སྦེ་རྒྱལ་ཁ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལས་རིམ་ཕུལ་མི་ཚུ་གི་ཁ་ཐུག་ལས་གནས་ཚུལ་ལྷག་མི་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ། ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཀ་བ་བྱང་ས་ལུ་ཡོད་པའི་རྒྱལ་ཡོངས་ནང་པའི་སྨན་སྒར་ལྟེ་བ་ནང་སངས་རྒྱས་སྨན་བླ་གི་སྒྲུབ་མཆོད་བཙུགས་གནང་དོ་ཡོདཔ་ཨིན་མས། ཏེ་སྒྲུབ་མཆོད་གནང་ས་ལུ་དད་ཅན་གྱི་མི་སེར་བརྒྱ་ལས་བཅད་དེ་འཛོམས་ཡོདཔ་ད་ཉིནམ་གསུམ་གྱི་སྒྲུབ་མཆོད་དེ་ཡང་མི་དབང་འབྲུག་རྒྱལ་བཞི་པ་མཆོག་དང་སྐྱབས་རྗེ་རིན་པོ་ཆེ་དེ་ལས་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དགུང་ལོ་70བཞེས་པའི་དུས་སྟོན་ལུ་གུས་འདུད་ཕུལ་ནིའི་དོན་ལུ་འགོ་འདྲེན་འཐབ་ནུག། ཏེ་སྒྲུབ་མཆོད་དེ་གནངས་ཚེ་སྐྱབས་རྗེ་རིན་པོ་ཆེ་གིས་སངས་རྒྱས་སྨན་བླ་གི་བཀའ་དབང་གནང་སྟེ་གྲོལ་གནང་ནི་ཨིན་མས། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་ད་རེས་སྤྱི་ལོ་2025གི་རྒྱལ་ཁབ་ཀྱི་དཔལ་འབྱོར་སྙན་ཞུ་གསར་བཏོན་འབད་མི་དང་འཁྲིལ་བ་ཅིན་སྤྱི་ལོ་2024ལུ་དཔལ་འབྱོར་ཡར་དྲག་སོང་ཡོདཔ་ཨིན་མས། དེ་ཡང་སྤྱི་ལོ་2023ལུ་ནང་འཁོད་ཐོན་སྐྱེད་ཡོངས་འབོར་དེ་བརྒྱ་ཆ་3མ་ལངམ་ཅིག་འབད་ས་ལས་ན་ཧིང་བརྒྱ་ཆ་8.8ལུ་ཡར་སེང་སོང་ཡོདཔ་སྦེ་བཀོད་ནུག། རྒྱལ་ཁབ་ཀྱི་དཔལ་འབྱོར་ལུ་ཧན་ཐབས་སྦོམ་ཤོས་ར་དངུལ་འབྲེལ་བཙུགས་སྡེ་དང་ཉེན་བཅོལ་ལས་སྡེ་སིལ་ཚོང་དང་བརྒྱུད་འབྲེལ་དེ་ལས་ཟ་ཁང་ལས་སྡེ་ཚུ་གིས་བརྒྱ་ཆ་54ལྷགཔ་ཅིག་འབད་མི་འདི་ཨིན་མས། དེ་སྦེ་ཞབས་ཏོག་ལས་སྡེ་ཆེ་བ་ནང་ལས་དཔལ་འབྱོར་ལུ་ཧན་ཐབས་ཡར་སེང་འགྱོ་མི་འདི་སྤྱིར་བཏང་གི་ཞབས་ཏོག་ལས་སྡེ་ནང་ཚོང་འབྲེལ་མང་སུ་འཐབ་དོ་ཡོད་པའི་བརྡ་མཚོན་སྟོནམ་ཨིན་མས། དེ་ལས་ཞབས་ཏོག་ལས་སྡེ་བར་མ་བཟོ་གྲྭ་དང་བཟོ་སྐྲུན་ལས་སྡེ་ཚུ་གིས་དཔལ་འབྱོར་ལུ་ཧན་ཐབས་བརྒྱ་ཆ་31ལྷགཔ་ཅིག་གི་རྩིས་དང་ལས་སྡེ་ཆུང་བ་སོ་ནམ་དང་ནགས་ཚལ་དེ་ལས་སྒོ་ནོར་ཚུ་གིས་བརྒྱ་ཆ་14ལྷགཔ་ཅིག་ལྷན་ཐབས་འབད་ནུག། ལུང་ཕྱོགས་དང་རྒྱལ་སྤྱི་གི་ཡར་འཕེལ་འདི་གཟིགས་པ་ཅིན་ད་ང་བཅས་དབྱིན་ལོ་2004ནང་འབྲུག་རྒྱལ་ཁབ་འདི་ལེགས་ཤོམ་སྦེ་ར་ཡར་འཕེལ་འགྱོ་ནུག་ཟེར་ཞུ་ནི་ལགས། ད་རྒྱལ་ཁབ་ང་བཅས་ར་ལུང་ཕྱོགས་ལྷོ་ཨེ་ཤི་ཡ་ནང་གཟིགས་རུང་གཟིགས་ཏེ་འབད་རུང་ར་བརྒྱ་ཆ་ལས་7.5འདི་མཐོ་ཤོས་ཅིག་སྦེ་བྱུང་ནུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ལུང་ཕྱོགས་ནང་འབད་རུང་སྦེ་རྒྱལ་སྤྱི་ནང་འབད་རུང་སྦེ་དབྱིན་ལོ་2004གི་ལོ་གི་ང་བཅས་ཀྱི་དཔལ་འབྱོར་གྱི་ཡར་འཕེལ་འདི་རྒྱལ་ཁབ་གཞན་དང་ཕྱདཔ་ད་ང་བཅས་ཀྱི་ལེགས་ཤོམ་སྦེ་ར་བྱུང་ནུག་ཟེར་ཞུ་ནི་ལགས། ང་བཅས་འབྲུག་པའི་མི་སེར་རེ་རེ་བཞིན་དུ་གིས་ག་ཅི་སླབ་སྨོ་ཟེར་བ་ཅིན་ཨ་ནི་འདི་གིས་ང་བཅས་པྲོ་ཌག་ཊི་བི་ཊི་ཡར་སེང་འགྱོ། ཨ་ནི་འབདཝ་ད་ལུ་འོང་འབབ་ད་མི་རེ་རེ་བཞིན་དུ་གི་འོང་འབབ་ཡར་འགྱོ་དོ་ག་ཟེར་བ་ཅིན་དེ་སྦེ་འགྱོ་མི་བཏུབ། དེ་འབདཝ་ད་སྤྱིར་བཏང་གི་ང་བཅས་ག་ར་བསྡོམས་ཏེ་ང་བཅས་ཀྱི་འོང་འབབ་ཀྱི་ཚད་གཞི་འདི་ཡར་འགྱོ་དོ་ཟེར། ད་ང་བཅས་དཔལ་འབྱོར་གྱི་ཚད་གཞི་འདི་བརྒྱ་ཆ་7.5ཡར་འགྱོཝ་ད་ལུ་ད་ཇི་ཌི་པི་པར་ཀེ་པི་ཊལ་ཟེརཝ་མས། ཨ་ནི་གི་ཧོ་མ་ལས་འབད་བ་ཅིན་ཏེ་བརྒྱ་ཆ་11དེ་ཅིག་གིས་ཡར་འགྱོཝ་མས་ཟེར། དེ་དང་གཅིག་ཁར་དངུལ་རྩིས་ལྷན་ཁག་གིས་སྤྱི་ལོ་2025འི་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་9མ་ལངམ་ཅིག་གིས་ཡར་སེང་འགྱོ་ནི་ཨིནམ་སྦེ་བཀོད་ནུག། ཏེ་དངུལ་རྩིས་ལྷན་ཁག་ནང་ལས་འགོ་དཔོན་ཚུ་གིས་སླབ་མི་ནང་སྤྱི་ལོ་2024ལུ་ཡང་ནང་འཁོད་ཐོན་སྐྱེད་ཡོངས་འབོར་ཡར་སེང་འགྱོ་མི་ལུ་བལྟ་བ་ཅིན་དཔལ་འབྱོར་འདི་བརྟན་ཏོག་ཏོ་སྦེ་ཡར་སེང་འགྱོ་དེས་ཟེར་ཨིན་མས། གནམ་ལོ་2025གི་ལྷོདཔ་ད་ལུ་ཡང་བརྒྱ་ཆ་ང་བཅས་ཀྱི་དཔལ་འབྱོར་གྱི་གོང་འཕེལ་གྱི་ཨ་ནི་ཚད་གཞི་འདི་དཔག་ཚད་འདི་བརྒྱ་ཆ་8.9དེ་ཅིག་སྤར་མི་འདི་རྒྱུ་མཚན་འདི་ཨ་ནི་ ང་བཅས་སྤུ་ན་གཙང་ཆུ་གཉིས་པ་འདི་ཀོ་མི་ཤཱན་འབད་བ་ལས་བརྟེན་དེ་ལས་འདི་གུ་ད་ནཱ་གཞུང་གི་ཧོངས་ལས་ལྟ་བཤལ་གྱི་ཡར་དྲག་འབད་ནི་གི་ཏེ་ཐབས་རིག་ལེ་ཤ་བཏོན་དོ། ཏེ་སྤྱི་ལོ་2024ལུ་དཔལ་འབྱོར་གྱི་ཚད་གཞི་དངུལ་ཀྲམ་ཐེར་འབུམ་280ལྷགཔ་ཅིག་བཏོན་ཡོད་མི་འདི་ཧེ་མའི་ལོ་དང་ཕྱདཔ་ད་དངུལ་ཀྲམ་ཐེར་འབུམ་31ལྷགཔ་ཅིག་ཡར་སེང་སོང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ཧེ་མའི་ཟླཝ་གསུམ་གྱི་ནང་འཁོད་ར་ཧཱ་གཡུས་ཚུ་རྒེད་འོག་ནང་ནོར་དོ་ཁལ་མ་ལངམ་ཅིག་དོམ་གྱིས་བསད་ཡོདཔ་སྦེ་སྙན་ཞུ་འབད་ནུག། ཏེ་རྒེད་འོག་གི་འགོ་དཔོན་ཚུ་དང་འཁྲིལ་བ་ཅིན་མདང་ཞག་སྤྱི་ཟླ་4པ་ཏེ་ཅིག་ལས་ར་དོམ་འདི་གིས་ནོར་སེམས་ཅན་ལུ་གནོདཔ་བཀལ་ནི་འགོ་བཙུགས་ཡོདཔ་མ་ཚད་ཁ་ཙ་ཁ་ཉིནམ་ཅིག་ཁ་ལས་གནོདཔ་སྦོམ་སྦེ་ར་བཀལ་ཡི་ཟེར་བཤད་ཅི། གཡུས་ཚུ་དང་ས་དམར་རྒེད་འོག་ནང་ཧེ་མའི་ཟླཝ་གསུམ་གྱི་ནང་འཁོད་ལུ་ར་ནོར་ཁལ་གཅིག་མ་ལངམ་ཅིག་དོམ་གྱིས་བསད་ཡོདཔ་སྦེ་ཨིནམ་ད་གསུམ་དེ་ཅིག་ནདཔ་བཏོན་དཔ་སྦེ་ཨིན་མས། ཏེ་དོམ་འདི་གཡུས་ཚན་གྱི་ཉེ་འདབས་ལས་ཕར་འཁྱམས་སྡོད་དོ་ཡོདཔ་ད་མི་ཚུ་གིས་བདའ་བཏང་ནི་རྩིས་རྐྱབ་ཡོད་རུང་མི་འདྲོག་དོ་ཡོདཔ་ལས་ས་གནས་དེ་ཁའི་མི་ཚུ་ཚ་གྱང་ལངས་ཏེ་འདུག། ཏེ་ཚང་མ་པ་ར་ཁ་དོག་ཚུ་སྦེ་ཆད་དོ་སོང་། མི་ཚུ་དང་འཁྲིལཝ་ད་དོམ་འདི་གིས་ནོར་ཚུ་ལུ་ཁྱིམ་སྒོ་ཁར་ཚུན་ར་གནོདཔ་བཀལ་བར་འོང་དོ་ཡོདཔ་སྦེ་བཤད་ཅི། དེ་འབདཝ་ལས་གཡུས་ཁའི་མི་ཚུ་གིས་ཡང་དོམ་འདི་གིས་གནོདཔ་བཀལ་མ་ཚུགས་ནི་གི་དོན་ལུ་ཐབས་ལམ་ཚུ་བཏོན་དོ་ཡོདཔ་ཨིན་མས། ད་རུང་ལྟ་རྟོག་གི་དོན་ལུ་ནགས་ཚལ་འགོ་དཔོན་ཚུ་ཡང་བཏང་ཡོད་རུང་ད་རེས་དཀའ་ངལ་འདི་སེལ་ཚུགས་པའི་ཐབས་ལམ་ཅིག་བཏོན་ཏེ་མེདཔ་ཨིན་མས། དོམ་འདི་གིས་བསད་སའི་ས་གོ་འདི་ཚུ་ག་ར་ང་བཅས་ར་གཡུས་ཀྱི་ཉེ་འདབས་ཁར་སྦོ་ལོགས་ཁར་འབད་ཞིནམ་ལས་ཏེ་ནཱ་ལས་ཕར་ང་བཅས་མི་གི་ཚེ་སྲོག་ལུ་ཏེ་ཉེན་ཁ་འབྱུང་ནི་གི་གནམ་མེད་ས་མེད་ཨ་ནི་ཉེན་ཁ་ཆེ་དྲགས་སྦེ་མཐོངམ་མས་ཟེར་ཞུ་ནི། ཏེ་ད་ང་བཅས་མི་སེར་གྱི་ཁ་ཐུག་ལས་ད་རྒེད་འོག་བདག་སྐྱོང་ལུ་སྙན་ཞུ་འབད། ཏེ་དེ་ལས་ཡར་རུ་ནགས་ཚལ་གྱི་འགོ་དཔོན་ཚུ་ལུ་སྙན་ཞུ་འབད། རྫོང་ཁག་བདག་སྐྱོང་ལུ་སྙན་ཞུ་འབད། ཏེ་ཨ་ནི་སྦེ་ད་ནཱ་ལས་ཕར་དཀའ་ངལ་འདི་ཏེ་ཨ་ཙི་ཅིག་གཞུང་གི་ཁ་ཐུག་ལས་སེལ་ཚུགས་པ་ཅིན་ཟེར། རྒེད་འོག་འགོ་དཔོན་ཚུ་གིས་གཡུས་ཁའི་མི་ཚུ་ལུ་དོམ་འདི་མཐོང་པ་ཅིན་སྙན་ཞུ་འབད་དགོཔ་དང་ནགས་ཚལ་ནང་ལས་ཕར་རང་རྐྱངམ་ཅིག་སྦེ་འགྱོ་ནི་ལས་འཛེམ་དགོཔ་སྦེ་བཤད་དོ་ཡོདཔ་ཨིན་མས། ཏེ་ད་ལྟོ་ཚུན་དོམ་འདི་གིས་མི་ལུ་གནོདཔ་བཀལ་བའི་སྙན་ཞུ་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། མཇུག་པར་རྒྱལ་ཁབ་ཀྱི་ས་གནས་མཐའ་མཇུག་ཚུ་ནང་བཟའ་འཐུང་དང་སྨན་གྱི་རིགས་ཚུ་བསྐྱལ་ནིའི་དོན་ལུ་འཕྲུལ་ཆས་ཌོརོན་ཚུ་ལག་ལེན་འཐབ་སྟེ་སྟབས་བདེ་ཏོག་ཏོ་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེའི་དོན་ལས་ད་རེས་ཐིམ་ཕུག་སངས་རྒྱས་སྒང་ལས་ཕ་ཇོ་སྡིངས་ཚུན་ཌོརོན་ཚུ་ལག་ལེན་འཐབ་སྟེ་ཆུམ་ཕད་ཙི་ཅིག་བསྐྱལ་ནི་གི་མོ་བཏབ་འབད་ནུག། ཨ་ནི་འདི་ད་རེས་མོ་བཏབ་སྦེ་ལག་ལེན་འཐབ་མི་འཕྲུལ་ཆས་ཌོརོན་འདི་ཨིན་མས། ཏེ་འཕྲུལ་ཆས་འདི་གིས་ཅ་ནམ་གྱི་ལྗིད་ཚད་ཀེ་ཇི་20་ཚུན་འབག་ཚུགསཔ་ཨིནམ་ད་ད་རེས་ཕ་ཇོ་སྡིངས་ཚུན་ཆུམ་ཕད་ཙི་གང་འབག་འགྱོ་ནུག། ལས་རིམ་འདི་འབྲུག་མི་སེར་རྒྱུ་ནོར་གཞི་བཟུང་གིས་འགོ་འདྲེན་འཐབ་ཡོདཔ་ད་འཕྲུལ་རིག་གི་རྒྱབ་སྐྱོར་འདི་ཨེན་ཌུ་ར་ཨེར་ཟེར་མི་རྒྱ་གར་གྱི་སྒེར་སྡེ་དེ་གིས་འབད་ནུག། Thing that we did today and deliver མ་གཞི་དགོན་པ་ཚུན་ཆུམ་ཕད་ཙི་གང་འབག་ནིའི་དོན་ལས་ཆུ་ཚོད་3་འགོརཝ་ཨིན་རུང་ད་རེས་འཕྲུལ་ཆས་འདི་ལག་ལེན་འཐབ་སྟེ་དུས་ཡུན་སྐར་མ་10་གྱི་ནང་འཁོད་བསྐྱལ་ཚུགས་པས། And then we came back as well. ཊེསཊ་ཕ་ལའིཊ་འདི་ཁ་ཙ་ཁ་ཉིནམ་ང་བཅས་མེ་ཨེནཌ་དེ་ཅིག་ནང་འབད་ཡི་ལགས། སོ་ཨ་ནི་ཊེསཊ་ཕ་ལའིཊ་མཇུག་བསྡུ་སྦེ་དེ་ཊེསཊ་ཕ་ལའིཊ་ཀྱི་ཁོང་གིས་ནཱ་ཨེ་རི་ཡ་ཨིན་སི་པེག་ཤཱན་འདི་ཚུ་ག་ར་འབད་འབད་འགྱོ་ཡི་པ་ལགས། སོ་ཁོང་ཨ་ནི་མར་ལས་ཀྱི་ཊིམ་ཚུ་ག་ར་ཨེ་རི་ཡ་ཨིན་སི་པེག་ཤཱན་འདི་མཇུག་བསྡུ་སྦེ་འགྱོ་འབད་ཞིནམ་ལས་ཏེ་ང་བཅས་ཌེ་མོ་གི་དོན་ལུ་པི་ལེན་འབད་ཡི་ལགས། སོ་ཨ་ནི་ཌེ་མོ་པི་ལེན་འབདཝ་ད་ལུ་ང་བཅས་ཀྱིས་ཌེ་མོ་གི་པི་ལེན་བེསི་གཉིས་སྦེ་བཟོ་སྦེ་ཏེ་གཅིག་ནཱ་ལས་ཏེ་གཅིག་ཕར་ཨ་ནི་ཕ་ཇོ་སྡིངས་ཀྱི་མཇུག་ལུ་འབད་སྦེ། ལས་རིམ་དེ་ཡང་གཞུང་གིས་མཐའ་ཟུར་གྱི་ས་གནས་ཚུ་ནང་ལས་ཕར་མཐུན་རྐྱེན་ཚུ་ཐོབ་སྦེ་བཟོ་ནི་ལུ་བརྩོན་ཤུགས་བསྐྱེད་མི་འདི་དང་འབྲེལ་བ་ཡོདཔ་ཨིན་མས། སོ་སོ་ཨེ་རི་ཡ་ནང་ལས་ཨེགསི་པི་ལོར་འབད་ནི་གི་ཊ་རའི་འབད་དོ་ལགས། ལའིཀ་ཨ་ནི་མེ་ཌི་སིན་གྱི་དོན་ལས་དོ་རུང་ཌོརོན་ཨེ་རི་ཡ་ལོ་ཇིསི་ཊིཀ་ཀོན་སི་ཊྲག་ཤཱན་མེ་ཊར་པ་ཝར་ལའིན་ཨིན་སི་པེག་ཤཱན་ཨ་ནི་ཚུ་གི་དོན་ལས་སོ་སོ་སོ་གི་དོན་ལས་ང་བཅས་ད་ལྟོ་འཆར་གཞི་ཡོད་ལགས། We also have other drones as well that ཀེ་ཇི་70་འབག་ཚུགས་མི་ཌོརོན་ཚུ་ཡང་ཡོད། ཏེ་ཨ་ནི་ཌོརོན་འཕྲུལ་ཆས་ཚུ་མེ་བསད་ནི་ནང་ཡང་ལག་ལེན་འཐབ་བཏུབ། དེ་མ་ཚད་དམག་མི་ཚུ་ལུ་གློ་བུར་གྱི་སྐབས་གསོ་བའི་མཐུན་རྐྱེན་ཚུ་ཡང་བསྐྱལ་ཚུགས། Those can also be carried out. ད་ལས་ཕར་འགོ་དཔོན་ཚུ་གིས་ཅ་ནམ་ཚུ་སྐྱེལ་འདྲེན་འབད་ནི་ནང་ཌོརོན་ལག་ལེན་འཐབ་ནི་གི་དོན་ལས་རིམ་ལུགས་ཅིག་ཡང་བཟོ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་ཕྱོགས་ཀྱི་ས་གནས་ཚུ་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་6་པའི་ཚེས་8་ལྷག་པའི་ཤུལ་མམ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་དེ་ལས་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་ཡོད་རུང་ལོ་ན་ཕོགཔ་ལས་སྒྲིབ་བྱེད་མཛོད་གནང་ཟེར་ཞུ་ནི། ཏེ་ནངས་པ་གི་ཉིནམ་འདི་ཁར་འབད་མ་བཏུབ་སྟེ་འབད་བ་ཅིན་གསོན་གཤིན་གྱི་མོ་རྩིས་བལྟ་ནི་དང་གཤིན་པོའི་གི་ལས་སྣ་དེ་ལས་ཀླུ་མཆོད་ནི་ཚུ་འབད། མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6་པའི་ཚེས་9་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ས་དང་ངན་པ་དབྱིབས་ལ་དོ་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་རབ་གནས་འབད་ནི་དང་ཁྱིམ་གསར་པའི་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལས་འབད་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ཟླ་བའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། ཁྱབ་བསྒྲགས་དང་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་དང་འདོད་ཅན་གྱི་ཞུ་ཡིག་བཙུགས་མི་ཚུ་གིས་ཉིན་རེའི་ཐོག་ལུ་ཆུ་དྲོད་བཏང་ནིའི་ལམ་ལུགས་གཞི་བཙུགས་འབད་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། དང་འདོད་ཅན་ཚུ་གིས་ཉིན་རེའི་ཐོག་ལུ་ཞུ་ཡིག་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.moenr.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་8་པའི་སྤྱི་ཚེས་15་གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་174-6872་དང་ཡང་ཅིན་གློག་འཕྲིན་ཁ་བྱང་ ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བདུན་པ་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་6་པའི་ཚེས་13་དང་14་སྤྱི་ཟླ་8་པའི་སྤྱི་ཚེས་7་དང་8་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ཚོགས་བཞུགས་འདི་ནང་ལུ་རྩིས་ལོ་2025་དང་2026་ལོའི་འཆར་དངུལ་དང་འཆར་གཞིའི་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2024་དང་25་གི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་ཆོད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་དང་སྡེ་ཚན་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་8་པའི་སྤྱི་ཚེས་7་གྱི་དྲོ་པ་ཆུ་ཚོད་8་དང་སྐར་མ་30་ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ཀྲོང་གསར་གྱི་བིའུ་པོའིནཊ་རི་སོརཊ་འདི་སྤྱི་ཟླ་8་པའི་སྤྱི་ཚེས་22་དྲོ་པ་ཆུ་ཚོད་10་ལུ་ཐིམ་ཕུག་འབྲུག་གི་དངུལ་ཁང་གི་སྒྲིང་ཁྱིམ་ཐོག་གཉིས་པའི་ནང་ལུ་སྦེ་གོང་ཚད་འགྲན་བསྡུར་ཐོག་ལས་བཙོང་ནི་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་179-06-8633་དང་179-99-0098་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་6་པའི་25་དང་26་སྤྱི་ཟླ་8་པའི་སྤྱི་ཚེས་18་དང་19་ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2024་དང་2025་གི་གྲུབ་འབྲས་སྙན་ཞུ་ཕུལ་ནི་དང་རྩིས་ལོ་2025་དང་2026་གི་འཆར་གཞིའི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་ཆ་འཇོག་གནང་ནི་དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་ཆོད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་8་པའི་སྤྱི་ཚེས་11་གི་དྲོ་པ་ཆུ་ཚོད་10་གི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། འདི་དང་གཅིག་ཁར་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་8་པའི་སྤྱི་ཚེས་18་ཀྱི་དྲོ་པ་ཆུ་ཚོད་8་དང་སྐར་མ་30་ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025་དང་26་ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8་པའི་སྤྱི་ཚེས་13་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་བ་སྦིས་ས་གི་ཚོད་བསྲེ་ཁྲོམ་འདི་སྤྱི་ཟླ་8་པའི་སྤྱི་ཚེས་2་ལས་སྒོ་ཕྱེ་ནི་ཨིནམ་ལས་ཨོ་ལ་ཁ་ལུ་ཡོད་པའི་སོ་ནམ་པ་དང་ཚོང་མགྲོན་པ་ཚུ་གིས་གོང་འཁོད་ཚེས་གྲངས་ལུ་བ་སྦིས་ས་གི་ཚོད་བསྲེ་ཁྲོམ་གསརཔ་ནང་ལུ་སྤོ་བཤུད་འབད་དགོ་པའི་ཞུ་བ་ཕུལཝ་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025་དང་2026་ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8་པའི་སྤྱི་ཚེས་19་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019་སྤྱི་ཟླ་12་པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱི་སྐྱིན་འགྲུལ་ ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90་དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45་དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27་མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321161དང་323487 དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་འཐུས་དངུལ་ཀྲམ་100,075་སྦེ་སྤྱི་ཟླ་8པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ཨིནམ་ད་བྱོན་འདོད་ཡོད་མི་ཚུ་གིས་17140000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་7དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཞུ་ནི་ལགས། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་ཨའི་ག་ཅིས་ཟེར་འདི་ནང་ལུ་ད་ད་རིས་ཅིས་བཟོ་སྐྲུན་འབདཝ་ཨིན་མས་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ཅིས་བཟོ་སྐྲུན་འབདཝ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་ནི་འབད་དོ་ཟེར་ཞུ་ནི་ལགས། ད་དེ་ཡང་ང་བཅས་ར་གིས་གནད་བསྡུས་ཅིག་ཞུ་དགོ་པས་ལགས། ད་རྒྱལ་གཞུང་གིས་ང་བཅས་ར་ཚོང་འབྲེལ་གྱི་སྙན་ཞུ་དང་འཁྲིལ་ཏེ་གིས་འབད་བ་ཅིན་ཏེ་གནམ་ལོ་2023ལུ་ཏེ་ང་བཅས་ར་གི་མ་དངུལ་ལས་བྱས་པ་ཅིན་ས་ཡ་562པའི་གི་ད་ཅིས་འདི་ང་བཅས་ར་ནང་འདྲེན་འབད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་ང་བཅས་ར་གི་ནང་འདྲེན་འདི་ཏེ་ང་བཅས་ཀྱིས་མར་ཕབ་འབད་ཚུགས་པས་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལུ་ཡོད་པ་ཅིན་ཏེ་ང་བཅས་ར་ཏེ་ལཱ་གཡོག་འདི་ཚུ་ཡང་ཁོང་གིས་ད་རིས་ཨ་ནི་བཟུམ་མའི་གི་ཏེ་ལས་འགུལ་འདི་ཚུ་ཕྱག་ལཱ་མཛད་པའི་གི་ནམ་འདི་ལུ་གཉིས་པ་ལཱ་གཡོག་བྱིན་ཚུགསཔ་ཨིན་མས་ལགས། གསུམ་པ་གི་ཐད་ཁར་ལུ་འབད་བ་ཅིན་ཏེ་ང་བཅས་ར་གི་མི་སེར་སོ་ནམ་པ་འདི་ཚུ་ཏེ་ཁོ་ར་གི་ད་རིས་ང་བཅས་ར་གི་ཏེ་ཨོམ་གྱི་ཐོན་ཁུངས་འདི་ཚུ་ག་དེམ་ཅིག་ཡོད་དེ་གིས་འབད་དེ་འབད་ཞུ་ད་རིས་ཏེ་ཁོང་ནཱ་ཅིས་ཀྱི་བཟོ་སྐྲུན་འདི་ཚུ་འབད་བའི་གི་ནམ་འདི་ལུ་ཏེ་ཨོམ་འདི་ཚུ་ག་དེམ་ཅིག་ཡོད་རུང་ཁོང་གི་ཐོན་ཁུངས་འདི་ཚུ་ཁོང་གིས་ལེན་ནི་ཨིནམ་ལས་བརྟེན་ཏེ་གིས་སྦེ་ད་སྤྱིར་བཏང་འདི་ང་བཅས་ག་ར་ལུ་ཕན་ཐོགས་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་དོ་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས། ད་ང་བཅས་ཀྱིས་ད་རིས་ཨ་ནི་བཟུམ་མའི་གི་ཅིས་ཀྱི་བཟོ་སྐྲུན་འབད་ནི་ཨིན་ཟེར་སེམས་ཤུགས་ཅིག་ག་དེ་སྦེ་ཐོབ། མནོ་བསམ་ཅིག་ག་དེ་སྦེ་བཏང་སྟེ་གིས་སྦེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས་དང་པ་ར་ལགས། ཏེ་ཧེ་མ་ང་ར་ཀོ་ཕོ་ཀོ་རྒྱལ་སྤྱི་ཀམ་པ་ནི་ནང་ལུ་ཏེ་ང་གིས་བཀོད་ཁྱབ་གཙོ་འཛིན་སྦེ་ ལོ་གསུམ་གྱི་རིང་ལུ་ཕྱག་ཞུ་ཡི་ལགས། ཏེ་ནི་སྒང་ལུ་ཡང་ང་བཅས་ཀྱིས་ཨ་ནི་བཟུམ་མའི་གི་ཏེ་ད་ཨོམ་གྱི་ནང་ལས་ཏེ་ད་བཟོ་སྐྲུན་འབད་བའི་གི་བཏུབ་པའི་གི་ཟས་ཚུ་ང་བཅས་ཀྱིས་ཏེ་ད་ད་རེས་འབད་བ་ཅིན་ནཱ་ཅིསི་སྨོ་ལགས། ཏེ་ཨ་ནི་ད་ལྟོ་ནཱ་སློབ་དཔོན་གྱིས་གསུངས་མི་འདི་ཏེ་ནང་འདྲེན་གནམ་མེད་ས་མེད་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་མཇལ་ཡི་ལགས། ཨ་ནི་སྦེ་སྦེ་ཕར་ཏེ་ད་ང་བཅས་འདི་སྒང་ཕར་ལུ་ལཱ་འབདཝ་ད་ཏེ་ཨ་ནི་བཟུམ་མའི་གི་ཅིསི་ཅིག་ང་བཅས་ཀྱིས་བཟོ་ད་ཡི་ལགས། ཏེ་ད་འབདཝ་ད་ལུ་འདི་གི་ནང་འདྲེན་འདི་ཏེ་ད་ཧ་ལམ་བརྒྱ་ཆ་10་དེ་ཅིག་ང་བཅས་ཀྱིས་མར་ཕབ་རྐྱབ་ཚུགས་ཡི་ལགས། ཏེ་ཨ་ནི་བཟུམ་སྦེ་སྦེ་ཏེ་ད་ཕར་ལུ་ང་བཅས་ཀྱིས་ཏེ་གནས་ཡུན་ཚང་སྦེ་ཏེ་མནོ་བསམ་ཅིག་བཏང་འབདཝ་ད་ལུ་ཏེ་ད་ང་ར་གི་ཆ་རོགས་ཏེ་ད་ནཱ་གསར་འཇུག་ཁོ་ཕར་ལུ་འདི་སྒང་ལུ་ཕར་ལུ་ཏེ་ད་ང་བཅས་ཀྱི་ཨོ་པ་རེ་ཤཱན་མེ་ནེ་ཇར་སྦེ་ཕྱག་ཞུ་སྟེ་ཡོད་པས་ལགས། ཏེ་ཕར་ལུ་ང་བཅས་ཀྱིས་ལཱ་འབད་བའི་གི་ཉམས་མྱོང་ཐོབ་ལས་བརྟེན་ཏེ་གིས་སྦེ་ནཱ་ལུ་ཡང་ཨ་ནི་བཟུམ་ཅིག་བཙུགས་ཏེ་གིས་སྦེ་འབད་བ་ཅིན་ད་རུང་ནང་འདྲེན་འདི་ང་བཅས་ཀྱིས་བརྒྱ་ཆ་10་ལས་བརྒྱ་ཆ་30 40 50་ཨ་ནི་སྦེ་ཕབ་ནི་གི་གོ་སྐབས་འདུག་མནོ་སྟེ་གིས་སྦེ་ཏེ་ང་བཅས་ཀྱིས་དཔའ་ཉམས་འདི་ཨ་ནཱ་ལས་བསྐྱེད་དེ་གིས་སྦེ་ལཱ་འདི་གནམ་ལོ་ད་ད། འོང་ལགས། ད་ཨ་ནི་ནམ་ལས་འགོ་བཙུགས་ཡི་ལགས། ད་ལཱ་འདི་ཚུ་ནམ་ལས་འགོ་བཙུགས་ཡི་ག། ད་ལྟོ་འབད་བ་ཅིན་ད་གནས་སྟངས་ག་དེམ་ཅིག་ཁར་ལུ་ལྷོད་དེ་ཡོད་པས་ལགས། གནམ་ལོ་2021་ལུ་ང་བཅས་ཀྱིས་ཏེ་ཨ་ནི་ང་བཅས་ཀྱི་ལས་སྡེ་འདི་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཨ་ནི་སྦེ་སྦེ་ཏེ་ད་ང་བཅས་ཀྱིས་ད་ལྟོ་ལཱ་ཐད་ཀར་དུ་ལཱ་འབད་དེ་གིས་སྦེ་འགོ་བཙུགས་ཏེ་གིས་སྦེ་ད་ལྟོ་ཨ་ནི་ཅིསི་བཟོ་ནི་གི་འབད་བ་ཅིན་ད་ཟླཝ་གཅིག་ལྷགཔ་ཅིག་ལས་བརྒལ་མ་འགྱོ་ཟེར་ཞུ་ནི་ལགས། ལགས། ད་ཅི་ཨ་ནི་ཞུ་དགོ་པས། ད་རིས་ཨ་ནི་ང་བཅས་ར་གི་ཅིསི་འདི་བཟོ་བའི་གི་ནམ་དུས་ལུ་ད་ངོ་མ་འདི་ང་བཅས་ར་གི་ཐོན་ཁུངས་ཨོམ་འདི་དགོཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་ཏེ་ནཱ་ཅིསི་བཟོ་ས་གི་ས་ཁོངས་འདི་འབད་བ་ཅིན་ད་རིས་ནཱ་ཐིམ་ཕུག་ནང་ཨིན་མས། ད་ང་བཅས་ར་གི་ཨོམ་གྱི་ཐོན་ཁུངས་འདི་ཚུ་ག་ཏེ་ག་ཏེ་རྫོང་ཁག་ག་ཏེ་ག་ཏེ་ལས་ལེན་ཚུགས་དོ་བཟུམ་ཚོརཝ་མས་ལགས་ནཱ་བུ་གིས། དེ་ལས་ཨོམ་ཐོན་ཁུངས་ཀྱི་ད་རིས་ནཱ་བུ་གི་ཁ་ཐུག་ལས་བཟོ་སྐྲུན་འབད་ནི་ཨིན་མི་གི་ཅིསི་འདི་ཚུ་ཏེ་ཨོམ་གྱི་ཁ་ཐུག་ལས་ལངམ་སྦེ་ར་འོང་ནི་བཟུམ་ཅིག་ཚོརཝ་མས་ལགས། ག་དེ་སྦེ་ཞིབ་འཚོལ་ཅིག་ག་དེ་སྦེ་མཛད་ཡི་ལགས། ལགས་སོ་ལགས། ཏེ་ང་བཅས་ནཱ་གིས་གསུངས་མི་འདི་ཐད་རི་བ་རི་བདེན་ལགས། ཏེ་ང་བཅས་ཀྱི་ཅིསི་འདི་ཨོམ་ལས་སྦེ་བཏོན་དགོ་སྨོ་ཤིག་ལགས། ཏེ་ཨོམ་འདི་ཡང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་དགོཔ་སྦེ་འདུག་ལགས། ང་བཅས་ཀྱི་ཏེ་ད་དཔེ་འབད་བ་ཅིན་ང་བཅས་ཀྱི་ནཱ་བཟོ་སྐྲུན་ཁང་ནང་ལུ་ཏེ་ཨོམ་ཉིནམ་རེ་རེ་ལུ་8,000་རེ་དགོ་པས་ལགས། ཏེ་ད་ལྟོ་ང་བཅས་ཀྱིས་2,000་ལང་མ་ལངམ་ཅིག་ང་བཅས་ཀྱིས་ཨ་ནེམ་ཅིག་ལས་བརྒལ་ཐོབ་མ་ཚུགས་ལགས། ཨིན་དེ་གིས་ར་འབད་རུང་ད་རུང་ང་བཅས་གཞུང་གི་ཧོངས་ལས་ཡང་རྒྱབ་སྐྱོར་འདུག། ཏེ་མི་སེར་གྱི་ཧོངས་ལས་ཡང་སྤྲོ་བ་འདུག་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཨོམ་གྱི་ཐད་ཁར་ལུ་འདི་ད་འགྲོ་གི་འགྲོ་གི་དང་ང་བཅས་ཀྱིས་ཁོང་ལུ་ཏེ་ད་ཁོང་གི་ཨོམ་བཙོང་ས་གི་ས་ཁུག་འདི་བརྟན་ཏོག་ཏོ་ང་བཅས་ཀྱིས་ཏེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཁོང་གི་ཧོངས་ལས་ད་གཞུང་གི་ཧོངས་ལས་གནམ་མེད་ས་མེད་རྒྱབ་སྐྱོར་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་དེ་སྦེ་མཇལ་ཡི་ལགས། ཅི་སྟེ་གི་སྦེ་ར་བཟོ་དགོ་པས་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་བཟོ་མི་གི་ད་ཅིསི་འདི་ད་ང་བཅས་ར་རྒྱལ་སྤྱི་གི་གནས་ཚད་ནང་ལུ་ཏེ་ག་དེ་སྦེ་འདི་ཚུ་བྱ་རྣམ་ག་དེ་སྦེ་ཡོདཔ་ཨིན་ན། ཁོང་གིས་ག་དེ་སྦེ་བཟོ་མི་འདི་ཅོག་འཐདཔ་སྦེ་ར་བཟོ་ཚུགསཔ་ཨིན་ན་ནཱ་ལུ་ག་དེ་སྦེ་ཡོད་ལགས། ལགས་སོ། ད་ཨ་ནི་གནས་ཚད་དང་སྤུས་ཚད་འདི་གནམ་མེད་ས་མེད་ཁག་ཆེཝ་སྦེ་བརྩིཝ་ཨིན་ལགས། ཏེ་ལྷག་པར་དུ་ང་བཅས་ཀྱིས་ཏེ་ད་བཟའ་ནི་གི་ཟས་བཟོ་ནི་གི་འདི་ཁར་ལུ་ལྷོདཔ་ད་འདི་ད་རུང་ཧེང་སྐལ་སྦེ་ར་ང་བཅས་ཀྱིས་ཏེ་ད་དྲན་པ་ཐེབས་སྦེ་བཏོན་དགོཔ་འདི་ཁག་ཆེ་བས་ལགས། ཨ་ནི་སྦེ་འབདཝ་ད་ང་བཅས་ར་རྒྱལ་སྤྱི་གི་གནས་ཚད་འདི་ལས་ལྷག་སྟེ་གི་སྦེ་ང་བཅས་ར་ནཱ་ལུ་ཏེ་ད་བི་ཌི་ཨེཕ་ཨེ་ང་བཅས་ར་གི་ཏེ་ད་ནཱ་ལུ་ Food Safety Drug Administration གི་ཏེ་ལམ་ལུགས་དང་འཁྲིལ་ཏེ་གི་སྦེ་ང་བཅས་ཀྱིས་ཏེ་ད་ག་ཅི་ར་འབད་དེ་འབད་རུང་ཐད་ཀར་དུ་ང་བཅས་ཀྱིས་ནཱ་མེ་ཤིནས་དང་འདི་ཚུ་ཏེ་ད་བཞག་ཐངས་ལས་འགོ་བཙུགས་ཏེ་གི་སྦེ་དེ་ལས་མི་གི་སྦྱོང་བརྡར་ཚུ་དང་འདི་དང་དེ་ལས་ཏེ་ང་བཅས་ཀྱི་བཟོ་སྐྲུན་འབད་ཐངས་ཚུ་ག་ར་ང་བཅས་ར་གི་ལམ་ལུགས་དང་འཁྲིལ་ཏེ་འབད་དགོ་ལགས། ད་ཨ་ནི་སྦེ་འབདཝ་ད་ལུ་སྤུས་ཚད་དང་ལྡན་ཏོག་ཏོ། ཏེ་ལྷག་པར་དུ་ང་བཅས་ར་འདི་ནཱ་ལུ་ཏེ་ད་ང་བཅས་ར་འབྲུག་རྒྱལ་ཁབ་ཀྱི་ལས་སྡེ་ཅིག་ཨིནམ་ལས་བརྟེན་ཏེ་གི་སྦེ་ཏེ་ཁྲིམས་ལུ་གནམ་མེད་ས་མེད་གནས་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་ཀྱིས་ནཱ་ལས་ཕར་བཟོ་སྐྲུན་འབད་དེ་གི་སྦེ་ཏེ་ད་ཕར་ཚོང་ལམ་འཐབ་ས་ལུ་ལྷོད་པའི་གི་ཟས་ཚུ་འདི་ཏེ་གནམ་མེད་ས་མེད་སྤུས་ཚད་དང་ལྡན་ཏོག་ཏོ་སྦེ་ར་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གི་སྦེ་ར་ང་བཅས་ཀྱིས་བཟོ་བཟོཝ་ཨིན་ཟེར་ཞུ་ནི། ཏེ་ད་ད་རུང་ང་བཅས་ཀྱི་ནཱ་ལུ་ཨའི་ཨེསི་ཨོ་སར་ཊི་ཕི་ཀེ་ཤཱན་ཟེར་ང་བཅས་ད་ལྟོ་རྐྱབ་པའི་སྒང་ཡོད་ལགས། ཏེ་ཨ་ནི་འབད་བའི་སྒང་ལས་ང་བཅས་ཀྱི་ནཱ་ལུ་བཟོ་བའི་གི་ཏེ་ཨ་ནི་ཅ་ཆས་ཚུ་ཕྱིའི་རྒྱལ་ཁབ་ལས་ཕར་ཡང་ཏེ་འཇམ་ཏོང་ཏོ་སྦེ་ ད་ཨ་ནི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་གསེར་སྒ་ཨོམ་བཟོ་སྦྱོར་ཁང་གི་འཕྲུལ་ཁང་འདི་ཨ་ནི་ཨིན་པས་ཟེར་ཞུ་ནི། ད་འཕྲུལ་ཁང་ནང་ལུ་ག་ཅི་དང་ག་ཅི་ར་འབད་ནི་ཡོད་ག་ཁ་གསལ་སྦེ་དྲི་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། དྲི་ལན་འབད་ནི་གི་དོན་ལུ་ཏེ་ང་ར་དང་གཅིག་ཁར་ནཱ་ལག་ལེན་གཙོ་འཛིན་འགོ་དཔོན་ཨིན་པས། ཁོ་ར་བཟུམ་ཅིག་འབད་བ་ཅིན་མཚན་འདི་འབད་བ་ཅིན་གསར་འཇོག་བི་ཤྭ་ཟེར་ཞུཝ་ཨིན་པས་ལགས། ད་ ད་ང་བཅས་ར་ནི་དྲི་བ་དྲིས་ལན་འབད་དེ་གི་སྦེ་ནང་ན་ཨོམ་གྱིས་སྦེ་ག་ཅི་དང་ག་ཅི་ར་བཟོ་སྦྱོར་འབད་དོ་ག་ག་ཅི་དང་ག་ཅི་ར་ཐོན་དོ་ག་ང་བཅས་གོ་རིམ་སྒྲིག་སྟེ་གི་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ནཱ་གསེར་དཀར་ཌེ་རི་གི་བཟོ་གྲྭ་ཁང་ནང་འབད་བ་ཅིན་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ཏེ་ཨོམ་མཉམ་ལས་ཚོགས་པ་ཁོང་དྲུག་དེ་ཅིག་ལགས། ཏེ་ད་ངོ་མ་ར་ང་བཅས་ད་ལྟོ་འདི་ཧཱ་དང་སྤ་རོ་དང་ཏ་ལ་དང་ཨ་ནི་ཚུ་ནང་ལས་ང་བཅས་བསྡུ་ལེན་འབད་དོ་ཟེར་ཞུ་ནི་ལགས། ཏེ་འདི་ཡང་ད་ང་བཅས་ཀྱིས་ད་ལྟོ་འདི་ང་བཅས་ར་གིས་མ་པ་བསྡུ་ལེན་འབད་ནི་འདི་ང་བཅས་ར་གིས་བསྡུ་ལེན་འབད་ནི་མེད་ལགས། དེ་འབདཝ་ད་ད་ལྟོ་སྐབས་ཅིག་གི་དོན་ལས་ང་བཅས་ཀྱིས་ཨ་ནི་ཨོམ་འདི་ཏེ་མར་ང་བཅས་ར་ཨོམ་གྱི་ཏེ་ཨ་ནི་ག་རི་སྨོ་ལགས། མིལཀ་ཊེང་ཀར་ཟེར་ཞུཝ་མས་ལགས། སོ་ཨ་ནི་ག་རི་འདི་ད་ལྟོ་ང་བཅས་ནཱ་ཨོར་ཌར་འབད་འབད་མར་ཕུན་ཚོགས་གླིང་ནང་ལྷོད་དེ་ཡོད་ལགས། ད་ལྟོ་མ་ལྷོད་པའི་སྐབས་ཅིག་ནང་འདི་ཏེ་ཁོང་ར་གིས་ནཱ་ཌེ་ལི་ཝར་འབད་དོ་ལགས། སོ་ཁོང་གིས་ནཱ་བསྐྱལཝ་ད་ལུ་ཏེ་ང་བཅས་ཀྱིས་ཏེ་ཨོམ་འདི་ཏེ་ང་བཅས་རྒྱལ་སྤྱིའི་གནས་ཚད་དང་འཁྲིལ་སྦེ་བརྟག་དཔྱད་དང་ཨ་ནི་ལམ་ལུགས་དང་འཁྲིལ་སྦེ་ཏེ་ག་ར་བརྟག་དཔྱད་ཚུ་འབད་འབད་ཙམ་ཅིག་དེ་ལས་ང་བཅས་ནང་ན་ལུ་ཏེ་ང་བཅས་ཀྱིས་ཨ་ནི་ད་ག་ཅི་ག་ཅི་བཟོ་ནི་ཨིན་ན་ད་ཨ་ནི་དང་འཁྲིལ་ཏེ་གིས་འབད་དོ་ལགས། ལགས་སོ། བཀའ་དྲིན་ཆེ་ལགས། ད་ནང་ན་ཡང་ད་རུང་བཟོ་སྦྱོར་འབད་ས་གི་འཕྲུལ་ལེ་ཤ་འདུག། ཨ་ནི་འབདཝ་ད་འཕྲུལ་རེ་རེ་བཞིན་དུ་གི་བཟོ་སྦྱོར་གྱི་རིམ་པ་ག་དེ་སྦེ་ར་འབད་དེ་གིས་སྦེ་ཨ་ནི་ཐོན་སྐྱེད་འདི་ཚུ་བཏོན་དོ་ཡོདཔ་ཨིན་ན་གོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ནང་ན་བྱོན་གེ། ང་བཅས་ཀྱི་pH་སླབ་མི་ཅིག་ཡོད་ལགས། ངོ་མ་ར་ཨ་ནི་pH་འདི་ལེགས་ཤོམ་སྦེ་pH་ད་ཨ་ནི་གྱངས་ཁ་དང་འཁྲིལ་ཏེ་འདུག་ག་མིན་འདུག་ག་ཨ་ནི་བལྟ་སྦེ། དེ་ལས་འདི་ཐོག་ཁར་རིམ་པ་བཞིན་དུ་སྦེ་ཊེསཊ་གཞན་ཚུ་ཡང་ང་བཅས་ཀྱིས་འབད་དོ་ལགས། ད་ཨ་ནི་འདི་ང་བཅས་ཊེསཊ་ད་ལྟོ་འབད་ནི་གི་ཨ་ནི་འདི་ག་ར་རོགས་ང་བཅས་ཀྱི་BFDA་གི་ཁ་ཐུག་ལས་ཁོང་གིས་ལེགས་ཤོམ་སྦེ་བརྟག་ཞིབ་འབད་སྦེ་ཁོང་ར་གི་ལམ་ལུགས་དང་འཁྲིལ་སྦེ་ང་བཅས་ཀྱིས་ད་ལྟོ་འབད་དོ། དེ་མ་ཚད་ད་རུང་ང་བཅས་ཀྱིས་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གིས་སྦེ་ར་ག་ར་ཊེསི་ཊིང་ཚུ་ཨ་ནི་གི་as per the protocol་སྦེ་ར་འབད་དོ་ཟེར་ཞུ་ནི་ལགས། ད་དཔྱེ་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱིས་ཨ་ནི་pH་འདི་བལྟ་ཞིནམ་ལས་དེ་ལས་ཨལ་ཀོ་ཧོལ་ཊེསཊ་ཅིག་ཨལ་ཀོ་ཧོལ་ཟེར་ཊེསཊ་ཅིག་ཡོད་པ་ལགས། སོ་ཨ་ནི་ཨལ་ཀོ་ཧོལ་ཊེསཊ་ཅིག་འདི་ང་བཅས་ཀྱིས་ཨལ་ཀོ་ཧོལ་དང་དེ་ལས་ང་བཅས་ཨོམ་འདི་ད་ཨ་ནི་མིགསི་འབད་སྦེ་ལགས། 1% ནང་མིགསི་འབད་སྦེ་ལགས། དེ་ལས་ང་བཅས་ཀྱིས་ཨ་ནི་བལྟཝ་ད་ལུ་བརྟག་དཔྱད་འབད་བལྟཝ་ད་ལུ་ཏེ་ག་དེམ་ཅིག་སྦེ་ཨ་ནི་སྦེ་དག་ས་མ་འགྱོ་བ་ ཟེར་ཞུ་ནི་ལགས། འཕྲུལ་ཆས་རེ་རེ་བཞིན་དུ་གི་ལག་ལེན་ག་དེ་སྦེ་འཐབ་ཨིན་ན། དེ་བཟོ་སྦྱོར་འབདཝ་ད་ལུ་དེ་ཚུ་གི་ལཱ་ག་ཅི་དང་ག་ཅི་ར་འབདཝ་ཨིན་ན། ནཱ་ལག་ལེན་གཙོ་འཛིན་འགོ་དཔོན་གྱིས་སྦེ་གསུང་གནང་ཟེར། དང་པ་ར་ཨ་ནི་བཟུམ་ཅིག་འབད་བ་ཅིན་ག་ཅི་ཨིན་ན་ཟེར། ལགས་སོ་ལགས། ད་ང་བཅས་ཀྱིས་ཧེ་མ་ར་མར་ང་བཅས་ར་ཨ་ནི་བརྟག་དཔྱད་ཁང་ནང་འདི་ཨོམ་འདི་ལེགས་ཤོམ་སྦེ་བརྟག་དཔྱད་འབད་དེ་གིས་སྦེ་ཨོམ་གྱི་སྤུས་ཚད་དང་ཨ་ནི་ཚུ་ག་ར་ང་བཅས་ར་ད་ཀམ་པ་ནི་དང་འཁྲིལ་བ་ཅིན་དེ་ལས་ང་བཅས་ནཱ་ཨོམ་ཨ་ནི་ཨོམ་བླུག་ས་གི་ཧེ་ཨིན་ལགས། ཨ་ནི་འདི་ཨ་ནི་ཧེ་འབད་བ་ཅིན་ལི་ཊར་500་གི་ཨ་ནི་ཀེ་པ་སི་ཊི་གི་ཧེ་ཨིན་ལགས། དེ་འབདཝ་ད་ང་བཅས་ཀྱི་ནཱ་གི་ཇསཊ་ང་བཅས་ཨོམ་བླུག་ནི་གི་ཙམ་ཅིག་ཨིན་པས་ལགས། ཨ་ནི་འདི་ཏེ་ཨོམ་བླུག་ཞིནམ་ལས་ང་བཅས་ནཱ་པམཔ་གིས་སྦེ་ཏེ་རོགས་ཨོ་ཊོ་མེ་ཊིཀ་ཨ་ནི་ང་བཅས་ཀྱི་ནཱ་གི་པི་ལེནཊ་འདི་ང་བཅས་ཕུ་ལི་ཨོ་ཊོ་མེ་ཊིཀ་སྨོ་ལགས། ང་བཅས་མི་ཚུ་གནམ་མེད་ས་མེད་ཨ་ནི་ལགཔ་གིས་ཨ་ནི་འབད་མ་དགོ་པས་ལགས། ང་བཅས་ཀྱི་མེ་ནུ་ཝལ་ཟེར་པོརོ་སེསི་རང་བཞིན་གྱིས་སྦེ་སྨོ་ལགས། ལགས། དེ་ལས་ང་བཅས་ནཱ་གནམ་མེད་ས་མེད་ཨོ་ཊོ་མེ་ཊིཀ་ཨ་ནི་འཕྲུལ་ཆས་ཨིན་ལགས། ནཱ་གི་འདི། དེ་ལས་པམཔ་གིས་སྦེ་ད་ནཱ་ལྷོདཔ་ཅིག་ནཱ་ང་བཅས་ཨ་ནི་མེ་ཤིན་འདི་ང་བཅས་སླབ་པ་ཅིན་པཱས་ཅུ་རའི་ཛར་ཟེར་སླབ་ཨིན་ལགས། པཱས་ཅུ་རའི་ཛར། སོ་པཱས་ཅུ་རའི་ཛར་ནང་འདི་ད་ང་བཅས་ཀྱི་ཨོམ་འདི་ཏེ་བསྡུ་ལེན་འབད་ནི་ཨ་ནི་ཨོམ་བསྡུ་ནི་གི་མེན་པ་ལགས། མ་པ་ང་བཅས་ཨ་ནི་སླབ་དོ་བཟུམ་འབད་བ་ཅིན་དེ་ལས་ཨ་ནཱ་ལུ་ང་བཅས་ཀྱི་ད་མ་དགོ་མི་འབུཔ་དང་དེ་ལས་ཨ་ནི་ཚུ་ག་ར་ལ་སེལ་སྦེ་ང་བཅས་ཀྱིས་ཨ་ནི་སེལ་ནི་གི་དེ་ལས་ཨ་ནི་འབད་ནི་ལགས། ག་ཅི་སྨོ་ཟེར་བ་ཅིན་དེ་ལས་ཨ་ནི་གིས་ང་བཅས་ཀྱིས་ད་རུང་ཨོམ་གནམ་མེད་ས་མེད་བསྡུ་བཏང་པ་ཅིན་ད་རུང་ཨོམ་གྱི་ད་ཟས་བཅུད་ཚུ་ག་ར་མེདཔ་འགྱོ་ནི་གི་ཨ་ནི་འདུག་པ་ལགས། ཨ་ནི་འབདཝ་ད་ང་བཅས་ཀྱིས་ནཱ་ལུ་ད་ཀྲིག་ཀྲི་སྦེ་ད་ཁོ་གི་གྱངས་ཁ་ག་དེམ་ཅིག་ཨིན་ན་ཨ་ནི་བལྟ་སྦེ་ཙམ་ཅིག་ང་བཅས་ནཱ་ལུ་པཱས་ཅུ་རའིཛ་འབད་དོ་ལགས། ཨ་ནི་ཚད་གཞི་ཅིག་འདུག་པ་སྨོ་ལགས། ནཱ་ཚད་གཞི་ལྔ་དེ་ཅིག་ག་ཏེ་ལྷོད་དགོ་ག་ད་ཚད་གཞི་འདི་ད་ང་བཅས་ཀྱི་ཨ་ནི་ལགས། ད་ང་བཅས་པཱས་ཅུ་རའིཛ་ཊེམ་པ་རེ་ཅར་སྦེ་སླབ་འོང་པ་ལགས། སོ་ཨ་ནི་འདི་ད་ལྟོ་ང་བཅས་ཀྱིས་ད་ལྟོ་ཨ་ནི་བཟུམ་ཅིག་སྦེ་བལྟ་བ་ཅིན་འདི་ང་བཅས་ཀྱི་92་ཌི་གི་རི་ཟེར་འོང་མེན་པ་ལགས་སྨོ་ལགས། ཨེས་པར་ད་ང་བཅས་ཀྱི་ཨ་ནི་རྒྱལ་སྤྱི་གི་གནས་ཚད་དང་འཁྲིལ་བ་ཅིན་དེ་ལས་90 to་95་degree ཚུན་ཚོད་ང་བཅས་ཀྱིས་ཨོམ་འདི་ཏེ་ཨ་ནི་པཱས་ཅུ་རའིཛ་འབད་དགོཔ་ཟེར་མེན་པ་ལགས་ང་བཅས་ཀྱིས། དེ་ལས་ཨ་ནི་90་ལས་ཡར་ལྟ་འགྱོ་95་ལས་ཡར་ལྟ་འགྱོ་བ་ཅིན་ད་རུང་ཨོམ་གྱི་ཟས་བཅུད་དང་ཨ་ནི་ཚུ་ག་ར་མེདཔ་འགྱོ་ནི་གི་ཨ་ནི་འདུག་པ་ལགས། ཨ་ནི་སྦེ་དེ་ལས་ཨ་ནི་གི་འབདཝ་ཅིག་དེ་ལས་ང་བཅས་ཀྱི་ནཱ་ལུ་ཨ་ནི་འདི་ང་བཅས་ཀྱི་ཧོ་མོ་ཇི་ནའི་ཛར་སླབ་འོང་པ་ལགས། ཧོ་མོ་ཇི་ནའི་ཛར། སོ་ཧོ་མོ་ཇི་ནའི་ཛར་གིས་སྦེ་ཨོ་ཊོ་མེ་ཊིཀ་ཨོམ་འདི་ནཱ་འོང་སྦེ་པམཔ་གིས་སྦེ་དེ་ལས་ཨ་ནཱ་ལུ་ང་བཅས་ཀྱི་ཨ་ནི་ཨོམ་གྱི་ད་མར་ལོ་ཟླ་ཚིལ་ལོ་དེ་ལས་ད་ང་བཅས་ཀྱི་ཨ་ནི་ཨོམ་འདི་ཏེ་ལ་སེལ་འགྱོ་འོང་པ་ལགས། ཁོ་གིས་ཨ་ནི་གི་མེ་ཤིན་འབད་བ་ཅིན་རོགས་ཨོམ་ལོ་དེ་ལས་མར་ལུ་ཟླ་ཚིལ་ལོ་དེ་ལས་ཆུ་ལོ་ཨ་ནི་སེ་པ་རེ་ཤཱན་མི་འགྱོ་ལགས། ཨ་ནི་འབད་བ་ཅིན་ཏེ་ང་བཅས་ཀྱིས་ པྲོ་ཌག་མར་ཀེ་ཊིང་དང་ཨ་ནི་བཟུམ་ནང་འབདཝ་ད་ཡང་རོགས་གནམ་མེད་ས་མེད་པྲོ་ཌག་གི་ཀོ་ལི་ཊི་དང་ཨ་ནི་དེ་ལས་ང་བཅས་ཊེགསི་ཅར་ལོང་པ་ལགས། ཨ་ནི་ག་ར་ལེགས་ཤོམ་སྦེ་ལགས་སོ་སྦེ་འབད་ཚུགས་ལགས། ཨ་ནི་གིས་འབད་བ་ཅིན་ཏེ་ང་བཅས་ཀྱི་ནཱ་འདི་ཏེ་ཧ་ལམ་ཅིག་ཨ་ནི་གི་ཀེ་པ་སི་ཊི་འདི་ང་བཅས་ཀྱིས་ཉིནམ་གཅིག་ནང་འབད་བ་ཅིན་ལི་ཊར་8000དེ་ཅིག་ང་བཅས་ཀྱིས་ནཱ་ལུ་ལག་ལེན་འཐབ་ཚུགས་ལགས། དེ་འབདཝ་ད་ད་ལྟོ་གནས་སྟངས་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱིས་ལི་ཊར་200ལས་བརྒལ་ཐོབ་ནི་མེད་ལགས། དེ་ལས་ད་ལྟོ་ང་བཅས་ཀྱིས་ཨོམ་འདི་ད་གཞན་ཨ་ནི་ནང་ཡང་ཨ་ནི་ང་བཅས་ཀྱིས་ཨ་ནི་བལྟ་དོ་ལགས། ཨོམ་འདི་ག་དེ་འབད་ནི་ན་དེ་ཨ་ནཱ་ལས་ད་ང་བཅས་ཀྱིས་ཨ་ནི་འདི་ད་ཁེ་སྒྲོམ་སྨོ་ལགས། ང་བཅས་ཀྱིས་ཨོམ་ཁེ་སི་སི་སྦེ་བཞག་ནི་གི་ད་དུས་ཐོག་ལས་ར་ང་བཅས་ཀྱིས་ཨོམ་འདི་གནམ་མེད་ས་མེད་གྱངས་ཁ་མངམ་འོང་། དེ་ལས་ང་བཅས་ཀྱིས་ནཱ་ཨོམ་གྱི་པྲོ་སེསི་འབད་མ་ཚུགས་པ་ཅིན་ལགས། ཏེ་ང་བཅས་ཀྱིས་ཨ་ནཱ་ཅི་ལར་ང་བཅས་ཁེ་སྒྲོམ་ཟེར་སླབ་འོང་པ་ལགས། ཨ་ནི་ནང་ང་བཅས་ཀྱིས་ཉིནམ་གཅིག་དང་ཉིནམ་གཉིས་ད་ཁོ་གི་ཨོམ་གྱི་སྤུས་ཚད་ལེགས་ཤོམ་མེད་པ་ཅིན་ཨ་ནི་ད་དེ་ང་བཅས་ནངས་པ་དང་གནངས་ཚེ་ཡང་པྲོ་སེསི་འབད་ཚུགས་ལགས། ད་ག་དེམ་ཅིག་སྦེ་ད་ལྟོ་ཨི་མི་ཌི་ཡེཊ་ལི་ང་བཅས་ཀྱིས་པྲོ་སེསི་འབད་དགོཔ་འབད་བ་ཅིན་དེ་ལས་ང་བཅས་ཀྱིས་ཨ་ནཱ་གཙོ་བོ་ང་བཅས་ཀྱི་མེ་ཤིན་གཙོ་བོ་འདི་ཨ་ནི་ལགས། ད་ཨ་ནཱ་འདི་ང་བཅས་ཀྱི་ད་སྨན་རྫས་སྨོ་ལགས། སྨན་རྫས་ཀྱི་རིགས་གནམ་མེད་ས་མེད་ལེགས་ཤོམ། ད་ང་བཅས་ལུ་ད་གཟུགས་ལུ་ཕན་ནི་གི་སྨན་རྫས་སྟོབས་ཤུགས་ལུ་ཕན་ནི་གི་སྨན་རྫས་ཨ་ནཱ་ང་བཅས་ཀྱིས་བླུགས་སྦེ་དེ་ལས་ཧ་ལམ་དུས་ཚོད་གྷན་ཊ་གསུམ་དང་བཞི་གི་བར་ན་ལུ་ང་བཅས་ཀྱིས་ནཱ་བཞག་དགོཔ་ཨིན་ལགས། ཏེ་ཨ་ནི་འབདཝ་ཅིག་དེ་ལས་ནཱ་ལུ་ད་རུང་ཨོ་ཊོ་མེ་ཊིཀ་སྦེ་རོགས་ང་བཅས་ཀྱི་ཨ་ནི་4ཌིག་རི་དེ་ཅིག་ནང་ཨ་ནི་སྦེ་སེ་ཊལ་འགྱོ་འོང་ལགས། ཏེ་ཨ་ནི་འབདཝ་ཅིག་དེ་ལས་ང་བཅས་མར་ལུ་པེ་ཀེ་ཇིང་ནང་ཨ་ནི་སྦེ་འགྱོ་དགོ་ལགས། ཨ་ནཱ་ལགས་ང་བཅས་པེ་ཀེ་ཇིང་རུམ་འདི་འོང་། ང་བཅས་རའི་ཨོམ་གྱིས་སྦེ་སྨོ་ལགས། ང་བཅས་ཀྱིས་ཅིསི་འདི་བཟོ་ནི་གི་ཨ་ནི་སྦེ་གོ་སྐབས་ཡོད་ལགས་ང་བཅས་ཀྱི་ནཱ་ལུ། སོ་ཨ་ནི་འདི་ང་བཅས་ཀྱིས་ནཱ་པྲོ་སེསི་འབད་སྦེ་མེལ་ཊིང་འབད་འབདཝ་ཨིན་ལགས། ད་ཨ་ནཱ་ལས་པྲོ་སེསི་འབདཝ་ཅིག་དེ་ལས་ཨ་ནཱ་ལས་ང་བཅས་ཀྱིས་ཕར་པེ་ཀེ་ཇིང་ནང་བླུག་ནི་ར་ཨིན་ལགས། པེ་ཀིང་མེ་ཤིན་ནང་། པེ་ཀིང་མེ་ཤིན་ཡང་རོགས་ཨོ་ཊོ་མེ་ཊིཀ་པེ་ཀིང་མེ་ཤིན་ཟེར་ལས་ཧ་ལམ་ཉིནམ་གཅིག་ནང་ཨ་ནི་མེ་ཤིན་གྱིས་6000kg་དེ་ཅིག་བཏོན་ཚུགས་ལགས། ད་ད་ལྟོ་གི་གནས་སྟངས་ནང་འབད་བ་ཅིན་ད་ལྟོ་ང་བཅས་ཀྱིས་1000དེ་ཅིག་ཙམ་ཅིག་པྲོ་སེསི་འབད་དོ་ཟེར་ཞུ་ནི་མས། ག་ཅི་སྨོ་ཟེར་བ་ཅིན་ང་བཅས་ད་ལྟོ་མར་ཀེཊ་ནང་གནམ་མེད་ས་མེད་ཅིག་ཨ་ནི་སྦེ་བཏང་མ་ཚུགས་ལགས། རི་སརཆ་དང་ཊ་རའིལ་དང་དེ་ལས་ང་བཅས་ཀྱིས་ཏེ་ག་ཅི་ལོ་ལགས་ཨ་ནི་ཕིཌ་བེཀ་ཚུ་ཀ་ལེཀཊ་འབད་དོ་པ་ལགས། ཨ་ནི་འབདཝ་ད་ཏེ་ང་བཅས་ཀྱིས་ཧ་ལམ་ཅིག་ཅིསི་གི་ཀོ་ལི་ཊི་དང་ཨ་ནི་ཚུ་འདི་ཨེ་རོགས་ཕྱི་ལས་ག་དེ་སྦེ་ནང་འདྲེན་འབད་རུང་ཨ་ནི་བཟུམ་ཅིག་ར་འདུག་ལགས། ང་བཅས་ནཱ་འདི་ཨ་ནི་སྦེ་རོགས་ཀྱིས་ཨ་ནི་སྦེ་ དུས་ཚོད་འབད་བ་ཅིན་དུས་ཚོད་ག་དེམ་ཅིག་སོང་སོང་སྟེ་འོང་ལགས་ཨ་ནི་ཅིསི་འདི། ཨ་ནི་ཅིསི་གི་འདི་གནམ་མེད་ས་མེད་ཨ་ནི་པྲོབ་ལེམ་མེད་ལགས། ང་བཅས་ཀྱིས་ཨ་ནི་ཧ་ལམ་ལོ་གཅིག་ཡང་སྡོད་འོང་ལགས། ང་བཅས་ཀྱི་ཨ་ནི་ཤེལཕ་ལའིཕ་སླབ་མས་པ་ལགས། སོ་ཨ་ནི་མེདཔ་མ་འགྱོ་ལགས། ཨ་ནི་མེདཔ་འགྱོ་ནི་གི་གནམ་མེད་ས་མེད་ཨ་ནི་ག་ཅི་སྨོ་ཟེར་བ་ཅིན་རོགས་ཨ་ནི་མེ་ཤིན་གྱི་འདི་རོགས་ཧ་ལམ་90ཌིག་རི་ནང་ང་བཅས་ཀྱིས་ཧིཊ་འབད་འོང་པ་ལགས། སོ་ཧིཊ་འབདཝ་ད་ལུ་རོགས་ཧོཊ་ཕི་ལིང་ང་བཅས་ཀྱིས། སོ་ཧོཊ་ཕི་ལིང་འབདཝ་ད་ལུ་རིསཀ་ལེ་ཤ་ཨ་ནི་ཕུཌ་སེཕ་ཊི་དང་དེ་ལས་ང་བཅས་ཀྱི་ཨ་ནི་ཀོན་ཊ་མི་ནེཊ་འགྱོ་ནི་གི་རིསཀ་གནམ་མེད་ས་མེད་ལོ་འདུག་ལགས། ཨ་ནི་སྦེ། ཨ་ནི་འབདཝ་ད་ལུ་དེ་ལས་ང་བཅས་ཀྱིས་ཧ་ལམ་ཕི་རིཇ་ནང་དེ་ལས་ཨ་ནི་བཟུམ་སྦེ་བཞག་དགོཔ་མེད་པ། ནོར་མཱལ་ཊེམ་པ་རེ་ཅར་ནང་ར་བཞགཔ་ད་ཁྱད་མེད་ལགས་ཨ་ནི་ཅིསི་འདི། ལགས། ཚར་གཅིག་ཨ་ནཱ་བཟོ་ཚར་ཞིནམ་ལས་དེ་འཕྲོ་ལས་སྒམ་རྐྱབ་ཆོགཔ་ཨིན་ན་ལགས། སྒམ་རྐྱབ། ཨོ་ཚར་གཅིག་ནཱ་བཟོ་ཞིནམ་ལས་དེ་ལས་ང་བཅས་ཀྱིས་ཨ་ནཱ་པམཔ་གིས་སྦེ་ལགས། པམཔ་ཅིག་ཡོད་པ་ལགས། ང་བཅས་ལོ་པམཔ་སླབ་འོང་པ་ལགས། ཨ་ནི་པམཔ་གིས་སྦེ་ང་བཅས་ནཱ་ཨོ་ཊོ་མེ་ཊིཀ་ཕི་ལིང་མེ་ཤིན་ཟེར་ཡོད་པ་ལགས། ཨ་ནི་ཕི་ལིང་མེ་ཤིན་ནང་བཙུགས་ཅི། དེ་ལས་ཨ་ནི་ཕི་ལིང་མེ་ཤིན་གྱིས་རོགས་ཕི་ལིང་དང་སི་ལིང་དང་དེ་ལས་སྒམ་རྐྱབ་ནི་དང་ཨ་ནི་ག་ར་རོགས་དེ་འཕྲོ་ལས་ར་ཨ་ནི་མེ་ཤིན་གྱིས་ ནང་ལུ་ཏེ་ཨོམ་གྱི་ཐོན་སྐྱེད་ཕར་དང་ཚུར་ལས་བསྡུ་སྟེ་གི་སྦེ་ནཱ་ས་གོ་ནང་སྐྱེལ་མི་འདི་ཨིན་པ་ཅིན་གཅིག་འདི་ནཱ་ཨཔ་བཙན་སྐྱོགས་རྒྱལ་སྲས་ཨིན་པས་ཟེར་ཞུ་ནི། ཁོ་ར་བཟུམ་ཅིག་འབད་བ་ཅིན་ཕར་སྤ་རོ་ལས་སྦེ་ནཱ་བྱོནམ་ཨིན་པས་ཟེར། ཨ་ནི་འབདཝ་ད་ཨཔ་བཙན་སྐྱོགས་དང་གཅིག་ཁར་དྲི་ལན་ཅིག་འབད་དེ་གི་སྦེ་ཕུལ་གེ་ཟེར། ཨཔ་བཙན་སྐྱོགས་ཀྱིས་ཨ་ནི་བཟུམ་མའི་གི་ལཱ་འབད་དེ་གི་སྦེ་ལོ་ག་དེམ་ཅིག་ཡར་སོ་ཡི་ག། ནཱ་ལས་ཕར་ཡང་འཕྲོ་མཐུད་འབད་ནི་གི་མནོ་བསམ་ཅིག་ག་དེ་སྦེ་བཏང་དོ་ག་ཟེར་ལགས། དང་པ་ར། ཏེ་ང་ར་གིས་ཧེ་མ་ལས་འབད་བ་ཅིན་ཏེ་2014ལས་ཨོམ་གྱི་ལཱ་ཅིག་འབད་དེ་ར་ཡོད་ལགས། ཧེ་མ་སྒོ་ནོར་གྱི་ནོར་གསོ་ཡི་ལགས། ཏེ་ནོར་གྱི་ལས་འབད་ཏེ་ང་ར་ཨོམ་བཀལ་ནི་ཨིནམ་ཅིག་སྦེ་ང་ར་བཟོ་གྲྭ་ཆུང་ཀུ་ཅིག་བཙུགས་ཏེ་ཡོད་ལགས་པ། ཕུན་སུམ་ཡོ་གར་ཟེར་ཅིག་ཨ་ནེམ་ཅིག་ཡོད། སྤ་རོ་ལུ་ཨིན་ན། སྤ་རོ་ལུ་ཨིན་ལགས། ང་ར་ཕར་བཙུགས་ཏེ་ཕར་འབདཝ་ལས་འབད་དེ་ལྷག་མ་འདི་ཨོམ་འདི་ཁོང་ནཱ་ལུ་ཏེ་གོང་ཅིག་ཁེ་ཏོག་ཏོ་ཁོང་གིས་ལེགས་ཤོམ་སྦེ་བྱོན་མས་མནོ་སྟེ་ཏེ་ཁོང་ནཱ་ཨོམ་ཅིག་མེད་སླབ་སྟེ་གི་སྦེ་ང་ནཱ་ལུ་བསྐྱལ་ཡི་ལགས། ཏེ་ཁོང་དང་ང་བར་ན་ལུ་སླབ་ནེམ་སྦེ་སྦེ་ཏེ་གོང་འདི་ལེགས་ཤོམ་ཐོབ་པས་ལགས། ཏེ་ཁོང་གིས་ལེགས་ཤོམ་སྦེ་འབདཝ་མས། ཏེ་ནཱ་འབད་རུང་ཁོང་ལུ་ཕན་པས་ང་ར་ཕན་པས། ཏེ་མི་སེར་ཚུ་འབད་རུང་ད་ལྟོ་ཚུན་ཚོད་ང་འཕྲོ་མཐུད་དེ་ར་འབད་དོ། ཏེ་ད་རུང་ནཱ་ར་ལྷག་སྦེ་ད་རུང་ང་ར་2014ལས་འགོ་བཙུགས་ཏེ་གི་ད་ཚུན་ཚོད་ཡང་ང་ར་གིས་ཕྱག་ཞུ་སྟེ་ཡོད། མི་སེར་ཚུ་གིས་ད་ཚུན་ཚོད་བར་ན་དཀའ་ངལ་ག་ནི་ཡང་མ་ཐོན། ད་རུང་ནཱ་ལས་ང་ར་ལྷག་སྦེ་འབད་ནི་གི་དབང་ཚད་སྦོམ་ཡོད་ཟེར་ཞུ་དོ་ལགས། ལགས་སོ། 2014ལས་ད་རེས་2024འགྱོཝ་མས་སྨོ། ལོ་ངོ་བཅུ་ཕྲག་དེ་ཅིག་ཕྱག་ལཱ་གནང་ནུག། ཨ་ནི་འབདཝ་ད་ཟླ་རིམ་བཞིན་དུ་འོང་འབབ་ག་དེམ་ཅིག་ཐོབ་པས་ག་ཟེར། ཁྱོད་ར་གིས་ཟད་འགྲོ་བཏང་དགོ་མི་ཚུ་བཏང་འབདཝ་ད་ལུ་ཁྱོད་ར་གི་ཟླ་རིམ་བཞིན་དུ་གི་ཁེབ་ས་ཅིག་ག་དེ་སྦེ་ལུསཔ་མས་ག་ཟེར། ཐུགས་བདེན་ལགས། ད་ནི་ང་ར་གི་ ཟད་འགྲོ་དུ་གཏང་དགོཔ་དོན་དག་འདི་ཏེ་རང་གི་ཁོང་གིས་ཨོམ་གྱི་རྩིས་ཁྲ་བཏོན། ང་རའི་གི་ག་རི་མར་ཁུ་གི་བཏོག། ང་རའི་ཉིམ་ཧ་ལ་བཏོག། ང་རའི་ཕར་བཟོ་གྲྭ་ནང་གི་གླ་ཆ་ཆ་ཁྱབ་བཏོག། དེ་ལས་ཀྱི་ཕར་གྱི་ཅ་ལ་གི་ར་རུ་ག་ར་བཏོག་འབདཝ་ད་ལུ་འབུམ་བགོ་བཤའ་རེ་ཡོད་ཡོད་ཟེར་ཞུ་ནི་ལགས། ང་ར་ལགས། ཟླ་རིམ་བཞིན་དུ་གི་ཨོ་ཁེབ་ས། ཟླ་རིམ་བཞིན་དུ་ཨོ་ལགས། ཟད་འགྲོ་གཏང་དགོཔ་ཚུ་ག་ར་ཨོ་བཏང་ག་ར་སྟེ་གི་བཏོག། ལགས། ད་ང་བཅས་ར་འཇིག་རྟེན་སོ་ནམ་པ་ཅིག་སྦེ་སོ་ནམ་གྱི་ལཱ་ཅིག་འབད་བའི་སྒང་ལས་རང་གིས་འབད་མི་ལཱ་འདི་གིས་རང་གི་འཚོ་བ་སྐྱོང་ཚུགས་པའི་གི་འོས་འབབ་ཅིག་དགོ་པས་སྨོ་ལགས། ཨ་ནི་བཟུམ་མའི་གི་ལཱ་འབད་མི་ལས་བརྟེན་ཏེ་གི་སྦེ་ཁྱོད་ར་ལུ་འབད་རུང་འདྲ་མི་སྡེ་ལུ་འབད་རུང་འདྲ་འདི་ཚུ་གིས་ཕན་ཐོགས་ཅིག་ག་ཅི་བྱུང་དོ་བཟུམ་སྦེ་ཚོར་ཡི་ལགས། ནི་ག་ར་ལུ་ཕན་པས་ཟེར་ཞུ་ནི་ལགས། ནི་ང་བཅས་ཀྱི་མི་སྡེ་ནང་ལུ་འབད་རུང་ཏེ་མི་ག་གིས་འབད་རུང་ཏེ་ནོར་སྒོ་ནོར་ལས་བརྟེན་ཏེ་གི་ནི་འབདཝ་མས་ལགས། མི་སེར་ཚུ་འབད་རུང་སྒོ་ནོར་འདི་ཏེ་གསོ་སྐྱོང་ནེམ་འབད་བ་ཅིན་རྒྱུ་འདི་རྩ་ལས་མེད་ཟེར་ཞུ་ནི་ལགས། ཁོང་ལུ་ཕན་པ་ཡོད། ང་བཅས་ལུ་ཕན་པ་ཡོད་ལགས། ཁོང་གིས་མི་སེར་གྱིས་གནམ་མ་མཐོང་ནེམ་འབད་རུང་ང་བཅས་ཀྱིས་འབག་སྟེ་གི་སྦེ་ཏེ་ང་བཅས་ཀྱིས་ཚོང་འབྲེལ་ང་བཅས་ཀྱིས་འཐབ་ནེམ་འབད་དེ་གི་སྦེ་ཁོང་ལུ་སྟབས་མ་བདེཝ་ག་ནི་ཡང་མེད་ལགས། མི་སེར་ལུ་གནམ་མེད་ས་མེད་སྟབས་བདེ་དྲགས་ཡོད། ཁོང་གིས་ཏི་རུ་ཤི་ཀི་ཅིག་ཕར་ཚུར་བར་དུ་གཏང་མི་དགོ་ལགས། ཁོང་གི་སྒོ་ཁ་ལས་ཨོམ་ང་ལེན་པར་འོང་ལགས། ཨོམ་ང་གིས་ལེན་པར་ཟླཝ་ཤུལ་ཅིག་ཁོང་ལུ་ཏ་རིག་གཅིག་ལས་ཁོང་གི་ཏི་རུ་འདི་ཁོང་ཐོབ་ལགས། ཏེ་ཁོང་ཟད་འགྲོ་ག་ནི་ཡང་གཏང་མི་དགོ། ལག་ཏོ་བཅའ་སྟེ་གི་སྦེ་མར་ལས་མར་ལུ་བཙོང་པར་འགྱོ་མི་དགོ། ག་ནི་ཡང་འབད་མི་དགོ་ལགས། ག་ར་ང་གིས་ཀྲིག་ཀྲི་སྦེ་འབད་གཏང་ལགས། ཨ་པ་ཁྱོད་ར་འདི་བཟུམ་མའི་གི་ལཱ་འབད་དེ་ལོ་མ་ཧིང་བཟུམ་ཅིག་ཡར་སོང་། ལོ་ངོ་བཅུ་ཕྲག་ལྷགཔ་ཅིག་ཡར་སོང་། ཨ་ནི་འབདཝ་ད་ལུ་ལོ་ངོ་བཅུ་ཕྲག་གཅིག་གི་རང་གི་ལཱ་འབད་བའི་གི་ཉམས་མྱོང་འདི་ཚུ་བལྟཝ་ད་ད་རེས་དུས་ཚོད་ཨ་ནེམ་ཅིག་ཁར་གཞུང་གི་ཁ་ཐུག་ལས་རོགས་སྒོ་ནོར་གྱི་ཐོན་སྐྱེད་འདི་ཚུ་རྒྱ་སྐྱེད་བཏང་ནི་དེ་ལས་ནང་འཁོད་ནང་ཕྱི་ལས་ནང་འདྲེན་འབད་ནི་ཚུ་མར་ཕབ་རྐྱབ་ནི་གི་དོན་ལུ་གནམ་མེད་ས་མེད་རྩ་འགེངས་ཏེ་གི་སྦེ་ཕྱག་ལཱ་གནངམ་ཨིན་པས་ཟེར། ཨ་ནི་འབདཝ་ད་ད་ལྟོ་ནཱ་བཟུམ་སྦེ་ཕྱག་ལཱ་གནང་མི་འདི་ཚུ་ལུ་སྲིད་བྱུས་ཀྱི་རྒྱབ་སྐྱོར་འབད་རུང་གཞུང་གི་ཁ་ཐུག་ལས་འབད་དགོཔ་བཅའ་དགོཔ་མཛད་དགོཔ་བཅའ་དགོཔ་ཐེབས་གཞན་མི་ཡོདཔ་སྦེ་གཟིགསཔ་མས་ག་ལགས། ད་ནི་འདི་མ་པ་ཏེ་གཞུང་གིས་ད་ལྟོ་ཚུན་ཚོད་མ་པ་གནང་ནི་འདི་ཏེ་རྒྱ་ཆེ་སྟེ་ཞིནམ་ལས་གནང་དོ་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ཁོང་ང་བཅས་ཨ་ནི་ང་བཅས་ཀྱི་སྒོ་ནོར་དོ་རུང་ཨ་ནི་ཁོང་གི་སོ་སོ་ཡོད་པ་ལགས། སྡེ་ཚན་རང་གི་གུ་རུབ་གུ་རུབ་སྦེ་ཡོད་པ་ལགས། འོ་ཚུ་ནང་འདི་ཏེ་ཁོང་གིས་བརྒྱ་ཆ་ལས་70་དེ་རེ་གནང་ནི་འདུག་ལགས། ཏེ་ང་རའི་འདི་ང་ར་ང་ར་པི་རའི་ཝེཊ་སྦེ་ང་རའི་རང་འབབ་སྦེ་ང་ར་གིས་སྦེ་ཟུར་ཁ་ལས་འཐེན་ཏེ་གི་སྦེ་ཁོང་ཕར་གཞན་གྱི་ནང་ལུ་གཞུང་གིས་ནེམ་གྱིས་འབད་མ་ཚུགས་པའི་ལྷག་མ་ལྷག་མཇུག་སྤོ་མཇུག་ཡར་གཞན་ཁ་ལས་ཕར་ཁོང་གིས་མ་འཐབ་མི་ས་གོ་ནང་ལུས་བཞག་མི་ཚུ་མི་སེར་ཚུ་ལུ་ཕན་པ་ཡོདཔ་ལས་བརྟེན་ཏེ་གི་སྦེ་ང་གིས་ཆ་རོགས་འབད་དེ་གི་སྦེ་ང་གིས་ལེན་ཤེས་ཀྱི་ཆ་ཁོང་གིས་མ་ལེན་པ་ཅིན་སླབ་སྟེ་གི་སྦེ་ང་གིས་ཁོང་ལུ་ནེམ་འབད་དེ་སྦེ་ཁོང་གི་གུ་རུབ་ནང་གི་མ་འདྲཝ་ཁར་ང་ར་ང་ར་སྦེ་ཟུར་ཁ་ལས་འཐེན་ཏེ་གི་སྦེ་ཁོང་ཉམ་ཆུང་ཆ་ཁྱབ་ཀྱི་ནི་ང་གིས་ཞབས་ཏོག་ཞུ་དོ་ཟེར་ཞུ་ནི་ལགས། ཏེ་སྒོ་ནོར་ཁ་ཐུག་ལས་འབད་རུང་ཏེ་ང་ལུ་རྒྱ་ཆེ་མ་གནང་ཟེར་མེན་ལགས། དུམ་གྲ་རེ་གནང་ཡི་ལགས། ཏེ་དོ་རུང་ནི་ལས་ལྷག་པའི་དོ་རུང་ས་ཞུ་ནི་ཞུ་ད་ལགས། ཕར་ལུ་ཐོན་སྐྱེད་ཁོང་གིས་ཕར་ང་བཅས་ཀྱི་སྒོ་ནོར་ཚུ་ཞུ་ད་ལུ་ཁོང་གིས་ཏེ་ས་ཅིག་རྒྱབ་སྐྱོར་ང་བཅས་ལྟ་གེ་ཟེར་སླབ་ད་ལགས། འབད་འོང་འབད་འོང་ཟེར་སླབ་དོ་འདུག་ལགས། ལགས། རྒྱབ་སྐྱོར་ད་ལས་དུས་ཚོད་དང་བསྟུན་ཏེ་སྦེ་གི་རྒྱབ་སྐྱོར་གནང་པ་ཅིན་ཞུ་སྟེ་གི་སྦེ་ནཱ་ལས་ཕར་ཐེབས་སྦེ་འབད་ནི་གི་འཆར་གཞི་དང་རེ་བ་འདུག་སྨོ་ལགས། ད་ནི་འདི་ཐར་པ་རེ་ལགས། ད་དོ་རུང་ནི་ལས་ཕར་ལྷན་རྒྱས་ཕར་ནེམ་གཏང་ནི་གི་མནོ་ས་ཡི་ལགས། ག་ར་འབད་རུང་ཁོང་གིས་འབད་རུང་ད་ནོར་ཉོ་ནེམ་འབད་རུང་ཆ་རོགས་ཨོམ་ལེགས་ཤོམ་སྦེ་བཀལ་ནེམ་སྦེ་ཆ་རོགས་ང་འབད་འོང་ཟེར། ཨོམ་ཉོ་ནི་གི་ཏི་རུ་ང་གིས་སྤྲོད་པས་ལགས། ཁོང་བ་ཉོ་ནི་གི་ཏི་རུ་ང་བྱིན། བ་ཉོ་ཟེར། ནཱ་ལས་ཨོམ་ང་འབད་ས་འབག་ཤོག་ལོག་ཁ་ནང་རྩིས་རྐྱབ་བཏང་ད་ཟེར་ང་གིས་མ་བཏུབ་བཏུབ་སྦེ་འབད་བྱིན་མས་ལགས། ལགས་སོ། ཨཔ་བཙན་སྐྱོགས་རྒྱལ་སྲས་བཟུམ་སྦེ་ནཱ་བཟུམ་ཅིག་འབད་བ་ཅིན་ཨ་ནི་སྦེ་ཨོམ་གྱི་ཐོན་སྐྱེད་འདི་ཚུ་འབག་ནཱ་བསྐྱལ་མི་ཡོདཔ་ཅིག་ཁོང་དགུ་དེ་ཅིག་འདུག་ཟེར་ཞུ་ནི། དགུ་གི་གྲས་ཁ་ལས་གཅིག་འདི་ནཱ་ཨཔ་བཙན་སྐྱོགས་རྒྱལ་སྲས་ཨིན་པས། ཨཔ་བཙན་སྐྱོགས་རྒྱལ་སྲས་ཁོ་ར་བཟུམ་ཅིག་འབད་རུང་ཕར་དོན་རྫོང་ཁག་རྫོང་ཁག་བརྒྱུད་དེ་གི་སྦེ་སྤ་རོ་རྫོང་ཁག་ལས་ནཱ་ཐིམ་ཕུག་རྫོང་ཁག་རམ་ཏོག་ཏོ་ཚུན་ཚོད་ལུ་ཨོམ་གྱི་ཐོན་སྐྱེད་འདི་ཚུ་འབག་སྟེ་གི་སྦེ་བསྡུ་ལེན་འབད་དེ་གི་སྦེ་ནཱ་ས་གོ་ནང་བསྐྱལ་མི་འདི་ལས་བརྟེན་ཏེ་གི་སྦེ་ཁོ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་གི་སྦེ་འདུག་ཟེར། ལཱ་འབད་མི་འདི་ཚུ་ལུ་སྦྱོང་བརྡར་དགོ་པས་ལགས། ད་འབདཝ་ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་འགོ་བཙུགས་ཚུགས་ཅི་ག། མ་དངུལ་གྱི་རྒྱབ་སྐྱོར་ཡང་གཞུང་ལས་ཨ་ཙི་རེ་ཐོབ་ཚུགས་ཅི་ག། དེ་ལས་ད་ཨ་ནི་བཟུམ་མའི་གི་ཕྱག་ལཱ་མཛདཔ་ད་ལུ་གདོང་ལེན་ག་ཅི་བཟུམ་བྱུང་མས་ལགས། ད་ཚོང་ལཱ་གསརཔ་འགོ་བཙུགསཔ་ཨིན་མས་ལགས། ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་ར་འདུག་ལགས། ད་གདོང་ལེན་འདི་ད་ནཱ་ལུ་ཞུ་བ་ཅིན་ཞུ་དེ་ཡང་མེད་ས་སྨོ་ལགས། ད་ཨིན་རུང་ཡང་ནཱ་སློབ་དཔོན་གྱིས་གསུངས་དོ་བཟུམ་སྦེ་དང་པ་ཟེར་ད་མ་དངུལ་གྱི་གདོང་ལེན་སྨོ་ལགས། འགོ་བཙུགསཔ་ད་ལུ་ཏེ་ད་འཆར་གཞི་འདི་བཟོ་ཞིནམ་ལས་དེ་ལས་ཏེ་དངུལ་ཁང་ཚུ་ནང་ལས་ཕར་ཏེ་ག་ཏེ་གུ་ཏེ་ཏེ་ད་འགྱོ་དགོ་པའི་གི་དཀའ་ངལ། དེ་ལས་ཏེ་ང་བཅས་ལུ་ཏེ་ད་རྡོག་ཐེ་མེདཔ་ད་ལུ་ ཏེ་ད་ང་བཅས་ལུ་དགོ་པའི་གི་མ་དངུལ་འདི་ཐོབ་ཚུགས་པ་ལུ་གནམ་མེད་ས་མེད་ལཱ་ཁག་བཏང་ཡི་ཟེར་ཞུ་ནི་ལགས། ཨིན་དེ་གིས་ར་འབད་རུང་རོགས་སྡེ་པའི་གི་གཞུང་གིས་ཏེ་ཨ་ནི་NCGS སི་ཀིམ་ཟེར་ཏེ་ཀོ་ལེ་ཊ་རལ་ང་བཅས་ཀྱིས་ཨ་ནི་ག་ཅི་ལོ་རྡོག་ཐེབས་མ་དགོ་པའི་གི་ཏེ་མ་དངུལ་ཁོང་གིས་ཏེ་ད་སྐྱིན་འགྲུལ་འདི་ཐོབ་ནི་གི་ལམ་ལུགས་ཚུ་ཏེ་ང་བཅས་ཀྱིས་འདི་ལུ་ཏེ་ད་གཙོ་བོ་བཏོན་སྦེ་ང་བཅས་ཀྱིས་ཏེ་ཨ་ནི་ནང་ལས་སྦེ་རྒྱབ་སྐྱོར་ཐོབ་ཅི་ཟེར་ཞུ་ནི་ལགས། ཏེ་དེ་ལས་འབད་ཞིནམ་ལས་དེ་ལས་ཏེ་ང་བཅས་ཀྱིས་ང་བཅས་ར་ལ་ནཱ་ལུ་ཏེ་ས་མེད་སྨོ་ལགས། ཏེ་ད་ཨ་ནི་ད་འཕྲུལ་ཁང་ཚུ་བཙུགསཔ་ད་ལུ་ས་དགོ་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་འདི་ཚུ་ཡང་གཞུང་གི་ཧོངས་ཏོ་ལས་ཏེ་འཇམ་ཏོང་ཏོ་སྦེ་མ་ཐོབ། ང་བཅས་ར་ལུ་ས་མེད་འབདཝ་ད་ལུ་ཧེ་མ་འགོ་བཙུགསཔ་ད་འདི་གནམ་མེད་ས་མེད་ལཱ་ཁག་བཏང་ཡི་ལགས། ཨིན་དེ་གིས་ར་འབད་རུང་ད་རེས་འབདཝ་ད་འདི་ཏེ་ད་རོགས་རྫོང་ཁག་ནང་ཐིམ་ཕུག་རྫོང་ཁག་གི་ཧོངས་ཏོ་ལས་ང་བཅས་ཨ་ནི་ཅིས་ཀྱི་ཕེཀ་ཊི་རི་འདི་རོགས་ཕྱི་མི་ཁོང་གིས་ང་བཅས་ལུ་རྒྱབ་སྐྱོར་གྱི་ཐོག་ལས་སྦེ་ཏེ་རེནཊ་ནང་ལུ་ཏེ་ང་བཅས་ལུ་གནང་། དེ་ལས་ཏེ་འདི་དང་འདྲཝ་སྦེ་ཏེ་སྲིད་བྱུས་དང་ལམ་ལུགས་ཀྱི་ཐོག་ལས་སྦེ་དེ་ར་ཁོང་གིས་གནམ་མེད་ས་མེད་ཆ་རོགས་མཛད་དེ་ཡོད་ཟེར་ཞུ་ནི་ལགས། ད་ཚོང་འབྲེལ་གྱི་ཐད་ཁར་ལས་འབད་བ་ཅིན་ད་དམིགས་པ་ཅིག་ག་དེ་སྦེ་བསྐྱེད་དོ་ལགས། ད་ཚོང་ལམ་ཅིག་ག་དེ་སྦེ་ད་རྒྱལ་ཁབ་ནང་ར་ལང་མ་ཚུགས་པའི་གི་གནས་སྟངས་ཅིག་འདུག་ག། ཡང་ཅིན་ད་ཕྱི་རྒྱལ་སྤྱི་གི་གནས་ཚད་ནང་ལུ་ཡང་འདི་བཀྲམ་སྤེལ་ད་ཚོང་འབྲེལ་འདི་ཚུ་ལེགས་ཤོམ་འགྱོ་བ་ཅིན་ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་ཡང་ཏེ་འདི་ཚུ་བཙོང་ནི་གི་འཆར་གཞི་རེ་བརྩམས་དོ་ག། ག་དེ་སྦེ་ཅིག། ད་ད་ལྟོ་འདི་ང་བཅས་ད་ལས་སྡེ་ཆུང་ཀུ་ཅིག་སྦེ་འདི་གི་ནང་དུ་ནི་ལས་ཡང་ང་བཅས་ལུ་གནམ་མེད་ས་མེད་ཏེ་ད་ཐོན་ཁུངས་འདི་ད་ལྟོ་ང་བཅས་ཀྱིས་བཏོན་མ་ཚུགས་འབདཝ་ད་ལུ་ད་རེས་ཀྱི་ཐད་ཁར་ལྷོདཔ་ད་འདི་ང་བཅས་ཀྱིས་ཏེ་ད་ངོ་མ་ངོ་མ་འདི་ང་བཅས་ནང་འདྲེན་འདི་མར་ཕབ་རྐྱབ་སྟེ་གིས་སྦེ་ང་བཅས་རའི་མི་སེར་ཚུ་གིས་ང་བཅས་ར་ནཱ་ལུ་བཟོ་སྐྲུན་འབད་བའི་གི་ཏེ་ད་ཅིས་འདི་ར་བཞེས་ཚུགསཔ་ཅིག་སྦེ་ཏེ་གོ་སྐབས་ཕུལ་ནི་སྦེ་ཏེ་ཨ་ནི་ལུ་གཙོ་བོ་བཏོན་ཏེ་ཡོད་ཟེར་ཞུ་ནི་ལགས། ད་ལོ་5་ཏེ་10་གྱི་རྒྱབ་ཁ་ལས་ཏེ་ང་བཅས་ཀྱིས་ནཱ་ལུ་ཏེ་ལང་ཚུགས་པའི་གི་ཅིས་འདི་བཟོ་ཚར་བའི་གི་སྒང་ལས་ཏེ་ནཱ་ལུ་ཏེ་ད་ཐེབས་ཐོན་པ་ཅིན་དེ་ལས་ང་བཅས་ཀྱིས་ཏེ་ཕྱིའི་རྒྱལ་ཁབ་ལས་ཕར་ཏེ་ད་ཚོང་འབྲེལ་འཐབ་ནི་གི་ལམ་འདི་འཚོལ་དགོཔ་འདི་འདི་ནང་ལས་ཏེ་ད་མ་པ་ང་བཅས་འཆར་གཞི་འདི་ཏེ་ད་ལོ་5་10་གྱི་འཆར་གཞི་འདི་ང་བཅས་ཀྱིས་བརྩམས་བཞག་སྟེ་ཡོད། ཨིན་དེ་གིས་འབད་རུང་ད་ལྟོ་འདི་ང་བཅས་ཀྱིས་ནཱ་འབྲུག་རྒྱལ་ཁབ་ནང་ལུ་ནང་འདྲེན་འདི་མར་ཕབ་རྐྱབ་སྟེ་གིས་སྦེ་ང་བཅས་ར་མི་སེར་ཚུ་གིས་ང་བཅས་ར་ནཱ་ལས་ཏེ་ད་ཐོན་པའི་གི་ཏེ་ཅིས་འདི་ར་བཞེས་བཅུག་ནི་གི་ཏེ་གོ་སྐབས་ཕུལ་ནི་གི་རེ་བ་བསྐྱེད་དོ་ཟེར་ཞུ་ནི། ད་ལཱ་གཡོག་གི་གོ་སྐབས་ཅིག་ག་དེ་སྦེ་ཕུལ་ཚུགས་པས་ལགས། ད་རེས་ཀྱི་གནས་སྟངས་ནང་འབད་བ་ཅིན་ག་དེ་སྦེ་ཡོད་ག། མ་འོངས་པ་ནང་ལུ་འབད་བ་ཅིན་ད་ལེགས་ཤོམ་ཡང་ཚོང་འབྲེལ་ཚོང་ལམ་འདི་ཚུ་ཡང་ལེགས་ཤོམ་འགྱོ་བཏུབ་པ་ཅིན་དེ་ལས་ནཱ་ཏེ་ད་ཅིས་བཟོ་སྐྲུན་ཁང་འདི་ཚུ་ཡང་རྒྱ་སྐྱེད་འབད་དེ་གིས་སྦེ་འབདཝ་ད་ལུ་འདི་ཚུ་ད་ང་བཅས་ར་གིས་རྒྱ་སྐྱེད་འབད་ཚུགས་ནི་མེན་པ་ལགས། ལཱ་གཡོག་འདི་ཚུ་ཡང་མངམ་བྱིན་ནི་གི་ཏེ་ཨ་ནི་སྦེ་ཅིག་འདུག་ཟེར་ཞུ་ནི་ལགས། ག་དེ་སྦེ་ཐུགས་བཞེད་ཅིག་གནང་དོ་ལགས། ད་ལཱ་གཡོག་གི་ཐད་ཁར་འདི་གནམ་མེད་ས་མེད་གོ་སྐབས་སྦོམ་སྦེ་ར་ཐོབ་མས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཏེ་ད་ལྟོ་ང་བཅས་ནཱ་འགོ་བཙུགས་སྦེ་ཟླཝ་དྲུག་དེ་ཅིག་ལས་བརྒལ་མ་འགྱོ་ལགས། ཨིན་དེ་གིས་ར་འབད་རུང་ང་བཅས་ཀྱིས་མི་23་དེ་ཅིག་གི་ཏེ་ད་ལཱ་གཡོག་གི་གོ་སྐབས་ང་བཅས་ཀྱིས་ཕུལ་ཚུགས་ཡི་ཟེར་ཞུ་ནི་ལགས། ཏེ་ད་ལས་ཕར་ད་རུང་ཏེ་ད་ང་བཅས་ཀྱིས་བཟོ་སྐྲུན་འདི་མངམ་མངམ་འབད་ཚུགས་པ་ཅིན་དེ་ལས་ཏེ་ཚོང་ལམ་འདི་ལེགས་ཤོམ་སྦེ་འགྱོ་ཚུགས་འབད་བ་ཅིན་ཏེ་འདི་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་མི་ཐེབས་ང་བཅས་ར་གི་ན་གཞོན་ཚུ་ལུ་གོ་སྐབས་འདི་ལེ་ཤ་འདི་གི་ནང་དུ་ནི་ལས་ད་ཨོམ་འདི་མང་སུ་ཅིག་ལེན་འབདཝ་ད་ལུ་ཏེ་གྲོང་གསེབ་ཚུ་ལས་ཕར་ཏེ་མ་དངུལ་གྱི་ཏེ་ད་ཐོབ་གོ་སྐབས་ཁོང་ལུ་ཏེ་ད་ང་བཅས་ཀྱིས་མ་དངུལ་ཐོབ་ནི་གི་ཏེ་ཁོང་ར་གི་འཚོ་སྐྱོང་འདི་གནམ་མེད་ས་མེད་ལེགས་ཤོམ་བཟོ་ནི་གི་གོ་སྐབས་འདི་ཏེ་ད་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་ནཱ་ཏེ་ཐིམ་ཕུག་ལུ་སྦེ་ད་ང་བཅས་ར་གི་ཨའི་ག་ཅིས་ཟེར་འདི་ནང་ལུ་ཅིས་བཟོ་སྐྲུན་གྱི་ཏེ་ཁོང་གི་ཁ་ཐུག་ལས་ཏེ་ལས་སྡེ་ཅིག་འགོ་བཙུགས་ཏེ་གིས་སྦེ་ཏེ་འདུག་ཟེར་ཞུ་ནི། ཏེ་དེ་སྦེ་བཙུགས་དགོ་མི་འདི་ཡང་ཏེ་ང་བཅས་ར་སྤྱིར་བཏང་འདི་གིས་ག་ཅི་ཕན་ཐོགས་སྨོ་ཟེར་བ་ཅིན་དང་པ་ཏེ་ད་ལྟོ་ཚུན་ཚོད་ཀྱི་དཔེ་ནང་ལུ་འབད་བ་ཅིན་ཏེ་ང་བཅས་ར་གི་ཏེ་ཅིས་འདི་ད་ལྟོ་ང་བཅས་ཀྱི་ཕྱི་རྒྱལ་ཁབ་ནང་ལས་ར་ནང་འདྲེན་འབདཝ་མས་ལགས། ད་ཨ་ནི་འབདཝ་ད་ལུ་ནང་འཁོད་ནང་ལས་བཟོ་ཚུགས་མི་གི་ད་ང་བཅས་ར་གི་ཏེ་ནང་འདྲེན་འབད་མི་གི་འདི་ཚུ་ཡང་ཏེ་མར་ཕབ་འབད་ཚུགས་ནི་གི་གཅིག། གཉིས་པ་གི་ཐད་ཁར་ལྷོདཔ་ད་ལུ་ལཱ་གཡོག་གི་གོ་སྐབས་འདི་ཚུ་བྱིན་ཚུགསཔ་མས། གསུམ་པ་གི་ཐད་ཁར་ལྷོདཔ་ད་ལུ་ང་བཅས་ར་ཏེ་མི་སེར་སོ་ནམ་པ་འདི་ཚུ་ལུ་ད་ཨོམ་གྱི་ཐོན་ཁུངས་ག་དེམ་ཅིག་ཡོད་དེ་གིས་འབད་དེ་འབད་ཟེར་རུང་ད་རིས་ཅིས་བཟོ་སྐྲུན་ལས་སྡེ་གི་ཁ་ཐུག་ལས་སྦེ་འདི་ཚུ་ལེན་ཚུགས་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་གིས་ག་ར་ང་བཅས་ར་སྤྱིར་བཏང་མི་སེར་སོ་ནམ་པ་དེ་ལས་ཏེ་རྒྱལ་ཁབ་ལུ་ཏེ་ཕྱི་ལས་ནང་འདྲེན་འབད་མི་འདི་ཚུ་ཡང་ཏེ་ཕབ་ཚུགས་ནི་ཨིན་པ་ལས་བརྟེན་ཏེ་གིས་སྦེ་ཏེ་འདི་གིས་ཕན་སྦོམ་སྦེ་ར་ཐོགས་ནི་མས་ཟེར་ཞུ་ནི། བཀའ་དྲིན་ཆེ་ཟེར་ཞུ་གེ། ད་རེས་ནངས་པ་འཕྲུལ་རིག་གི་འཛམ་གླིང་ནང་ལུ་འགྲུལ་འཕྲིན་དང་རྒྱང་མཐོང་དེ་ལས་གློག་རིག་རྩེད་ཆས་ལ་སོགས་པ་ཚུ་གིས་ཁྱབ་སྟེ་ཡོདཔ་ཨིན། དེ་ལས་བརྟེན་ང་བཅས་ར་ལཱ་འབད་ཐངས་ལྷབ་སྦྱང་འབད་ཐངས་དང་གཞན་དང་འབྲེལ་བ་འཐབ་ནི་ལུ་མེད་ཐབས་མེདཔ་ཅིག་ལུ་འགྱུར་ཏེ་ཡོདཔ་ཨིན། འགྲུལ་འཕྲིན་དང་རྒྱང་མཐོང་ལྟ་ནིའི་དུས་ཚོད་ཟེར་མི་འདི་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ནང་སྤྲོ་བའི་ལས་རིམ་ལྟ་སྡོད་མི་ལུ་སླབ་ཨིན། དེ་གིས་གནོད་པ་ལེ་ཤ་ཡོད་པའི་ནང་ལས་དམིགས་བསལ་གྱིས་ཨ་ལོ་ཚུ་ཡར་རྒྱས་གཏང་ནི་ལུ་གནོད་པ་ཡོདཔ་ཨིན། དེ་ཡང་སྐད་ཡིག་ལྷབ་ནི་དང་ ལེབ་ཀྱི་ལཱ་འབད་ནི་ལུ་ཐོ་ཕོག། གཅིག་གིས་གཅིག་ལུ་ལེགས་ཤོམ་སྦེ་འབྲེལ་བ་འཐབ་མ་ཚུགསཔ་ལས་ཨ་ལུ་ཚུ་ཁ་སླབ་ནི་དང་འབྲེལ་བ་འཐབ་ནིའི་རིག་རྩལ་ཚུ་ཕྱི་ནི་ཨིནམ་ད་ལེགས་ཤོམ་སྦེ་ཉན་མ་ཚུགས་པར་ནད་ཅིག་ར་དྲན་པ་བཏོན་མི་ཚུགས། གཟུགས་སྟོབས་གོང་འཕེལ་ལུ་ཐོ་ཕོག། རྩེདམོ་རྩེ་ནི་འདི་ཨ་ལུའི་གཟུགས་སྟོབས་གོང་འཕེལ་བཏང་ནི་ལུ་མེད་ཐབས་མེདཔ་ཅིག་ཨིན། ཨིན་རུང་འགྲུལ་འཕྲིན་དང་རྒྱང་མཐོང་ཚུ་མངམ་སྦེ་བལྟ་བ་ཅིན་རྩེདམོ་ཚུ་རྩེ་མ་ཚུགས་པར་ཨ་ལུ་ཁོ་ར་རྐྱངམ་གཅིག་སྦེ་ལུས་པའི་ཁར་ཉམས་ཡང་དབ་ཨིན། མི་སྡེ་དང་སེམས་ཁམས་རིག་རྩལ་ལུ་གནོདཔ་ཨིན། ཨ་ལུ་ཚུ་གིས་གཞན་དང་གཅིག་ཁར་འབྲེལ་བ་འཐབ་སྟེ་ལྷབ་སྦྱང་འབདཝ་ཨིན། དེ་འབདཝ་ད་འགྲུལ་འཕྲིན་དང་རྒྱང་མཐོང་བལྟ་སྡོད་པ་ཅིན་ཨ་ལུའི་སེམས་ཁམས་གོང་འཕེལ་བཏང་མ་ཚུགས་པའི་ཁར་གཞན་རིག་རྩལ་ཚུ་ཐོབ་མི་ཚུགས། དེ་ཡང་གློག་རིག་དང་འགྲུལ་འཕྲིན་ཚུ་ལག་ལེན་འཐབ་ནི་མང་པ་ཅིན་ཨ་ལུ་གི་སེམས་ཁམས་དང་ཕྱིའི་བདེ་སྐྱིད་ལུ་ཡང་གནོད་པ་ལེ་ཤ་ར་ཡོདཔ་ཨིན། གསོ་བའི་ལྷན་ཁག་གི་སྙན་ཞུ་དང་འཁྲིལ་བ་ཅིན་ཟླཝ་རེ་ནང་ཨ་ལུ་15ལས་20གི་བར་ན་དེ་དང་འབྲེལ་བའི་གནད་དོན་ལས་བརྟེན་ཏེ་ཉན་མ་ཚུགས་པའི་དཀའ་ངལ་ཨ་ལུ་ཡར་རྒྱས་བཏང་མ་ཚུགས་པའི་དཀའ་ངལ་དང་སྤྱོད་ལམ་གྱི་དཀའ་ངལ་ཚུ་བྱུངམ་ལས་ཁྱད་རིག་གི་གྲོགས་རམ་ཚུ་འཚོལ་དོ་ཡོདཔ་ཨིན་མས། ཞིབ་འཚོལ་དང་འཁྲིལ་བ་ཅིན་ཨ་ལུ་སྐྱེས་ལོ་2མན་ཆད་ལུ་འགྲུལ་འཕྲིན་དང་རྒྱང་མཐོང་ཚུ་བལྟ་བཅུག་ནི་མི་འོང་ཟེར་བཀོད་ཡོད་པའི་ཁར་སྐྱེས་ལོ་5མན་ཆད་འབད་མི་ཚུ་ཨིན་པ་ཅིན་ཆུ་ཚོད་1ལས་ལྷག་སྟེ་བལྟ་བཅུག་ནི་མི་འོང་ཟེར་བཀོད་ཡོདཔ་ཨིན་མས། གཞན་ཨ་ལུ་སྦོམ་ཤོས་དང་ན་ཆུང་ཚུ་གི་དོན་ལུ་ཨིན་པ་ཅིན་འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཚོད་འདི་དུས་ཡུན་ཆུ་ཚོད་2ལས་བརྒལ་ནི་མི་འོང་། དེ་ལས་ལུས་སྦྱོང་འབད་ནི་དུས་ཚོད་ཁར་ཉལ་ནི་གཞན་དང་གཅིག་ཁར་འབྲེལ་བ་འཐབ་ནི་ཚུ་མཐུན་ཏོག་ཏོ་སྦེ་འོང་དགོཔ་ཨིན། དེ་ལས་བརྟེན་ཏེ་ཨ་ལུ་རྐྱངམ་ཅིག་མེན་པར་ན་གཞོན་དང་རྒས་ཤོས་ཚུ་ལུ་ཡང་གནོད་པ་སྦོམ་ར་ཡོདཔ་ཨིན། དེ་ཡང་མིག་ཏོ་ན་ནི་དང་གཟུགས་མ་བདེཝ་ཉལ་མ་ཚུགས་པའི་དཀའ་ངལ་སེམས་ལུ་ཚ་གྱང་དང་དྲན་པ་ཉམས་ནི་ལཱ་ཚུ་ལེགས་ཤོམ་སྦེ་འབད་མ་ཚུགས་པའི་ཁར་གཟུགས་སྟོབས་ཉམས་འགྱོ་ནི་ཡོངས་འབྲེལ་ཐོག་ལས་དབང་བཙོང་དང་བྱ་ངན་གྱི་ལཱ་ཚུ་འབྱུང་ནི་ཉེན་ཁ་ཡོདཔ་ཨིན། གློག་བརྙན་གྱི་དུས་ཚོད་དང་འབྲེལ་བའི་ཐབས་ལམ་ཚུ་ཡང་ཕྱི་ཁར་འགྱོ་སྟེ་རྩེདམོ་རྩེ་ནི་དང་ལུས་སྦྱོང་འབད་ནི་ལུ་སེམས་ཤུགས་བསྐྱེད་བཅུག་དགོ། ཉིན་ལྟར་གྱི་ལཱ་གི་རིམ་པ་ཅིག་བཟོ་དགོ། དེ་ཡང་ཁྱིམ་ལཱ་འབད་ནི་ངལ་འཚོ་ནི་དེ་ལས་གློག་བརྙན་བལྟ་ནི་ཚུ་ཚད་ལྡན་སྦེ་བཟོ་དགོ། གློག་བརྙན་གྱི་དུས་ཚོད་ཚད་འཛིན་སྦེ་ལོ་ཚད་དང་བསྟུན་པའི་ལག་ལེན་གྱི་དོན་ལུ་ལམ་སྟོན་ཚུ་གསུང་དགོ། བཟའ་བའི་སྐབས་དང་ཉལ་རནམ་ད་ཡང་ན་ཉལ་ཁང་ཚུ་ནང་གློག་རིག་ལག་ལེན་འཐབ་མ་ཆོག་པའི་དུས་ཚོད་ཚུ་བཟོ་དགོ། ཕམ་ཚུ་གིས་ཡང་གློག་བརྙན་བལྟ་ནི་ཚུ་ཚད་འཛིན་འབད་དེ་རང་གི་ཨ་ལུ་ལུ་དཔེ་ལེགས་ཤོམ་སྟོན་དགོཔ་ཨིན། རྒྱང་མཐོང་གི་དུས་ཚོད་ལྟ་རྟོག་འབད་ནི་དང་ཚོད་འཛིན་འབད་ཐབས་ལུ་བརྒྱུད་འཕྲིན་གྱི་ལག་ཆས་ཚུ་ཡང་ལག་ལེན་འཐབ་བཏུབ་ཨིན། འགྲུལ་འཕྲིན་དང་རྒྱང་མཐོང་འདི་སྟོབས་ཤུགས་ཅན་གྱི་ལག་ཆས་ཅིག་ཨིན་རུང་རང་སོའི་མི་ཚེ་ནང་དེ་གིས་གནོད་པ་འབྱུང་བཅུག་ནི་མི་འོང་། གསོ་བའི་ལྷན་ཁག་ལས་མཁས་མཆོག་ཚུ་གི་གྲོས་འཆར་དང་ལམ་སྟོན་ཚུ་ལག་ལེན་འཐབ་སྟེ་གསོ་བའི་གོམས་གཤིས་བཟོ་སྟེ་སེམས་དང་གཟུགས་ཁམས་དེ་ལས་མཐུན་ལམ་ཚུ་ཉམས་སྲུང་འབད་ཚུགས། འགྲུལ་འཕྲིན་དང་རྒྱང་མཐོང་འདི་ཁག་ཆེ་བའི་ལག་ཆས་ཅིག་ཨིན། ཨིན་རུང་དེ་ཚུ་ཚད་དང་ལྡནམ་སྦེ་ལག་ལེན་འཐབ་དགོ། ང་བཅས་ཆ་ཁྱབ་ནང་མི་བཟའ་ཚང་གཅིག་ཨིན་རུང་འཕྲལ་འཕྲལ་སྐབས་རང་རང་སོ་སོའི་འཛམ་གླིང་ནང་སྡོདཔ་ཨིན། བཟའ་ཚང་ནང་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནི་འདི་མ་པ་འབད་ནིའི་དོན་ལུ་ཐབས་ལམ་དག་པ་ཅིག་ཡོདཔ་ཨིན། དང་པ་ར་བཟའ་ཚང་ནང་སྒྲིག་གཞི་ཅིག་བཟོ་དགོ། དེའི་ནང་ལས་ཨ་ལུ་ཚུ་གི་དོན་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཡུན་འདི་བཟོ་དགོ། ཨ་ལུ་ལོ་2མན་ཆད་ལུ་རྒྱང་མཐོང་དང་འགྲུལ་འཕྲིན་ཚུ་བལྟ་བཅུག་ནི་མི་འོང་། ཨ་ལུ་ལོ་5མན་ཆད་ལུ་འབད་བ་ཅིན་དུས་ཡུན་ཆུ་ཚོད་1ལས་བརྒལ་ཏེ་བལྟ་བཅུག་ནི་མི་འོང་། དེ་ལས་ཨ་ལུ་ལོ་5ལས་17གྱི་བར་ན་འབད་མི་ཚུ་ལུ་འགྲུལ་འཕྲིན་དང་རྒྱང་མཐོང་ཚུ་དུས་ཡུན་ཆུ་ཚོད་2ལས་བརྒལ་བལྟ་བཅུག་ནི་མི་འོང་། བཞེས་སྒོ་བཟའ་བའི་སྐབས་ལུ་དང་ཞག་ཉལ་བའི་སྐབས་ལུ་དཀྲོག་མི་ཆོག་ཟེར་དོ་བཟུམ་གྱི་ས་གོ་དང་དུས་ཚོད་ཚུ་བཟོ་དགོ། རྒྱང་མཐོང་བལྟ་ནིའི་དུས་ཚོད་དང་རྩེདམོ་རྩེ་ནིའི་དུས་ཚོད་འདི་བགོ་བཤའ་རྐྱབ་པའི་སྐབས་སུ་རྩེདམོ་རྩེ་ནིའི་དུས་ཚོད་ལུ་མངམ་གཙོ་བོ་བཏོན་དགོཔ་ཨིན། འགྲུལ་འཕྲིན་འདི་ཚུ་རང་ལུ་ཕན་ཐོགས་འབྱུང་ནིའི་དོན་ལུ་ལག་ལེན་འཐབ་དགོ། དེ་ཡང་ཁྱིམ་ནང་གི་ལཱ་ཁྱིམ་ལཱ་དང་ལཱ་གཞན་ཚུ་འཇམ་ཏོང་ཏོ་སྦེ་འབད་ཚུགས་ནིའི་དོན་ལུ་ལག་ལེན་འཐབ་དགོཔ་ཨིན། རང་གིས་ཡང་འགྲུལ་འཕྲིན་ཚུ་ག་དེ་དྲག་དྲག་མ་པ་འབད་དེ་ལེགས་ཤོམ་སྦེ་ལག་ལེན་འཐབ་སྟེ་དཔེ་ལེགས་ཤོམ་སྟོན་དགོཔ་ཨིན། དེ་ཡང་རང་སོའི་ཨ་ལུ་མཉམ་ནང་དོན་ཚུ་གཅིག་ཁར་བལྟ་དགོཔ་དང་ཤེས་ཡོན་དང་འབྲེལ་བའི་རྩེདམོ་ཚུ་གཅིག་ཁར་རྩེ་དགོཔ་ཨིན། དེ་ལས་ཁྱོད་རའི་ཨ་ལུ་ལུ་ནང་དོན་ཕན་ཐོགས་ཡོདཔ་དང་མེདཔ་ཚུ་ག་ཨིན་ན་སྟོན་བྱིན་དགོ། བང་སེམས་མེད་པར་འབྲེལ་བ་འཐབ་ནི་སེམས་ཤུགས་བསྐྱེད་བཅུག་དགོ། ཨ་རྟག་ར་རང་གི་ཨ་ལུ་ཚུ་གིས་ནང་དོན་ཚུ་ག་ཅི་ར་བལྟ་དོ་ག་གི་སྐོར་ལས་དྲི་དཔྱད་འབད་དགོ། ཨ་ལུ་ཚུ་ལུ་ཡོངས་འབྲེལ་དང་འབྲེལ་བའི་ཉེན་ཁ་ཡོད་ལུགས་ཚུ་གི་སྐོར་ལས་སླབ་བྱིན་ཏེ་ཁོང་ཨ་ལུ་ཚུ་གིས་ནང་དོན་མ་འདྲཝ་ཚུ་མཐོང་པའི་སྐབས་རང་ལུ་དྲི་བ་ཚུ་དྲི་ཚུགསཔ་བཟོ་དགོ། འགྲུལ་འཕྲིན་དང་རྒྱང་མཐོང་ཚུ་བལྟ་ནི་དུས་ཚོད་ཚད་འཛིན་འབད་ནིའི་རིམ་ལུགས་དཔེར་ན་ Family Link, Screen Time, Ku Studio ཚུ་རང་གི་འགྲུལ་འཕྲིན་ནང་ཕབ་ལེན་འབད་དེ་ལྟ་རྟོག་འབད་དགོ། དེ་ཡང་ཨ་ལུ་ཚུ་གི་དོན་ལུ་ནང་དོན་ལེགས་ཤོམ་མེད་མི་ཚུ་བཀག་འཛིན་རྐྱབ་སྟེ་ཕན་ཐོགས་ཡོད་པའི་ནང་དོན་ཚུ་བལྟ་བཅུག་དགོཔ་ཨིན། མི་ཚེ་ནང་དགའ་སྤྲོ་བའི་ངང་ལུ་སྡོད་ནིའི་དོན་ལུ་འགྲུལ་འཕྲིན་དང་རྒྱང་མཐོང་ཚུ་ར་དགོཔ་མེད། གཙོ་བོ་ར་རང་ལུ་བཟོད་བསྲན་དང་གཅིག་གིས་གཅིག་ལུ་དུས་ཚོད་བྱིན་དགོཔ་འདི་ཁག་ཆེ། ན་བུ་ཡང་སེམས་བག་ཡངས་ཤོར་བཅུག་མི་རྒྱང་མཐོང་དང་འགྲུལ་འཕྲིན་ར་བལྟ་མ་སྡོད་པར་བཟའ་ཚང་ནང་དུ་མ་འོངས་པའི་འཆར་གཞི་ཚུ་སྦུག་ལུ་བཙུགས་ཏེ་བསྟུན་གྲོས་རྐྱབ་པ་ཅིན་མི་དྲག་ག། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་དང་འདོད་ཅན་གྱི་ཞུ་ཡིག་བཙུགས་མི་ཚུ་གིས་ཉིན་རེའི་ཐོག་ལུ་ཆུ་དྲོད་བཏང་ནིའི་ལམ་ལུགས་གཞི་བཙུགས་འབད་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། དང་འདོད་ཅན་ཚུ་གིས་ཉིན་རེའི་ཐོག་ལུ་ཞུ་ཡིག་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་ www.moenr.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་15གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་174-6872དང་ཡང་ཅིན་གློག་འཕྲིན་ཁ་བྱང་ ksangye@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བདུན་པ་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དྲུག་པའི་ཚེས་13དང་14་སྤྱི་ཟླ་8པའི་སྤྱི་ཚེས་7དང་8ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ཚོགས་བཞུགས་འདི་ནང་ལུ་རྩིས་ལོ་2025དང་2026ལོའི་འཆར་དངུལ་དང་འཆར་གཞིའི་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2024དང་25གི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་གཅོད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་དང་སྡེ་ཚན་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་8པའི་སྤྱི་ཚེས་7གྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ཀྲོང་གསར་གྱི་བིའུ་པོའིནཊ་རི་སོརཊ་འདི་སྤྱི་ཟླ་8པའི་སྤྱི་ཚེས་22དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་གི་དངུལ་ཁང་གི་སྒྲིང་ཁྱིམ་ཐོག་གཉིས་པའི་ནང་ལུ་སྦེ་གོང་ཚད་འགྲན་བསྡུར་ཐོག་ལས་བཙོང་ནི་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་179-06-8633དང་1799-0098ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དྲུག་པའི་25དང་26སྤྱི་ཟླ་8པའི་སྤྱི་ཚེས་18དང་19ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2024དང་2025གི་གྲུབ་འབྲས་སྙན་ཞུ་ཕུལ་ནི་དང་རྩིས་ལོ་2025དང་2026གི་འཆར་གཞིའི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་ཆ་འཇོག་གནང་ནི་དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་8པའི་སྤྱི་ཚེས་11གི་དྲོ་པ་ཆུ་ཚོད་10གི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་དང་གཅིག་ཁར་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་8པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་ www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་བ་སྦིས་ས་གི་ཚོད་བསྲེ་ཁྲོམ་འདི་སྤྱི་ཟླ་8པའི་སྤྱི་ཚེས་2ལས་སྒོ་ཕྱེ་ནི་ཨིནམ་ལས་ཨོ་ལ་ཁ་ལུ་ཡོད་པའི་སོ་ནམ་པ་དང་ཚོང་མགྲོན་པ་ཚུ་གིས་གོང་འཁོད་ཚེས་གྲངས་ལུ་བ་སྦིས་ས་གི་ཚོད་བསྲེ་ཁྲོམ་གསརཔ་ནང་ལུ་སྤོ་བཤུད་འབད་དགོ་པའི་ཞུ་བ་ཕུལཝ་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་ www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་དེ་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་དེ་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་དེ་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321161དང་323487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་འཐུས་དངུལ་ཀྲམ་1,075,000སྦེ་སྤྱི་ཟླ་བརྒྱད་པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ཨིནམ་ད་བྱོན་འདོད་ཡོད་མི་ཚུ་གིས་17140000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་7དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཀ་བ་བྱང་ས་ལུ་ཡོད་པའི་རྒྱལ་ཡོངས་ནང་པའི་སྨན་ཁང་ལྟེ་བ་ནང་སངས་རྒྱས་སྨན་བླ་གི་སྒྲུབ་མཆོད་ཚོགས་གནང་དོ་ཡོདཔ་ཨིན་མས། སྤྱི་ལོ་2023ལུ་ནང་འཁོད་ཐོན་སྐྱེད་ཡོངས་འབོར་དེ་བརྒྱ་ཆ་3མ་ལངམ་ཅིག་འབད་ས་ལས་ན་ཧིང་བརྒྱ་ཆ་8ལུ་ཡར་སེང་སོང་ཡོད་ལས་རྒྱལ་ཁབ་ཀྱི་དཔལ་འབྱོར་དེ་ཡར་སེང་འགྱོ་དོ་ཡོདཔ་སྦེ་བཀོད་ནུག། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཀ་བ་བྱང་ས་ལུ་ཡོད་པའི་དགེ་ལུང་ནང་པའི་སྨན་ཁང་ལྟེ་བ་ནང་སངས་རྒྱས་སྨན་བླ་གི་སྒྲུབ་མཆོད་ཚུ་གནང་དོ་ཡོདཔ་ཨིན་མས། སྒྲུབ་མཆོད་གནང་ས་ལུ་དད་ཅན་གྱི་མི་སེར་བརྒྱ་ལས་བཅད་དེ་འཛོམས་ཡོདཔ་ད་ཉིནམ་གསུམ་གྱི་སྒྲུབ་ཆེན་དེ་ཡང་མི་དབང་འབྲུག་རྒྱལ་བཞི་པ་མཆོག་དང་སྐྱབས་རྗེ་རིན་པོ་ཆེ་དེ་ལས་མི་དབང་རྒྱལ་ཡུམ་རྡོ་རྗེ་ཕག་མོ་དབང་ཕྱུག་མཆོག་དགུང་ལོ་74པའི་དུས་སྟོན་ལུ་གུས་བཏུད་ཕུལ་ནི་གི་དོན་ལུ་འགོ་འདྲེན་འཐབ་ནུག། དེ་དང་གཅིག་ཁར་སྒྲུབ་ཆེན་དེ་གནང་ཚེ་སྐྱབས་རྗེ་རིན་པོ་ཆེ་གིས་སངས་རྒྱས་སྨན་བླ་གི་བཀའ་དབང་གནང་སྟེ་གྲོལ་གནང་ནི་ཨིན་མས། འབྲུག་གི་ཧོངས་ལས་དགེ་ལུང་གནམ་གཤིས་དང་ལེན་གྱི་ཐབས་ལམ་གསུམ་གུ་ཟིན་བྲིས་བཏབ་པའི་བསྒང་ཡོདཔ་ཨིན་མས། དེ་ཡང་རྒྱལ་ཁབ་རེ་རེ་གིས་པེ་རིས་ཆིངས་ཡིག་ནང་ལུ་ནག་རླུང་མར་ཕབ་འབད་ནི་དང་གནམ་གཤིས་འགྱུར་བ་དང་མཐུན་པའི་གི་གནམ་གཤིས་དང་ལེན་གྱི་འཆར་གཞི་ཅིག་ཨིན་མས། ཏེ་ད་རེས་ཀྱི་དང་ལེན་འཆར་གཞི་འདི་ནང་ན་གཞོན་ཚུ་གི་བསམ་འཆར་ཚུ་ཡང་བཙུགས་ནི་ཨིནམ་སྦེ་བཀོད་ནུག། ན་གཞོན་གནམ་གཤིས་ཀྱི་གྲོས་བསྡུར་འདི་ནང་རྫོང་ཁག་དྲུག་ལས་སློབ་ཕྲུག་སྟོང་ཕྲག་ལྷགཔ་ཅིག་གིས་གྲལ་ཁར་གཏོགས་ནུག། འདི་སྒང་གནད་དོན་གཙོ་བོ་ཅིག་ཆུ་རུད་དང་ས་རུད་ལས་བརྟེན་སློབ་གྲྭ་ནང་ལྷོད་མ་ཚུགས་པར་ཤེས་ཡོན་ལྷབ་ནི་ལུ་སྟབས་མ་བདེཝ་བྱུང་མི་གི་སྐོར་ལས་གྲོས་བསྡུར་ཚུ་འབད་ཡོདཔ་ཨིན་མས། དེ་ཡང་སློབ་ཕྲུག་ལ་ལུ་ཅིག་གིས་ཆུ་དང་གཙང་སྦྲ་འཕྲོད་བསྟེན་དང་ལ་ལུ་ཅིག་གིས་མཐུན་རྐྱེན་ལངམ་སྦེ་མེད་པར་སློབ་གྲྭ་ནང་ལྷོད་མ་ཚུགས་པའི་སྙན་ཞུ་འབད་ཡོདཔ་ཨིན་མས། ཏེ་རྐྱེན་ངན་འདི་ཚུ་དང་སློབ་གྲྭ་ཚུ་ནང་དེ་བཟུམ་གྱི་སྟབས་མ་བདེཝ་ཚུ་གི་དོན་ལས་གྲ་སྒྲིག་ཚུད་དེ་མེད་མི་དེ་གིས་ཚ་གྱང་ཅན་གྱི་གནད་དོན་ཅིག་སྦེ་ཐོན་ནུག། དེ་བཟུམ་སྦེ་ལྷོ་ཕྱོགས་ཀྱི་ལུང་ཕྱོགས་ཚུ་ནང་རྐྱེན་ངན་འདི་ཚུ་ལས་བརྟེན་སློབ་ཕྲུག་ཚུ་གི་གསོ་བའི་འཕྲོད་བསྟེན་ལུ་ཐོ་ཕོག་ཡོད་པའི་གནད་དོན་འདི་གུ་ལུ་ཡང་བསམ་འཆར་ཚུ་བཤད་ཡོདཔ་ཨིན། ཏེ་སློབ་ཕྲུག་ཚུ་གི་ངོ་ཚབ་ཚུ་གིས་གནམ་གཤིས་དང་མཐུན་པའི་ཤེས་རིག་གི་ལམ་ལུགས་དང་གནམ་གཤིས་འགྱུར་བ་དང་བསྟུན་ཏེ་གྲ་སྒྲིག་འབད་ནི་དེ་བཟུམ་སྦེ་གནམ་གཤིས་འགྱུར་བའི་ངོས་ལེན་དང་ཞབས་ཏོག་ཡར་དྲག་གཏང་དགོ་པའི་ཁག་ཆེ་བའི་རྒྱབ་སྣོན་22གསལ་ཞུ་འབད་ནུག། ང་བཅས་ན་གཞོན་འདི་ཚུ་གནམ་གཤིས་འགྱུར་འགྲོས་འདི་ནང་འགྱུར་འགྲོས་ཀྱི་ལས་རིམ་འདི་ནང་ལུ་བཅའ་མར་གཏོགས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། དེ་ག་ཅི་སྦེ་ཟེར་བ་ཅིན་ང་བཅས་ན་གཞོན་འདི་ཚུ་ཤུལ་མ་འོངས་པ་གི་མནོ་བསམ་བཏང་སྟེ་གིས་སྦེ་གནམ་གཤིས་འགྱུར་འགྲོས་ཀྱི་ལས་རིམ་འདི་ནང་བཅའ་མར་གཏོགས་ཏེ་གིས་འབད་བ་ཅིན་ང་བཅས་ར་ལུ་རྐྱངམ་ཅིག་མེན་པར་ང་བཅས་ར་གི་ཤུལ་ལས་འོང་བའི་གི་ན་གཞོན་ཚུ་ལུ་ཕན་ཐོགས་སྦོམ་སྦེ་ར་འབྱུང་ནི་གི་འོས་འབབ་འདུག་ཟེར་ཞུ་ནི་སྦེ་ཨིན་ལགས། པྲེཀ་ཊི་ཀལ་ལར་ནིང་འདི་ང་བཅས་རའི་ན་གཞོན་ཚུ་གནམ་གཤིས་འགྱུར་འགྲོས་ཧ་གོ་ཚུགས་ནིའི་དོན་ལུ་ཁག་ཆེ་ཤོས་ཅིག་ཨིན། ག་ཅི་སྦེ་ཟེར་བ་ཅིན་དེ་གིས་ང་བཅས་རའི་གནས་ཚུལ་སྦེ་ཧ་གོ་ཚུགས་ནི་དང་འགན་ཁུར་ག་དེ་སྦེ་འབག་ནི་ཨིན་ན་ཚུ་ཡང་ཧ་གོ་ཚུགསཔ་ཨིན་ལགས། Achieving these goals requires དམིགས་ཡུལ་འདི་ཚུ་སྒྲུབ་ནི་གི་དོན་ལས་རྒྱལ་ཁབ་ཀྱི་མི་རློབས་བརྒྱ་ཆ་40ལྷགཔ་ཅིག་ཡོད་མི་ཨ་ལུ་དང་ན་གཞོན་ཚུ་རྩིས་ཏེ་མི་སྡེ་ཆ་མཉམ་གྱིས་གྲལ་ཁར་གཏོགས་དགོཔ་ཨིན། More than 40% of the country's population. ཏེ་རྒྱལ་ཡོངས་གནམ་གཤིས་དང་ལེན་གྱི་ཐབས་ལམ་འདི་གིས་པེ་རིས་ཆིངས་ཡིག་གི་དམིགས་ཡུལ་རྒྱལ་སྤྱིའི་ཚ་དྲོད་མར་ཕབ་འབད་ནི་ལུ་ཁག་ཆེ་ཤོས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གླིང་གི་གཞུང་ཚོགས་ཀྱིས་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་སྒྲིག་གཞི་2025ཅན་མ་འདི་ཆ་འཇོག་གནང་ནུག། དེ་གིས་སྦེ་ད་རེས་ཀྱི་བཅའ་ཡིག་དང་སྒྲིག་གཞི་གསརཔ་འདི་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་སྒྲིག་གཞི་2019དང་2014ཅན་མའི་གི་ཚབ་སྦེ་བསྟར་སྤྱོད་འབད་དགོཔ་ཨིན་མས། དེ་ཡང་ད་རེས་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་བཟོ་གྲྭ་ཚོང་འབྲེལ་དང་ལག་གཡོག་བློན་པོ་གིས་གསུངས་ནུག། ཏེ་བློན་པོ་གིས་གསུངས་མི་ནང་བཅའ་ཡིག་དང་སྒྲིག་གཞི་བསྐྱར་ཞིབ་འབད་མི་དེ་གིས་འབྲུག་ལུ་ཕྱིའི་མ་རྩ་བཙུགས་མི་ཚུ་གིས་ཚོང་ལཱ་ཚུ་འཇམ་ཏོང་ཏོ་སྦེ་བཟོ་སྟེ་སྐྱེད་སྡེབ་གོང་འཕེལ་བཏང་ནི་ལུ་རྒྱབ་སྐྱོར་འབད་ཚུགས་པའི་རེ་བ་ཡོད་ཟེར་ཨིན་མས། ད་རུང་ལམ་ལུགས་ཚུ་སྟབས་བདེ་ཏོག་ཏོ་བཟོ་མི་དེ་གིས་ལས་ཁུངས་ལེ་ཤ་ཅིག་ནང་མ་རྩ་བཙུགས་ཚུགས་ནི་མས་ཟེར་ཨིན་མས། ཏེ་བཅའ་ཡིག་དང་སྒྲིག་གཞི་གསརཔ་དེ་ཡང་ཤུལ་མ་གི་བདུན་ཕྲག་ནང་གསར་བཏོན་འབད་ནི་སྦེ་འདུག། ང་བཅས་ར་གི་རྒྱལ་ཁབ་ནང་ལུ་དཔལ་འབྱོར་ཡར་དྲག་བཏང་ནི་གི་ནང་ལུ་རྒྱལ་ཁབ་ཀྱི་གོང་འཕེལ་གྱི་དམིགས་གཏད་དེ་བཟུམ་སྦེ་རྒྱལ་སྤྱི་གི་ནང་ལུ་མ་རྩ་གཞི་བཙུགས་ཀྱི་ལམ་ལུགས་དཔེ་བཟངམ་འདི་ཚུ་ག་དེ་སྦེ་འདུག་ག། ཨ་ནི་ཚུ་ག་ར་ལེགས་ཤོམ་སྦེ་བལྟ་ཞིནམ་ལས་དེ་བ་ཁག་ཆེཝ་སྦེ་ང་བཅས་ར་གི་དུས་ཚོད་དང་འཁྲིལཝ་ད་ལུ་སྒེར་སྡེ་གོང་འཕེལ་གྱི་ཏེ་ད་སྲིད་བྱུས་ནང་ལུ་ཐབས་ཤེས་གནས་སྐབས་སྟོན་དགོཔ་ལེ་ཤ་ཡོད། ཨ་ནི་ཚུ་ག་ར་ཏེ་ད་བཅུད་བསྡུ་སྟེ་གིས་ད་རེས་ཀྱི་ང་བཅས་ཀྱི་ཕྱིའི་མ་རྩ་གཞི་བཙུགས་ཀྱི་ཏེ་ད་སྒྲིག་གཞི་2025ཅན་མ་གི་འདི་ཕན་རླབས་སྦོམ་སྦེ་ར་ཐོན་འོང་ཟེར་ཞུ་ནི། རྒྱལ་ཡོངས་རྩིས་དཔྱད་འགན་འཛིན་གྱིས་ད་རེས་སྤྱི་ལོ་2025གི་རྒྱལ་ཁབ་ཀྱི་དཔལ་འབྱོར་སྙན་ཞུ་གསར་བཏོན་འབད་མི་དང་འཁྲིལ་བ་ཅིན་སྤྱི་ལོ་2024ལུ་དཔལ་འབྱོར་ཡར་དྲག་སོང་ཡོདཔ་ཨིན་མས། དེ་ཡང་སྤྱི་ལོ་2023ལུ་ནང་འཁོད་ཐོན་སྐྱེད་ཡོངས་འབོར་དེ་བརྒྱ་ཆ་3མ་ལངམ་ཅིག་འབད་ས་ལས་ན་ཧིང་བརྒྱ་ཆ་8ལུ་ཡར་སེང་སོང་ཡོདཔ་སྦེ་བཀོད་ནུག། རྒྱལ་ཁབ་ཀྱི་དཔལ་འབྱོར་ལུ་ཧན་ཐབས་སྦོམ་ཤོས་ར་དངུལ་འབྲེལ་བཙུགས་སྡེ་དང་ཉེན་བཅོལ་ལས་སྡེ་སིལ་ཚོང་དང་བརྒྱུད་འབྲེལ་དེ་ལས་ཟ་ཁང་ལས་སྡེ་ཚུ་གིས་བརྒྱ་ཆ་54ལྷགཔ་ཅིག་འབད་མི་འདི་ཨིན་མས། དེ་སྦེ་ཞབས་ཏོག་ལས་སྡེ་ཆེ་བ་ནང་ལས་དཔལ་འབྱོར་ལུ་ཧན་ཐབས་ཡར་སེང་འགྱོ་མི་འདི་སྤྱིར་བཏང་གི་ཞབས་ཏོག་ལས་སྡེ་ནང་ ཚོང་འབྲེལ་མང་སུ་འཐབ་དོ་ཡོད་པའི་བརྡ་མཚོན་སྟོནམ་ཨིན་མས། དེ་ལས་ཞབས་ཏོག་ལས་སྡེ་བར་མ་བཟོ་གྲྭ་དང་བཟོ་སྐྲུན་ལས་སྡེ་ཚུ་གིས་དཔལ་འབྱོར་ལུ་ཧན་ཐབས་བརྒྱ་ཆ་31ལྷགཔ་ཅིག་གི་རྩིས་དང་ལས་སྡེ་ཆུང་བ་སོ་ནམ་དང་ནགས་ཚལ་དེ་ལས་སྒོ་ནོར་ཚུ་གིས་བརྒྱ་ཆ་14ལྷགཔ་ཅིག་ལྷན་ཐབས་འབད་ནུག། ལུང་ཕྱོགས་དང་རྒྱལ་སྤྱི་གི་ཡར་འཕེལ་འདི་གཟིགས་པ་ཅིན་ད་ང་བཅས་དབྱིན་ལོ་2004ནང་འབྲུག་རྒྱལ་ཁབ་འདི་ལེགས་ཤོམ་སྦེ་ར་ཡར་འཕེལ་འགྱོ་ནུག་ཟེར་ཞུ་ནི་ལགས། ད་རྒྱལ་ཁབ་ང་བཅས་ར་ལུང་ཕྱོགས་ལྷོ་ཨེ་ཤི་ཡ་ནང་གཟིགས་ཏེ་འབད་རུང་ར་བརྒྱ་ཆ་ལས་7.5འདི་མཐོ་ཤོས་ཅིག་སྦེ་བྱུང་ནུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ལུང་ཕྱོགས་ནང་འབད་རུང་སྦེ་རྒྱལ་སྤྱི་ནང་འབད་རུང་སྦེ་དབྱིན་ལོ་2004གི་ལོ་གི་ང་བཅས་ཀྱི་དཔལ་འབྱོར་གྱི་ཡར་འཕེལ་འདི་རྒྱལ་ཁབ་གཞན་དང་ཕྱདཔ་ད་ང་བཅས་ཀྱི་ལེགས་ཤོམ་སྦེ་ར་བྱུང་ནུག་ཟེར་ཞུ་ནི་ལགས། ང་བཅས་འབྲུག་པའི་མི་སེར་རེ་རེ་བཞིན་དུ་གིས་ག་ཅི་སླབ་སྨོ་ཟེར་བ་ཅིན་ཨ་ནི་འདི་གིས་ང་བཅས་པྲོ་ཌག་ཊི་བི་ཊི་ཡར་སེང་འགྱོ། ཨ་ནི་འབདཝ་ད་ལུ་འོང་འབབ་ད་མི་རེ་རེ་བཞིན་དུ་གི་འོང་འབབ་ཡར་འགྱོ་དོ་ག་ཟེར་བ་ཅིན་དེ་སྦེ་འགྱོ་མི་བཏུབ། དེ་འབདཝ་ད་སྤྱིར་བཏང་གི་ང་བཅས་ག་ར་བསྡོམས་ཏེ་ང་བཅས་ཀྱི་འོང་འབབ་ཀྱི་ཚད་གཞི་འདི་ཡར་འགྱོ་དོ་ཟེར། ད་ང་བཅས་དཔལ་འབྱོར་གྱི་ཚད་གཞི་འདི་བརྒྱ་ཆ་7.5ཡར་འགྱོཝ་ད་ལུ་ད་GDP per capita ཟེརཝ་མས། ཨ་ནི་གི་ཧོ་མ་ལས་འབད་བ་ཅིན་ཏེ་བརྒྱ་ཆ་11དེ་ཅིག་གིས་ཡར་འགྱོཝ་མས་ཟེར། དེ་དང་གཅིག་ཁར་དངུལ་རྩིས་ལྷན་ཁག་གིས་སྤྱི་ལོ་2025ཡི་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་9མ་ལངམ་ཅིག་གིས་ཡར་སེང་འགྱོ་ནི་ཨིནམ་སྦེ་བཀོད་ནུག། ཏེ་དངུལ་རྩིས་ལྷན་ཁག་ནང་ལས་འགོ་དཔོན་ཚུ་གིས་སླབ་མི་ནང་སྤྱི་ལོ་2024ལུ་ཡང་ནང་འཁོད་ཐོན་སྐྱེད་ཡོངས་འབོར་ཡར་སེང་འགྱོ་མི་ལུ་བལྟ་བ་ཅིན་དཔལ་འབྱོར་འདི་བརྟན་ཏོག་ཏོ་སྦེ་ཡར་སེང་འགྱོ་དེས་ཟེར་ཨིན་མས། གནམ་ལོ་2025གི་ལྷོདཔ་ད་ལུ་ཡང་བརྒྱ་ཆ་ང་བཅས་ཀྱི་དཔལ་འབྱོར་གྱི་གོང་འཕེལ་གྱི་ཨ་ནི་ཚད་གཞི་འདི་དཔག་ཚད་འདི་བརྒྱ་ཆ་8.9དེ་ཅིག་སྤར་མི་འདི་རྒྱུ་མཚན་འདི་ཨ་ནི་ང་བཅས་སྤུ་ན་ཐང་ཆུ་གཉིས་པ་འདི་ཀོ་མི་ཤཱན་འབདཝ་ལས་བརྟེན་དེ་ལས་འདི་གུ་ད་ནཱ་གཞུང་གི་ཧོ་མ་ལས་ལྟ་བཤལ་གྱི་ཡར་དྲག་འབད་ནི་གི་ཏེ་ཐབས་རིག་ལེ་ཤ་བཏོན་དོ། ཏེ་སྤྱི་ལོ་2024ལུ་དཔལ་འབྱོར་གྱི་ཚད་གཞི་དངུལ་ཀྲམ་ཐེར་འབུམ་280ལྷགཔ་ཅིག་བཏོན་ཡོད་མི་འདི་ཧེ་མའི་ལོ་དང་ཕྱདཔ་ད་དངུལ་ཀྲམ་ཐེར་འབུམ་31ལྷགཔ་ཅིག་ཡར་སེང་སོང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། ཧེ་མའི་ཟླཝ་གསུམ་གྱི་ནང་འཁོད་ལུ་ར་ཧཱ་གཡུས་ཚུ་རྒེད་འོག་ནང་ནོར་ཐོག་20མ་ལངམ་ཅིག་དོམ་གྱིས་བསད་དེ་ཡོདཔ་སྦེ་སྙན་ཞུ་འབད་ནུག། ཏེ་རྒེད་འོག་གི་འགོ་དཔོན་ཚུ་དང་འཁྲིལ་བ་ཅིན་དང་ཞག་སྤྱི་ཟླ་4པ་དེ་ཅིག་ཁ་ལས་དོམ་འདི་གིས་ནོར་སེམས་ཅན་ལུ་གནོདཔ་བཀལ་ནི་འགོ་བཙུགས་ཡོདཔ་མ་ཚད་ཁ་ཙ་ཁ་ཉིནམ་ཅིག་ལས་ར་གནོདཔ་སྦོམ་སྦེ་ར་བཀལ་ཡི་ཟེར་བཤད་ཅི། གཡུས་ཚུ་དང་ས་དམར་རྒེད་འོག་ནང་ཧེ་མའི་ཟླཝ་གསུམ་གྱི་ནང་འཁོད་ལུ་ར་ནོར་20མ་ལངམ་ཅིག་དོམ་གྱིས་བསད་ཡོདཔ་སྦེ་ཨིནམ་ད་གསུམ་དེ་ཅིག་ནདཔ་བཏོན་དཔ་སྦེ་ཨིན་མས། ཏེ་དོམ་འདི་གཡུས་ཚན་གྱི་ཉེ་འདབས་ལས་ཕར་འཁྱམས་སྡོད་དོ་ཡོདཔ་ད་མི་ཚུ་གིས་བདའ་བཏང་ནི་རྩིས་རྐྱབ་ཡོད་རུང་མི་འདྲོག་དོ་ཡོདཔ་ལས་ས་གནས་དེ་ཁའི་མི་ཚུ་ཚ་གྱང་ལངས་ཏེ་འདུག། མི་ཚུ་དང་འཁྲིལཝ་ད་དོམ་འདི་གིས་ནོར་ཚུ་ལུ་ཁྱིམ་སྒོ་ཁར་ཚུན་ར་གནོདཔ་བཀལ་བར་འོང་དོ་ཡོདཔ་སྦེ་བཤད་ཅི། དེ་འབདཝ་ལས་གཡུས་ཁའི་མི་ཚུ་གིས་ཡང་དོམ་འདི་གིས་གནོདཔ་བཀལ་མ་ཚུགས་ནི་གི་དོན་ལུ་ཐབས་ལམ་ཚུ་བཏོན་དོ་ཡོདཔ་ཨིན་མས། ད་རུང་ལྟ་རྟོག་གི་དོན་ལུ་ནགས་ཚལ་འགོ་དཔོན་ཚུ་ཡང་བཏང་ཡོད་རུང་ད་རེས་དཀའ་ངལ་འདི་སེལ་ཚུགས་པའི་ཐབས་ལམ་ཅིག་བཏོན་ཏེ་མེདཔ་ཨིན་མས། དོམ་འདི་གིས་བསད་སའི་ས་གོ་འདི་ཚུ་ག་ར་ང་བཅས་ར་གཡུས་ཀྱི་ཉེ་འདབས་ཁར་སྦོ་ལོགས་ཁར་འབད་ཞིནམ་ལས་ཏེ་ནཱ་ལས་ཕར་ང་བཅས་མི་གི་ཚེ་སྲོག་ལུ་ཏེ་ཉེན་ཁ་འབྱུང་ནི་གི་གནམ་མེད་ས་མེད་ཨ་ནི་ཉེན་ཁ་ཆེ་དྲགས་སྦེ་མཐོངམ་མས་ཟེར་ཞུ་ནི། ཏེ་ད་ང་བཅས་མི་སེར་གྱི་ཁ་ཐུག་ལས་ད་རྒེད་འོག་བདག་སྐྱོང་ལུ་སྙན་ཞུ་འབད། ཏེ་དེ་ལས་ཡར་རུ་ནགས་ཚལ་གྱི་འགོ་དཔོན་ཚུ་ལུ་སྙན་ཞུ་འབད། རྫོང་ཁག་བདག་སྐྱོང་ལུ་སྙན་ཞུ་འབད། ད་ཨ་ནི་འབདཝ་ད་ད་ནཱ་ལས་ཕར་དཀའ་ངལ་འདི་ཏེ་ཨ་ཙི་ཅིག་གཞུང་གི་ཁ་ཐུག་ལས་སེལ་ཚུགས་པ་ཅིན་ཟེར། རྒེད་འོག་འགོ་དཔོན་ཚུ་གིས་གཡུས་ཁའི་མི་ཚུ་ལུ་དོམ་འདི་མཐོང་པ་ཅིན་སྙན་ཞུ་འབད་དགོཔ་དང་ནགས་ཚལ་ནང་ལས་ཕར་རང་རྐྱངམ་ཅིག་སྦེ་འགྱོ་ནི་ལས་འཛེམ་དགོཔ་སྦེ་བཤད་དོ་ཡོདཔ་ཨིན་མས། ཏེ་ད་ལྟོ་ཚུན་དོམ་འདི་གིས་མི་ལུ་གནོདཔ་བཀལ་བའི་སྙན་ཞུ་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། མཇུག་པར་རྒྱལ་ཁབ་ཀྱི་ས་གནས་མཐའ་ཟུར་ཚུ་ནང་བཟའ་འཐུང་དང་སྨན་གྱི་རིགས་ཚུ་བསྐྱལ་ནི་གི་དོན་ལུ་འཕྲུལ་ཆས་ཌོརོན་ཚུ་ལག་ལེན་འཐབ་སྟེ་སྟབས་བདེ་ཏོག་ཏོ་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེའི་དོན་ལུ་ད་རེས་ཐིམ་ཕུག་སངས་རྒྱས་སྒང་ལས་ཕ་ཇོ་སྡིངས་ཚུན་ལུ་ཌོརོན་ཚུ་ལག་ལེན་འཐབ་སྟེ་ཆུམ་ཕད་ཙི་ཅིག་བསྐྱལ་ནི་གི་མོ་བཏབ་འབད་ནུག། ཨ་ནི་འདི་ད་རེས་མོ་བཏབ་སྦེ་ལག་ལེན་འཐབ་མི་འཕྲུལ་ཆས་ཌོརོན་འདི་ཨིན་མས། ཏེ་འཕྲུལ་ཆས་འདི་གིས་ཅ་ནམ་གྱི་ལྗིད་ཚད་ཀེ་ཇི་20ཚུན་འབག་ཚུགསཔ་ཨིནམ་ད་ད་རེས་ཕ་ཇོ་སྡིངས་ཚུན་ཆུམ་ཕད་ཙི་གང་འབག་འགྱོ་ནུག། ལས་རིམ་འདི་འབྲུག་མི་སེར་རྒྱུ་ནོར་གཞི་བཟུང་གིས་འགོ་འདྲེན་འཐབ་ཡོདཔ་ད་འཕྲུལ་རིག་གི་རྒྱབ་སྐྱོར་འདི་ཨིན་ཌི་ཡ་ཨེར་ཟེར་མི་རྒྱ་གར་གྱི་སྒེར་སྡེ་འདི་གིས་འབད་ནུག། Thing that we did today and deliver མ་གཞི་དགོན་པ་ཚུན་ཆུམ་ཕད་ཙི་གང་འབག་ནིའི་དོན་ལས་ཆུ་ཚོད་3འགོརཝ་ཨིན་རུང་ད་རེས་འཕྲུལ་ཆས་འདི་ལག་ལེན་འཐབ་སྟེ་དུས་ཡུན་སྐར་མ་10གྱི་ནང་འཁོད་བསྐྱལ་ཚུགས་པས། And then we came back as well. ཊེསཊ་ཕ་ལའིཊ་འདི་ཁ་ཙ་ཁ་ཉིནམ་ང་བཅས་མེ་ཨེནཌ་དེ་ཅིག་ནང་འབད་ཡི་ལགས། སོ་ཨ་ནི་ཊེསཊ་ཕ་ལའིཊ་མཇུག་བསྡུ་སྦེ་དེ་ཊེསཊ་ཕ་ལའིཊ་གི་ཁོང་གིས་ནཱ་ཨེ་རི་ཡ་ཨིནསི་པེག་ཤཱན་འདི་ཚུ་ག་ར་འབད་འབད་འགྱོ་ཡི་པ་ལགས། སོ་ཁོང་ཨ་ནི་མ་ལས་ཀྱི་ཊིམ་ཚུ་ག་ར་ཨེ་རི་ཡ་ཨིནསི་པེག་ཤཱན་འདི་མཇུག་བསྡུ་སྦེ་འགྱོ་འབད་ཞིནམ་ལས་ཏེ་ང་བཅས་ཌེ་མོ་གི་དོན་ལས་པི་ལཱན་འབད་ཡི་ལགས། སོ་ཨ་ནི་ཌེ་མོ་པི་ལཱན་འབདཝ་ད་ལུ་ང་བཅས་ཀྱིས་ཌེ་མོ་གི་པི་ལཱན་བེསི་གཉིས་སྦེ་བཟོ་སྦེ་ཏེ་གཅིག་ནཱ་ལས་ཏེ་གཅིག་ཕར་ཨ་ནི་ཕ་ཇོ་སྡིངས་ཀྱི་མཇུག་ལུ་འབད་སྦེ། ལས་རིམ་དེ་ཡང་གཞུང་གིས་མཐའ་ཟུར་གྱི་ས་གནས་ཚུ་ནང་ལས་ཕར་མཐུན་རྐྱེན་ཚུ་ཐོབ་སྦེ་བཟོ་ནི་ལུ་བརྩོན་ཤུགས་བསྐྱེད་མི་དེ་དང་འབྲེལ་བ་ཡོདཔ་ཨིན་མས། སོ་སོ་ཨེ་རི་ཡ་ནང་ལས་ཨེགསི་པི་ལོར་འབད་ནི་གི་ཊ་རའི་འབད་དོ་ལགས། ལའིཀ་ཨ་ནི་མེ་ཌི་སིན་གྱི་དོན་ལས་དོ་རུང་ཌོ་རོན་ཨེ་རི་ཡ་ལོ་ཇིས་ཊིཀ་ཀོན་སི་ཊྲག་ཤཱན་མེ་ཊར་པ་ཝར་ལའིན་ཨིན་སི་པེག་ཤཱན་ཨ་ནི་ཚུ་གི་དོན་ལས་སོ་སོ་སོ་གི་དོན་ལས་ང་བཅས་ད་ལྟོ་འཆར་གཞི་ཡོད་ལགས། We also have other drones as well that སྐད་ཅིག་70འབག་ཚུགས་མི་ཌོ་རོན་ཚུ་ཡང་ཡོད། ཏེ་ཨ་ནི་ཌོ་རོན་འཕྲུལ་ཆས་ཚུ་མེ་བསད་ནི་ནང་ཡང་ལག་ལེན་འཐབ་བཏུབ། དེ་མ་ཚད་དམག་མི་ཚུ་ལུ་གློ་བུར་གྱི་སྐབས་གསོ་བའི་མཐུན་རྐྱེན་ཚུ་ཡང་བཀལ་ཚུགས། Those can also be carried out. ད་ལས་ཕར་འགོ་དཔོན་ཚུ་གིས་ཅ་ནམ་ཚུ་སྐྱེལ་འདྲེན་འབད་ནི་ནང་ཌོ་རོན་ལག་ལེན་འཐབ་ནི་གི་དོན་ལས་རིམ་ལུགས་ཅིག་ཡང་བཟོ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚར་ཡི། གཙོ་དོན་ཚུ་ལོག་སྟེ་ར་ཞུ་གེ། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཀ་བ་བྱང་ས་ཡོད་པའི་དགེ་ལུང་ནང་པའི་སྨན་ཁང་ལྟེ་བ་ནང་སངས་རྒྱས་སྨན་བླ་གི་སྒྲུབ་མཆོད་བཙུགས་གནང་དོ་ཡོདཔ་ཨིན་མས། སྤྱི་ལོ་2023ལུ་ནང་འཁོད་ཐོན་སྐྱེད་ཡོངས་འབོར་དེ་བརྒྱ་ཆ་3མ་ལངམ་ཅིག་འབད་ས་ལས་ན་ཧིང་བརྒྱ་ཆ་8.ལུ་ཡར་སེང་སོང་ཡོདཔ་ལས་རྒྱལ་ཁབ་ཀྱི་དཔལ་འབྱོར་དེ་ཡར་སེང་འགྱོ་དོ་ཡོདཔ་སྦེ་བཀོད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་རིང་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་ཕྱོགས་ཀྱི་ས་གནས་ཚུ་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དོ་རུང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་6པའི་ཚེས་8ལྷག་པའི་གི་ཤུལ་མམ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་ཁྱིམ་གསར་པའི་ནང་འཛུལ་ནི། ཁྱིམ་ཐོག་བཀབ་ནི་དང་རིག་གནས་ཡིག་རྩིས་ལྷབ་ནི། དོན་གཉེར་སྤོ་ནི། གཉེན་རྐྱབ་ནི་དང་རྟེན་འབྲེལ་རྩིས་ནི། ཚོང་ལཱ་གསརཔ་འགོ་བཙུགས་ནི། དེ་ལས་ལས་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་ཡོད་རུང་ལོ་ནག་ཕོགཔ་ལས་སྒྲིབ་བྱེད་བརྩི་གནང་ཟེར་ཞུ་ནི། ཏེ་ནངས་པ་གི་ཉིནམ་འདི་ཁར་འཛེམ་དགོཔ་འདི་འབད་བ་ཅིན་སེམས་ཤེས་ཀྱི་མོ་རྩིས་བལྟ་ནི་དང་གཤིན་པོའི་གི་ལས་སྣ་དེ་ལས་ཀླུ་མཆོད་ནི་ཚུ་ཨིན་པས། ནངས་པ་གཟའ་ཉིམ་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་ཚེས་9གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་ངན་པའི་ཁར་ས་བདག་ངན་པ་དབྱིབས་ལ་དོ་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རབ་གནས་འབད་ནི་དང་ཁྱིམ་གསར་པའི་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དེ་ལས་ལས་འབད་བསྟུན་གྲོས་འབད་ནི་ཚུ་མི་བཏུབ་པས། གནངས་ཚེ་གཟའ་ཟླཝ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་དུམ་གྲ་ཅིག་ལས་རྫོང་ཁག་20གི་གནམ་བཟང་ངན་དང་ཁྱབ་བསྒྲགས་ལས་རིམ་ཚུ་གོ་རིམ་སྦེ་ཞུ་འོང་། བཀའ་དྲིན་ཆེ། ད་རེས་ནངས་པ་འཕྲུལ་རིག་གི་འཛམ་གླིང་ནང་ལུ་འགྲུལ་འཕྲིན་དང་རྒྱང་མཐོང་དེ་ལས་གློག་རིག་རྩེད་ཆས་ལ་སོགས་པ་ཚུ་གིས་ཁྱབ་སྟེ་ཡོདཔ་ཨིན། དེ་ལས་བརྟེན་ང་བཅས་ར་ལཱ་འབད་ཐངས་ལྷབ་སྦྱང་འབད་ཐངས་དང་གཞན་དང་འབྲེལ་བ་འཐབ་ནི་ལུ་མེད་ཐབས་མེདཔ་ཅིག་ལུ་འགྱུར་ཏེ་ཡོདཔ་ཨིན། འགྲུལ་འཕྲིན་དང་རྒྱང་མཐོང་ལྟ་ནིའི་དུས་ཚོད་ཟེར་མི་འདི་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ནང་སྤྲོ་བའི་ལས་རིམ་ལྟ་སྡོད་མི་ལུ་སླབ་ཨིན། དེ་གིས་གནོད་པ་ལེ་ཤ་ཡོད་པའི་ནང་ལས་དམིགས་བསལ་གྱིས་ཨ་ལོ་ཚུ་ཡར་རྒྱས་གཏང་ནི་ལུ་གནོད་པ་ཡོདཔ་ཨིན། དེ་ཡང་སྐད་ཡིག་ལྷབ་ནི་དང་ཀླདཔ་གི་ལཱ་འབད་ནི་ལུ་ཐོ་ཕོག་འོང་། གཅིག་གིས་གཅིག་ལུ་ལེགས་ཤོམ་སྦེ་འབྲེལ་བ་འཐབ་མ་ཚུགསཔ་ལས་ཨ་ལོ་ཚུ་ཁ་སླབ་ནི་དང་འབྲེལ་བ་འཐབ་ནིའི་རིག་རྩལ་ཚུ་ཕྱི་ནི་ཨིནམ་ད་ལེགས་ཤོམ་སྦེ་ཉན་མ་ཚུགས་པར་ནད་ཅིག་ར་དྲན་པ་བཏོན་མི་ཚུགས། གཟུགས་སྟོབས་གོང་འཕེལ་ལུ་ཐོ་ཕོག་འོང་། རྩེདམོ་རྩེ་ནི་འདི་ཨ་ལོའི་གཟུགས་སྟོབས་གོང་འཕེལ་གཏང་ནི་ལུ་མེད་ཐབས་མེདཔ་ཅིག་ཨིན། ཨིན་རུང་འགྲུལ་འཕྲིན་དང་རྒྱང་མཐོང་ཚུ་མངམ་སྦེ་ལྟ་བ་ཅིན་རྩེདམོ་ཚུ་རྩེ་མ་ཚུགས་པར་ཨ་ལོ་ཁོ་ར་རྐྱངམ་ཅིག་སྦེ་ལུས་པའི་ཁར་ཉམས་ཡང་དབ་ཨིན། མི་སྡེ་དང་སེམས་ཁམས་རིག་རྩལ་ལུ་གནོདཔ་ཨིན། ཨ་ལོ་ཚུ་གིས་གཞན་དང་གཅིག་ཁར་འབྲེལ་བ་འཐབ་སྟེ་ལྷབ་སྦྱང་འབདཝ་ཨིན། དེ་འབདཝ་ད་འགྲུལ་འཕྲིན་དང་རྒྱང་མཐོང་ལྟ་སྡོད་པ་ཅིན་ཨ་ལོའི་སེམས་ཁམས་གོང་འཕེལ་གཏང་མ་ཚུགས་པའི་ཁར་གཞན་རིག་རྩལ་ཚུ་ཐོབ་མི་ཚུགས། དེ་ཡང་གློག་རིག་དང་འགྲུལ་འཕྲིན་ཚུ་ལག་ལེན་འཐབ་ནི་མང་པ་ཅིན་ཨ་ལུ་གི་སེམས་ཁམས་དང་ཕྱིའི་བདེ་སྐྱིད་ལུ་ཡང་གནོད་པ་ལེ་ཤ་ར་ཡོདཔ་ཨིན། གསོ་བའི་ལྷན་ཁག་གི་སྙན་ཞུ་དང་འཁྲིལ་བ་ཅིན་ཟླཝ་རེ་ནང་ཨ་ལུ་15ལས་20གི་བར་ན་དེ་དང་འབྲེལ་བའི་གནད་དོན་ལས་བརྟེན་ཏེ་ཉལ་མ་ཚུགས་པའི་དཀའ་ངལ་ཨ་ལུ་ཡར་རྒྱས་བཏང་མ་ཚུགས་པའི་དཀའ་ངལ་དང་སྤྱོད་ལམ་གྱི་དཀའ་ངལ་ཚུ་བྱུངམ་ལས་ཁྱད་རིག་གི་གྲོགས་རམ་ཚུ་འཚོལ་དོ་ཡོདཔ་ཨིན་མས། ཞིབ་འཚོལ་དང་འཁྲིལ་བ་ཅིན་ཨ་ལུ་སྐྱེས་ལོ་2མན་ཆད་ལུ་འགྲུལ་འཕྲིན་དང་རྒྱང་མཐོང་ཚུ་བལྟ་བཅུག་ནི་མི་འོང་ཟེར་བཀོད་ཡོད་པའི་ཁར་སྐྱེས་ལོ་5མན་ཆད་འབད་མི་ཚུ་ཨིན་པ་ཅིན་ཆུ་ཚོད་1ལས་ལྷག་སྟེ་བལྟ་བཅུག་ནི་མི་འོང་ཟེར་བཀོད་ཡོདཔ་ཨིན་མས། གཞན་ཨ་ལུ་སྦོམ་ཤོས་དང་ན་ཆུང་ཚུ་གི་དོན་ལུ་ཨིན་པ་ཅིན་འགྲུལ་འཕྲིན་དང་རྒྱང་མཐོང་བལྟ་ནིའི་དུས་ཚོད་འདི་དུས་ཡུན་ཆུ་ཚོད་2ལས་བརྒལ་ནི་མི་འོང་། དེ་ལས་ལུས་སྦྱོང་འབད་ནི་དུས་ཚོད་ཁར་ཉལ་ནི་གཞན་དང་གཅིག་ཁར་འབྲེལ་བ་འཐབ་ནི་ཚུ་མཐུན་ཏོག་ཏོ་སྦེ་འོང་དགོཔ་ཨིན། དེ་ལས་བརྟེན་ཏེ་ཨ་ལུ་རྐྱངམ་ཅིག་མེན་པར་ན་གཞོན་དང་རྒན་ཤོས་ཚུ་ལུ་ཡང་གནོད་པ་སྦོམ་ར་ཡོདཔ་ཨིན། དེ་ཡང་མིག་ཏོ་ན་ནི་དང་གཟུགས་མ་བདེཝ་ཉལ་མ་ཚུགས་པའི་དཀའ་ངལ་སེམས་ལུ་ཚ་གྱང་དང་དྲན་པ་ཉམས་ནི་ལཱ་ཚུ་ལེགས་ཤོམ་སྦེ་འབད་མ་ཚུགས་པའི་ཁར་གཟུགས་སྟོབས་ཉམས་འགྱོ་ནི་ཡོངས་འབྲེལ་ཐོག་ལས་དབང་བཙོང་དང་བྱ་ངན་གྱི་ལཱ་ཚུ་འབྱུང་ནིའི་ཉེན་ཁ་ཡོདཔ་ཨིན། གློག་བརྙན་གྱི་དུས་ཚོད་དང་འབྲེལ་བའི་ཐབས་ལམ་ཚུ་ཡང་ཕྱི་ཁར་འགྱོ་སྟེ་རྩེདམོ་རྩེ་ནི་དང་ལུས་སྦྱོང་འབད་ནི་ལུ་སེམས་ཤུགས་བསྐྱེད་བཅུག་དགོ། ཉིན་ལྟར་གྱི་ལཱ་གི་རིམ་པ་ཅིག་བཟོ་དགོ། དེ་ཡང་ཁྱིམ་ལཱ་འབད་ནི་ངལ་འཚོ་ནི་དེ་ལས་གློག་བརྙན་བལྟ་ནི་ཚུ་ཚད་ལྡན་སྦེ་བཟོ་དགོ། གློག་བརྙན་གྱི་དུས་ཚོད་ཚད་འཛིན་སྦེ་ལོ་ཚད་དང་བསྟུན་པའི་ལག་ལེན་གྱི་དོན་ལུ་ལམ་སྟོན་ཚུ་གསུང་དགོ། བཟའ་བའི་སྐབས་དང་ཉལ་རནམ་ད་ཡང་ན་ཉལ་ཁང་ཚུ་ནང་གློག་རིག་ལག་ལེན་འཐབ་མ་ཆོག་པའི་དུས་ཚོད་ཚུ་བཟོ་དགོ། ཕམ་ཚུ་གིས་ཡང་གློག་བརྙན་བལྟ་ནི་ཚུ་ཚད་འཛིན་འབད་དེ་རང་གི་ཨ་ལུ་ལུ་དཔེ་ལེགས་ཤོམ་སྟོན་དགོཔ་ཨིན། རྒྱང་མཐོང་གི་དུས་ཚོད་ལྟ་རྟོག་འབད་ནི་དང་ཚོད་འཛིན་འབད་ཐབས་ལུ་བརྒྱུད་འཕྲིན་གྱི་ལག་ཆས་ཚུ་ཡང་ལག་ལེན་འཐབ་བཏུབ་ཨིན། འགྲུལ་འཕྲིན་དང་རྒྱང་མཐོང་འདི་སྟོབས་ཤུགས་ཅན་གྱི་ལག་ཆས་ཅིག་ཨིན་རུང་རང་སོའི་མི་ཚེ་ནང་དེ་གིས་གནོད་པ་འབྱུང་བཅུག་ནི་མི་འོང་། གསོ་བའི་ལྷན་ཁག་ལས་མཁས་མཆོག་ཚུ་གི་གྲོས་འཆར་དང་ལམ་སྟོན་ཚུ་ལག་ལེན་འཐབ་སྟེ་གསོ་བའི་གོམས་གཤིས་བཟོ་སྟེ་སེམས་དང་གཟུགས་ཁམས་དེ་ལས་མཐུན་ལམ་ཚུ་ཉམས་སྲུང་འབད་ཚུགས། འགྲུལ་འཕྲིན་དང་རྒྱང་མཐོང་འདི་ཁག་ཆེ་བའི་ལག་ཆས་ཅིག་ཨིན། ཨིན་རུང་དེ་ཚུ་ཚད་དང་ལྡནམ་སྦེ་ལག་ལེན་འཐབ་དགོ། ང་བཅས་ཆ་ཁྱབ་ནང་མི་བཟའ་ཚང་གཅིག་ཨིན་རུང་འཕྲལ་འཕྲལ་སྐབས་རང་རང་སོ་སོའི་འཛམ་གླིང་ནང་སྡོདཔ་ཨིན། བཟའ་ཚང་ནང་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནི་འདི་མ་པ་འབད་ནིའི་དོན་ལུ་ཐབས་ལམ་དག་པ་ཅིག་ཡོདཔ་ཨིན། དང་པ་ར་བཟའ་ཚང་ནང་སྒྲིག་གཞི་ཅིག་བཟོ་དགོ། དེའི་ནང་ལས་ཨ་ལུ་ཚུ་གི་དོན་ལུ་བརྒྱུད་འཕྲིན་དང་རྒྱང་མཐོང་བལྟ་ནིའི་དུས་ཡུན་འདི་བཟོ་དགོ། ཨ་ལུ་ལོ་2མན་ཆད་ལུ་རྒྱང་མཐོང་དང་འགྲུལ་འཕྲིན་ཚུ་བལྟ་བཅུག་ནི་མི་འོང་། ཨ་ལུ་ལོ་5མན་ཆད་ལུ་འབད་བ་ཅིན་དུས་ཡུན་ཆུ་ཚོད་1ལས་བརྒལ་ཏེ་བལྟ་བཅུག་ནི་མི་འོང་། དེ་ལས་ཨ་ལུ་ལོ་5ལས་17གྱི་བར་ན་འབད་མི་ཚུ་ལུ་འགྲུལ་འཕྲིན་དང་རྒྱང་མཐོང་ཚུ་དུས་ཡུན་ཆུ་ཚོད་2ལས་བརྒལ་བལྟ་བཅུག་ནི་མི་འོང་། བཞེས་སྒོ་བཟའ་བའི་སྐབས་ལུ་དང་ཞག་ཉལ་བའི་སྐབས་ལུ་དཀྲོག་མི་ཆོག་ཟེར་དོ་བཟུམ་གྱི་ས་གོ་དང་དུས་ཚོད་ཚུ་བཟོ་དགོ། རྒྱང་མཐོང་བལྟ་ནིའི་དུས་ཚོད་དང་རྩེདམོ་རྩེ་ནིའི་དུས་ཚོད་འདི་བགོ་བཤའ་རྐྱབ་པའི་སྐབས་སུ་རྩེདམོ་རྩེ་ནིའི་དུས་ཚོད་ལུ་མངམ་གཙོ་བོ་བཏོན་དགོཔ་ཨིན། འགྲུལ་འཕྲིན་འདི་ཚུ་རང་ལུ་ཕན་ཐོགས་འབྱུང་ནིའི་དོན་ལུ་ལག་ལེན་འཐབ་དགོ། དེ་ཡང་ཁྱིམ་ནང་གི་ལཱ་ཁྱིམ་ལཱ་དང་ལཱ་གཞན་ཚུ་འཇམ་ཏོང་ཏོ་སྦེ་འབད་ཚུགས་ནིའི་དོན་ལུ་ལག་ལེན་འཐབ་དགོཔ་ཨིན། རང་གིས་ཡང་འགྲུལ་འཕྲིན་ཚུ་ག་དེ་དྲག་དྲག་མ་པ་འབད་དེ་ལེགས་ཤོམ་སྦེ་ལག་ལེན་འཐབ་སྟེ་དཔེ་ལེགས་ཤོམ་སྟོན་དགོཔ་ཨིན། དེ་ཡང་རང་སོའི་ཨ་ལུ་མཉམ་ནང་དོན་ཚུ་གཅིག་ཁར་བལྟ་དགོཔ་དང་ཤེས་ཡོན་དང་འབྲེལ་བའི་རྩེདམོ་ཚུ་གཅིག་ཁར་རྩེ་དགོཔ་ཨིན། དེ་ལས་ཁྱོད་རའི་ཨ་ལུ་ལུ་ནང་དོན་ཕན་ཐོགས་ཡོདཔ་དང་མེདཔ་ཚུ་ག་ཨིན་ན་སྟོན་བྱིན་དགོ། བང་སེམས་མེད་པར་འབྲེལ་བ་འཐབ་ནི་སེམས་ཤུགས་བསྐྱེད་བཅུག་དགོ། ཨ་རྟག་ར་རང་གི་ཨ་ལུ་ཚུ་གིས་ནང་དོན་ཚུ་ག་ཅི་ར་བལྟ་དོ་ག་གི་སྐོར་ལས་དྲི་དཔྱད་འབད་དགོ། ཨ་ལུ་ཚུ་ལུ་ཡོངས་འབྲེལ་དང་འབྲེལ་བའི་ཉེན་ཁ་ཡོད་ལུགས་ཚུ་གི་སྐོར་ལས་སླབ་བྱིན་ཏེ་ཁོང་ཨ་ལུ་ཚུ་གིས་ནང་དོན་མ་འདྲཝ་ཚུ་མཐོང་པའི་སྐབས་རང་ལུ་དྲི་བ་ཚུ་དྲི་ཚུགསཔ་བཟོ་དགོ། འགྲུལ་འཕྲིན་དང་རྒྱང་མཐོང་ཚུ་བལྟ་ནིའི་དུས་ཚོད་ཚད་འཛིན་འབད་ནིའི་རིམ་ལུགས་དཔེར་ན་ Family Link, Screen Time, Qustodio ཚུ་རང་གི་བརྒྱུད་འཕྲིན་ནང་ཕབ་ལེན་འབད་དེ་ལྟ་རྟོག་འབད་དགོ། དེ་ཡང་ཨ་ལུ་ཚུ་གི་དོན་ལུ་ནང་དོན་ལེགས་ཤོམ་མེད་མི་ཚུ་བཀག་འཛིན་རྐྱབ་སྟེ་ཕན་ཐོགས་ཡོད་པའི་ནང་དོན་ཚུ་བལྟ་བཅུག་དགོཔ་ཨིན། མི་ཚེ་ནང་དགའ་སྤྲོ་བའི་ངང་ལུ་སྡོད་ནིའི་དོན་ལུ་བརྒྱུད་འཕྲིན་དང་རྒྱང་མཐོང་ཚུ་ར་དགོཔ་མེན། གཙོ་བོ་ར་རང་ལུ་བཟོད་བསྲན་དང་གཅིག་གིས་གཅིག་ལུ་དུས་ཚོད་བྱིན་དགོཔ་འདི་ཁག་ཆེ། ན་བུ་ཡང་སེམས་བག་ཡངས་ཤོར་བཅུག་མི་རྒྱང་མཐོང་དང་བརྒྱུད་འཕྲིན་ར་བལྟ་མ་སྡོད་པར་བཟའ་ཚང་ནང་དུ་མ་འོངས་པའི་འཆར་གཞི་ཚུ་སྦུག་ལུ་བཙུགས་ཏེ་བསྟུན་གྲོས་རྐྱབ་པ་ཅིན་མི་དྲག་ག། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་ཨིན་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་ཨིན་པས་ཟེར། ཏེ་ཆོས་ཟབ་ས་དུས་ཟབ་ས་ཡོད་དེ་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་ཨིན་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ར་སེལ་ཁུངས་གསལ་གྱི་ལས་རིམ་ནང་ཨིན་པ་ཅིན་གོ་བརྡ་དང་དོགས་སེལ་གྱི་ལས་རིམ་ཅིག་ཏེ་མཉམ་ཟུང་འབྲེལ་སྦེ་ཕུལ་ནི་ཨིན་ཟེར་ཞུ་ནི། ད་དེ་གཞུང་གི་ཁ་ཐུག་ལས་ཤེས་ཡོན་འཕྲོ་མཐུད་སྦྱང་ནི་གི་དོན་ལུ་སྐད་ཉུང་བའི་ཤེས་རིག་སྐྱིན་འགྲུལ་གྱི་ལས་རིམ་ཅིག་འགོ་བཙུགས་ཡི་ཟེར། ད་ལས་རིམ་དེ་སྦེ་འགོ་བཙུགས་འབདཝ་ད་མི་སྡེ་གི་ཁ་ཐུག་ལས་ཟེར་འབད་ནི་མིན་འདུག། བརྡ་བརྒྱུད་ཐེམ་ཐད་ཁར་ལས་ཕར་ཏེ་ང་བཅས་ཀྱི་བསམ་འཆར་ཚུ་ཉན། ཏེ་མི་ཚུ་གིས་དྲི་མི་ཚུ་བལྟ་འབདཝ་ད་ག་ར་གིས་ཁ་ལྟེམ་ལྟེ་སྦེ་འདུག་ཟེར། མནོ་མནོ་བའི་ཤིང་གུ་བསམ་བསམ་པའི་གི་རྒྱ་ཁྱབ་སྟེ་ར་ཆགས་ཡི་ཟེར། ག་ར་གིས་དགའ་ཚོར་བསྐྱེདཔ་ཨིན་པས་ཟེར། དེ་གི་དོན་ལུ་ཁ་གསལ་སྦེ་དྲི་ལན་འབད་ནི་གི་དོན་ལུ་ད་གཞུང་གི་བརྡ་བརྒྱུད་མགྲིན་ཚབ་སྦེ་ཨིན་ལགས། ཚོང་དང་བཟོ་གྲྭ་གི་བློན་པོ་ནཱ་བྱོན་ཏེ་གི་སྦེ་ཡོད་ཟེར། མི་རྗེ་གིས་ད་རེས་དུས་ཚོད་བཏོན་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་ལགས། ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ག་ར་གི་ཁ་ཐུག་ལས་དགའ་ཚོར་བསྐྱེདཔ་ཨིན་པས་ཟེར། དེ་བཟུམ་མའི་གི་ལས་རིམ་ཅིག་གནམ་མེད་ས་མེད་ཕན་ཐོགས་ནི་ཨིན་པས་ཟེར། དུས་ཚོད་ཁར་ཀྲིག་ཀྲི་ཡར་སོ་ཡི་ཟེར། དེ་སྦེ་དགའ་ཚོར་བསྐྱེད་མི་ལུ་བཀྲ་ཤིས་བདེ་ལེགས་ཡོད། བཀའ་དྲིན་ཆེ་ཟེར། ད་དང་པ་ར་མི་རྗེ་གི་ཁ་ཐུག་ལས་གནས་ལུ་གནས་ཤིང་མེད་གནས་ལུ་བསྡད་པ་མེད་གེ་ཟེར་བའི་གི་དྲི་ཨིན་པས་ཟེར། དང་པ་ར་ལས་རིམ་དེ་སྦེ་འགོ་བཙུགས་དགོ་མི་གི་དམིགས་ཡུལ་ཅིག་དེ་ལས་དེ་གི་རིམ་པ་ཁ་གསལ་ཅིག་རྐྱབ་སྟེ་གི་སྦེ་འགོ་བཙུགས་ཚུགས་པ་ཅིན་ཟེར་མི་ཅིག་ལགས། ལགས། བཀའ་དྲིན་ཆེ་ལགས་ཕུན་ཚོགས། ད་རིས་རྒྱང་བསྒྲགས་ཀྱི་ཐོག་ལས་སྦེ་ཏེ་ནཱ་ཁྱོད་ར་གིས་གསུང་དོ་བཟུམ་སྦེ་ཨིན། གཞུང་གི་ཁ་ཐུག་ལས་ང་བཅས་ར་ཤེས་རིག་གི་སྐྱིན་འགྲུལ་ཅིག་ཏེ་ད་དམིགས་བསལ་གྱི་ལས་རིམ་སྦེ་འགོ་བཙུགས་ཏེ་ཡོད་ཟེར། ཏེ་དཔལ་འབྱོར་ལྷན་ཐབས་མ་དངུལ་གྱི་ཏེ་འོག་ལུ་སྦེ་ཨིན། ད་ཨ་ནི་དམིགས་བསལ་གྱི་ལས་རིམ་ཨིན་ཟེར་ཞུ་དགོ་མི་འདི་ང་བཅས་ར་ད་ན་གཞོན་ཚུ་གི་ཏེ་ད་ཤེས་ཡོན་འཕྲོ་མཐུད་བཏང་ནི་སྦྱོང་བརྡར་རིག་རྩལ་ཡར་དྲག་བཏང་ནི་གི་དོན་ལས་ཏེ་ད་ཤེས་ཡོན་དང་སྦྱོང་བརྡར་གྱི་གོ་སྐབས་ག་དེ་དྲག་དྲག་ཏེ་ད་སྤེལ་ཚུགསཔ་སྦེ་སྤེལ་དགོ། གོ་སྐབས་བཟོ་སྟེ་འདི་ཏེ་ད་གཞུང་གི་འགན་ཁུར་གྱི་གྲས་ལས་ཏེ་ད་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་སྦེ་མཇལཝ་མས་ཟེར་ཞུ་ནི། ད་ང་བཅས་ར་ཤེས་རིག་གི་སྐྱིན་འགྲུལ་ཟེརཝ་ད་ལུ་དེ་ནང་ལས་ད་རེས་ང་བཅས་ར་གི་དམིགས་གཏད་འདི་ཏེ་ད་ཕམ་ཉམ་ཆུང་གི་གྲོང་གསེབ་ནང་ལས་ཕར་དེ་བཟུམ་མའི་ཁོང་ར་གི་ནཱ་ཨ་ལུ་ཚུ་གིས་ཁོང་ར་གི་ཤེས་རིག་ཡོན་ཏན་གྱི་ལྕོགས་རིག་རྩལ་གྱི་ལྕོགས་རུང་ར་ཏེ་ད་གཞུང་གི་ནང་ལས་ཕར་ཚད་ཅིག་བ་གི་མེད། ཏེ་ཁོང་ར་གི་སྒེར་གྱི་ཐོག་ལས་སྦེ་དཔེ་ཆ་ལྟ་བར་འབྲུག་གི་ནང་འཁོད་ལུ་རྒྱ་ལས་ཕར་ཡང་མ་ལྷོད་དེ་སྦེ་གི་སྦྱོང་བརྡར་སྤེལ་ཁང་དང་མཐོ་རིམ་སློབ་གྲྭ་ཡོད། ཨ་ནཱ་ཕར་འགྱོ་གེ་ཟེརཝ་ད་ལུ་ད་རེས་ནངས་པ་ང་བཅས་ར་ཤེས་རིག་གི་སྐྱིན་འགྲུལ་འདི་འབད་རུང་ང་བཅས་ར་དངུལ་ཁང་འདི་ཚུ་ནང་ལས་ཕར་ཡོདཔ་ཅིག་ཁོང་དངུལ་ཁང་དགུ་དེ་ཅིག་ཡོད། དངུལ་འབྲེལ་གྱི་ཞབས་ཏོག་ཕུལ་མི་གི་ཨ་ནི་ཚུ་ནང་ལས་ཕར་ལུ་ད་ལྟོ་སྐྱིན་འགྲུལ་ཐོབ་ཐང་གི་ལྟ་བ་ཅིན་སྐྱེད་ཉུང་ཤོས་ར་བརྒྱ་ཆ་ལས་9་ཡར་བརྒྱ་ཆ་ལས་12་དེ་ལས་གཏའམ་བཙུགས་དགོཔ་བསམ་ས་གཞི་བཙུགས་དགོཔ་དེ་ལས་ཕ་མའི་གི་རྒྱུ་དངོས་སྟོན་དགོཔ་ག་དེ་སྦེ་བཏབ་ནི་ན་ཨ་ནི་སྦེ་འབདཝ་ད་ལུ་ཏེ་ད་གྲོང་གསེབ་ནང་ལས་ཕར་མི་སེར་ཉམ་ཆུང་གི་ཏེ་ད་ན་གཞོན་ཚུ་གིས་འདི་ཏེ་དེ་ནང་ལུ་རྩ་ལས་ར་ཏེ་གོ་སྐབས་ཐོབ་མི་ཚུགས། ད་དེ་ནང་ལས་ང་བཅས་ཀྱིས་ད་རེས་ཀྱི་དཔལ་འབྱོར་ལྷན་ཐབས་མ་དངུལ་གྱི་འོག་ལུ་སྦེ་དམིགས་བསལ་གྱིས་བཙུགས་དགོ་མི་འདི་ང་བཅས་ར་ན་གཞོན་གྱི་དོན་ལས་ལཱ་གཡོག་གི་གོ་སྐབས་འདི་སྤེལ་དགོཔ་ཁག་ཆེ། ད་རེས་ང་བཅས་ཀྱི་དུས་ཚོད་འདི་ཁར་ལུ་ན་གཞོན་ལཱ་གཡོག་མ་ཐོབ་པའི་གི་དཀའ་ངལ་འདི་ཚབས་ཆེ་དྲགས་ཅིག་སྦེ་ཡོད། ཨ་ནི་གདོང་ལེན་འབད་ནི་གི་དོན་ལས་ཁག་ཆེ། ཨ་ནི་ནང་ལུ་ཁོང་ལུ་ད་རེས་ལཱ་གཡོག་གི་ནང་ལུ་སྟབས་བདེཝ་མ་བདེཝ་འདི་ག་ཅི་ཡོད་ཟེར་བ་ཅིན་ལཱ་གི་གོ་སྐབས་འདི་འདུག། ཨིན་རུང་རིག་རྩལ་དང་སྦྱོང་བརྡར་ཏེ་ཕར་ལུ་ལཱ་གི་ནང་ལུ་དགོ་མི་འདི་ཏེ་ན་གཞོན་ཚུ་ནང་ལུ་མེད། དེ་བཟུམ་སྦེ་ཤེས་ཡོན་གྱི་ཐད་ལས་འབད་རུང་ག་ཅི་ར་འབད་རུང་ད་ཡར་དྲག་བཏང་དགོ་པས། ཨ་ནི་ཚུ་མེདཔ་འབདཝ་ད་ལུ་ཨ་ནི་གི་ནང་ལུ་ཡང་སེལ་ཚུགས་ནི་མས་ཟེར། དེ་བཟུམ་སྦེ་དེ་ལས་ང་བཅས་ར་གི་ནང་ལུ་ད་མི་སྟོབས་ཀྱི་དབང་དུ་བཏང་བ་ཅིན་ང་བཅས་ར་གི་དཔལ་འབྱོར་གྱི་གནས་སྟངས་ནང་ལུ་བཏང་སྦེ་མི་སྟོབས་ཡར་དྲག་བཏང་དགོ་པ་ཅིན་དོ་རུང་དེ་ནང་ལུ་ཡང་རིག་རྩལ་དང་ཏེ་ད་ཤེས་ཡོན་ག་ཅི་གི་ཐད་ལས་འབད་རུང་ཏེ་ད་སྒྲིང་སྒྲི་སྦེ་ཡར་དྲག་བཏང་དགོ་པས། ཨ་ནི་གི་ནང་ལུ་ཡང་ཕན་ཐོགས་ཡོད་ཟེར་ལགས། དེ་བཟུམ་སྦེ་ད་དོ་རུང་ག་ཅི་སྦེ་དཔལ་འབྱོར་ལྷན་ཐབས་མ་དངུལ་སྨོ་ཟེར་བ་ཅིན་ང་བཅས་ར་གཞུང་གི་སྲིད་བྱུས་ནང་ལས་འབད་རུང་མི་མང་གིས་ཤེས་སྒེར་སྡེ་གོང་འཕེལ་ཟེར་སླབ་ཨིན་ལགས། ད་ང་བཅས་ར་ཤེས་རིག་གི་སྐྱིན་འགྲུལ་འདི་འབྲུག་ནང་འཁོད་དང་རྒྱ་ཟེརཝ་ད་ལུ་དེ་ནང་ལས་ང་བཅས་ར་འབྲུག་ནང་འཁོད་ནང་བལྟ་བ་ཅིན་སྒེར་གྱི་མཐོ་རིམ་སློབ་གྲྭ་ག་དེ་ཅིག་ཡོད་ལགས། དེ་བཟུམ་སྦེ་སྦྱོང་བརྡར་སྤེལ་ཁང་སྨན་ཡོམ་གྱི་སྦྱོང་བརྡར་སྤེལ་ཁང་དེ་བཟུམ་སྦེ་ལག་རྩལ་གྱི་དེ་བཟུམ་སྦེ་ད་ཐོན་ཏེ་ལགས་རུང་ཨ་ནི་ཚུ་ནང་ལས་ཕར་ལུ་ཡང་ང་བཅས་ཀྱི་ད་རེས་རྒྱལ་འཛིན་གཙུག་ལག་སློབ་སྡེ་གི་འོག་ལུ་ཡོད་པའི་གི་མཐོ་རིམ་སློབ་གྲྭ་ཚུ་ནང་ལས་ཕར་ར་ ཁོང་ར་རུང་རང་གིས་ཏེ་ད་ཟད་འགྲོ་བཏང་སྟེ་གིས་སེལཕ་ཕན་ཌིང་ཟེར་སླབ་མས། ཨ་ནི་བཟུམ་སྦེ་འགྱོ་མི་གི་ནང་ལུ་ཡོདཔ་ཅིག་ས་1000 200 300 ལངམ་སྦེ་འདུག། ད་ལྟོ་ག་ར་གང་མ་ཚུགས་པས། ཨ་ནི་ཚུ་ནང་ལུ་ང་བཅས་ཀྱིས་ཨ་ནི་བཟུམ་མའི་གི་དམིགས་བསལ་གྱི་ཏེ་སྐྱིན་འགྲུལ་གྱི་ཞབས་ཏོག་ཚུ་བྱས་ཁོང་ར་གི་གྲལ་འབུལ་འདི་ཚུ་ང་བཅས་ར་ཤེས་ཡོན་གྱི་ནང་ལུ་སྐྱིན་འགྲུལ་འདི་ཚུ་གོང་ཚད་སྐྱེད་མར་ཕབ་འབད་ཞིནམ་ལས་ཕུལ་ཚུགསཔ་སྦེ་དགོ་པས་ཟེར། སྐྱེད་ཉུང་དྲགས་སྦེ་ཐོབ་ཚུགས་པ་ཅིན་ཟེར་ལོ་རིམ་བཞིན་དུ་ཁོང་གི་གྲོས་འདེབས་ཚུ་ཨ་ནི་སྦེ་བྱུང་སྟེ་ཡོད་ལགས། ད་རེས་ཚུན་ཚོད་མཇལ་བ་ཅིན། ཨིན་རུང་དམིགས་བསལ་གྱི་ལས་རིམ་ཨ་ནི་བཟུམ་ཅིག་ད་རེས་ཚུན་ཚོད་འགོ་བཙུགས་ར་མ་ཚུགས། ད་རེས་ང་བཅས་ར་གི་དཔལ་འབྱོར་ལྷན་ཐབས་མ་དངུལ་གྱི་འོག་ལུ་རྒྱ་གཞུང་གི་གྲོགས་རམ་ཅིག་ལེགས་ཤོམ་སྦེ་ཡོདཔ་ད་ལུ་གོ་སྐབས་བཟུང་སྟེ་གིས་སྦེ་ཏེ་ཨ་ནེམ་ཅིག་འགོ་བཙུགས་ཚུགསཔ་ད་འདི་ང་བཅས་ར་ག་ར་ད་ཅི་ནཱ་ཁྱོད་ར་གིས་གསུང་དོ་བཟུམ་སྦེ་ཨིན་ལགས། སྤྱིར་བཏང་མི་མང་གིས་གདོང་ལེན་ལེགས་ཤོམ་སྦེ་ར་འདུག། ང་བཅས་ར་གིས་ཨ་ནི་འཕྲལ་ཅིག་གི་མེན་པར་ཡུན་བརྟན་གྱི་དམིགས་གཏད་ཡོད་ལགས། ཨ་ནི་ལུ་ཏེ་ནཱ་ལས་ཕར་ལུ་ག་ཅི་ར་འབད་རུང་ཏེ་ད་ལེགས་ཤོམ་ལེགས་ཤོམ་སྦེ་ར་ཏེ་འགྱོ་ཚུགསཔ་སྦེ་ར་བཟོ་ནི་འདི་དམིགས་གཏད་ཨིན། ཏེ་འགྱོ་ཡང་འགྱོ་འོང་ཟེར་ཞུ་ནི་ལགས། ལགས། ད་གཏམ་གོ་ཞིང་འགྱོ་ཟེར་དོ་བཟུམ་སྦེ་ཨིན་པས། ད་ཅི་གོང་ལས་ཞུ་དོ་བཟུམ་སྦེ་ར་ཨིན་ལགས། མི་མང་གི་ངོས་ལེན་དང་ཡིད་ཆེས་ཀྱི་ཐང་ལྟ་བུ་ད་ང་ར་ཡང་གནམ་མེད་ས་མེད་བསམ་རྫོགས་ཅི་ཟེར། ཏེ་བཀྲ་ཤིས་བདེ་ལེགས་ཕུལ་དགོ་མི་འདི་འདི་ཨིན་ཟེར། ཨིན་རུང་རིགས་བསྒྲེས་ཏེ་གིས་སྦེ་དོགས་པ་སེལ་དགོཔ་ཚུ་ཡང་ཞོར་ཁར་ད་རེས་འགོ་བཙུགསཔ་ད་ཟེར་འབད་བ་ཅིན་མི་མང་གིས་ཏེ་ལག་ལེན་འཐབ་ནི་ནང་ལུ་སྤྱོད་ནི་ནང་གོ་སྐབས་ལེན་ནི་ནང་ཁེ་ཕན་ཐེབས་འབྱུང་ནི་མས་མནོ་སྟེ་གིས་སྦེ་ཏེ་དྲི་བ་ཞུ་དགོཔ་ཚུ་ནཱ་མི་རྗེ་ལུ་ཡང་ཟ་བག་ཟ་ག་ནི་ཡང་མེད་པར་ཞུ་དགོ་ནི་ཨིན་པས་ཟེར། ད་དམིགས་བསལ་གྱི་ལས་རིམ་འདི་ཨིན་པས་ཟེར། ཨིན་ཏེ་གིས་སྦེ་འབད་རུང་ལས་རིམ་འདི་གི་མ་དངུལ་ལག་ལེན་འདི་དཔལ་འབྱོར་ལྷན་ཐབས་ལས་རིམ་ལས་འཐབ་འབདཝ་ད་དཔལ་འབྱོར་ལྷན་ཐབས་ལས་རིམ་གྱི་དམིགས་ཡུལ་འདི་དཔལ་འབྱོར་རྒྱ་སྐྱེད་འབད་ནི་ལེགས་བཅོས་འབད་ནི་འདི་ཚུ་ཨིན་པས་ཟེར། ད་རེས་ཤེས་རིག་གི་སྐྱིན་འགྲུལ་དམིགས་བསལ་གྱི་ལས་རིམ་འབད་ནི་སྦེ་འགོ་འདྲེན་འཐབ་འབད་མི་འདི་གིས་དཔལ་འབྱོར་ལྷན་ཐབས་ནང་ལུ་དཔལ་འབྱོར་ལས་རིམ་གྱི་དམིགས་ཡུལ་སྒྲུབ་ནི་ནང་ལུ་འདི་གིས་ལྷན་ཐབས་ཅིག་ག་དེ་སྦེ་འབྱུང་འོང་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས། ད་འདི་ནང་ལུ་འདི་ད་ཅི་ལས་ང་ར་གིས་སྤྱིར་བཏང་སྦེ་ཞུ་དོ་བཟུམ་སྦེ་ཐད་ཀར་དུ་དཔལ་འབྱོར་ལྷན་ཐབས་མ་དངུལ་དཔལ་འབྱོར་ལྷན་ཐབས་ལས་རིམ་ཟེར་འགོ་བཙུགས་དགོ་མི་འདི་བ་ཨ་ནི་གི་དམིགས་གཏད་བ་ཧ་མ་ཤེས། འདི་ནང་ལུ་མཐུན་འགྲིག་འབད་མ་ཚུགསཔ་ད་དེ་ལས་འདི་དང་གཅིག་ཁར་ད་དྲང་འདི་མིན་འདུག་མེན་ན་ཟེར་ཡང་ཅིན་འདི་དང་འཁྲིལ་ཏེ་ཨིན་ན་ཟེར་བའི་གི་དོགས་པ་མ་པ་རེ་རེ་གཉིས་གཉིས་ལས་དེ་སྦེ་བྱུངམ་ཨིན་པས། ཨིན་རུང་ང་ར་གིས་འབད་བ་ཅིན་དཔལ་འབྱོར་ལྷན་ཐབས་མ་དངུལ་གྱི་དམིགས་གཏད་ལས་ལྷག་སྟེ་གི་གྲུབ་འབྲས་སྟོན་ནི་གི་འོས་འབབ་ཡོད་པའི་གི་ཏེ་ལས་རིམ་ཅིག་ཨིན་ཟེར་ཞུ་ནི་ལགས། ང་ཞུ་དོ་བཟུམ་སྦེ་དཔལ་འབྱོར་གྱི་ནང་ལུ་བལྟ་བ་ཅིན་ང་བཅས་ར་ག་ར་ལཱ་གཡོག་གི་གོ་སྐབས་བཟོ་ནི་འདི་སྤེལ་ནི་འདི་ཏེ་ད་གཙོ་རིམ་གྱི་གྲས་ལས་གཙོ་རིམ་ཁག་ཆེ་ཤོས་ཅིག་ཨིན་ལགས། ང་བཅས་ར་བཟོ་གྲྭ་ཟེར་ནི་མེད། ཚོང་འབྲེལ་ཕྱིའི་མ་རྩ་ལོ་ལྟ་བཤལ་ལོ་ཚོང་ག་ཅི་གི་ཐད་ལས་ལོ་རྒྱུས་སླབ་རུང་སླབ་ལགས། མཇུག་མཐའ་མཇུག་ལུ་ང་བཅས་རའི་རྒྱལ་ཁབ་ནང་ལུ་ཡོད་པའི་གི་ཤེས་ཡོན་སྦྱང་ཚར་མི་གི་འཕྲོ་མཐུད་སྦྱང་མི་ག་ཡོད་མི་གི་ན་གཞོན་ཚུ་ལུ་ཁོང་ལུ་ཏེ་ཁུངས་དང་དགོས་པ་ཡོད་པའི་གི་ཁོང་རའི་གི་མི་ཚེ་ནང་ལུ་བསམ་རྫོགས་ཚུགས་པའི་གི་ལཱ་གཡོག་གི་གོ་སྐབས་ཅིག་ཏེ་ཐོབ་ནི་གི་རིག་རྩལ་དང་སྦྱོང་བརྡར་བྱིན་ནི་གི་ཡུལ་ཅིག་གཞུང་གིས་མ་བཟོ་བ་ཅིན་ཏེ་ད་གཞན་འདི་ཏེ་དེ་ལས་ལྷག་པའི་གི་ཏེ་ད་ལས་རིམ་དང་དམིགས་གཏད་འདི་མེད་ཟེར་ཞུ་ནི་ལགས། དེ་དང་འཕྲོ་མཐུད་དེ་ད་ཅི་ཞུ་དོ་བཟུམ་སྦེ་སྒེར་སྡེ་གོང་འཕེལ་ཟེར་དོ་རུང་དེ་དཔལ་འབྱོར་ལྷན་ཐབས་མ་དངུལ་གྱི་གཙོ་རིམ་ཁག་ཆེ་ཤོས་ཅིག་ཨིན་ལགས། ཨ་ནཱ་ལུ་ཐད་ཀར་དུ་ང་བཅས་ར་གི་ནང་ལུ་སྒེར་སྡེ་གི་བཙུགས་སྡེ་ཚུ་ཡར་དྲག་བཏང་ནི་ནང་ལུ་ཏེ་ད་ཕན་ཐོགས་སྦོམ་སྦེ་ར་ཡོད་ཟེར་ལགས། ཨ་ནི་བཟུམ་སྦེ་ད་ང་བཅས་ར་དཔལ་འབྱོར་ལྷན་ཐབས་མ་དངུལ་ཟེརཝ་ད་མང་ཤོས་ཀྱིས་ད་ཕྱིར་ཚོང་ནང་ཚོང་ཟེརཝ་ད་ཅ་ལ་རྐྱངམ་ཅིག་གུ་མནོ་བསམ་བཏང་སྡོདཔ་མས་ལགས། བཟོ་སྐྲུན་འབད་བའི་གི་ཅ་ལ་དང་ཞབས་ཏོག་ཕྱི་ལས་ནང་འདྲེན་འདི་མར་ཕབ་རྐྱབ་དགོ། ནང་ལས་ཕྱིར་འབད་དགོ་ཟེར། ད་ང་བཅས་ར་ན་གཞོན་ཚུ་གི་དབང་དུ་བཏང་བལྟ་བ་ཅིན་ད་རེས་ཀྱི་དུས་ཚོད་འདི་ཁར་ལུ་ང་བཅས་ར་གི་འབྲུག་ནང་འཁོད་ནང་ལུ་ཏེ་ད་འཕྲོ་མཐུད་ལྟ་གེ་ཟེར་བ་ལུ་གནམ་མེད་ས་མེད་ཅིག་གོ་སྐབས་ས་སྟོང་ཡང་མིན་འདུག་ཟེར། དེ་ལས་རང་གི་སྒེར་གྱི་ཐད་ལས་ཏེ་དཔེ་ཆ་ཏེ་ད་དངུལ་གྱི་ཁ་ཐུག་ལས་བཏོན་ཏེ་ཏེ་ལྟ་གེ་ཟེར་ཕམ་ཉམ་ཆུང་ཚུ་འབད་མ་ཚུགས། ལགས། ཏེ་ཨ་ནི་བཟུམ་སྦེ་ག་ར་ཏེ་ཡོད་པའི་འབདཝ་ད་ལུ་ང་བཅས་ར་གི་ད་རེས་ཀྱི་ཨ་ནི་ལས་རིམ་འདི་ལས་འབྲུག་ནང་འཁོད་ལུ་ར་གོ་སྐབས་བཟོ། ནང་འཁོད་ལུ་ར་ཏེ་ལྟ་དགོཔ་བཟོ་འབདཝ་ད་ལུ་ང་བཅས་ན་གཞོན་ཚུ་ཕྱི་ཁར་འགྱོ་དགོཔ་མེད་པ་ལགས། ཨ་ནི་འདི་ཚུ་ང་བཅས་ར་ལེགས་ཤོམ་སྦེ་ད་དབྱེ་བ་ཅིག་སྦེ་མཇལ་འབད་བ་ཅིན་ང་ར་ད་ཅི་ཞུ་དོ་བཟུམ་སྦེ་ལགས་བཅུད་བསྡུ་སྟེ་གིས་ཨ་ནི་ང་བཅས་དཔལ་འབྱོར་ལྷན་ཐབས་མ་དངུལ་ཟེར་མི་འདི་ལོ་གཅིག་གཉིས་ཀྱི་ལས་རིམ་ཨིན་ལགས། ད་ལྟོ་ང་བཅས་ཀྱི་ཤེས་ཡོན་གྱི་ཏེ་ད་སྐྱིན་འགྲུལ་གྱི་དམིགས་གཏད་འདི་ཏེ་ད་ལོ་ལས་ལོ་བཅད་དེ་ཡུན་བརྟན་གྱི་དམིགས་གཏད་འདི་ལུ་ཡོད། ཁྱད་པར་འདི་ག་ཅི་བཟོ་འོང་ཟེར་བ་ཅིན་གྲུབ་འབྲས་འདི་ག་དེ་སྦེ་འབག་འོང་ཟེར་བ་ཅིན་ང་བཅས་ཀྱི་དཔལ་འབྱོར་གྱི་རྒྱ་ཁྱབ་ཀྱི་དབང་དུ་བཏང་འབད་བ་ཅིན་གནམ་མེད་ས་མེད་ཀྱི་དེ་ལུ་ཕན་རླབས་ཡོད་ཟེར་ཞུ་ནི་ལགས། དཔལ་འབྱོར་ལྷན་ཐབས་ལས་རིམ་གྱི་དམིགས་ཡུལ་གུ་སྒྲིག་ཁམས་རྐྱབ་ཚུགས་པའི་གི་ཁར་དེ་བ་ལྷག་པའི་གི་གྲུབ་འབྲས་ཐོན་འོང་ཟེར། བཀའ་དྲིན་ཆེ་མི་ཆེ། ད་ཅི་འདི་བཙག་འཐུ་ལས་གྲུབ་པའི་གི་གཞུང་འབདཝ་ད་གཞུང་གི་ཁས་བླངས་ལུ་ཡང་གཙོ་བོ་བཟུང་སྟེ་གི་སྦེ་དྲི་བ་ཞུ་དགོཔ་ཁག་ཆེ་ཟེར། ཏེ་གཞུང་གི་ཁས་བླངས་ཅིག་གུང་པ་རེ་ལས་ཨ་ལོ་རེ་ཟེར་མི་ངོམ་རེ་ཟེར་གྱི་ཁས་བླངས་གནང་བ་གིས་མ་ཚད་ཕྱི་རྒྱལ་ཁབ་ཨིན་པ་ཅིན་རྒྱལ་ཁབ་གསུམ་དེ་ཅིག་གི་མཚན་བཏོན་ཏེ་གི་སྦེ་ར་ཁས་བླངས་གནང་གནངམ་ཡོད་ཟེར། ཨོསི་ཊྲེ་ལི་ཡ་ཨིན་པས། མི་ཌལ་ཨིསཊ་ཨིན་པས། དེ་བཟུམ་སྦེ་ཀེ་ན་ཌ་ལས་ཕར་ཏེ་ཤེས་ཡོན་འཕྲོ་མཐུད་ཀྱི་དེ་ནང་ལུ་སྐྱིན་འགྲུལ་གྱི་རྒྱབ་སྐྱོར་འབད་ནི་ཨིན་ཟེར། ཨིནམ་ད་ལུ་ད་རེས་ཀྱི་སྐྱིན་འགྲུལ་གྱི་དམིགས་བསལ་གྱི་ལས་རིམ་དེ་སྦེ་འགོ་བཙུགས་འབདཝ་ད་ལུ་ང་བཅས་རའི་གི་རྒྱལ་ཁབ་ནང་དང་ཁྱིམ་ཚང་རྒྱ་གར་རྒྱལ་ཁབ་ནང་བ་ཅིག་བ་གིས་མིན་འདུག་ཟེར། ཏེ་ཁས་བླངས་དང་འཁྲིལ་ཏེ་སྦེ་ག་ཅི་སྦེ་མཛད་མ་ཚུགསཔ་ཨིན་ན་ཟེར་མི་ཅིག་ཞུ་དགོ་ནི་མས། ལགས། མ་པ་རུང་ཨ་ནི་འདི་ང་བཅས་ཀྱི་ད་རེས་ཀྱི་སྐྱིན་འགྲུལ་གྱི་ལས་རིམ་གྱི་ཏེ་ད་འགོ་བཙུགས་ལོ་རྒྱུས་ཐོན་སྦེ་འབདཝ་ད་ལུ་རུང་བསམ་འཆར་དེ་སྦེ་བཤད་མི་རུང་དྲི་བ་ཡང་བཀོད་མི་ཐོན་ཡི་ཟེར་ཞུ་ནི་ལགས། ཚོགས་ཁང་ནང་འབད་རུང་ཨིན་རུང་ཨ་ནི་གི་ཁ་ཐུག་ལུ་ཧིང་སངས་ས་ཡོད་ལགས། ང་བཅས་གཞུང་གིས་སྔོན་མ་ཏེ་ད་བཙག་འཐུ་གི་སྐབས་ལུ་ང་བཅས་ཀྱིས་ཁས་བླངས་འབདཝ་མས། ཏེ་དེ་ར་གཙོ་རིམ་ར་ཨིན་གཞུང་གི། ཨ་ཕི་ནང་ལུ་བལྟ་བ་ཅིན་སྲིད་ཀྱི་དབང་དུ་མནོ་བསམ་བཏང་ཁས་བླངས་སྒྲུབ་ནི་གི་མནོ་བསམ་བཏང་པ་ཅིན་འཇམ་ཤོས་ར་དེ་ཨིན་ལགས། ཨ་ཕི་ནང་ལུ་ག་དེ་སྦེ་ཁས་བླངས་འབད་ཡི་ཟེར་བ་ཅིན་ཁྱིམ་རེ་རེ་བཟའ་ཚང་རེ་རེ་ལས་ཨ་ལུ་རེ་ཟེར་ཏེ་ཕྱི་ཁར་བཏང་ར་མ་བཏང་མི་ཚུ་ལུ་ཟེར། དེ་ལས་དེ་ནང་ལུ་ལོ་གསུམ་དང་བཞི་ཡུན་བརྟན་སྦེ་སྐྱིན་འགྲུལ་མེན་ལགས། མ་ཤེས་ཡོན་འབད་རུང་སྦྱོང་བརྡར་འབད་རུང་འགོ་བཙུགསཔ་ད་ལུ་སེ་མི་སི་ཊར་ཟེར་ཨ་ནི་འགོ་དང་པ་གི་ལོ་ངོ་དང་པ་དེ་སློབ་དུས་དང་པ་འདི་ནང་ལུ་ཏེ་ད་སྐྱེད་ཕབ་ཆ་གི་སྒོ་ལས་སྦེ་ཏེ་མར་ལུ་འཐུས་བཏབ་ནི་གི་གྲོགས་རམ་འབད་ནི་ཨིན་ཟེར། ཨ་ནི་ཨིན་ལགས། ཏེ་ད་དེ་འདི་ཡུན་བརྟན་སྦེ་འབད་མི་དགོ། ཚར་གཅིག་འབད་ད་པ་ཅིན་འཇམ་འགྲུབ་ཨིན་ལགས། དོན་དག་འགྲུབ་ཨིན། ཁས་བླངས་འགྲུབ་ཨིན་ཟེར། ཁས་བླངས་འགྲུབ་ཨིན། ཏེ་གཞུང་གི་ཁ་ཐུག་ལས་འབད་མ་ཚུགས་པས་མེན་ལགས། མི་རྩིས་ཀྱི་དབྱེ་བ་འདི་ཏེ་ཡར་ནང་སྲིད་ལྷན་ཁག་བརྒྱུད་དེ་གིས་རྐྱབ་ད་ལགས། དེ་ལས་ག་དང་ག་འགྱོ་དགོཔ་ཨིན་ན་དེ་ཚུ་ཏེ་འཇམ་ཏོང་ཏོ་སྦེ་འབད་ཚུགས། ཏེ་དེ་སྦེ་འབད་དགོ་རུང་ཨིན་རུང་ལེགས་ཤོམ་སྦེ་ང་བཅས་ཀྱིས་མནོ་བསམ་ཅིག་བཏང་ད་དེ་གི་དམིགས་གཏད་འདི་ག་ཅི་སྦེ་འགོ་བཙུགས་བཙུགསཔ་སྨོ་ཟེར་བ་ཅིན་དོ་རུང་དེ་མི་སེར་ཉམ་ཆུང་གྲོང་གསེབ་ནང་ལས་ཕར་སྡོད་མི་ན་གཞོན་ཁོང་ར་ཤེས་ཡོན་རིག་རྩལ་གྱི་ཅོག་གོ་སྐབས་མ་ཐོབ་པར་སྡོད་མི་ཚུ་ལུ་ཁོང་ར་གི་མི་ཚེ་ནང་ལུ་སྦྱོང་བརྡར་རིག་རྩལ་སྤྲོད་ཞིནམ་ལས་ཏེ་ད་ཤུལ་ལས་གོ་ཆོདཔ་བཟོ་ནི་གི་དམིགས་གཏད་འདི་འབད་བཏུབ་པ་ལགས། ཏེ་ཨ་ནི་སྦེ་མནོ་བསམ་བཏང་སྦེ་འབདཝ་ད་ལུ་ང་བཅས་ར་གི་ཁོང་ར་ན་གཞོན་ཚུ་ཕམ་ཚུ་ལུ་ང་བཅས་ར་འདེམས་ཁོངས་ལྟ་སྐོར་རྫོང་ཁག་ནང་ལས་ཕར་བསྐྱར་ཞིབ་ཀྱི་ཞལ་འཛོམས་ནང་འབད་བར་འགྱོ་འབདཝ་ད་ལུ་ད་ཅི་ལས་བཤད་པས་ལགས། ཨ་ནཱ་ཁོང་ར་གིས་ལེགས་ཤོམ་སྦེ་ར་ཧ་གོ་ཡི་ལགས། ག་ཅི་སྨོ་ཟེར་བ་ཅིན་ད་རེས་ང་བཅས་ཀྱི་ད་རེས་ཀྱི་སྐྱིན་འགྲུལ་གྱི་འོག་ལུ་བཟའ་ཚང་རེ་ལས་རེ་རེ་ཟེར་མེན་ལགས། ད་ཕམ་ཉམ་ཆུང་གི་བཟའ་ཚང་ཅིག་འབད་བ་ཅིན་ཨ་ལུ་གཅིག་ཨིན་རུང་གཉིས་ཨིན་རུང་ག་ར་གིས་ཐོབ་ཚུགས་ལགས། ལགས། དེ་ལས་ལོ་ངོ་དང་པ་སྡེ་རིམ་དང་པ་གི་ཟེར་མི་དེ་ནང་ལུ་ཁོང་ར་གི་ཤེས་ཡོན་གྱི་སྦྱོང་བརྡར་འདི་མཇུག་མ་བསྡུ་ཚུན་ཚོད་ཏེ་ད་དངུལ་གྱི་ཁ་ཐུག་ལུ་འབད་བ་ཅིན་ཡོདཔ་ཅིག་15000་དེ་ཅིག་ཨིན་མས། ཁོང་ར་གི་ཕར་སྦྱོང་བརྡར་དང་ཤེས་རིག་ཕར་མཐོ་རིམ་སློབ་གྲྭ་གི་དབྱེ་ཁག་དང་འཁྲིལ་ཏེ་གིས་སྦེ་ཐོབ། དེ་ལས་སྐྱེད་འདི་ཏེ་ད་བརྒྱ་ཆ་ལས་བཞི། བརྒྱ་ཆ་ལས་བཞི་ཟེརཝ་ད་ལུ་གཞན་ཁ་དང་ཕྱད་པ་ཅིན་ནི་གཞུང་གི་ཁ་ཐུག་ལས་འདི་ད་སྟོངམ་སྦེ་ར་ཨིན་ལགས། ཨིན་རུང་རུང་མ་དངུལ་ཁང་གིས་ཁོང་ར་གི་འཛིན་སྐྱོང་དང་བདག་སྐྱོང་གི་འཐུས་དེ་ལས་དུམ་གྲ་ཅིག་ཏེ་དེ་ནང་ལུ་ཉེན་ཁ་བཅད་དོ་ལྟ་རྟོག་འབད་དགོ་པས། ཨ་ནི་ཚུ་གི་འཐུས་སྦེ་བསྐྱེད་ཀྱི་གཞན་མི་སྤྱིར་བཏང་གི་ད་ལྟོ་ནཱ་ལུ་ཤེས་རིག་གི་སྐྱིན་འགྲུལ་ཡོད་མི་དང་ཕྱད་པ་ཅིན་འདི་ཏེ་ད་སྟོངམ་བཟུམ་ཅིག་གི་ཏེ་སྣང་བ་ར་ཨིན་ཟེར་ལགས། ཨ་ནི་བཟུམ་སྦེ་འབད་འབདཝ་ད་ལུ་ད་རེས་ང་བཅས་ར་གི་ཁོང་ར་ན་གཞོན་ཚུ་ལས་ཕམ་ཚུ་ལས་ཏེ་ད་དང་ལེན་འདི་ལེགས་ཤོམ་སྦེ་ར་འདུག། དེ་རིང་ཅིག་དོ་རུང་ད་ཅི་ནཱ་གིས་གསུངས་དོ་བཟུམ་སྦེ་རྒྱལ་ཁབ་གསུམ་དེ་ཅིག་གི་ཏེ་ད་མིང་བཏོན་སྦེ་ཞུ་སྟེ་ཨ་ནཱ་ལུ་ག་ཅི་སྦེ་མ་བཏངམ་སྨོ་ཟེར། ད་ལྟོ་གི་གནས་སྟངས་ནང་ལུ་ང་བཅས་ཀྱིས་བལྟ་འབདཝ་ད་ལུ་གཞུང་གིས་བཏངམ་བ་ལྷབ་སྟེ་གིས་སྦེ་འགྱོ་དོ་ལགས་མི། དེ་ལས་ང་བཅས་ར་དངུལ་ཁང་ཚུ་གི་ཁ་ཐུག་ལས་འབད་རུང་ཨོསི་ཊྲེ་ལི་ཡ་ལས་ཕར་མེན་ཕར་མི་ཌལ་ཨིསཊ་ལས་ཕར་གཞན་ཁ་ལས་ཕར་འབད་བ་ཅིན་དངུལ་ཁང་ཚུ་གི་ཁ་ཐུག་ལས་སྐྱིན་འགྲུལ་སྟབས་བདེ་ཏོག་ཏོ་སྦེ་བྱིན་ཏེ་འདུག་ལགས་ལས་རིམ་དབྱེ་ཁག། ཏེ་ཨ་ནི་སྦེ་འབདཝ་ད་ལུ་ང་ཞུ་དོ་བཟུམ་སྦེ་ད་རེས་ང་བཅས་ར་ཕྱི་ལས་ཕར་ལུ་འགྱོ་བའི་གི་ཏེ་ད་གྱངས་ཁ་བལྟ་འབད་རུང་ཚབས་ཆེན་ཅིག་གུ་ལྷོད་སྲིད། ཨ་ནི་ཚུ་ནང་ལུ་ང་བཅས་གཞུང་གིས་དེ་ནང་ལུ་ལཱ་ཁག་སྦེ་ཏེ་དེ་ནང་ལུ་དེ་གུ་ནེམ་ཁ་སྐོང་མགྲོན་ར་མི་དགོ་ལགས། ཏེ་ག་ར་ཏེ་ད་དེ་ཚུ་ང་བཅས་ར་གིས་དེ་བ་ལྷབ་སྟེ་གིས་དེ་ལས་ཁག་ཆེ་ཤོས་ཅིག་ད་ལྟོ་ཁོང་ལོ་ན་ག་ཅི་དེ་ཅིག་ཁར་ལུ་ཕྱི་ཁར་འགྱོཝ་སྨོ་ལགས། སློབ་རིམ་12པ་ཟེརཝ་ད་ལུ་ད་ལྟོ་ལོ་ན་ཏེ་ད་ཆུང་ཀུའི་སྒང་ལས་མ་སྨིན་གྱི་སྒང་ལས་ལགས། ཏེ་ད་ང་བཅས་ར་གི་ལོ་རྒྱུས་ཨ་ནི་སྦེ་ར་སླབ་ཨིན། གཞུང་གིས་བཏང་འབདཝ་ད་ལུ་དམིགས་གཏད་ཅིག་བལྟ་དགོ་ཟེར། ད་ལྟོ་དཔེ་ཆ་ལྟ་བ་སྦྱོང་བརྡར་འབད་བ་རྒྱལ་ཁབ་ནང་འཁོད་ལུ་ར་ཏེ་ཕར་ཐོན་ཏེ་ཐག་རིང་རྒྱ་གར་རྒྱལ་ཁབ་བཟུམ་ཅིག་ནང་བཏང་པ་ཅིན་ལོག་སྟེ་ར་ནཱ་འོང་། ཁོང་ར་ཏེ་ད་ལོ་ན་ཡར་ཏེ་ད་ཁུ་ལཱ་གི་གོ་སྐབས་ག་ཅི་ར་འབད་རུང་ལེན་སྦེ་འབད་ཚུགས། ད་ལྟོ་ཕྱི་ཁ་ལས་ཕར་འགྱོ་བའི་སྒང་ལས་དཔེ་ཆ་འཕྲོ་མཐུད་ལྟ་ནི་སྨོ། དེ་ལས་ཏེ་མར་ལས་ཕར་འོང་འབབ་བཟོ་ནི། ད་ལྟོ་ལོ་ན་ན་ཚོད་མ་རནམ་ལས་ཚ་གྱང་འབག། ད་རེས་ནངས་པ་སེམས་ཁམས་ཀྱི་ནད་ལེ་ཤ་ཡོད་ལགས་ཕྱི་ཁ་ལས་ཕར། ལགས། ཏེ་ང་བཅས་ར་འབྲུག་མི་གིས་འབད་རུང་ཨ་ནི་ཚུ་ལེགས་ཤོམ་སྦེ་མཇལ་འབདཝ་ད་ལུ་ང་བཅས་ར་གཞུང་གཅིག་གིས་སྦེ་ཏེ་སྲིད་བྱུས་ཨ་ནི་བཟུམ་མའི་གི་ལས་རིམ་འགོ་བཙུགསཔ་ད་ལུ་ཏེ་ད་ཕྲ་ཞིང་ཕྲ་བ་སྦེ་ག་ར་ད་ལྟོ་འཕྲལ་དང་ཕུགས་ག་ར་གི་ལེགས་ཤོམ་སྦེ་གནས་སྟངས་བལྟ་འབད་ཞིནམ་ལས་དེ་ལས་གཙོ་བོ་ར་དམིགས་གཏད་འདི་ཤེས་ཡོན་ག་ཅི་ར་འབད་རུང་ཕར་མཇུག་མཐའ་མཇུག་ལུ་ཕན་བདེ་ག་ལུ་ཐོགས་དགོཔ་སྨོ་ཟེར་བ་ཅིན་ན་གཞོན་ཁོང་ར་ལུ་ཐོགས་དགོ་པས། ཕམ་ཚུ་ལུ་ཚ་གྱང་མེདཔ་ཅིག་སྦེ་འབད་དགོ་པས། ཨ་ནི་ད་རེས་ཀྱི་ཏེ་ད་ཤེས་རིག་གི་སྐྱིན་འགྲུལ་འདི་ལས་ཐོན་ན་གཞོན་ཚུ་ལུ་སྦྱོང་བརྡར་ཡོན་ཏན་ཐོབ། ཕམ་ཚུ་ལུ་ཚ་གྱང་མེད། ཨ་ནི་སྦེ་དེ་ལས་ལེགས་ཤོམ་སྦེ་ང་བཅས་ཕྱི་གསལ་ནང་གསལ་རྐྱབ་སྟེ་དུས་ཚོད་འགོར་སྲིད་ལགས། ཨིན་རུང་ཏེ་ད་རེས་ལེགས་ཤོམ་སྦེ་ཕྲ་ཞིང་ཕྲ་བ་སྦེ་ལས་རིམ་ཅིག་ཨ་ནི་སྦེ་ཏེ་ཕུལ་ཚུགས་ཏེ་ཏེ་ང་བཅས་ར་བསམ་རྫོགས་ཏེ་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས་མི་རྗེ། ད་ཁས་བླངས་འདི་འབད་བ་ཅིན་འཇམ་ཟེར། ཨིན་རུང་ཁས་བླངས་བ་ལྷག་པའི་གི་ལས་རིམ་ཨིན་ཟེར་མི་རྗེ་གིས་བཀའ་དེ་སྦེ་གནང་ཡི་ཟེར། ནཱ་ལས་ཕར་འདི་དེ་སྦེ་ར་འགྱོ་དོ་འོང་མནོ་བའི་གི་རེ་བ་རེ་ཆེ་ཡོད་ཟེར། ཅིག་མི་རྗེ་གིས་ད་ཅི་སྐྱེད་ཀྱི་ལོ་རྒྱུས་ཐོན་འབདཝ་ད་ལུ་ ཤེས་རིག་གི་སྐྱིན་འགྲུལ་དངུལ་ཁང་གཞན་མི་ནང་ལུ་གནང་མི་འདི་སྐྱེད་འདི་མཐོ་ཡི་ཟེར་ཏེ་ག་ར་གིས་དེ་སྦེ་ར་གསུངས་པས་ལགས། ཨིན་རུང་ཡང་ད་རེས་གཞུང་གི་ཁ་ཐུག་ལས་དམིགས་བསལ་གྱི་ལས་རིམ་ཅིག་འབད་འབདཝ་ད་ལུ་མ་པ་སྐྱེད་བརྒྱ་ཆ་4་ར་ཨིན་པས་ཟེར། ཏངམ་བཙུགས་མ་དགོ་པའི་གི་ཁར་ལུ་ཏེ་རང་གི་ཕམ་སྤུན་ཆ་ཟེར་རང་གི་ཨ་པ་དང་ཨའི་གི་ཏེ་འོང་འབབ་དང་དངུལ་ཕོགས་འདི་ཚུ་ཡང་ཕི་ནང་བཙུགས་མ་དགོ་པའི་གི་སྐྱིན་འགྲུལ་སྟབས་བདེ་ཏོག་ཏོ་ཅིག་ཨིན་པས། ཨིན་རུང་དམིགས་བསལ་གྱི་ལས་རིམ་ཅིག་དེ་སྦེ་འགོ་བཙུགས་དམིགས་ཡུལ་གནམ་མེད་ས་མེད་བཟང་པས་ཟེར། དམིགས་ཡུལ་དེམ་ཅིག་ར་བཟང་དམིགས་བསལ་གྱི་ལས་རིམ་དེ་སྦེ་ར་ཨིན་པ་ཅིན་སྐྱེད་བརྒྱ་ཆ་4་འབད་མི་འདི་དུམ་གྲ་ཅིག་མཐོ་མི་དྲག་ག་ཟེར། དེ་བ་ཡང་ཉུངམ་སྦེ་མཛད་ཚུགསཔ་ཅིག་མེད་ག་ཟེར་མི་ཅིག་ག་ཅི་སྦེ་མ་མཛདཔ་སྨོ་ཟེར། ལགས། ད་ད་ཅི་ཞུ་དོ་བཟུམ་སྦེ་ལགས། སྐྱེད་བརྒྱ་ཆ་ལས་4་འདི་མ་པ་གཞུང་གི་ཁ་ཐུག་ལས་བརྒྱ་ཆ་4་མེནམ་བཟུམ་སྦེ་ལགས། གཞུང་གི་ཁ་ཐུག་ལས་འདི་སྟོངམ་བཟུམ་སྦེ་ར་ཨིན་ལགས། ཨིན་རུང་དེ་ནང་ལུ་ང་བཅས་ར་གི་དཔལ་འབྱོར་ལྷན་ཐབས་མ་དངུལ་གྱི་ལས་རིམ་གྱི་ཏེ་ད་རིམ་པ་ག་ར་ནང་མཇལ་བ་ཅིན་སྐྱེད་ཉུང་ཤོས་ར་བརྒྱ་ཆ་ལས་4་སྦེ་ཡོད། ཏེ་ཨ་ནི་བརྒྱ་ཆ་ལས་4་འབད་མི་འདི་རོགས་དངུལ་ཁང་ཚུ་གིས་ད་ཨ་ནི་སྐྱིན་འགྲུལ་གྱི་ལས་རིམ་འདི་ཕུལཝ་ད་ལུ་ཁོང་མར་ལུ་མི་སྟོབས་དང་འབྲེལ་བའི་གི་བདག་སྐྱོང་དང་འབྲེལ་བའི་གི་འཛིན་སྐྱོང་དང་འབྲེལ་བའི་གི་ཟད་འགྲོ་ལེ་ཤ་འདུག་པ་ལགས། ཨ་ནི་ཚུ་ཏེ་དེ་ནང་ལས་འགབ་ཚུགས་པའི་ཁར་ལུ་སྐྱེད་བརྒྱ་ཆ་ལས་4་འདི་ཁོང་གིས་རོགས་ཨ་ནཱ་ལས་སྦེ་ཨ་ནི་ཚུ་གི་རྒྱུན་སྐྱོང་གི་འཐུས་བཟུམ་ཅིག་ཨིན་མས། ཨ་ནི་འགབ་ཚུགས་པའི་ཁར་ལུ་དུམ་གྲ་རེ་ཤུལ་ལས་ཏེ་ད་སྐྱིན་འགྲུལ་འདི་ལོག་བཏབ་ཚུགས་མ་ཚུགས་པའི་གི་ཉེན་ཁ་ཡར་མར་བྱུང་པ་ཅིན་ཨ་ནི་ཚུ་ཡང་དུམ་གྲ་རེ་འགབ་ཚུགས་པའི་གི་རྩིས་ལས་སྦེ་ཏེ་རོགས་ཁོང་ར་གིས་སྐྱེད་བརྒྱ་ཆ་ལས་4་བཀལ་བཅུག་མི་འདི་དེ་ཨིན་ཟེར་ཞུ་ནི། གཞུང་གི་ཁ་ཐུག་ལས་འདི་མ་པ་སྟོངམ་བཟུམ་ཅིག། ཏེ་ཨིན་རུང་ད་ཨ་ནི་དམིགས་བསལ་གྱི་ལས་རིམ་ཨིན། ཤེས་རིག་གི་སྐྱིན་འགྲུལ་འབདཝ་ད་ལུ་ག་ར་གིས་མཁྱེན། ཕམ་ཚུ་གིས་ན་གཞོན་ཚུ་གིས་ང་བཅས་ར་ཏེ་ད་ཡར་ལུ་སྤྱི་ཚོགས་ནང་བཞུགས་མི་ཚུ་གིས་ག་ར་འབད་རུང་མཁྱེན། སྤྱིར་བཏང་གི་ད་ལྟོ་གི་ནང་ལུ་ཤེས་རིག་དང་འབྲེལ་བའི་གི་སྐྱིན་འགྲུལ་འདི་ག་དེ་སྦེ་འདུག་ག་ཟེར་ལེགས་ཤོམ་སྦེ་ཏེ་ད་ལྟ་རྟོག་མཛད་པ་ཅིན་ཨ་ནཱ་ལས་ར་བཏུབ་ར་བཏུབ་པས་སྟོངམ་བཟུམ་ཅིག་ར་ཨིན་མས་ཟེར་མི་འདི་ག་ར་གིས་མཁྱེན་ཚུགས་ཟེར་ལགས། ལགས། ད་དངུལ་ཁང་ནང་ལུ་རྒྱུན་སྐྱོང་འཐབ་ནི་གི་དོན་ལུ་སྐྱེད་4་བཏོག་པ་མ་གཏོགས་གཞུང་གི་ཁ་ཐུག་ལས་འདི་གཞུང་ལུ་ཁེབ་ས་སྦེ་བཏོགཔ་མེན་ཟེར་མི་འདི་བཅུད་དེ་ཨ་ནི་ཨིན་པས། བཀའ་དྲིན་ཆེ་ཟེར། ད་ཅི་སྐྱིན་འགྲུལ་ལེན་མི་གི་དང་འདོད་བསྐྱེད་མི་ཚུ་གི་དོགས་པ་ཅིག་ག་ཅི་ཆགསཔ་མས་ཟེར་བ་ཅིན་ད་གཞུང་གི་ཁ་ཐུག་ལས་འབུམ་15་ཚུན་ཚོད་གནང་ནི་ཨིན་པས་ཟེར། འབུམ་15་གནང་འབདཝ་ད་ལུ་དེ་ནང་ལུ་སློབ་སྦྱོང་གི་འཐུས་དང་ཁོང་ར་གི་ཟད་སོ་ཚུ་ཡང་རྩིས་རྐྱབ་སྟེ་གི་སྦེ་ཨིན་པས་ཟེར། ལ་ལུ་ཅིག་ཟད་སོ་འདི་ང་བཅས་ར་གིས་བཏང་ཚུགས། དེ་འབདཝ་ད་ང་བཅས་ལུ་དགོཔ་འདི་སློབ་སྦྱོང་འབདཝ་ད་གི་འཐུས་འདི་ཨིན་ཟེར་སླབ་མི་འདུག་ལགས། ཨ་ནི་འབདཝ་ད་སྐྱིན་འགྲུལ་ལེན་མི་འདི་གིས་འབུམ་15་ཡོངས་སུ་རྫོགསཔ་སྦེ་ལེན་དགོ་ག། ཡང་ཅིན་ཁོང་ར་གི་དགོས་མཁོ་དང་འཁྲིལ་ཏེ་འབུམ་5 10་ཐམ་བརྒྱད་དགུ་སྦེ་ཨ་ནི་སྦེ་རང་གི་དགོས་མཁོ་དང་འཁྲིལ་ལེན་བཏུབ་པའི་གི་ས་གོ་ཅིག་ག་དེ་སྦེ་ཡོད་ག་ཟེར་མི་ཅིག། ཨིན་ལགས། ཏེ་དེ་སྦེ་ར་བྱུང་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི་ལགས། ང་བཅས་ཀྱི་འབུམ་15་ཟེར་མི་འདི་ཡར་གྱི་མཐོ་ཚད་འདི་ཨིན་ལགས། མར་ཡར་ལུ་མཐོ་ཤོས་ར་15་ལས་ལྷགཔ་འདི་འདི་མི་ཐོབ་ཟེར་བའི་གི་ཏེ་ཚད་གཞི་ཨིན་ཟེར་ཞུ་ནི་ལགས། དེ་གི་འོག་ལུ་རུང་མར་སྦྱོང་བརྡར་གྱི་འཐུས་རྐྱངམ་ཅིག་སྦེ་ཊུ་ཤཱན་ཕིསི་ཟེར་སླབ་མས། ཟད་འགྲོ་འདི་རང་གིས་བཏང་ཚུགས་ཟེར། ཏེ་ཡོདཔ་ཅིག་ག་ར་གིས་མང་ཤོས་ཀྱིས་ཨ་ནི་སྦེ་ཐོན་སོང་པ་ཅིན་འདི་འདི་རབ་ཨིན་མས་ཟེར་ཞུ་ནི་ལགས། ཡོདཔ་ཅིག་ལས་རིམ་འདི་ལས་བརྟེན་ཏེ་གིས་ལོ་ལྟར་བཞིན་དུ་ཡོདཔ་ཅིག་ན་གཞོན་300་400་དེ་ཅིག་ལུ་གོ་སྐབས་ཐོབ་ཚུགས་པ་ཅིན་ཨ་ནི་སྦེ་རང་གིས་ག་ར་ཧྲིལ་བུ་མི་དགོ་ཟེར་བ་ཅིན་འདི་ཡོདཔ་ཅིག་600་700་ཡང་ཁྱབ་ཚུགས་པའི་གི་གོ་སྐབས་འདུག་ཟེར་ལགས། ཨ་ནི་སྦེ་འབད་ནི་དེ་གིས་འདི་འདི་ང་བཅས་ཀྱི་མཐོ་ཚད་ཀྱི་རིམ་པ་རྐྱངམ་ཅིག་འདི་འདི་སྦེ་ཨིན། ཨ་ནཱ་ལུ་ཏེ་ཁོང་ར་གི་དགོས་འདོད་དང་འཁྲིལ་དགོས་འདོད་དང་འཁྲིལ་ཏེ་ཟེར་མེན་ལགས། མ་པ་མར་སྦྱོང་བརྡར་འབད་ས་གི་ཏེ་ད་སྤེལ་ཁང་དང་དེ་ལས་མཐོ་རིམ་སློབ་གྲྭ་ཨ་ནཱ་གི་འཐུས་ག་དེ་སྦེ་སྤྲོད་དགོཔ་ཨིན་ན་དེ་ཚུ་ག་ར་དབྱེ་ཞིབ་མ་བཏུབ་བཏུབ་སྦེ་རྐྱབ་འོང་ལགས། དེ་ལས་ཏི་རུ་འདི་དངུལ་ཁང་གིས་ཕམ་དང་ཨ་ལུ་ཚུ་ལུ་སྤྲོད་ནི་མེན་ལགས། ཨ་ནི་རུང་དུས་ཚོད་དུས་ཚོད་ཁར་ལུ་ལོ་གྲངས་དུ་ཕར་ལུ་རུང་ཁོང་རའི་གི་དུས་ཚོད་དང་འཁྲིལ་ཏེ་གིས་མར་སྦྱོང་བརྡར་སྤེལ་ཁང་ཏེ་མཐོ་རིམ་སློབ་སྦྱོང་ནང་ལས་ཕར་ལུ་རུང་དངུལ་ཁང་གིས་སྦེ་བཏང་ནི་སྦེ་ཨིན་ལགས། ཨ་ནི་ཚུ་དྭངས་གསལ་དེ་ལས་མ་དངུལ་ལོག་སྤྱོད་མ་འབད་ནི་གི་དོན་ལས་ལགས། ཨ་ནི་ཚུ་འབད་འབདཝ་ད་ལུ་དེ་ལས་ད་དེ་ནང་ལུ་ང་བཅས་ཀྱིས་ཏེ་ད་མང་ཤོས་ར་ཏེ་ད་ཅིག་དོ་རུང་ད་ཅི་ཡར་ལུ་ག་མ་ཚུགསཔ་བཟུམ་ཅིག་སྦེ་མཇལ་ཡི། ང་བཅས་ཀྱིས་ད་རེས་ཨ་ནི་སྐྱིན་འགྲུལ་གྱི་རིམ་པ་སྦེ་འགོ་བཙུགས་འབད་འབདཝ་ད་ལུ་ད་ཅི་ཞུ་དོ་བཟུམ་སྦེ་ཕམ་ཉམ་ཆུང་གི་ཟེར་དེ་ལས་ཁོང་ར་གི་ཏེ་ད་དུམ་གྲ་ཅིག་གི་ཤེས་ཡོན་དང་ག་ཅི་ར་འབད་རུང་འོས་འབབ་ཅིག་དགོ་ཟེར་ཞུ་མི་འདི་ང་བཅས་ཀྱི་ཕམ་ཉམ་ཆུང་གི་ཟེར་མི་འདི་ཡོད་ཚད་ཅིག་གི་དོན་ལས་མེན་ལགས། ཏེ་ད་ཁོང་ར་གི་ན་གཞོན་རང་གི་ཨའི་དང་ཨ་པ་འདི་མི་ནགཔ་ཨིན་ཟེར་རང་གི་ཨའི་དང་ཨ་པ་ལུ་སྤྱིར་བཏང་གི་སྒེར་སྡེ་དང་ཞི་གཡོགཔ་ནང་ལས་ཕར་འབད་རུང་ར་ཁོང་གིས་ལོ་ལྟར་བཞིན་དུ་ལུ་ཨ་ནི་འོང་འབབ་ཁྲལ་ཕོག་པའི་གི་འོང་འབབ་འདི་འབུམ་5་ལས་ཏེ་འོག་འགྱོ་ཨིན་ཟེར། ཡང་ཅིན་གྲོང་གསེབ་ནང་ར་སྡོདཔ་ཨིན་ཟེར་ཨ་ནི་གི་དབྱེ་བ་ཕྱེ་ཅི་གོ་ལགས། ང་བཅས་ཀྱི་དམིགས་གཏད་ངོ་མ་སྐྱིན་འགྲུལ་ལེནམ་ད་གི་སྐྱིན་འགྲུལ་ལེནམ་ད་ཁྱད་ཚད་ཨིན་ལགས། ཨ་ནཱ་ཁྱད་ཚད་ཡོད་ལགས། ད་རུང་འབད་ཚུགས་མི་གི་རུང་ཕམ་ག་ཅི་ར་འབད་རུང་འབྱོར་པ་དང་ལྡན་མི་ཚུ་ལུ་འདི་ཏེ་ང་བཅས་གཞུང་གིས་དམིགས་བསལ་ལུ་དེ་སྦེ་ཕུལ་དགོཔ་ར་མེད་ལགས། ཁོང་ར་རོགས་དངུལ་ཁང་གི་ལས་རིམ་སོ་སོ་ཡོད་ཚད་ཅིག་པ་ལུ་འདི་མི་ཐོབ་ཟེར་མི་ མི་ཐོབ། ག་ཅི་སྨོ་ཟེར་བ་ཅིན་ཨ་ནཱ་ལུ་དོན་གཅོད་ར་ང་བཅས་ཀྱིས་ཞུ་དགོ་མི་འདི་དེ་ནང་ལུ་དབྱེ་ཁག་ཡོད་ཟེར་མི་འདི་དོན་གཅོད་ར་གྲོང་གསེབ་ནང་ལས་ཕར་ཕམ་ཉམ་ཆུང་གི་ན་གཞོན་ཨ་ནི་བཟུམ་མའི་གི་དམིགས་བསལ་གྱི་ལས་རིམ་འགོ་བཙུགས་མ་ཚུགས་པ་ཅིན་ཁོང་ཆ་ཁྱབ་ལུ་གོ་སྐབས་འདི་མི་ཐོབ་ནི་མས་ཟེར། ཨ་ནི་བཟུམ་མའི་གི་གནས་སྟངས་ནང་ཡོད་མི་ཚུ་ལུ་དམིགས་བསལ་གྱི་ལས་རིམ་ཨིན་ལགས། དམིགས་བསལ་གྱི་སྐྱིན་འགྲུལ་ཨིན་ཟེར་ཞུ་ནི། ཨ་ནི་ཕྱི་གསལ་ནང་གསལ་རྐྱབ་སྟེ་ལས་ལྷག་སྟེ་གི་མེན་ལགས། ཨ་ནི་འབད་འབད་ནི་དེ་གིས་ཨ་ནི་ཚུ་གི་སྒོ་ལས་སྦེ་ག་ར་གིས་ང་ད་ཅི་ཅིག་ཞུ་དོ་བཟུམ་སྦེ་ལགས། དཔལ་འབྱོར་ལྷན་ཐབས་མ་དངུལ་གྱི་དམིགས་གཏད་དང་འཁྲིལ་མ་འཁྲིལ་ཟེར་དེ་ཚུ་བ་བརྒལ་བའི་གི་ཡུན་བརྟན་གྱི་དམིགས་གཏད་ཡོད་ཟེར་སླབ་མི་འདི་ཨ་ནི་ལགས། ད་ལྟོ་ང་བཅས་ཀྱིས་ལོ་གཅིག་དང་གཉིས་གསུམ་ཨ་ནི་གིས་མེན་ལགས། ནཱ་ལས་ཕར་ལུ་ང་བཅས་ར་གི་གཞུང་གི་ཁ་ཐུག་ལས་ཤུལ་ལས་འདི་ནང་ལུ་མ་དངུལ་ཁ་སྐོང་བཙུགས་དགོ་རུང་ཏེ་བཙུགས་ཏེ་རུང་མི་གི་ཏེ་ད་ལས་རིམ་ཅིག་སྦེ་ནཱ་ལས་ཕར་ལུ་ང་བཅས་ཀྱིས་འཕྲོ་མཐུད་དེ་གི་ར་ཏེ་ད་དམིགས་གཏད་ཨ་ནི་སྦེ་ར་ཡོད་ཟེར་ཞུ། ལགས། ད་ཅི་ནི་སྐྱིན་འགྲུལ་བཏབ་ནི་གི་དུས་ཚོད་དང་དུས་ཚོད་ཚུ་བལྟ་འབདཝ་ད་ལུ་དེ་ལས་བརྟེན་ཏེ་གི་སྦེ་ད་ལྟོ་ཡང་ང་བཅས་NPL་ཟེར་སྨོ་ལགས། སྐྱིན་འགྲུལ་བཏབ་མ་ཚུགས་པའི་གི་གནས་སྟངས་ཚུ་ཚབས་ཆེན་ཅིག་སྦེ་ར་ཡོད་ཟེར། ལས་རིམ་འདི་ལས་བརྟེན་ཏེ་གི་སྦེ་ཨ་ནི་བཟུམ་མའི་གི་ཉེན་ཁ་མི་ཤར་ག་ཟེར་མི་གི་དོགས་པ་རེ་ཆགས་མི་འདུག་ཟེར། རང་བཟུམ་ཅིག་འབད་རུང་དོགས་པ་ཨ་ནི་ཆགསཔ་ཨིན་པས་ཟེར། སློབ་སྦྱོང་མཇུག་བསྡུ་བའི་གི་ཤུལ་ལས་ལོ་གཅིག་གི་རྒྱབ་ཁ་ལས་རྐྱངམ་ཅིག་ལོག་བཏབ་ནི་འགོ་བཙུགས་དགོ་པས་ཟེར། ལོག་བཏབ་ནི་གི་དུས་ཚོད་འདི་མ་པ་ལོ་ངོ་10་ཚུན་ཚོད་འདུག་ལགས། ལོག་བཏབ་དགོ་པ་ཅིན་སློབ་སྦྱོང་མཇུག་བསྡུཝ་ད་ལུ་ཨ་ལུ་འདི་ལཱ་ཅིག་ཐོབ་དགོ་པས་ཟེར། ཏེ་ལཱ་གཡོག་གི་ཐད་ཁར་ལྷོདཔ་ད་དུམ་གྲ་ཅིག་ད་ལྟོ་ཡང་དཀའ་ངལ་དེ་སྦེ་ར་ཡོད་ཟེར། ཏེ་ལཱ་གཡོག་ཐོབ་མ་ཚུགས་པར་ལུས་འབད་བ་ཅིན་ད་རུང་NPL་ནང་འཛུལ་སྦེ་སྦེ་སྐྱིན་འགྲུལ་བཏབ་མ་ཚུགས་པའི་གི་གནས་སྟངས་འདི་ཧེང་སྐལ་ཚབས་ཆེན་ཅིག་སྦེ་མི་འགྱོ་ག་ཟེར། དེ་གི་སྔོན་འགོག་གི་ཐབས་ཤེས་ཚུ་ཡང་སྒྲིག་དགོཔ་ཁག་ཆེ་འདི་ཅིག། ལགས། ད་འདི་ནང་ལུ་ཡང་ཨ་ནི་སྦེ་ཨིན་ལགས། ང་བཅས་ར་ག་ཅི་འབད་རུང་ར་ད་ཉེན་ཁ་འབད་མ་ཚུགསཔ་ཚ་གྱང་ཨ་ནི་གྱངས་ཁ་རྐྱབ་ཨ་ནི་མནོ་བསམ་བཏང་སྡོད་པ་ཅིན་ཏེ་ད་ག་ནི་ཡང་འབདཝ་མི་བདེན་ཟེར་ཞུ་ནི་ལགས། དེ་ནང་ལས་ད་ལྟོ་གི་ཤེས་རིག་གི་སྐྱིན་འགྲུལ་འདི་དམིགས་པ་འདི་ག་ལུ་བསྐྱེདཔ་སྨོ། གྲོང་གསེབ་ནང་ལས་ཕར་གྱི་ཕམ་ཉམ་ཆུང་གི་ཨ་ལུ་ཁོང་ར་ལུ་འོས་འབབ་ཡོད་རུང་འཕྲོ་མཐུད་དེ་ལྟ་ནི་གི་ཁོང་ལུ་རྒྱུ་དངོས་ཀྱི་ཁ་ཐུག་ལས་ཏེ་ད་འབད་མ་ཚུགས་མི་ཚུ་ལུ་དམིགས་བསལ་གྱི་ཏེ་རྒྱབ་སྐྱོར་སྦེ་འབད་དོ། ད་NPL་སྐྱིན་འགྲུལ་ལོག་བཏབ་མ་ཚུགས་པ་ཅིན་ཟེར་བ་ཅིན་ཨ་ནི་གི་ཁོང་མ་དངུལ་ཁང་ཚུ་དང་གཅིག་ཁར་ད་འབྲུག་གི་དངུལ་ཁང་ཨིན་བེངཀ་ཨོཕ་བྷུ་ཊཱན་ཁོང་དང་ཡང་ང་བཅས་ར་གི་གཞུང་ལེགས་ཤོམ་སྦེ་ཁ་སླབ་སྦེ་འབདཝ་ད་ལུ་ཨ་ནཱ་ལུ་ནང་ན་ལུ་ཏེ་དེ་གི་སྒྲིག་གཞི་སྒྲིག་སྟེ་ཡོད་ལགས། གནས་སྟངས་ག་ཅི་བཟུམ་གྱི་འོག་ལུ་ཤར་འོང་པ་ཅིན་གཞུང་གིས་དགོངས་ཡངས་ཅིག་འོང་ག། གནས་སྟངས་ག་ཅི་ཚུན་ཚོད་ཁོང་དངུལ་ཁང་གིས་འབད་རུང་ཏེ་ཚ་གྱང་འབག་སྟེ་གིས་ཏེ་ད་ཁོང་བཏབ་ཚུགསཔ་སྦེ་ར་ཏེ་བཟོ་དགོ་པའི་གི་ཏེ་ད་ལམ་ལུགས་ཚུ་རུང་དངུལ་འབྲེལ་གྱི་ཁ་ཐུག་ལས་ཡོད་ལགས། ཨ་ནི་ཚུ་མ་བཏུབ་བཏུབ་སྦེ་བསྟར་སྤྱོད་འབད་འོང་ལགས་ཁོང་གིས། ཏེ་ཨ་ནི་ཚུ་བསྟར་སྤྱོད་འབད་བའི་སྒང་ལས་ད་རེས་ང་བཅས་ཀྱིས་ཨ་ནེ་སྦེ་མནོ་བསམ་ཅིག་བཏང་བལྟ་བ་ཅིན་དུས་ཚོད་ཀྱི་དབང་དུ་བཏང་ད་རུང་ན་གཞོན་ཚུ་གིས་རུང་ཁོང་ར་གི་མཐོ་རིམ་ཤེས་ཡོན་སྦྱང་སྦྱོང་བརྡར་སྦྱང་བའི་སྒང་ལས་ལ་ལུ་གིས་འབུམ་10་ལས་རུང་15་ལས་རུང་ད་རེས་ནངས་པ་གི་དུས་ཚོད་ཁར་ལུ་མནོ་བསམ་བཏང་པ་ཅིན་རུང་ལ་ལུ་སྦྱོང་བརྡར་འབད་ཚརཝ་ཅིག་རུང་ཕྱི་ཁ་ལས་ཕར་གོ་སྐབས་ལེན། ཡང་ཅིན་ནཱ་ལུ་ལཱ་གཡོག་ལེགས་ཤོམ་སྦེ་སྦྱོང་བརྡར་རུང་ལས་འགུལ་གྱི་གོ་སྐབས་ལེགས་ཤོམ་ཐོབ་པ་ཅིན་འབུམ་ལྔ་དང་ཏེ་དྲུག་བདུན་ཟེར་མི་ཚུ་འདི་རུང་ད་རིམ་བཞིན་དུ་ཨིན་ཅི་མིན་ཅི་ལོ་10་དང་15་སྦེ་འགོར་བ་རུང་དུས་ཐབས་ཅིག་ལུ་བཏབ་ཚུགས་པའི་གི་རུང་གོ་སྐབས་ཁོང་ར་ལུ་ཡང་ཤར་ཐོན་འོང་ཟེར་ལགས། ག་ཅི་བ་ཁག་ཆེ་ཤོས་འདི་ད་ཅི་ཞུ་དོ་བཟུམ་སྦེ་གཞུང་གིས་འབདཝ་འབད་བཏུབ་པ་ལགས། ད་ད་རེས་སྐྱིན་འགྲུལ་གྱི་ལས་རིམ་འདི་ནང་ལུ་གཞུང་གིས་འབདཝ་ད་ལུ་ཨ་ནི་བཟུམ་མའི་གི་སྟབས་མ་བདེ་བའི་གི་ཚ་གྱང་དང་ཏེ་ད་དེ་ཚུ་རྩིས་ཕོག་སྡོད་པ་ཅིན་དངུལ་ཁང་ཚུ་ལས་འདི་ཏེ་ད་ཤེས་རིག་གི་སྐྱིན་འགྲུལ་མི་མང་ལུ་ཕན་པའི་ཁོང་གི་མི་སྡེ་གི་འགན་ཁུར་འབག་སྟེ་འདི་ག་ཏེ་ཕབ་ནི་ཏེ་ལགས། ད་ལྟོ་དངུལ་ཁང་ཚུ་གི་གྲས་ལས་ཤེས་རིག་གི་སྐྱིན་འགྲུལ་སྐྱེད་ཉུང་ཤོས་ར་བརྒྱ་ཆ་ལས་9་མས་ལགས། དེ་ལས་ཡར་12་སྦེ་འདུག། ཏེ་ད་ཁོང་གིས་འདི་ཏེ་ད་མར་ལུ་བདུན་དང་བརྒྱད་དྲུག་དགུ་འདི་ཕབ་སྟེ་ར་མི་བདེན་ལགས། ད་ང་བཅས་གཞུང་གིས་ཏེ་ཨ་ནི་སྦེ་འབདཝ་ད་ལུ་ཁོང་ལུ་ཡང་ཏེ་ད་ཚོར་སྣང་མ་འདྲཝ་ཅིག་བྱུང་དོ་འོང་། ཨ་ནི་འབདཝ་ད་ཁོང་གི་ཁ་ཐུག་ལས་འབད་རུང་སྐྱེད་ཡོད་རུང་འོས་འབབ་དང་ལྡནམ་གུ་བཀལ་ནི་གི་ཏེ་ད་ཁོང་ལུ་ཏེ་ཅིག་འདི་བརྡ་སྐུལ་བཟུམ་ཅིག་ཨིན་ཟེར་ལགས། ང་བཅས་ཀྱིས་ད་ལྟོ་ཨ་ནི་བཟུམ་མའི་གི་ལས་རིམ་འགོ་བཙུགས་སྦེ་འབདཝ་ད་ལུ་ཏེ་ད་ཨ་ནཱ་ལུ་ཚོང་འབྲེལ་གྱི་སྐྱིན་འགྲུལ་མེན་ལགས། ཁེབ་ས་བཟོ་ནི་གི་སྐྱིན་འགྲུལ་མེན། ཨ་ནི་ནང་ལུ་ང་བཅས་ར་གི་མ་འོངས་པའི་གི་ཏེ་ད་མི་སེར་ཟེར་རུང་འགོ་ཁྲིདཔ་ཟེར་རུང་ག་ཅི་ར་འབད་རུང་ན་གཞོན་ཚུ་ཁྱད་ཚད་དང་ལྡན་པའི་གོ་སྐབས་ཅིག། དེ་ནང་ལས་གྲོང་གསེབ་ནང་ཕམ་ཉམ་ཆུང་ཚུ་གི་ཏེ་ད་ན་གཞོན་ཚུ་ང་བཅས་ཀྱི་ན་གཞོན་གོ་སྐབས་ལེན་མི་ཚུ་གི་གྱངས་ཁ་བལྟ་བ་ཅིན་ཏེ་ད་100 200་ཟེརཝ་ད་ལུ་ཏེ་དེ་ཚོང་འབྲེལ་དང་དངུལ་གྱི་རྩིས་མེན་ལགས། ཏེ་ད་ན་གཞོན་རེ་རེ་བཞིན་དུ་གི་བཟའ་ཚང་100 200་གི་ཏེ་ད་ལོ་རྒྱུས་ཨིན། ག་ར་ལུ་ཏེ་ད་ཞི་བདེ་བྱིན་ཚུགས་པའི་གི་ལས་རིམ་ཨིན། ག་ར་གི་རེ་བ་རེ་ཆེ་འགྲུབ་ཚུགས་པའི་གི་ལས་རིམ་ཨིན། ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་རུང་རྒྱལ་ཁབ་ནང་ལུ་གཞུང་གི་ཁ་ཐུག་ལས་ག་ཅི་འབད་རུང་མཇུག་མཐའ་མཇུག་ཁ་ལུ་ད་ཅི་ཞུ་དོ་བཟུམ་སྦེ་ལགས། ག་ཅི་གི་ལོ་རྒྱུས་སླབ་རུང་སླབ། འཆར་གཞི་བཅུ་གསུམ་སླབ་རུང་སླབ། རྒྱལ་ཁབ་ཡར་རྒྱས་འགྱོ་བའི་གི་གནས་ཚུལ་བཀལ་རུང་བཀལ། མཇུག་མཐའ་མཇུག་མི་སེར་ལུ་ཞི་བདེ། ན་གཞོན་ཚུ་འབད་རུང་རྒྱལ་ཁབ་ནང་ལུ་གོ་སྐབས་འདུག། གཞུང་གིས་ཨ་ནི་བཟུམ་མའི་གི་ལམ་སྟོན་བཟང་པོ་གནང་དེས་ཟེར་མི་ཅིག་ཁོང་གིས་ཡིད་ཆེས་འདྲོངས་དགོ་ལགས། ཏེ་ཡིད་ཆེས་འདི་ག་ཅི་ལས་འདྲོངས་ཚུགས་ཟེར་བ་ཅིན་ཨ་ནི་བཟུམ་མའི་གི་དམིགས་བསལ་ལས་རིམ་ཚུ་འགོ་བཙུགས་ར་བཙུགས་དགོ་ལགས། བཀའ་དྲིན་ཆེ་མི་ཆེ་བཀའ་དྲིན་ཆེ། ད་ཅི་འདི་མ་གཞི་སྤྱིར་བཏང་གི་དོགས་པ་མེན། གཞུང་གི་ཁ་ཐུག་ལས་དབྱེ་ཞིབ་མ་བཏུབ་བཏུབ་སྦེ་གནང་འདི་གིས་ར་སྤྲོད་སྤྲོད་འོང་ཟེར། ག་ཅི་སྦེ་འབྲུག་གི་དངུལ་ཁང་BOB་ལུ་ར་སྨོ་ཟེར་མི་ཅིག། ཨ་ནི་ཅིག་དོགས་སེལ་ཅིག་གནང་ནི་ཡོད་ག་ཟེར། བཀའ་དྲིན་ཆེ། ད་ཨ་ནཱ་ལུ་སྤྱིར་བཏང་གི་ང་ཞུ་དོ་བཟུམ་སྦེ་ཚོང་དང་ཁེབ་ས་བཟོ་ཚུ་གི་ལས་འགུལ་མེན་ལགས། དངུལ་འགྲུལ་མེན། ཨ་ནི་འབད་འབད་ནི་གི་རུང་འབྲུག་གི་དངུལ་ཁང་གིས་ཁོང་གིས་ཐེབས་སྦེ་ར་འགན་ཁུར་འབག་སྟེ་གིས་འབད་ཡི་ལགས། ད་ང་བཅས་ཀྱི་སྤྱིར་བཏང་གི་ཡང་དངུལ་ཁང་ག་ར་གིས་འབད་ན་མ་ཡ་ཟེར་བ་ཅིན་དོ་རུང་དེ་ནང་ལུ་དོན་དག་འགྲུབ་མི་བདེན་ལགས། འབྲུག་གི་དངུལ་ཁང་ལུ་ འབྲུག་གོང་འཕེལ་འདི་ད་ལྟོ་ང་བཅས་ཀྱི་དཔལ་འབྱོར་ལྷན་ཐབས་ཀྱི་ལས་རིམ་འདྲ་མི་འདྲ་ལེ་ཤ་སྦེ་ད་ལྟོ་ཁོང་ཨ་ནཱ་ལུ་ར་ཏེ་ད་ལཱ་ཁག་བཏང་དོ་ལགས། ཨ་ནཱ་ལུ་མི་སྟོབས་ཀྱི་སྒོ་ལས་ཆ་མ་ཚུགས་ག་ཅི་ར་འབད་རུང་གདོང་ལེན་བྱུང་སྟེ་ཡོད། དོ་རུང་ཨ་ནི་ཕར་བཀལ་ད་པ་ཅིན་ཏེ་ད་དོ་རུང་དེ་གི་ལས་རིམ་གྱི་དམིགས་པ་འདི་དུས་ཚོད་ཁར་ལུ་ག་ཅི་སྨོ་ཟེར་བ་ཅིན་ཨ་ནི་དུས་ཚོད་དང་འཁྲིལ་ཏེ་གིས་སྦེ་སྒྲུབ་དགོཔ་ཨིན་ལགས། ན་གཞོན་ཚུ་གིས་ཁོང་ར་གི་མར་སློབ་གྲྭ་གི་དུས་ཚོད་ཁར་ལུ་ཏེ་ཕར་ལུ་འཛུལ་ཞུགས་འབད་ཚུགསཔ་སྦེ་དགོ། ཞབས་ཏོག་ཚུ་ཕུལ་ཚུགསཔ་སྦེ་དགོ། ཨ་ནི་འབདཝ་ད་ལུ་འབྲུག་གི་དངུལ་ཁང་ལུ་འདི་ཏེ་ང་བཅས་ར་གཞུང་གིས་དེ་ནང་ལུ་དུམ་གྲ་ཅིག་ཁོང་ལུ་ཏེ་ད་ཕར་ལུ་ཐག་བཅད་ཚུགསཔ་ཅིག་སྦེ་ད་འགན་ཁུར་ཐེག་མི་འདི་ཁྱོད་ཨིན་མས། ཁྱོད་ཀྱིས་འགན་ཁུར་ཅིག་འབག་ཚུགསཔ་སྦེ་འབད་ན་ཨ་ནི་འདི་ཏེ་ད་ཁྲལ་ཅིག་གིས་མེན། ཁྱོད་ར་ལུ་ཡུན་བརྟན་གྱི་ནང་ལུ་ཏེ་ད་དུམ་གྲ་རེ་གྱོང་གུད་མེདཔ་ཅིག་འདི་གཞུང་གིས་བཟོ་ཚུགས་ཟེར། ཨ་ནི་ཚུ་དུམ་གྲ་ཅིག་ཏེ་ད་ཕར་ལེགས་ཤོམ་སྦེ་ར་ཏེ་ད་ཁ་ལས་ཤོང་དོ་བཟུམ་སྦེ་ར་སླབ་སྟེ་གིས་སྦེ་ར་ཏེ་རོགས་འབྲུག་གི་དངུལ་ཁང་གིས་ཏེ་ད་འགན་ཁུར་འདི་འབག་སྟེ་ཡོད། ང་བཅས་ཁ་ཐུག་ལས་འདི་རོགས་ཁོང་ལུ་གནམ་མེད་ས་མེད་དགའ་ཚོར་ཡོད། སྤྱིར་བཏང་མི་སེར་གྱིས་དངུལ་འབྲེལ་ལས་ཁང་གཞན་མི་ཚུ་གིས་འབད་རུང་ང་བཅས་ར་གིས་འདི་ཤེས་ལགས། སྲིད་བྱུས་ལམ་ལུགས་བཟོ་མི་ཚུ་གིས་འདི་ཁོང་གིས་ཡིད་ཆེས་བསྐྱེད་དེ་འོང་ལགས། ཨ་རོགས་འབྲུག་དངུལ་ཁང་གིས་ད་རེས་དུས་ཚོད་ཁར་ལུ་དགོ་པའི་གི་དུས་ཚོད་ཁར་ལུ་ཁོང་གིས་གདོང་བཟང་འགན་ཁུར་ཅིག་འབག་དོ་ཟེར། ཏེ་ང་བཅས་གཞུང་གི་ཁ་ཐུག་ལས་འབྲུག་གི་དངུལ་ཁང་ལུ་ཨ་ནི་གི་ཏེ་ད་དགའ་ཚོར་དང་ཡིད་ཆེས་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། མཇུག་གི་གོ་སྐབས་ཅིག་མི་བྱིན་ལགས། ད་ལས་རིམ་ག་ཅི་ར་འགོ་བཙུགས་རུང་ཅིག་ཏེ་ཡུན་བརྟན་སྦེ་ར་ཏེ་མནོ་བསམ་བཏང་དགོ་པས་ཟེར། ཡུན་བརྟན་འདི་ད་ཅི་མི་རྗེ་གིས་གསུང་མི་ཚུ་མཇལཝ་ད་འདི་ཡུན་བརྟན་འདི་ཡོད་ར་འདྲ་ཡི་ཟེར། ཨིན་རུང་དྲི་བ་གི་གདངས་བཟུམ་ཅིག་སྦེ་ཞུ་དགོ་ནི་མས་ཟེར། ད་དཔལ་འབྱོར་ལྷན་ཐབས་ལས་རིམ་ནང་ལས་ས་ཡ་600་དེ་ཅིག་ད་ལྟོ་འབད་བ་ཅིན་བགོ་བཀྲམ་འབད་དེ་གིས་འབད་འདུག་ཟེར། དུས་ཅི་2025ལས་འགོ་བཙུགས་2028ནང་འདི་མཇུག་བསྡུ་ནི་ཨིན་པས། ལོ་ལྟར་བཞིན་དུ་བགོ་བཀྲམ་འདི་ཏེ་བགོ་བཀྲམ་རྐྱབ་མི་ལུ་བལྟ་བ་ཅིན་ཡོདཔ་ཅིག་ས་ཡ་150དེ་རེ་གི་རྩིས་ཨིན་པས་ཟེར། གཞུང་གི་གནས་ཡུན་འདི་སྤྱི་ལོ་2029ལུ་ཚང་ནི་ཨིན་པས་ཟེར། ད་གནས་ཡུན་དེ་སྦེ་མཇུག་བསྡུ་འགྱོ། མ་དངུལ་གྱི་རིམ་པ་ཚུ་དེ་སྦེ་མཇུག་བསྡུ་འབདཝ་ད་ལས་རིམ་འདི་མ་འོངས་པ་ནང་ལུ་བརྟན་ཏོག་ཏོ་ཅིག་འོང་ག་ཟེར། ཡུན་བརྟན་ཅན་ཅིག་སྦེ་འོང་ག་ཟེར་མི་གི་དོགས་པ་བཞེས་མི་རེ་འདུག། དོགས་སེལ་ཅིག། ལགས། ཨ་ནཱ་ལུ་འདི་ད་ང་བཅས་རའི་ཁ་ཐུག་ལས་འདི་དོགས་པ་རྩ་ལས་ར་མེད་ཟེར་ཞུ་ནི་ལགས། ཏེ་ད་གཞན་མི་ཚུ་གིས་ཏེ་ད་རོགས་ཧ་གོ་ཚུགས་མི་ཚུ་གིས་འདི་དེ་འདི་རོགས་དོགས་པ་མི་ཆགས་འོང་ཟེར་ཞུ་ནི། ད་ང་བཅས་ཀྱིས་ཨ་ནི་ད་ཅི་ལས་ར་ཞུ་དོ་བཟུམ་སྦེ་ལགས། ལོ་ངོ་གཅིག་དང་གཉིས་ད་ལྟོ་མ་གཞི་གི་ཏེ་འཆར་དངུལ་བགོ་བཀྲམ་འབད་བའི་སྐབས་ལུ་ད་ལྟོ་འཕྲལ་ཕུགས་ཅིག་གུ་ལུ་བཏང་དགོཔ་ལེ་ཤ་ཡོདཔ་ད་ལུ་ང་བཅས་ཀྱིས་ན་ཧིང་འདི་ཏེ་ས་ཡ་སྟོང་ཕྲག་གཅིག་ཨིན་ལགས། ཐེར་འབུམ་གཅིག་ཨིན། ཨིན་རུང་དང་རྗེས་ལས་ཏེ་ད་400འདི་ཕར་ཁག་ཆེ་བའི་གི་ས་གོ་ཅིག་ནང་བཏང་དགོཔ་ཐོན་སྲིད། ཨ་ནི་འབད་ནི་འདི་600གུ་བཀལ་ད་ཡི། ཨིན་རུང་ད་ལྟོ་འབད་ཟེར་600སྦེ་བཞག་ད་སྨོ། དོ་རུང་སང་ཕོད་གཞེས་ཕོད་དེ་ཅིག་ལས་ང་བཅས་ར་གཞན་ཁ་ལས་འཚོལ་ཏེ་གིས་དེ་ནང་ལུ་ཁ་སྐོང་རྐྱབ་ར་རྐྱབ་དགོ་ལགས། ཨ་ནི་དོ་རུང་ལོ་དང་པ་དང་གཉིས་པ་གི་ལས་རིམ་འདི་ག་དེ་སྦེ་འགྱོ་འོང་ག། དེ་གིས་ཕན་ཐོགས་ག་དེ་སྦེ་འགྱོ་འོང་ག་ལྟ་རྟོག་འབད་ནི་གི་ཏེ་ད་བསྐྱར་ཞིབ་འབད་ནི་གི་ཏེ་ད་དེ་གི་གོ་སྐབས་ང་བཅས་ར་གཞུང་ལུ་ཡོད་ལགས། ཨ་ནི་འབདཝ་ད་ལུ་ང་བཅས་ར་གི་རེ་བ་ལས་འབད་བ་ཅིན་ད་ང་བཅས་ཀྱི་གནས་ཡུན་རྐྱངམ་ཅིག་མེན་ལགས། ཡོདཔ་ཅིག་ང་བཅས་ཀྱི་གནས་ཡུན་འདི་ག་དེ་མ་བཏུབ་བཏུབ་སྦེ་ར་བཞག་འོང་། བཞག་པའི་ཁ་ལས་དོ་རུང་ཤུལ་ལས་ཕན་མི་གི་མ་རྩ་ཅིག་དེ་ནང་བཞག་འོང་། ད་བཙག་འཐུ་གི་རིམ་པ་དང་འབྲེལ་བའི་གི་གཞུང་སོ་སོའི་འགྱོ་འབདཝ་ད་ང་བཅས་ར་གི་རེ་བ་འདི་ཨ་ནི་དམིགས་བསལ་གྱི་ལས་རིམ་ཅིག་ད་རེས་ཚུན་ཚོད་གཞུང་རིམ་པ་གི་རེ་བ་བསྐྱེད་རུང་གཞི་བཙུགས་འབད་མ་ཚུགས་པའི་གི་ལས་རིམ་ཅིག་ཨིན་ལགས། ད་ང་བཅས་ཀྱིས་གཞི་བཙུགས་འབད་བཞགཔ་ད་ལུ་ཤུལ་ལས་གཞན་མི་སྲིད་ཚོགས་རེ་འོང་། ཁོང་གི་ཁས་བླངས་དང་འབྲེལ་བའི་གི་སྐུལ་བསྒྲགས་རེ་འབད་འབད་རུང་ང་བཅས་ཀྱི་ཚེ་སྲོག་གི་ཉེན་བཅོལ་གྱི་མ་དངུལ་བཟུམ་སྦེ་ལགས། སོ་ནམ་དང་འབྲེལ་བའི་གི་དེ་ལས་ག་ཅི་ར་འབད་རུང་གསོ་བ་དང་འབྲེལ་བའི་གི་ཞབས་ཏོག་བཟུམ་སྦེ་ག་ར་གིས་ག་ཅི་སླབ་ནི་འགོ་བཙུགས་འོང་ཟེར་ང་ར་གིས་འདི་མནོ་བསམ་བཏངམ་སྨོ་ཟེར་བ་ཅིན་ཨ་ནི་དམིགས་བསལ་གྱི་ཤེས་རིག་གི་སྐྱིན་འགྲུལ་འདི་ལུ་ང་བཅས་ཀྱིས་མ་དངུལ་ཁ་སྐོང་འབད་ཞིན་ན་ཁྱེད་དོ་རུང་ཁྱབ་ཆེ་དྲགས་སྦེ་བཏང་ནི་ཟེར་མི་འདི་ཁས་བླངས་འབད་འོང་ཟེར། གཞུང་ག་ར་བྱོན། ག་ར་བྱོན་རུང་སྲིད་ཚོགས་ག་གིས་ཁས་བླངས་འབད་རུང་ཨ་ནི་བཟུམ་མའི་གི་གདམ་ཁ་ལུ་འགྱོ་འོང་ཟེར། དེ་ཧིང་སངས་ས་སྦེ་མཐོངམ་མས་ལགས། དོགས་པ་ར་མེད་ཟེར། ག་ར་ལུ་ཕན་པའི་ལས་རིམ་ཨིན། དེ་ཡུན་བརྟན་སྦེ་གནས་ར་གནས་འོང་སྡོད་ར་སྡོད་འོང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས་མི་རྗེ། ད་རེས་ལས་རིམ་དེ་སྦེ་སྒོ་འབྱེད་གནང་མི་དང་འབྲེལ་ཏེ་གིས་སྦེ་ང་བཅས་ཀྱི་ཁ་ཐུག་ལས་འགོ་བཙུགསཔ་ད་རྟེན་འབྲེལ་ལས་དགོ་པས་མནོ་སྦེ་སྤྱིར་བཏང་གི་གོ་བ་དང་ཏེ་དོགས་སེལ་ཅིག་སྦེ་འགོ་འདྲེན་འཐབ་འབདཝ་ད་ལུ་དུས་ཚོད་ཨ་ནེམ་ཅིག་ལས་བརྒལ་ཕུལ་མི་ཚུགས་པས་ཟེར། ལོག་ནཱ་ལས་ཕར་ལས་རིམ་འདི་དང་འབྲེལ་བའི་གི་དོགས་སེལ་ཞུ་དགོཔ་རེ་ཐོན་དྲི་ལན་ཞུ་དགོཔ་རེ་ཐོན་འབད་བ་ཅིན་གོ་སྐབས་ཞུ་གེ་ཟེར། ད་རེས་བྱོན་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ག་ར་གིས་ཏེ་གཞུང་གི་ཁ་ཐུག་ལས་ཨ་ནེ་སྦེ་འགོ་བཙུགས་འབད་མི་ལུ་ས་ལངས་ཏེ་ཡོད་པའི་གི་ཐུགས་འཆར་བཀོད་མི་ལེ་ཤ་ཐོན་ཡི་ལགས། ཏེ་གོ་སྐབས་དང་དེ་དང་འཁྲིལ་ཏེ་གིས་སྦེ་ར་ལེན་འབད་སྦེ་དེ་དང་བསྟུན་ཏེ་སྦེ་གི་གྲུབ་འབྲས་ཐོན་ཚུགས་པའི་གི་རེ་བ་དང་སྨོན་ལམ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཡོད་ཟེར། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་དང་འདོད་ཅན་གྱི་ཞུ་ཡིག་བཙུགས་མི་ཚུ་གིས་ཉིན་རེའི་ཐོག་ལུ་ཆུ་དུས་བཏང་ནིའི་ལམ་ལུགས་གཞི་བཙུགས་འབད་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། དང་འདོད་ཅན་ཚུ་གིས་ཉིན་རེའི་ཐོག་ལུ་ཞུ་ཡིག་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.moenr.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་15གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་174-0068དང་ཡང་ཅིན་གློག་འཕྲིན་ཁ་བྱང་ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བདུན་པ་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དྲུག་པའི་ཚེས་13དང་14་སྤྱི་ཟླ་བརྒྱད་པའི་སྤྱི་ཚེས་7དང་8ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ཚོགས་བཞུགས་འདི་ནང་ལུ་རྩིས་ལོ་2025དང་2026ལོའི་འཆར་དངུལ་དང་འཆར་གཞིའི་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2024དང་25གི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒྱལ་ཡོངས་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་ཆོད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་དང་སྡེ་ཚན་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་བརྒྱད་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ཀྲོང་གསར་གྱི་བིའུ་པོའིནཊ་རི་སོརཊ་དེ་སྤྱི་ཟླ་བརྒྱད་པའི་སྤྱི་ཚེས་22དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་གི་དངུལ་ཁང་གི་སྒྲིང་ཁྱིམ་ཐོག་གཉིས་པའི་ནང་ལུ་སྦེ་གོང་ཚད་འགྲན་བསྡུར་ཐོག་ལས་བཙོང་ནི་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1790963དང་17990098ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དྲུག་པའི་25དང་26སྤྱི་ཟླ་བརྒྱད་པའི་སྤྱི་ཚེས་18དང་19ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2024དང་2025གི་གྲུབ་འབྲས་སྙན་ཞུ་ཕུལ་ནི་དང་རྩིས་ལོ་2025དང་2026གི་འཆར་གཞིའི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་ཆ་འཇོག་གནང་ནི་དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་ཆོད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་བརྒྱད་པའི་སྤྱི་ཚེས་11གི་དྲོ་པ་ཆུ་ཚོད་10གྱི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། འདི་དང་གཅིག་ཁར་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེའི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་བ་སྦིས་ས་གི་ཚོད་བསྲེ་ཁྲོམ་འདི་སྤྱི་ཟླ་བརྒྱད་པའི་སྤྱི་ཚེས་2ལས་སྒོ་ཕྱེ་ནི་ཨིནམ་ལས་ཨོ་ལ་ཁ་ལུ་ཡོད་པའི་སོ་ནམ་པ་དང་ཚོང་མགྲོན་པ་ཚུ་གིས་གོང་གི་ཚེས་གྲངས་ལུ་བ་སྦིས་ས་གི་ཚོད་བསྲེ་ཁྲོམ་གསརཔ་ནང་ལུ་སྤོ་བཤུད་འབད་དགོ་པའི་ཞུ་བ་ཕུལཝ་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊའིརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་དེ་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་དེ་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་དེ་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321161དང་323487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ འཐུས་དངུལ་ཀྲམ་175,075 སྦེ་སྤྱི་ཟླ་བརྒྱད་པའི་སྤྱི་ཚེས་18 ལས་ཉིན་གྲངས་42 ཀྱི་རིང་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ཨིནམ་ད་འབྱོན་འདོད་ཡོད་མི་ཚུ་གིས་17140000 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་7 དྲོ་པ་ཆུ་ཚོད་10 དང་སྐར་མ་30 ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785 དང་32260000 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025 དང་2026 ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་19 དྲོ་པ་ཆུ་ཚོད་10 དང་སྐར་མ་30 གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000 དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3 དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13 ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692 ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དར་དཀར་ན་རྫོང་འདི་སྤྱི་ལོ་1647 ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651 ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་ རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་སྟག་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་སྟག་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཀ་བ་བྱང་ས་ཡོད་པའི་རྒྱལ་ལུང་ནང་པའི་སྨན་ཁང་ལྟེ་བ་ནང་ལུ་སངས་རྒྱས་སྨན་བླ་གི་སྒྲུབ་མཆོད་ཚུ་བཏང་དོ་ཡོདཔ་ཨིན་མས། སྤྱི་ལོ་2023ལུ་ནང་འཁོད་ཐོན་སྐྱེད་ཡོངས་འབོར་དེ་བརྒྱ་ཆ་3མ་ལངམ་ཅིག་འབད་ས་ལས་ན་ཧིང་བརྒྱ་ཆ་ཕྱེད་དང་བརྒྱད་ལུ་ཡར་སེང་སོང་ཡོདཔ་ལས་རྒྱལ་ཁབ་ཀྱི་དཔལ་འབྱོར་དེ་ཡར་སེང་འགྱོ་དོ་ཡོདཔ་སྦེ་བཀོད་ནུག། ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་སྒྲིག་གཞི་2025ཅན་མ་དེ་ཆ་འཇོག་འབད་དེ་ཡོདཔ་ལས་མ་རྩ་གཞི་བཙུགས་བརྒྱུད་དེ་རྒྱལ་སྡེ་གོང་འཕེལ་བཏང་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཀ་བ་བྱང་ས་རྒྱལ་ལུང་ནང་པའི་སྨན་ཁང་ལྟེ་བ་ནང་སངས་རྒྱས་སྨན་བླ་གི་སྒྲུབ་མཆོད་ཚུ་གནང་དོ་ཡོདཔ་ཨིན་མས། སྒྲུབ་མཆོད་གནང་ས་ལུ་དད་ཅན་གྱི་མི་སེར་བརྒྱ་ལས་བཅད་དེ་འཛོམས་ཡོདཔ་ད་ཉིནམ་གསུམ་གྱི་སྒྲུབ་མཆོད་དེ་ཡང་མི་དབང་འབྲུག་རྒྱལ་བཞི་པ་མཆོག་དང་སྐྱབས་རྗེ་རིན་པོ་ཆེ་དེ་ལས་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དགུང་ལོ་70བཞེས་པའི་དུས་སྟོན་ལུ་གུས་འདུད་ཕུལ་ནི་གི་དོན་ལུ་འགོ་འདྲེན་འཐབ་ནུག། ཏེ་སྒྲུབ་མཆོད་འདི་གནང་ཚེ་སྐྱབས་རྗེ་རིན་པོ་ཆེ་གིས་སངས་རྒྱས་སྨན་བླ་གི་བཀའ་དབང་གནང་སྟེ་སྦེ་གྲོལ་གནང་ནི་ཨིན་མས། འབྲུག་གི་ཧོངས་ལས་རྒྱལ་ཡོངས་གནམ་གཤིས་དང་ལེན་གྱི་ཐབས་ལམ་གསུམ་གུ་ཟིན་བྲིས་བཏབ་པའི་བསྒང་ཡོདཔ་ཨིན་མས། དེ་ཡང་རྒྱལ་ཁབ་རེ་རེ་གིས་པེ་རིས་ཆིངས་ཡིག་ནང་ལུ་ནག་རླུང་མར་ཕབ་འབད་ནི་དང་གནམ་གཤིས་འགྱུར་བ་དང་མཐུན་པའི་གི་གནམ་གཤིས་དང་ལེན་གྱི་འཆར་གཞི་ཅིག་ཨིན་མས། ཏེ་ད་རེས་ཀྱི་དང་ལེན་འཆར་གཞི་འདི་ནང་ལུ་ན་གཞོན་ཚུ་གི་བསམ་འཆར་ཚུ་ཡང་བཙུགས་ནི་ཨིནམ་སྦེ་བཀོད་ནུག། ན་གཞོན་གནམ་གཤིས་ཀྱི་གྲོས་བསྡུར་འདི་ནང་རྫོང་ཁག་དྲུག་ལས་སློབ་ཕྲུག་སྟོང་ཕྲག་ལྷགཔ་ཅིག་གིས་གྲལ་ཁར་གཏོགས་ནུག། འདི་སྒང་གནད་དོན་གཙོ་བོ་ཅིག་ཆུ་རུད་དང་ས་རུད་ལས་བརྟེན་སློབ་གྲྭ་ནང་ལྷོད་མ་ཚུགས་པར་ཤེས་ཡོན་ལྷབ་ནི་ལུ་སྟབས་མ་བདེཝ་བྱུང་མི་གི་སྐོར་ལས་གྲོས་བསྡུར་ཚུ་འབད་ཡོདཔ་ཨིན་མས། དེ་ཡང་སློབ་ཕྲུག་ལ་ལུ་ཅིག་གིས་ཆུ་དང་གཙང་སྦྲ་འཕྲོད་བསྟེན་དང་ལ་ལུ་ཅིག་གིས་མཐུན་རྐྱེན་ལངམ་སྦེ་མེད་པར་སློབ་གྲྭ་ནང་ལྷོད་མ་ཚུགས་པའི་སྙན་ཞུ་འབད་ཡོདཔ་ཨིན་མས། ཏེ་རྐྱེན་ངན་འདི་ཚུ་དང་སློབ་གྲྭ་ཚུ་ནང་དེ་བཟུམ་གྱི་སྟབས་མ་བདེཝ་ཚུ་གི་དོན་ལས་གྲ་སྒྲིག་ཚུད་དེ་མེད་མི་དེ་གིས་ཚ་གྱང་ཅན་གྱི་གནད་དོན་ཅིག་སྦེ་ཐོན་ནུག། དེ་བཟུམ་སྦེ་ལྷོ་ཕྱོགས་ཀྱི་ལུང་ཕྱོགས་ཚུ་ནང་རྐྱེན་ངན་འདི་ཚུ་ལས་བརྟེན་སློབ་ཕྲུག་ཚུ་གི་གསོ་བའི་འཕྲོད་བསྟེན་ལུ་ཐོ་ཕོག་ཡོད་པའི་གནད་དོན་འདི་གུ་ལུ་ཡང་བསམ་འཆར་ཚུ་བཤད་ཡོདཔ་ཨིན། ཏེ་སློབ་ཕྲུག་ཚུ་གི་ངོ་ཚབ་ཚུ་གིས་གནམ་གཤིས་དང་མཐུན་པའི་ཤེས་རིག་གི་ལམ་ལུགས་དང་གནམ་གཤིས་འགྱུར་བ་དང་བསྟུན་ཏེ་གྲ་སྒྲིག་འབད་ནི་དེ་བཟུམ་སྦེ་གནམ་གཤིས་འགྱུར་བའི་ངོས་ལེན་དང་ཞབས་ཏོག་ཡར་དྲག་གཏང་དགོ་པའི་ཁག་ཆེ་བའི་རྒྱབ་སྣོན་22གསལ་ཞུ་འབད་ནུག། ང་བཅས་ན་གཞོན་འདི་ཚུ་གནམ་གཤིས་འགྱུར་འགྲོས་འདི་ནང་འགྱུར་འགྲོས་ཀྱི་ལས་རིམ་འདི་ནང་ལུ་བཅའ་མར་གཏོགས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། དེ་ག་ཅི་སྦེ་ཟེར་བ་ཅིན་ང་བཅས་ན་གཞོན་འདི་ཚུ་ཤུལ་མ་འོངས་པ་གི་མནོ་བསམ་བཏང་སྟེ་གིས་སྦེ་གནམ་གཤིས་འགྱུར་འགྲོས་ཀྱི་ལས་རིམ་འདི་ནང་བཅའ་མར་གཏོགས་ཏེ་གིས་འབད་བ་ཅིན་ང་བཅས་ར་ལུ་རྐྱངམ་ཅིག་མེན་པར་ང་བཅས་ར་གི་ཤུལ་ལས་འོང་མི་གི་ན་གཞོན་ཚུ་ལུ་ཕན་ཐོགས་སྦོམ་སྦེ་ར་འབྱུང་ནི་གི་འོས་འབབ་འདུག་ཟེར་ཞུ་ནི་སྦེ་ཨིན་ལགས། པེ་རེཀ་ཊི་ཀལ་ལར་ནིང་འདི་ང་བཅས་རའི་ན་གཞོན་ཚུ་གནམ་གཤིས་འགྱུར་འགྲོས་ཧ་གོ་ཚུགས་ནིའི་དོན་ལུ་ཁག་ཆེ་ཤོས་ཅིག་ཨིན། ག་ཅི་སྦེ་ཟེར་བ་ཅིན་དེ་གིས་ང་བཅས་རའི་གནས་ཚུལ་སྦེ་ཧ་གོ་ཚུགས་ནི་དང་འགན་ཁུར་ག་དེ་སྦེ་འབག་ནི་ཨིན་ན་ཚུ་ཡང་ཧ་གོ་ཚུགསཔ་ཨིན་ལགས། Achieving these goals requires དམིགས་ཡུལ་འདི་ཚུ་སྒྲུབ་ནི་གི་དོན་ལས་རྒྱལ་ཁབ་ཀྱི་མི་རློབས་བརྒྱ་ཆ་40ལྷགཔ་ཅིག་ཡོད་མི་ཨ་ལུ་དང་ན་གཞོན་ཚུ་བརྩིས་ཏེ་མི་སྡེ་ཆ་མཉམ་གྱིས་གྲལ་ཁར་གཏོགས་དགོཔ་ཨིན། More than 40% of the country's population. ཏེ་རྒྱལ་ཡོངས་གནམ་གཤིས་དང་ལེན་གྱི་ཐབས་ལམ་འདི་གིས་པེ་རིས་ཆིངས་ཡིག་གི་དམིགས་ཡུལ་རྒྱལ་སྤྱིའི་ཚ་དྲོད་མར་ཕབ་འབད་ནི་ལུ་ཁག་ཆེ་ཤོས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་རྩིས་དཔྱད་འགོ་འཛིན་གྱིས་ད་རེས་སྤྱི་ལོ་2025གི་རྒྱལ་ཁབ་ཀྱི་དཔལ་འབྱོར་སྙན་ཞུ་གསར་བཏོན་འབད་མི་དང་འཁྲིལ་བ་ཅིན་སྤྱི་ལོ་2024ལུ་དཔལ་འབྱོར་ཡར་དྲག་སོང་ཡོདཔ་ཨིན་མས། དེ་ཡང་སྤྱི་ལོ་2023ལུ་ནང་འཁོད་ཐོན་སྐྱེད་ཡོངས་འབོར་དེ་བརྒྱ་ཆ་3མ་ལངམ་ཅིག་འབད་ས་ལས་ན་ཧིང་བརྒྱ་ཆ་ཕྱེད་དང་བརྒྱད་ལུ་ཡར་སེང་སོང་ཡོདཔ་སྦེ་བཀོད་ནུག། རྒྱལ་ཁབ་ཀྱི་དཔལ་འབྱོར་ལུ་ཧན་ཐབས་སྦོམ་ཤོས་ར་དངུལ་འབྲེལ་བཙུགས་སྡེ་དང་ཉེན་བཅོལ་ལས་སྡེ་སིལ་ཚོང་དང་བརྒྱུད་འབྲེལ་དེ་ལས་ཟ་ཁང་ལས་སྡེ་ཚུ་གིས་བརྒྱ་ཆ་54ལྷགཔ་ཅིག་འབད་མི་འདི་ཨིན་མས། དེ་སྦེ་ཞབས་ཏོག་ལས་སྡེ་ཆེ་བ་ནང་ལས་དཔལ་འབྱོར་ལུ་ཕན་ཐབས་ཡར་སེང་འགྱོ་མི་འདི་སྤྱིར་བཏང་གི་ཞབས་ཏོག་ལས་སྡེ་ནང་ཚོང་འབྲེལ་མང་སུ་འཐབ་དོ་ཡོད་པའི་བརྡ་མཚོན་སྟོནམ་ཨིན་མས། དེ་ལས་ཞབས་ཏོག་ལས་སྡེ་བར་མ་བཟོ་གྲྭ་དང་བཟོ་སྐྲུན་ལས་སྡེ་ཚུ་གིས་དཔལ་འབྱོར་ལུ་ཕན་ཐབས་བརྒྱ་ཆ་31ལྷགཔ་ཅིག་གི་རྩིས་དང་ལས་སྡེ་ཆུང་བ་སོ་ནམ་དང་ནགས་ཚལ་དེ་ལས་སྒོ་ནོར་ཚུ་གིས་བརྒྱ་ཆ་14ལྷགཔ་ཅིག་ཕན་ཐབས་འབད་ནུག། ལུང་ཕྱོགས་དང་རྒྱལ་སྤྱི་གི་ཡར་འཕེལ་འདི་གཟིགས་པ་ཅིན་ད་ང་བཅས་དབྱིན་ལོ་2004ནང་འབྲུག་རྒྱལ་ཁབ་འདི་ལེགས་ཤོམ་སྦེ་ར་ཡར་འཕེལ་འགྱོ་ནུག་ཟེར་ཞུ་ནི་ལགས། ད་རྒྱལ་ཁབ་ང་བཅས་ར་ལུང་ཕྱོགས་ལྷོ་ཨེ་ཤི་ཡ་ནང་གཟིགས་རུང་གཟིགས་ཏེ་འབད་རུང་ར་བརྒྱ་ཆ་ལས་7.5འདི་མཐོ་ཤོས་ཅིག་སྦེ་བྱུང་ནུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ལུང་ཕྱོགས་ནང་འབད་རུང་སྦེ་རྒྱལ་སྤྱི་ནང་འབད་རུང་སྦེ་དབྱིན་ལོ་2004གི་ལོ་གི་ང་བཅས་ཀྱི་དཔལ་འབྱོར་གྱི་ཡར་འཕེལ་འདི་རྒྱལ་ཁབ་གཞན་དང་ཕྱདཔ་ད་ང་བཅས་ཀྱི་ལེགས་ཤོམ་སྦེ་ར་བྱུང་ནུག་ཟེར་ཞུ་ནི་ལགས། ང་བཅས་འབྲུག་པའི་མི་ཚེ་རེ་རེ་བཞིན་དུ་གིས་ག་ཅི་སླབ་སྨོ་ཟེར་བ་ཅིན་ཨ་ནི་འདི་གིས་ང་བཅས་པྲོ་ཌག་ཊི་བི་ཊི་ཡར་སེང་འགྱོ། ཨ་ནི་འབདཝ་ད་ལུ་འོང་འབབ་ད་མི་རེ་རེ་བཞིན་དུ་གི་འོང་འབབ་ཡར་འགྱོ་དོ་ག་ཟེར་བ་ཅིན་དེ་སྦེ་འགྱོ་མི་བཏུབ། དེ་འབདཝ་ད་སྤྱིར་བཏང་གི་ང་བཅས་ག་ར་བསྡོམས་ཏེ་ང་བཅས་ཀྱི་འོང་འབབ་ཀྱི་ཚད་གཞི་འདི་ཡར་འགྱོ་དོ་ཟེར། ད་ང་བཅས་དཔལ་འབྱོར་གྱི་ཚད་གཞི་འདི་བརྒྱ་ཆ་7.5ཡར་འགྱོཝ་ད་ལུ་ད་GDP per capita ཟེརཝ་མས། ཨ་ནི་གི་ཧོ་མ་ལས་འབད་བ་ཅིན་ཏེ་བརྒྱ་ཆ་11དེ་ཅིག་གིས་ཡར་འགྱོཝ་མས་ཟེར། དེ་དང་གཅིག་ཁར་དངུལ་རྩིས་ལྷན་ཁག་གིས་སྤྱི་ལོ་2025འི་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་9མ་ལངམ་ཅིག་གིས་ཡར་སེང་འགྱོ་ནི་ཨིནམ་སྦེ་བཀོད་ནུག། ཏེ་དངུལ་རྩིས་ལྷན་ཁག་ནང་ལས་འགོ་དཔོན་ཚུ་གིས་སླབ་མི་ནང་སྤྱི་ལོ་2024ལུ་ཡང་ནང་འཁོད་ཐོན་སྐྱེད་ཡོངས་འབོར་ཡར་སེང་འགྱོ་མི་ལུ་བལྟ་བ་ཅིན་དཔལ་འབྱོར་འདི་བརྟན་ཏོག་ཏོ་སྦེ་ཡར་སེང་འགྱོ་དེས་ཟེར་ཨིན་མས། གནམ་ལོ་2025གི་ལྷོདཔ་ད་ལུ་ཡང་བརྒྱ་ཆ་ང་བཅས་ཀྱི་དཔལ་འབྱོར་གྱི་གོང་འཕེལ་གྱི་ཨ་ནི་ཚད་གཞི་འདི་དཔག་ཚད་འདི་བརྒྱ་ཆ་8.9དེ་ཅིག་སྤར་མི་འདི་རྒྱུ་མཚན་འདི་ཨ་ནི་ང་བཅས་སྤུ་ན་གཙང་ཆུ་གཉིས་པ་འདི་ཀོ་མི་ཤཱན་འབདཝ་ལས་བརྟེན་དེ་ལས་འདི་གུ་ད་ནཱ་གཞུང་གི་ཧོ་མ་ལས་ལྟ་བཤལ་གྱི་ཡར་དྲག་འབད་ནི་གི་ཏེ་ཐབས་རིག་ལེ་ཤ་བཏོན་འདུག། ཏེ་སྤྱི་ལོ་2024ལུ་དཔལ་འབྱོར་གྱི་ཚད་གཞི་དངུལ་ཀྲམ་ཐེར་འབུམ་280ལྷགཔ་ཅིག་བཏོན་ཡོད་མི་འདི་ཧེ་མའི་ལོ་དང་ཕྱདཔ་ད་དངུལ་ཀྲམ་ཐེར་འབུམ་31ལྷགཔ་ཅིག་ཡར་སེང་སོང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། ཧེ་མའི་ཟླཝ་གསུམ་གྱི་ནང་འཁོད་ར་ཧཱ་གཡུས་ཚུ་རྒེད་འོག་ནང་ལུ་ནོར་རྡོ་20མ་ལངམ་ཅིག་དོམ་གྱིས་བསད་ཡོདཔ་སྦེ་སྙན་ཞུ་འབད་ནུག། ཏེ་རྒེད་འོག་གི་འགོ་དཔོན་ཚུ་དང་འཁྲིལ་བ་ཅིན་དང་ཞག་སྤྱི་ཟླ་4པ་དེ་ཅིག་ཁར་དོམ་འདི་གིས་ནོར་སེམས་ཅན་ལུ་གནོདཔ་བཀལ་ནི་འགོ་བཙུགས་ཡོདཔ་མ་ཚད་ཁ་ཙ་ཁ་ཉིནམ་ཅིག་ཁ་ལས་གནོདཔ་སྦོམ་སྦེ་ར་བཀལ་ཡི་ཟེར་བཤད་ཅི། གཡུས་ཚུ་དང་ས་དམར་རྒེད་འོག་ནང་ཧེ་མའི་ཟླཝ་གསུམ་གྱི་ནང་འཁོད་ལུ་ར་ནོར་20མ་ལངམ་ཅིག་དོམ་གྱིས་བསད་ཡོདཔ་སྦེ་ཨིནམ་ད་གསུམ་དེ་ཅིག་ནདཔ་བཏོན་དཔ་སྦེ་ཨིན་མས། ཏེ་དོམ་འདི་གཡུས་ཚན་གྱི་ཉེ་འདབས་ལས་ཕར་འཁྱམས་སྡོད་དོ་ཡོདཔ་ད་མི་ཚུ་གིས་བདའ་བཏང་ནི་རྩིས་རྐྱབ་ཡོད་རུང་མི་འདྲོག་དོ་ཡོདཔ་ལས་ས་གནས་དེ་ཁའི་མི་ཚུ་ཚ་གྱང་ལངས་ཏེ་འདུག། མི་ཚུ་དང་འཁྲིལཝ་ད་དོམ་འདི་གིས་ནོར་ཚུ་ལུ་ཁྱིམ་སྒོ་ཁར་ཚུན་ར་གནོདཔ་བཀལ་བར་འོང་དོ་ཡོདཔ་སྦེ་བཤད་ཅི། དེ་འབདཝ་ལས་གཡུས་ཁའི་མི་ཚུ་གིས་ཡང་དོམ་འདི་གིས་གནོདཔ་བཀལ་མ་ཚུགས་ནི་གི་དོན་ལུ་ཐབས་ལམ་ཚུ་བཏོན་དོ་ཡོདཔ་ཨིན་མས། ད་རུང་ལྟ་རྟོག་གི་དོན་ལུ་ནགས་ཚལ་འགོ་དཔོན་ཚུ་ཡང་བཏང་ཡོད་རུང་ད་རེས་དཀའ་ངལ་འདི་སེལ་ཚུགས་པའི་ཐབས་ལམ་ཅིག་བཏོན་ཏེ་མེདཔ་ཨིན་མས། དོམ་འདི་གིས་བསད་སའི་ས་གོ་འདི་ཚུ་ག་ར་ང་བཅས་ར་གཡུས་ཀྱི་ཉེ་འདབས་ཁར་སྦོ་ལོགས་ཁར་འབད་ཞིནམ་ལས་ཏེ་ནཱ་ལས་ཕར་ང་བཅས་མི་གི་ཚེ་སྲོག་ལུ་ཏེ་ཉེན་ཁ་འབྱུང་ནི་གི་གནམ་མེད་ས་མེད་ཨ་ནི་ཉེན་ཁ་ཆེ་དྲགས་སྦེ་མཐོངམ་མས་ཟེར་ཞུ་ནི། ཏེ་ད་ང་བཅས་མི་སེར་གྱི་ཁ་ཐུག་ལས་ད་རྒེད་འོག་བདག་སྐྱོང་ལུ་སྙན་ཞུ་འབད། ཏེ་དེ་ལས་ཡར་རུ་ནགས་ཚལ་གྱི་འགོ་དཔོན་ཚུ་ལུ་སྙན་ཞུ་འབད། རྫོང་ཁག་བདག་སྐྱོང་ལུ་སྙན་ཞུ་འབད། ཏེ་ཨ་ནི་འབདཝ་ད་ད་ནཱ་ལས་ཕར་དཀའ་ངལ་འདི་ཏེ་ཨ་ཙི་ཅིག་གཞུང་གི་ཁ་ཐུག་ལས་སེལ་ཚུགས་པ་ཅིན་ཟེར། རྒེད་འོག་འགོ་དཔོན་ཚུ་གིས་གཡུས་ཁའི་མི་ཚུ་ལུ་དོམ་འདི་མཐོང་པ་ཅིན་སྙན་ཞུ་འབད་དགོཔ་དང་ནགས་ཚལ་ནང་ལས་ཕར་རང་རྐྱངམ་ཅིག་སྦེ་འགྱོ་ནི་ལས་འཛེམ་དགོཔ་སྦེ་བཤད་དོ་ཡོདཔ་ཨིན་མས། ཏེ་ད་ལྟོ་ཚུན་དོམ་འདི་གིས་མི་ལུ་གནོདཔ་བཀལ་བའི་སྙན་ཞུ་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། ལྷན་རྒྱས་གཞུང་ཚོགས་ཀྱིས་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་སྒྲིག་གཞི་2025ཅན་མ་འདི་ཆ་འཇོག་གནང་ནུག། དེ་གིས་སྦེ་ད་རེས་ཀྱི་བཅའ་ཡིག་དང་སྒྲིག་གཞི་གསརཔ་འདི་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་སྒྲིག་གཞི་2019དང་2014ཅན་མའི་གི་ཚབ་སྦེ་བསྟར་སྤྱོད་འབད་དགོཔ་ཨིན་མས། དེ་ཡང་ད་རེས་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་བཟོ་དང་ཚོང་འབྲེལ་དང་ལཱ་གཡོག་བློན་པོ་གིས་གསུངས་ནུག། ཏེ་བློན་པོ་གིས་གསུངས་མི་ནང་བཅའ་ཡིག་དང་སྒྲིག་གཞི་བསྐྱར་ཞིབ་འབད་མི་དེ་གིས་འབྲུག་ལུ་ཕྱིའི་མ་རྩ་བཙུགས་མི་ཚུ་གིས་ཚོང་ལཱ་ཚུ་འཇམ་ཏོང་ཏོ་སྦེ་བཟོ་སྟེ་རྒྱལ་སྡེ་གོང་འཕེལ་གཏང་ནི་ལུ་རྒྱབ་སྐྱོར་འབད་ཚུགས་པའི་རེ་བ་ཡོད་ཟེར་ཨིན་མས། ད་རུང་ལམ་ལུགས་ཚུ་སྟབས་བདེ་ཏོག་ཏོ་སྦེ་བཟོ་མི་དེ་གིས་ལས་ཁུངས་ལེ་ཤ་ཅིག་ནང་མ་རྩ་བཙུགས་ཚུགས་ནི་ཨིན་མས་ཟེར་ཨིན་མས། ཏེ་བཅའ་ཡིག་དང་སྒྲིག་གཞི་གསརཔ་དེ་ཡང་ཤུལ་མ་གི་བདུན་ཕྲག་ནང་གསར་བཏོན་འབད་ནི་སྦེ་འདུག། ང་བཅས་ར་གི་རྒྱལ་ཁབ་ནང་ལུ་དཔལ་འབྱོར་ཡར་དྲག་གཏང་ནི་གི་ནང་ལུ་རྒྱལ་ཁབ་ཀྱི་གོང་འཕེལ་གྱི་དམིགས་གཏད་དེ་བཟུམ་སྦེ་རྒྱལ་སྤྱི་གི་ནང་ལུ་མ་རྩ་གཞི་བཙུགས་ཀྱི་ལམ་ལུགས་དཔེ་བཟངམ་འདི་ཚུ་ག་དེ་སྦེ་འདུག་ག། ཨ་ནི་ཚུ་ག་ར་ལེགས་ཤོམ་སྦེ་བལྟ་ཞིནམ་ལས་དེ་བ་ཁག་ཆེཝ་སྦེ་ང་བཅས་ར་གི་དུས་ཚོད་དང་འཁྲིལཝ་ད་ལུ་སྒེར་སྡེ་གོང་འཕེལ་གྱི་ཏེ་ད་སྲིད་བྱུས་ནང་ལུ་ཐབས་ཤེས་གནས་སྐབས་སྟོན་དགོཔ་ལེ་ཤ་ཡོད། ཨ་ནི་ཚུ་ག་ར་ཏེ་ད་བཅུད་བསྡུ་སྟེ་གིས་ཏེ་ ད་རེས་ཀྱི་ང་བཅས་ཀྱི་ཕྱིའི་མ་རྩ་གཞི་བཙུགས་ཀྱི་ཏེ་ད་སྒྲིག་གཞི་2025ཅན་མ་གི་འདི་ཕན་རླབས་སྦོམ་སྦེ་ར་ཐོན་འོང་ཟེར་ཞུ་ནི། བཙོན་ཁང་ཚུ་ནང་བཙོན་པ་མ་ཤོང་པའི་དཀའ་ངལ་སེལ་ནི་དང་བཙོན་པ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལུ་དབང་འདུས་ཕོ་བྲང་ཡར་ཇོ་ལུ་རིག་རྩལ་སྦྱོང་བརྡར་ལྟེ་བ་ཅིག་རྐྱབ་དོ་ཡོདཔ་ཨིན་མས། ཏེ་ལྟེ་བ་འདི་ཡང་ལོ་གཉིས་ནང་འགོ་བཙུགས་ཚུགས་པའི་རེ་བ་ཡོདཔ་ཨིན་མས། ཐིམ་ཕུག་ལྕམ་སྒང་གི་བཙོན་ཁང་འདི་རྒྱལ་ཁབ་ནང་བཙོན་ཁང་སྦོམ་ཤོས་ཅིག་ཨིནམ་ད་བཙོན་ཁང་འདི་ནང་བཙོན་པ་400ལས་བརྒལ་མ་ཤོང་རུང་ད་རེས་བཙོན་པ་660ཡོདཔ་ཨིན་མས། འདི་དང་གཅིག་ཁར་ད་རེས་བཙོན་པ་1300མ་ལངམ་ཅིག་རྫོང་ཁག་20ནང་མང་ཤོས་ཅིག་རྒྱལ་སྲུངཔ་གི་ལས་འགུལ་ཚུ་ནང་ཡང་བཙོན་སྦེ་བཏང་སྟེ་འདུག། ཏེ་འཕྲལ་གྱི་ཐབས་ལམ་ཅིག་སྦེ་བཙོན་པ་ཚུ་ཡང་བཙོན་ནང་བཏང་མི་འདི་གིས་བཙོན་ཁང་ནང་བཙོན་པ་མ་ཤོང་པའི་དཀའ་ངལ་འདི་སེལ་ཚུགས་དོ་ཡོདཔ་ཨིན་མས། དེ་བཟུམ་སྦེ་ཡུན་བརྟན་གྱི་ཐབས་ལམ་སྦེ་ཡར་ཇོ་ཡང་བཙོན་ལས་འགུལ་འདི་ན་ཧིང་སྤྱི་ཟླ་11པའི་ནང་ལས་རྐྱབ་ནི་འགོ་བཙུགས་ནུག། ཤུལ་ལས་ཨ་ནི་འདི་གྲུབ་ཚར་བའི་གི་སྒང་ལས་བཙོན་པ་ག་དེམ་ཅིག་ཤོང་ནི་ཨིན་མས་ག་ཟེར་བ་ཅིན་བཙོན་པ་500དེ་ཅིག་དེ་ནང་ལུ་ཤོང་ནི་ཨིན་པས་ཟེར་ཞུ་ནི་ཨིན་ལགས། ཏེ་ད་རེས་རྒྱལ་ཁབ་ནང་ལུ་བཙོན་པ་བསྡོམས་2000ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་རྒྱལ་ཁབ་ནང་སློབ་དཔོན་མང་ཉུང་གི་བརྟག་ཞིབ་ཅིག་འབད་ཡོད་མི་དེ་བསྐྱར་ཞིབ་འབད་བའི་བསྒང་ར་འདུག། དེ་འབདཝ་ལས་ལྷན་ཁག་གིས་བསྐྱར་ཞིབ་ཀྱི་སྙན་ཞུ་དང་འཁྲིལ་ཏེ་སློབ་གྲྭ་ཚུ་ནང་ལུ་སློབ་དཔོན་དགོཔ་ཡོད་མི་དང་བསྟུན་ཏེ་ཐོབ་ཚུགསཔ་སྦེ་བཟོ་ནིའི་དོན་ལུ་ཐབས་ལམ་ཚུ་སྟོན་འོང་ཟེར་ཨིན་མས། Education Monitoring, Management and Information Service ཟེར་སླབ་ཨིན་ལགས། ཨ་ནི་འདི་ད་ལྟོ་གནམ་མེད་ས་མེད་ཏེ་ད་ང་བཅས་ར་གི་ལེགས་བསྒྱུར་འདི་ཚུ་ལཱ་འབད་ཚར་སྦེ་ཏེ་ད་ལྟོ་ང་བཅས་ར་གི་མོ་བཏབ་ཀྱི་ཏེ་གནས་སྡུད་འདི་ཚུ་ག་དེ་སྦེ་འགྱོཝ་མས་ག་བལྟ་བའི་བསྒང་ཨིན་ཟེར་ཞུ་ནི་སྦེ་ཨིན། ཨ་ནི་ནང་ང་བཅས་ག་ཅི་བཙུགས་དོ་ཟེར་བ་ཅིན་ཏེ་ང་བཅས་ར་གི་སློབ་གྲྭ་གི་ནང་ལུ་ཨ་ལུ་ཡོངས་བསྡོམས་ག་དེམ་ཅིག་བཙུགས་ཚུགས་ནི་མས་ག་ཨ་ནི་གི་ཚད་ཅིག་བཟོ་དགོ་པས་ཟེར། ཏེ་གཉིས་པམ་ཟེརཝ་ད་ལུ་དེ་ནང་ལུ་ཏེ་ད་སློབ་ཁང་ནང་ན་ལུ་སློབ་ཕྲུག་ག་དེམ་ཅིག་བཙུགས་ཚུགས་པས་ག། ཏེ་ཉུང་དྲགས་འདི་ག་དེམ་ཅིག་བཞག་དགོ་པས་ག་ཨ་ནི་ཡང་བལྟ་དགོ་པས་ཟེར། གསུམ་པམ་འདི་ཏེ་དེ་དང་འདྲཝ་སྦེ་སློབ་ཁང་གི་གྱངས་ཁ་འདི་ཏེ་ང་བཅས་ཀྱིས་ཚད་ཅིག་བཞག་དགོ་པས་པ་ལགས། ད་ལགས་ཨ་ནི་ཚུ་ག་ར་ལེགས་ཤོམ་སྦེ་བསྡོམས་ཏེ་གིས་སྦེ་བལྟ་བ་ཅིན་དེ་ལས་ཙམ་ཅིག་སློབ་དཔོན་མང་མས་ག་ཉུང་མས་ག་འདི་ཨ་ནཱ་ལས་ཧ་གོ་ནི་མས་ཟེར་ཞུ་ནི་ཨིན། མཇུག་པར་རྒྱལ་ཁབ་ཀྱི་ས་གནས་མཐའ་ཟུར་ཚུ་ནང་བཟའ་འཐུང་དང་སྨན་གྱི་རིགས་ཚུ་བསྐྱལ་ནིའི་དོན་ལུ་འཕྲུལ་ཆས་ཌོརོན་ཚུ་ལག་ལེན་འཐབ་སྟེ་སྟབས་བདེ་ཏོག་ཏོ་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེའི་དོན་ལས་ད་རེས་ཐིམ་ཕུག་སངས་རྒྱས་སྒང་ལས་ཕ་ཇོ་སྡིངས་ཚུན་ཌོརོན་ཚུ་ལག་ལེན་འཐབ་སྟེ་ཆུམ་ཕད་ཙི་ཅིག་བསྐྱལ་ནི་མོ་བཏབ་འབད་ནུག། ཨ་ནི་འདི་ད་རེས་མོ་བཏབ་སྦེ་ལག་ལེན་འཐབ་མི་འཕྲུལ་ཆས་ཌོརོན་འདི་ཨིན་མས། ཏེ་འཕྲུལ་ཆས་འདི་གིས་ཅ་ནམ་གྱི་ལྗིད་ཚད་ཀེ་ཇི་20ཚུན་འབག་ཚུགསཔ་ཨིནམ་ད་ད་རེས་ཕ་ཇོ་སྡིངས་ཚུན་ཆུམ་ཕད་ཙི་གང་འབག་འགྱོ་ནུག། ལས་རིམ་འདི་འབྲུག་མི་སེར་རྒྱུ་ནོར་གཞི་བཟུང་གིས་འགོ་འདྲེན་འཐབ་ཡོདཔ་ད་འཕྲུལ་རིག་གི་རྒྱབ་སྐྱོར་འདི་ཨིན་ཌི་ཡ་ཨེར་ཟེར་མི་རྒྱ་གར་གྱི་སྒེར་སྡེ་དེ་གིས་འབད་ནུག། Thing that we did today and deliver མ་གཞི་དགོན་པ་ཚུན་ཆུམ་ཕད་ཙི་གང་འབག་ནིའི་དོན་ལས་ཆུ་ཚོད་3འགོརཝ་ཨིན་རུང་ད་རེས་འཕྲུལ་ཆས་འདི་ལག་ལེན་འཐབ་སྟེ་དུས་ཡུན་སྐར་མ་10གྱི་ནང་འཁོད་བསྐྱལ་ཚུགས་པས། And then we came back as well. ཊེསཊ་ཕ་ལའིཊ་འདི་ཁ་ཙ་ཁ་ཉིནམ་ང་བཅས་མེ་ཨེནཌ་དེ་ཅིག་ནང་འབད་ཡི་ལགས། སོ་ཨ་ནི་ཊེསཊ་ཕ་ལའིཊ་མཇུག་བསྡུ་སྦེ་དེ་ཊེསཊ་ཕ་ལའིཊ་གི་ཁོང་གིས་ནཱ་ཨེ་རི་ཡ་ཨིནསི་པེག་ཤཱན་འདི་ཚུ་ག་ར་འབད་འབད་འགྱོ་ཡི་པ་ལགས། སོ་ཁོང་ཨ་ནི་མར་ལས་ཀྱི་ཊིམ་ཚུ་ག་ར་ཨེ་རི་ཡ་ཨིནསི་པེག་ཤཱན་འདི་མཇུག་བསྡུ་སྦེ་འགྱོ་འབད་ཞིནམ་ལས་ཏེ་ང་བཅས་ཌེ་མོ་གི་དོན་ལས་པི་ལཱན་འབད་ཡི་ལགས། སོ་ཨ་ནི་ཌེ་མོ་པི་ལཱན་འབདཝ་ད་ལུ་ང་བཅས་ཀྱིས་ཌེ་མོ་གི་པི་ལཱན་བེསི་གཉིས་སྦེ་བཟོ་སྦེ་ཏེ་གཅིག་ནཱ་ལས་ཏེ་གཅིག་ཕར་ཨ་ནི་ཕ་ཇོ་སྡིངས་ཀྱི་མཇུག་ལུ་འབད་སྦེ། ལས་རིམ་དེ་ཡང་གཞུང་གིས་མཐའ་ཟུར་གྱི་ས་གནས་ཚུ་ནང་ལས་ཕར་མཐུན་རྐྱེན་ཚུ་ཐོབ་སྦེ་བཟོ་ནི་ལུ་བརྩོན་ཤུགས་བསྐྱེད་མི་དེ་དང་འབྲེལ་བ་ཡོདཔ་ཨིན་མས། སོ་སོ་ཨེ་རི་ཡ་ནང་ལས་ཨེགསི་པི་ལོར་འབད་ནི་གི་ཊ་རའི་འབད་དོ་ལགས། ལའིཀ་ཨ་ནི་མེ་ཌི་སིན་གྱི་དོན་ལས་དོ་རུང་ཌོརོན་ཨེ་རི་ཡ་ལོ་ཇིསི་ཊིཀ་ཀོན་སི་ཊྲག་ཤཱན་མེ་ཊར་པ་ཝར་ལའིན་ཨིནསི་པེག་ཤཱན་ཨ་ནི་ཚུ་གི་དོན་ལས་སོ་སོ་སོ་གི་དོན་ལས་ང་བཅས་ད་ལྟོ་འཆར་གཞི་ཡོད་ལགས། We also have other drones as well that ཀེ་ཇི་70འབག་ཚུགས་མི་ཌོརོན་ཚུ་ཡང་ཡོད། ཏེ་ཨ་ནི་ཌོརོན་འཕྲུལ་ཆས་ཚུ་མེ་བསད་ནི་ནང་ཡང་ལག་ལེན་འཐབ་བཏུབ། དེ་མ་ཚད་དམག་མི་ཚུ་ལུ་གློ་བུར་གྱི་སྐབས་གསོ་བའི་མཐུན་རྐྱེན་ཚུ་ཡང་བསྐྱལ་ཚུགས། Those can also be carried out. ད་ལས་ཕར་འགོ་དཔོན་ཚུ་གིས་ཅ་ནམ་ཚུ་སྐྱེལ་འདྲེན་འབད་ནི་ནང་ཌོརོན་ལག་ལེན་འཐབ་ནི་གི་དོན་ལས་རིམ་ལུགས་ཅིག་ཡང་བཟོ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། གཙོ་དོན་ཚུ་ལོག་སྟེ་ར་ཞུ་གེ། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཀ་བ་བྱང་ས་དགེ་ལུང་ནང་པའི་སྨན་ཁང་ལྟེ་བ་ནང་སངས་རྒྱས་སྨན་བླ་གི་སྒྲུབ་མཆོད་ཚོགས་གནང་དོ་ཡོདཔ་ཨིན་མས། སྤྱི་ལོ་2023ལུ་ནང་འཁོད་ཐོན་སྐྱེད་ཡོངས་འབོར་དེ་བརྒྱ་ཆ་3མ་ལངམ་ཅིག་འབད་ས་ལས་ན་ཧིང་བརྒྱ་ཆ་8.8ལུ་ཡར་སེང་སོང་ཡོདཔ་ལས་རྒྱལ་ཁབ་ཀྱི་དཔལ་འབྱོར་དེ་ཡར་སེང་འགྱོ་དོ་ཡོདཔ་སྦེ་བཀོད་ནུག། ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་སྒྲིག་གཞི་2025ཅན་མ་དེ་ཆ་འཇོག་འབད་དེ་ཡོདཔ་ལས་མ་རྩ་གཞི་བཙུགས་བརྒྱུད་དེ་སྒེར་སྡེ་གོང་འཕེལ་བཏང་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབ་སྟེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབ་སྟེ་ཆརཔ་ཟམ་ཟིམ་རེ་དང་རེངས་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་ཕྱོགས་ཀྱི་ས་གནས་ཚུ་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་རུང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་6་པའི་ཚེས་8་ལྷག་པའི་གི་ཤུལ་མམ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་ཁྱིམ་གསརཔ་ནང་འཛུལ་ནི་ཁྱིམ་ཐོག་བཀབ་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་དེ་ལས་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་ཡོད་རུང་ལོ་ན་ཕོགཔ་ལས་སྒྲིབ་བྱེད་འཛིན་གནང་ཟེར་ཞུ་ནི། ཏེ་ནངས་པ་གི་ཉིནམ་འདི་ཁར་ལུ་འཛེམ་དགོཔ་འདི་འབད་བ་ཅིན་གསོན་གཤིན་གྱི་མོ་རྩིས་བལྟ་ནི་དང་གཤིན་པོའི་གི་ལས་དང་དེ་ལས་ཀླུ་མཆོད་ནི་ཚུ་ཨིན་པས། ནངས་པ་གཟའ་ཉིམ་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6་པའི་ཚེས་9་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་ངན་པའི་ཁར་ས་བདག་ངན་པ་དབུས་ལ་ཐོ་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རབ་གནས་འབད་ནི་དང་ཁྱིམ་གསརཔ་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དེ་ལས་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་གཟའ་ཟླཝ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ཁྱབ་བསྒྲགས་དང་ལས་རིམ་ཚུ་གོ་རིམ་སྦེ་ཞུ་འོང་། བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། ང་ར་མིང་འདི་འབད་བ་ཅིན་ཕུན་ཚོགས་དོན་གྲུབ། དུས་ཅི་དུས་མིན་བཙག་འཐུ་ནང་ལུ་མི་སེར་དམངས་གཙོ་ཚོགས་པའི་གི་འདེམས་ངོ་སྦེ་བཅའ་མར་གཏོགས་དོ་ཟེར་ཞུ་ནི་ལགས། ད་ང་བཅས་སྲིད་དོན་ཚོགས་པ་དང་འདེམས་ངོ་ག་ར་འབད་རུང་དམིགས་པ་དང་དམིགས་ཡུལ་འདི་གཅིག་ར་ཨིན་ཟེར་ཞུ་ནི་ལགས། ཨ་ནི་དམིགས་པ་དང་དམིགས་ཡུལ་གཅིགཔ་འདི་དང་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དོན་སྒྲུབ་ནི་འདི་ཨིན་པས་ཟེར་ཞུ་ནི་ལགས། གཉིས་པ་ཟེརཝ་ད་རྒྱལ་ཁབ་ལུ་དད་དམ་གཙང་མའི་གི་སྒོ་ལས་ཕྱག་ཕྱི་ཞབས་ཏོག་ཞུ་ནི་འདི་ཨིན་པས་ཟེར་ཞུ་ནི་ལགས། གསུམ་པ་ཟེརཝ་ད་མི་སེར་ལུ་ཕྱག་ཕྱི་ཞབས་ཏོག་ཞུ་ནི་འདི་ཨིན་པས་ཟེར་ཞུ་ནི་ལགས། ཏེ་ད་ད་རེས་ཀྱི་དུས་མིན་བཙག་འཐུ་འདི་ནང་ལུ་ང་བཅས་མི་སེར་གྱིས་མཁྱེན་དགོཔ་འདི་ང་བཅས་སྲིད་དོན་ཚོགས་པའི་གི་འདེམས་ངོ་རྒྱལ་ཁ་ཐོབ་ནི་དང་བཙག་འཐུ་གྲུབ་ནི་འདི་ཁག་མི་ཆེ་ཟེར་ཞུ་ནི་ལགས། ད་རེས་ཀྱི་དུས་མིན་བཙག་འཐུ་འདི་ནང་ལུ་ང་བཅས་མི་སེར་རྒྱལ་ཁ་ཐོབ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ང་བཅས་ར་མི་སེར་རྒྱལ་ཁ་ཐོབ་པ་ཅིན་ང་བཅས་མི་སེར་གྱི་རེ་བ་དང་རེ་འདོད་ཚུ་ག་ར་དོན་འགྲུབ་ཚུགས་ཟེར་ཞུ་ནི་ལགས། དེ་ལས་བརྟེན་ཏེ་གིས་སྦེ་ང་བཅས་ར་མི་སེར་ལུ་ཁེ་ཕན་སྦོམ་སྦེ་ར་འབྱུང་ཚུགས་ཟེར་ཞུ་ནི་ལགས། ང་བཅས་མི་སེར་ཡོངས་ཀྱིས་དམངས་གཙོ་ཚོགས་པའི་གི་འདེམས་ངོ་ཏེ་ང་ར་ལུ་རྒྱབ་སྐྱོར་མཛད་དེ་གིས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། གལ་སྲིད་ཀྱིས་ང་ར་བཟུམ་ཅིག་བཙག་འཐུ་གྲུབ་པ་ཅིན་ང་བཅས་ར་རྒྱལ་ཁབ་གཅིག་དང་མི་སེར་གཅིག་ཟེར་བའི་གི་སྲིད་བྱུས་བཟུམ་སྦེ་འདེམས་ཁོངས་གཅིག་དང་མི་སེར་གཅིག་ཟེར་མི་སེར་ག་ར་ལུ་ཉེ་རིང་མ་ཕྱེ་བར་ཆགས་སྡང་ཕྱོགས་རིས་མེད་པར་དྲང་བདེན་དང་འདྲ་མཉམ་གྱི་སྒོ་ལས་ཕྱག་ཞུ་ནི་ཟེར་ཞུ་ནི། དེ་ལས་ང་བཅས་དམངས་གཙོ་ཚོགས་པའི་གི་ཁས་བླངས་ཚུ་ག་ར་ཡོངས་སུ་རྫོགས་སྦེ་ར་སྒྲུབ་ནི་ཟེར་ཞུ་ནི། ཁག་ཆེ་ཤོས་འདི་ར་ལམ་ཨིནམ་ལས་བརྟེན་ཏེ་གིས་སྦེ་འདེམས་ངོ་ང་ར་གི་ཁ་ཐུག་ལས་ལམ་འདི་གཙོ་རིམ་སྒྲིག་སྟེ་གིས་སྦེ་གནམ་དགུན་དང་འཇའ་མེད་པར་ཐེག་ཚུགསཔ་བཟོ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་6་པའི་25་དང་26་སྤྱི་ཟླ་8་པའི་སྤྱི་ཚེས་18་དང་19་ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2024དང་2025གི་གྲུབ་འབྲས་སྙན་ཞུ་ཕུལ་ནི་དང་རྩིས་ལོ་2025དང་2026གི་འཆར་གཞི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་ཆ་འཇོག་གནང་ནི། དེ་ལས་གཞན་ཡང་རྒྱལ་ཡོངས་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒྱལ་ཡོངས་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་8པའི་སྤྱི་ཚེས་11གི་དྲོ་པ་ཆུ་ཚོད་10གི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། འདི་དང་གཅིག་ཁར་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་8པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ཀྲོང་གསར་གྱི་View Point Resort འདི་སྤྱི་ཟླ་8པའི་སྤྱི་ཚེས་22དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་གི་དངུལ་ཁང་གི་སྒྲིང་ཁྱིམ་ཐོག་གཉིས་པའི་ནང་ལུ་སྦེ་གོང་ཚད་འགྲན་བསྡུར་ཐོག་ལས་བཙོང་ནི་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་147-8633དང་17990098ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བདུན་པ་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དྲུག་པའི་ཚེས་13དང་14་སྤྱི་ཟླ་8པའི་སྤྱི་ཚེས་7དང་8ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ཚོགས་བཞུགས་འདི་ནང་ལུ་རྩིས་ལོ་2025དང་2026ལོའི་འཆར་དངུལ་དང་འཆར་གཞི་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2024དང་25གི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒྱལ་ཡོངས་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་བཅད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་དང་སྡེ་ཚན་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་8པའི་སྤྱི་ཚེས་7གྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་དང་འདོད་ཅན་གྱི་ཞུ་ཡིག་བཙུགས་མི་ཚུ་གིས་ཉིན་རེའི་ཐོག་ལུ་ཆུ་འབྲས་བཏང་ནིའི་ལམ་ལུགས་གཞི་བཙུགས་འབད་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། དང་འདོད་ཅན་ཚུ་གིས་ཉིན་རེའི་ཐོག་ལུ་ཞུ་ཡིག་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.moenr.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་15གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་174006872དང་ཡང་ཅིན་གློག་འཕྲིན་ཁ་བྱང་ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་འཐུས་དངུལ་ཀྲམ་110,075སྦེ་སྤྱི་ཟླ་8པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ཨིནམ་ད་བྱོན་འདོད་ཡོད་མི་ཚུ་གིས་17140000ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་བ་སྦིས་ས་གི་ཚོད་བསྲེ་ཁྲོམ་འདི་སྤྱི་ཟླ་8པའི་སྤྱི་ཚེས་2ལས་སྒོ་ཕྱེ་ནི་ཨིནམ་ལས་ཨོ་ལ་ཁ་ལུ་ཡོད་པའི་སོ་ནམ་པ་དང་ཚོང་མགྲོན་པ་ཚུ་གིས་གོང་གི་ཚེས་གྲངས་ལུ་བ་སྦིས་ས་གི་ཚོད་བསྲེ་ཁྲོམ་གསརཔ་ནང་ལུ་སྤོ་བཤུད་འབད་དགོ་པའི་ཞུ་བ་ཕུལཝ་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱི་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321161དང་323487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ནང་ལུ་སྦེ་ཏེ་ཁོང་གི་ཁ་ཐུག་ལས་ཏེ་ལམ་ལུགས་གསརཔ་ བཞི་དེ་ནང་ལུ་གསར་འདོན་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ད་རིས་ཏེ་ལམ་ལུགས་གསརཔ་བཞི་གསར་འདོན་འབད་མི་ལས་བརྟེན་ཏེ་གི་སྦེ་ཏེ་དེ་གིས་སྤྱིར་བཏང་ཏེ་ང་བཅས་ར་མི་སེར་འདི་ཚུ་ལུ་ཕན་ག་དེ་སྦེ་ར་ཐོགས་ནི་ཨིན་ན་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་དྲི་ལན་ཚུ་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་ཅིན་གནང་མི་འདི་ཏེ་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ནང་ལས་ཏེ་ང་བཅས་ར་འདི་ནང་ལུ་རིམ་ལུགས་བཟོ་མི་ཏེ་དང་པ་ར་ནཱ་དེབ་རཱཇ་དུང་ག་ན་དང་དེ་ལས་ཏེ་ནཱ་དམ་ཆོས་ལྷུན་གྲུབ་ཏེ་ཁོ་ར་གཉིས་ད་རིས་ཏེ་རིམ་ལུགས་བཟོ་མི་ཨིན་མས་ཟེར་ཞུ་ནི་ལགས། ད་རིས་ལས་རིམ་ནང་ལུ་ཏེ་ང་བཅས་ཀྱིས་ཞུ་བཞིན་དུ་ཏེ་བྱོན་གནང་མི་འདི་ལུ་བཀའ་དྲིན་ཏེ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་དང་པ་ར་དྲི་བ་ཚུ་ལུ་ནཱ་ལུ་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ད་རིམ་ལུགས་འདི་ཏེ་སྤྱིར་བཏང་མ་པ་ཏེ་ང་བཅས་ར་གིས་འདི་ཚུ་ཏེ་བཟོ་སྐྲུན་འབད་དེ་གི་སྦེ་ཏེ་ལོ་ངོ་གཉིས་དེ་ཅིག་ཡར་སོཔ་ཨིན་མས། ཨིན་རུང་ཏེ་ད་རིས་ང་བཅས་ར་གིས་ཨ་ནི་བཟུམ་མའི་གི་ལམ་ལུགས་གསརཔ་བཞི་གསར་འདོན་འབད་དེ་གི་སྦེ་འདུག། འདི་ཚུ་ཏེ་ལམ་ལུགས་ཏེ་གསརཔ་འདི་ནང་ལུ་གསར་འདོན་འབད་མི་འདི་གིས་ཏེ་ད་རིས་འདི་ནང་ལུ་ཏེ་དམིགས་ཡུལ་ག་ཅི་ཨིན་ན་འདི་གིས་ད་ནཱ་ལས་ཕར་ཕན་ག་དེ་སྦེ་ར་ཐོགས་ནི་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ། ལགས། ད་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ད་རྒྱལ་ཡོངས་ཨང་ཅན་ངོ་རྟགས་ཀྱི་རིམ་ལུགས་འདི་འགོ་བཙུགས་ཞིནམ་ལས་ད་ལོ་གཉིས་ནི་ལྷགཔ་ཅིག་ཡར་སོ་ཡི་ཟེར་ཞུ་ནི་སྦེ། ལགས། ད་འདི་ནང་ལུ་ད་ད་ལྟོ་ཚུན་ཚོད་ད་ཁྱད་རིག་དང་ཁྱད་རྣམ་མ་འདྲཝ་ཕི་ཅར་ཟེར་གོཝ་མས་སྨོ་ལགས། ལགས། དེ་ཚུ་མ་འདྲཝ་མ་འདྲཝ་འབག་སྟེ་ར་ཡོད་ལགས་ད་ལྟོ་ཚུན་ཚོད། དེ་ལས་འབྲེལ་མཐུན་ཟེར་གོཝ་མས་ལགས། ཨིན་ཊི་གི་རེ་ཤཱན་ཟེར། ལས་ཁུངས་དང་ལས་སྡེ་ལས་འཛིན་ཚོང་སྡེ་ཚོང་འབྲེལ་དེ་ཚུ་ནང་ལུ་འབྲེལ་མཐུན་གྱི་ལཱ་ལེ་ཤ་འབག་མི་ནང་ལས་ད་ང་བཅས་ད་ལྟོ་ཚུན་ཚོད་འབད་བ་ཅིན་50ལས་བརྒལ་ཏེ་ཡོད་ལགས། ལགས། ད་ད་ལྟོ་ང་བཅས་ཀྱིས་ད་ཕི་ཅར་གསརཔ་ཟེར་གོཝ་མས། ད་ཕི་ཅར་གསརཔ་བཞི་འབག་མི་འདི་འདི་གཙོ་བོ་ར་ག་ཅི་དོན་ལུ་སྨོ་ཟེར་བ་ཅིན་དང་པ་ཅིག་ལུ་ད་ཉེན་སྲུང་འདི་ལགས། སི་ཀིའུ་རི་ཊི་ལགས། དེ་ལས་གཉིས་པ་ཟེར་བའི་སྒང་ལས་རང་གསང་ཟེར་ཡང་ན་སྒེར་གསང་ཟེར་པ་རའི་ཝེ་སི་ལུ་གོཝ་མས་པ་ལགས། ལགས། འདི་དེ་ལས་ཞབས་ཏོག་ཚུ་སྤྲོད་པའི་སྐབས་ད་ལས་ཁུངས་ལས་སྡེ་ག་འབད་རུང་ཅིག་ཞབས་ཏོག་ཚུ་སྤྲོད་པའི་སྐབས་ཞབས་ཏོག་ཚུ་འཇམ་ཏོང་ཏོ་སྦེ་ལེན་ཐབས་ཀྱི་དོན་ལུ་ཅིག་ཨིན་ཟེར་ཞུ་ནི་ཨིན་ལགས། ལགས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རིས་ནཱ་ལུ་ཏེ་ང་ནཱ་བུ་གི་ཁ་ཐུག་ལས་ཏེ་ལམ་ལུགས་གསརཔ་བཞི་གསར་འདོན་འབད་མི་གི་གྲས་ལས་ཏེ་དང་པ་འབད་བ་ཅིན་ཏེ་ང་བཅས་ར་ཏེ་Biometric Liveness Verification ཟེར་ཏེ་ང་བཅས་ར་བའི་ཡོ་མེ་ཊིག་འདི་མས་པ་ལགས། ངོ་མ་འཕྲུལ་ཆས་ཀྱི་ཐོག་ལས་སྦེ་ད་ང་བཅས་ར་གི་པར་ཆས་ཀྱི་ཐོག་ལས་སྦེ་མི་ངོས་འཛིན་འབད་ནི་འདི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ཏེ་ལམ་སྟོན་འདི་གིས་འདི་ནང་ལུ་ཏེ་ག་ཅི་བཟུམ་ཅིག་ར་ལཱ་འབད་འོང་ག་ཟེར་མི་ཅིག་ལགས། ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་Liveness and Biometric Verification ཟེར་མི་འདི་ད་གཙོ་བོ་ར་ད་མི་གི་ངོ་བལྟ་ནི་བཟུམ་ཅིག་མས་པ་ལགས། ད་མི་ངོས་འཛིན་འབད་ནི་བཟུམ་ཅིག། ད་མི་འདི་ད་ངོས་འཛིན་འབད་བའི་ཉེན་སྲུང་དང་ལྡན་མི་གི་ཁྱད་རྣམ་ཅིག་ཨིན་ཟེར་ཞུ་ནི་ལགས། ད་ང་བཅས་ཀྱི་ནང་ལུ་ད་དེ་ག་བཟུམ་ནང་ལག་ལེན་འཐབ་དགོཔ་སྨོ། ད་ག་དེ་སྦེ་ཕན་ཐོགས་ནི་སྨོ་ཟེར་བཟུམ་ཅིག་འབད་བ་ཅིན་ལགས། ད་གཙོ་བོ་ར་ད་གནམ་མེད་ས་མེད་ད་ཉེན་སྲུང་དང་ལྡན་མི་གི་ཞབས་ཏོག་ཕུལ་དགོ་མི་ཅིག་ཨིན་པ་ཅིན། ལགས། ད་ཞབས་ཏོག་ཕུལ་མི་ཅིག་གིས་ད་གནམ་མེད་ས་མེད་ཉེན་སྲུང་དང་ལྡན་མི་གི་ཞབས་ཏོག་ཅིག་ཕུལ་དགོ། ད་དཔེར་ན་འབད་བ་ཅིན་ད་ཉེན་སྲུང་དང་ལྡན་མི་གི་ཞབས་ཏོག་ཟེར་རུང་ད་དངུལ་འབད་བ་ཅིན་ད་དངུལ་ཕར་དང་ཚུར་བཀྲམ་ནི་གི་མས་སྨོ་ལགས། ལགས། ད་ཡང་ཅིན་ད་ཚོགས་རྒྱན་བཙུགས་ནི་གི་རིམ་ལུགས་ཅིག་འབད་དེ་འབད་རུང་འདྲ། ད་ཨ་ནི་བཟུམ་ནང་འབད་བ་ཅིན་ཏེ་ད་སྔོན་མ་ལས་ཡོད་མི་གི་ཞབས་ཏོག་ཚུ་ཉེན་སྲུང་དང་ལྡན་པའི་མིན་ནུག་ཟེར་ཞུཝ་མས་ལགས། ལགས། དེ་འབད་རུང་ད་ཉེན་སྲུང་ཐེབས་ལགས་ཧེང་སྐལ་བཀལ་ནི་གི་ང་བཅས་ཀྱི་ཁྱད་རྣམ་ཅིག་འབད་དོ་བ་ལགས། ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ཨང་ཅན་ངོ་རྟགས་ལག་ལེན་འཐབ་ད་ལུ་གསང་ཡིག་ཅིག་བཙུགས་དོ་སྨོ་ལགས། ད་ནཱ་གི། ལགས། གསང་ཡིག་ཨང་བཞི་འབད་མི་ཅིག་བཙུགས་ནི་ཡོད་མི་འདི་གི་ཚབ་མ་སྦེ་ད་ད་ལྟོ་ང་བཅས་ཀྱིས་བའི་ཡོ་མེ་ཊིག་འདི་འབད་དོ་ཡོད་པས་ཟེར་ཞུ་ནི་ལགས། ལགས། ད་བའི་ཡོ་མེ་ཊིག་འདི་འབད་ཚར་བའི་ཙམ་ཅིག་དེ་ལས་ཙམ་ཅིག་ད་ནཱ་གི་ཡོད་མི་གི་ཨང་ཅན་གྱི་ངོ་རྟགས་ཀྱི་ཏེ་ངོ་ཡིག་འདི་ཚུ་ཏེ་ཕར་ཞབས་ཏོག་ཕུལ་མི་འདི་ལུ་འགྱོ་དོ་ཡོདཔ་ཨིན་ལགས། ལགས། ད་འཕྲོ་མཐུད་དེ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་བུ་གི་ཁ་ཐུག་ལས་འདི་ནང་ལུ་ད་ང་བཅས་ར་གི་ད་འཕྲུལ་ཆས་ཀྱི་ཐོག་ལས་སྦེ་ངོས་འཛིན་འབད་མི་གི་པར་ཆས་འདི་ག་ཏེ་ལས་བཏོནམ་སྨོ་ཟེར་བ་ཅིན་ད་ང་བཅས་ར་ཞི་བའི་ཐོ་བཀོད་དང་ཏེ་མི་རྩིས་ལས་ཁུངས་ནང་ལས་སྦེ་ཏེ་ཐོན་ནི་མས་ཟེར། ད་འདི་ང་བཅས་ར་ལོ་ངོ་བཞི་གི་སྔོན་མ་ལས་འདི་ཚུ་ད་བའི་ཡོ་མེ་ཊིག་འདི་ལགས་པར་ཆས་འདི་ཏེ་ང་བཅས་ཀྱིས་ད་ཨ་ནེམ་ཅིག་གི་ནང་འཁོད་ནང་ལུ་འབད་ནུག་པ་ལགས། ད་ད་རིས་འབད་བའི་སྒང་ལས་ལོ་བཞི་དེ་ཅིག་འགྱོ་ནུག། ད་ལོ་ལྔ་ལོ་བདུན་ལོ་10འགྱོ་བའི་སྒང་ལས་ད་འདི་ནང་ལུ་ད་ང་བཅས་ར་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ནང་ལུ་ཡོད་པའི་གི་ད་ཌེ་ཊ་བེསི་འདི་སྨོ་ལགས། ང་བཅས་ར་གི་ད་གནས་འདི་འདི་ཨིན་མས་པ་ལགས། འདི་ཚུ་ད་ང་བཅས་ར་གི་མི་རྣམ་པ་ལུ་བལྟ་སྟེ་གི་འབད་བ་ཅིན་ད་ཁྱེད་ང་ར་བཟུམ་ཅིག་བཞག་རུང་ར་ད་ལོ་ངོ་ལྔ་ལོ་ངོ་10དེ་ཅིག་ཁ་ལས་ངེའི་གདོང་འདི་ཚུ་ཡང་ཨ་ཙི་རེ་འགྱུར་བཅོས་འགྱོ་བའི་སྒང་ལས་ཏེ་ཨ་ཕི་པར་ཆས་འདི་སྔོན་མ་ག་ཨིན་མི་འདི་ཌེ་ཊ་བེསི་གུ་ཡོད་མི་འདི་གིས་ཏེ་ལཱ་འབད་འོང་ག་ཟེར་མི་ཅིག་ལགས། འདི་ནང་ལུ་དཀའ་ངལ་ཅིག་མི་ཐོན་ག་ཟེར་མི་ཅིག་ལགས། ཨིན་ལགས་ལགས། ད་དེ་གི་སྐོར་ལས་ད་ང་བཅས་ཀྱིས་ཧེ་མ་ད་མ་བཟོ་བའི་གི་ཧེ་མ་ལས་ར་ཞིབ་འཚོལ་མ་བཏུབ་སྦེ་འབད་འབདཝ་ཅིག་ཨིན་ལགས། དེ་ག་ཅི་སྦེ་ཟེར་བ་ཅིན་ད་མཐུན་འབྲེལ་འདི་ད་ཕྲང་ཕྲང་ད་ནཱ་གིས་གསུང་དོ་བཟུམ་སྦེ་ལོ་ངོ་བཞི་དེམ་ཅིག་ཧེ་མ་བཏབ་མི་གི་བའི་ཡོ་མེ་ཊིག་གི་པར་འདི་གུ་རྐྱངམ་ཅིག་མེན་པར་ད་ནཱ་གི་མི་དྲུང་ངོ་འཕྲོད་ལག་ཁྱེར་གུ་ཡོད་མི་གི་པར་འདི་གུ་ཡང་འགྱོ་དོ་ཡོད་པས་ལགས། ལགས། ད་གཅིག་མེན་གཅིག་གུ་འགྱོ་འོང་། ཏེ་མི་དྲུང་ངོ་འཕྲོད་ལག་ཁྱེར་གྱི་འདི་ཏེ་ད་ནཱ་གི་ད་ལོ་ངོ་10ཨིན་ན་གཅིག་གི་བར་ན་ཚར་རེ་སོར་དགོཔ་ཨིན་ན་ཅིག་སྦེ་ཡོད་སྨོ་ཤིག་ལགས། ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་ཏེ་དེ་དང་རིགས་བསྒྲེས་ཏེ་གི་སྦེ་ཏེ་ད་བའི་ཡོ་མེ་ཊིག་གི་པར་ལོ་ངོ་བཞི་དེམ་ཅིག་གི་ཧེ་མ་ལེན་མི་འདི་ཨིན་དེ་འབད་ས་ཅིག་རུང་ཏེ་དེ་ལུ་ང་བཅས་ཀྱིས་ཐེ་རེ་ཤོལཌ་ཝེ་ལིའུ་ཟེར་ཏེ་ད་ང་བཅས་བརྒྱ་ཆ་ཨ་ནེམ་ཅིག་མ་ཐོན་པ་ཅིན་ཏེ་ཡར་འགྱོ་ནི་མེད་ཟེར་བའི་གི་ཏེ་ཨ་ནི་ཚུ་གི་ཅེཀ་འདི་ཚུ་ཡང་བཙུགས་ཏེ་ཡོད་ཟེར་ཞུ་ནི་ལགས། ལགས་ལགས། ཏེ་ད་མི་འདི་གིས་ད་གདོང་གུ་སྐྱོན་སྦོམ་སྦེ་ར་ད་ གཤག་བཅོས་འབད་ནི་གི་སྦེ་ར་མར་ཕབ་ཚུན་ཚོད་འདི་ཏེ་མི་འདི་གི་གདོང་ག་དེ་སྦེ་འགྱུར་བཅོས་ཡར་སོང་སྟེ་འབད་རུང་ཏེ་དེ་གིས་གནམ་མེད་ས་མེད་ཅིག་ཏེ་དཀའ་ངལ་མི་ཐོན་ཟེར་ཞུ་ནི། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་འཕྲོ་མཐུད་དེ་ནཱ་ལུ་ཞུ་དགོ་པས་ལགས། ད་ད་རིས་ང་བཅས་ར་ད་NDI འདི་ལགས་ང་བཅས་ར་གི་ཨང་ཅན་གྱི་ངོ་རྟགས་འདི་ག་ར་ཏེ་འདི་ཚུ་འཕྲུལ་ཆས་ཀྱི་ཐོག་ལས་སྦེ་པར་ཏེ་འདི་ཚུ་ངོས་འཛིན་འབད་དེ་གིས་སྦེ་འབད་དགོཔ་སྦེ་ཐོན་འབདཝ་ད་ལུ་ད་ས་གནས་མཐའ་ཟུར་གྱི་གཡུས་ཚན་ནང་ལས་བཟུམ་ཅིག་འབད་བ་ཅིན་ད་ང་བཅས་ར་འདི་ནང་ལུ་གློག་རིག་ཡོངས་འབྲེལ་འདི་ཚུ་ཡང་ད་ལེགས་ཤོམ་ཏེ་རྒྱུན་འབྲེལ་འབད་མ་ཚུགས། མཐུད་འབྲེལ་འབད་མ་ཚུགས། དེ་ལས་ཏེ་པར་བཏབ་པའི་གི་སྐབས་ལུ་ཏེ་རང་རང་སོ་སོ་གི་པར་ཆས་ད་ཀེམ་ར་ཨིན་མས་ལགས། ད་འཕྲུལ་ཆས་མོ་བཱའིལ་འདི་ཚུ་དེ་ནང་ཡང་ད་སྤུས་ཚད་འདི་ཚུ་ལེགས་ཤོམ་སྦེ་མེདཔ་འདྲཝ་ཅིག་འབད་བ་ཅིན་ད་ངོས་འཛིན་འབད་ནི་འདི་ཡང་གནམ་མེད་ས་མེད་ལཱ་ཁག་བཏང་ནི་མས་པ་ལགས། ད་ཨ་ནི་བཟུམ་མའི་གི་ཏེ་རེ་གནས་སྟངས་རེ་བྱུང་པ་ཅིན་འདི་ཚུ་ག་དེ་སྦེ་མཛད་ནི་ཨིན་ན་ཟེར་མི་ཅིག་ལགས། ལགས། ད་དང་པ་ར་ད་འབྲུག་གཞུང་འཕྲུལ་རིག་ལས་སྡེ་ལགས་གོབ་ཊེག་ཟེར་ཞུཝ་མས་སྨོ་ལགས། ལགས། ད་ཁོང་གི་མི་ངོམ་ཚུ་རྒེད་འོག་ཐེམ་ཐེ་ཁར་གཡུས་ཚན་ཚུ་ནང་འགྱོ་སྟེ་སྦེ་ཏེ་ད་ལྟོ་ཚུན་ཚོད་རྒྱལ་ཡོངས་ཨང་ཅན་ངོ་རྟགས་ཀྱི་རིམ་ལུགས་འདི་ནང་ནང་འཛུལ་ག་དེ་འབད་ནི་ཨིན་ན་འདི་ཚུའི་སྐོར་ལས་ད་གོ་བ་བརྡ་སྤྲོད་ལེགས་ཤོམ་སྦེ་ར་སྤྲོད་དེ་ཡོད་ལགས། མི་ངོམ་རེ་རེ་ཁྱིམ་གུང་རེ་རེ་ནང་ལས་མི་ངོམ་རེ་རེ་འབོ་ཞིནམ་སྦེ་ཏེ་རྒེད་འོག་ནང་ལུ་མི་ངོམ་རེ་རེ་འབོ་ཞིནམ་སྦེ་ནང་འཛུལ་ག་དེ་འབད་ནི་ཨིན་ན་འདི་ཚུའི་སྐོར་ལས་ལམ་སྟོན་ཚུ་སྟོན་པའི་བསྒང་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཧ་ལམ་ཅིག་འབད་ཚར་ཡི་ལགས། ད་རང་གི་ད་འགྲུལ་འཕྲིན་འདི་འབད་བ་ཅིན་ད་འདི་ནང་ལུ་ད་ཀེམ་ར་འདི་ལེགས་ཤོམ་ཅིག་མེད། གདོང་གི་པར་འདི་ལེགས་ཤོམ་ཅིག་ཐོན་མ་བཏུབ། ནང་འཛུལ་འབད་མ་བཏུབ་འདྲཝ་ཅིག་འབད་བ་ཅིན་ད་ང་བཅས་ག་དེ་འབདཝ་སྨོ་ཟེར་བ་ཅིན་ཐབས་ཤེས་འདི་ད་འགོ་ཤུལ་ལས་འདི་ད་རྒེད་འོག་ནང་ན་ལུ་ར་རྒེད་འོག་ནང་ན་ལུ་ད་ཀམ་པིའུ་ཊར་འོང་སྨོ་ལགས། ལགས། འདི་ལག་ལེན་འཐབ་ཞིནམ་སྦེ་ནང་འཛུལ་འབད་ནི་གི་དོན་ལུ་ཅིག་ད་ཞབས་ཏོག་ཅིག་ག་ཅི་ཅིག་ལེན་དགོ་དེ་འབད་ཟེར་རུང་རང་གི་ཁྱིམ་གུང་ནང་ལས་རྒེད་འོག་ཚུན་ཚོད་འོང་ཞིནམ་ལས་ལགས། དེ་ལས་ཞབས་ཏོག་འདི་ཨ་ནཱ་ལས་ལེན་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས། འདི་བཟོ་ནི་གི་དོན་ལུ་ང་བཅས་ཀྱིས་ཐབས་ཤེས་ཚུ་སྟོན་པའི་བསྒང་ར་ཡོད། ཏེ་ལོག་ཤུལ་ལས་འབད་བའི་སྒང་ལས་ཨ་ནི་ཞབས་ཏོག་ཡང་ཨ་ནཱ་ལས་རྒེད་འོག་ནང་ལས་ར་ལེན་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས་སོ། ད་འཕྲོ་མཐུད་དེ་ནཱ་ལུ་ཞུ་དགོ་པས་ལགས། ད་ལམ་ལུགས་ཅིག་འདི་ག་ཅི་ཨིན་མས་ཟེར་བ་ཅིན་ད་OTP ཟེར་འདི་ང་བཅས་ར་ཏེ་གསང་བའི་གི་ཨང་འདི་ཨིན་མས་པ་ལགས། ཏེ་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལྟ་རུང་ར་ད་ང་བཅས་ཀྱིས་ཏེ་མ་དངུལ་རེ་འདི་ནང་ལུ་རྩིས་ཁྲ་ནང་ལས་ཏེ་ང་བཅས་ཀྱིས་དངུལ་རེ་བཏོན་དགོ་དེ་འབད་དེ་འབད་ཟེར་རུང་ད་OTP འདི་ད་ལྟོ་ང་བཅས་ཀྱི་ཏེ་འགྲུལ་འཕྲིན་མོ་བཱའིལ་ནང་ལུ་འོངམ་ཨིན་མས་ཟེར། དེ་འབདཝ་ད་ལུ་ད་རིས་ཏེ་ང་བཅས་ར་ནཱ་ཨང་ཅན་གྱི་ངོ་རྟགས་ནང་ལུ་ད་OTP གསང་བའི་ཨང་ཡོད་མི་འདི་གི་ཐེབས་ཅིག་ག་ཅི་ཡོད་ག་ཟེར་མི་ཅིག་ལགས། ད་ཨ་ནི་འདི་ད་ང་བཅས་ཀྱི་ད་ཁྱེད་རྣམ་ཚུ་གི་གྲས་ལས་ད་གནམ་མེད་ས་མེད་ཁག་ཆེ་ཤོས་ཅིག་སྦེ་བརྩི་དོ་ལགས། ད་ང་བཅས་ཀྱི་OTP འདི། ཏེ་ད་OTP འདི་ད་གཞན་དང་ག་དེ་སྦེ་མི་འདྲ་ཟེར་མ་ཞུ་བའི་གི་ཧེ་མ་ལུ་ད་འདི་གི་འབྱུང་ཁུངས་དུམ་གྲ་ཅིག་ཞུ་བ་ཅིན་ལགས། ད་OTP ཟེར་མི་འདི་ད་གཙོ་བོ་ར་དྲི་བ་དང་དྲིས་ལན་གྱི་འབྱུང་ཁུངས་བཟུམ་ཅིག་སྦེ་འགྱོཝ་མས་པ་ལགས། ལགས། ད་དཔེར་ན་ཞབས་ཏོག་ཕུལ་མི་ཅིག་གིས་ད་ཞབས་ཏོག་སྤྱོད་མི་འདི་ལུ་དྲི་བ་དྲིཝ་མས་ལགས། ང་གིས་ཁྱོད་ལུ་གསང་ཡིག་ཅིག་བཏང་ཡི། ཁྱོད་ཀྱིས་ཐོབ་ཅི་ག་ཟེར། ཐོབ་པ་ཅིན་ལོག་གསུང་གནང་ཟེར་སྨོ་ཤིག་ལགས། ཏེ་ཞབས་ཏོག་སྤྱོད་མི་འདི་གིས་འབད་བ་ཅིན་ཏེ་ད་ང་གིས་གསང་ཡིག་འདི་ཐོབ་ཅི་ཟེར་སླབ་སྦེ་ད་ལོག་ཡར་བཙུགསཔ་ད་ལུ་ད་ལན་འདི་ཕོག་ཆི་བ་ཅིན་ཏེ་ད་མི་འདི་ཞབས་ཏོག་འདི་ད་འཕྲོ་མཐུད་དེ་སྤྱོདཔ་མས་སྨོ་ཤིག་ལགས། ད་ཨ་ནི་བཟུམ་སྦེ་ར་ཨིན་ལགས། ད་ང་བཅས་ཀྱི་ད་འདི་ མི་ངོ་མ་ཁོ་ར་ཨིན་ཟེར་བའི་གི་རྟགས་མཚན་ཅིག་ཨིན་མས་སྨོ་ལགས། ད་དྲི་བ་དང་དྲིས་ལན་བཟུམ་སྦེ་འབདཝ་ད་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱི་ནང་ག་ཅི་དང་གཞན་དང་ག་ཅི་མི་འདྲ་ཟེར་བ་ཅིན་ལགས། ད་ད་ལྟོ་ཚུན་ཚོད་འདི་ད་ནཱ་གིས་གསུངས་ཏེ་སྨོ་ལགས། ད་ལྟོ་ཚུན་ཚོད་ཀྱི་OTP ཟེར་one time password ལགས། གསང་ཡིག་མས་པ་ལགས། ད་ཨ་ནི་འདི་ག་ར་བརྒྱུད་འཕྲིན་ཅིག་བརྒྱུད་བརྒྱུད་འཕྲིན་གྱི་ཨང་ཅིག་བརྒྱུད་དེ་སྦེ་འོང་དགོ་པས་སྨོ་ཤིག་ལགས། བརྒྱུད་འཕྲིན་འདི་ཨང་འདི་བརྒྱུད་དེ་འོངམ་ད་ལུ་ད་སྟབས་མ་བདེཝ་ལེ་ཤ་ར་ཐོནམ་མས་ལགས། ད་དང་པ་འདི་ད་ད་རེས་ནངས་པ་མི་ཚུ་བརྒྱུད་འཕྲིན་ཨང་ད་ད་ར་སོརཝ་མས་སྨོ་ཤིག་ལགས། ད་ཏེ་དེ་གི་ནང་དོན་ཉིད་ལས་ཏེ་ད་བརྒྱུད་འཕྲིན་ཨང་སོར་ད་པ་ཅིན་ད་ཞབས་ཏོག་ཕུལ་མི་འདི་གིས་ནཱ་གི་བརྒྱུད་འཕྲིན་ཨང་སོར་ད་ཡི་ཟེར་མི་མཁྱེན་སྨོ་ཤིག་ལགས། ཏེ་ནཱ་གི་གསང་ཡིག་འདི་ཏེ་རོགས་གཞན་ལུ་འགྱོ་བའི་གི་ཉེན་ཁ་ཡོད། ཏེ་དེ་དང་འབྲེལ་བའི་གི་ད་སྟབས་མ་བདེཝ་ཚུ་ཡང་ཏེ་མི་སྡེ་ནང་ཐོན་ཐོན་ས་ར་འདུག་སྨོ་ཤིག་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ད་གསང་ཡིག་འདི་བརྒྱུད་འཕྲིན་གྱི་ཨང་གི་ཐོག་ལས་འོངམ་ད་ལུ་ཏེ་ད་རྒྱལ་ཁབ་ནང་འཁོད་སྡོད་མི་གི་མི་ཚུ་མ་གཏོགས་ཕྱི་རྒྱལ་ཁབ་སྡོད་མི་མི་ཚུ་གིས་ཏེ་ཞབས་ཏོག་འདི་སྤྱོད་མི་ཚུགས་པས་པ། ཏེ་ད་ང་བཅས་རྒྱལ་ཡོངས་ཨང་ཅན་ངོ་རྟགས་འདི་འབྲུག་མི་ཅིག་ཨིན་པ་ཅིན་སྤྱོད་ཚུགས་པའི་གི་ཞབས་ཏོག་ཅིག་འབད་དོ་བ་ལགས། ཏེ་ཨ་ནི་འབདཝ་ལས་ད་རྒྱལ་ཡོངས་ཨང་ཅན་ངོ་རྟགས་ཀྱི་in-app OTP ཟེར་གསང་ཡིག་འདི་ད་ཁོ་ར་གི་རིམ་ལུགས་འདི་ནང་ར་འོང་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ད་དེ་བཟུམ་གྱི་དཀའ་ངལ་ཚུ་མང་རབས་ཅིག་ར་ཏེ་ང་བཅས་ཀྱིས་དེ་གིས་སེལ་བའི་གི་ཏེ་རེ་བ་ཡོད་ཟེར་ཞུ་ནི། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་གི་ཨང་ཅན་གྱི་ངོ་རྟགས་ཀྱི་རིམ་ལུགས་འདི་ཏེ་རང་རང་སོ་སོ་གི་ག་ར་ཏེ་འཕྲུལ་འཕྲིན་མོ་བཱའིལ་ནང་ལུ་སྦེ་ཕབ་ལེན་འབད་དེ་སྦེ་ཡོད་ཟེར་ཞུ་ནི་ལགས། ག་དེམ་ཅིག་སྦེ་འདི་ནང་ལུ་རང་གི་ཏེ་འགྲུལ་འཕྲིན་མོ་བཱའིལ་རེ་སོར་འཐེན་ཏེ་ག་དེམ་ཅིག་སྦེ་བྱང་ཏེ་ཨ་ནི་བཟུམ་མའི་གི་གནས་སྟངས་ནང་ཐོན་པ་ཅིན་ཏེ་འདི་ཚུ་ལོག་སྟེ་ང་བཅས་ཀྱིས་ཕབ་ལེན་འདི་ཚུ་འབད་བའི་སྐབས་ལུ་སྔོན་མ་ག་ཨིན་པའི་ཏེ་འདི་ནང་ར་ཐོན་འོང་ག། ཡང་ཅིན་འདི་ནང་ལུ་ཏེ་བྱང་ནི་གི་ཉེན་ཁ་རེ་ཏེ་རང་རང་སོ་སོ་གི་ཏེ་གནས་སྡུད་འདི་ཚུ་སྨོ་ལགས། ད་འདི་ཚུ་བྱང་ནི་གི་ཉེན་ཁ་རེ་མེད་ག་ཟེར་མི་ཅིག་ལགས། ལགས། ད་རྒྱལ་ཡོངས་ཨང་ཅན་ངོ་རྟགས་ཀྱི་རིམ་ལུགས་ནང་འགོ་དང་པ་ནང་འཛུལ་འབདཝ་ད་ལགས། ལགས། Biometric Authentication ཟེར་མི་ཅིག་འབད་ནི་ཡོད་ལགས། ལགས། འདི་ནང་ག་ཅི་འབདཝ་སྨོ་ཟེར་བ་ཅིན་རང་གི་གདོང་གི་རྣམ་འགྱུར་འདི་བལྟ་ཞིནམ་སྦེ་ད་DCRC ཟེར་དགོ་མས་སྨོ་ལགས། ལགས། མི་རྩིས་ལས་ཁུངས་ནང་ལས། ཏེ་ད་ང་བཅས་ཀྱི་པར་འདི་ཕར་སྤྲོད་མི་དང་རང་གི་གདོང་སྟོན་མི་འདི་Authentication ཟེར། Biometric Authentication ཚར་གཅིག་འབད་ཞིནམ་ལས་རྐྱངམ་ཅིག་ནང་འཛུལ་འབད་བཏུབ་ལགས། ལགས། དེ་འབད་བའི་སྒང་ལུ་ད་ཨང་ཅན་ངོ་རྟགས་ཀྱི་རིམ་ལུགས་ཀྱི་ ག་ཅི་སྟོནམ་སྨོ་ཟེར་བ་ཅིན་ཁྱོད་ཀྱི་གནས་སྡུད་འདི་ཚུ་བེཀ་ཨཔ་བཞག་ནི་ཨིན་ན་ཟེར། ག་ཏེ་ཅིག་ཉེན་སྲུང་གི་ཐོག་ལས་བཞག་ནི་ཨིན་ན་ཟེར། ང་བཅས་ཀྱིས་བདག་འཛིན་འབད་བྱིན་ན་ཟེར་དྲི་བ་ཅིག་དྲི་ནི་ཡོད་ལགས། དེ་ནང་ལུ་ད་ང་བཅས་ཀྱིས་ཕར་ཨེབ་ནི་གི་ས་གོ་ཅིག་ཡོད་ལགས། ཨི་ནེ་བཱལ་བེཀ་ཨཔ་ཟེར་མི་ཅིག། ལགས། རིམ་ལུགས་དེ་ནང་ལུ་དེ་ཨེབ་དཔ་འདྲཝ་ཅིག་འབད་བ་ཅིན་ད་ལོག་ཤུལ་ལས་ང་གིས་ཕོན་བཅང་རུང་བཅང་། ལགས། ད་འགྲུལ་འཕྲིན་འདི་བཅང་རུང་བཅང་། ལོག་ཤུལ་ལས་ཡང་ང་གསརཔ་ཅིག་ཉོ་རུང་ཉོ། ག་དེ་སྦེ་འབད་རུང་ད་ཨང་ཅན་ངོ་རྟགས་རིམ་ལུགས་འདི་ལོག་ཚར་གཅིག་ཕབ་ཞིནམ་ལས་པི་ལེ་སི་ཊོར་འབད་རུང་ག་ཏེ་ལས་འབད་རུང་ཅིག་ཕབ་ཞིནམ་ལས་ལོག་ནང་འཛུལ་འབད་བའི་སྒང་ལུ་རང་གི་གདོང་འདི་དོ་རུང་སྟོན་པའི་སྐབས་སུ་ལུ་ཨོ་ཐེན་ཊི་ཀེ་ཤཱན་འབད་བའི་སྐབས་སུ་ལུ། ལགས། དོ་རུང་དེ་ནང་ལུ་ཐོན་འོང་ལགས། ཁྱོད་ཀྱིས་ཧེ་མ་ཡང་ནང་འཛུལ་འབད་འབདཝ་འདུག། ལགས། ཁྱོད་ཀྱི་གནས་སྡུད་འདི་ཚུ་ཨང་ཅན་ངོ་ཡིག་འདི་ཚུ་དོ་རུང་གསརཔ་དགོ་ནི་སྨོ་ཧེ་མ་གི་འདི་ར་དགོ་ནི་སྨོ། ལགས། ཟེར་དྲི་བ་ཅིག་དྲི་འོང་ལགས། ཏེ་ཧེ་མ་གི་འདི་ར་དགོ་ནི་ཟེར་ཨེབ་ད་པ་ཅིན་ཧེ་མ་ག་ཡོད་མི་ཨ་རྟག་ལུ་སྦེ་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་རིམ་ལུགས་ད་ད་རིས་གསར་བཏོན་འབད་མི་གི་གྲས་ལས་གསུམ་པ་འབད་བ་ཅིན་ཅིག་ག་ཅི་ཨིན་པས་ཟེར་བ་ཅིན་ད་ཨིང་སྐད་ནང་ར་ཞུ་དགོ་པས་ལགས། དེ་ནང་ལུ་Image as Verifiable Credential ཟེར། ལགས། འདི་ང་བཅས་ར་དོན་བྱེད་འབད་ནི་གི་ཏེ་ཅིག་ཨིན་མས་པ་ལགས། ལམ་ལུགས་ཅིག། ད་ཨ་ནི་འབདཝ་ད་ལུ་འདི་གིས་ག་དེ་སྦེ་ལཱ་འབད་འོང་ག་ཟེར་མི་ཅིག་ལགས། ཨ་ནི་ཅིག་གསུང་གནང་། ལགས་ལགས། ད་Image as a Verifiable Credential ཟེར་སྨོ་ལགས། ད་དེ་འདི་ད་ང་བཅས་ཀྱི་དོན་འབྱོར་ངོ་ཡིག་ཟེར་སླབ་འོང་པ་ལགས། ད་Verifiable Credential འདི་ད་དང་པ་ར་དེ་ག་དེ་སྦེ་ལཱ་མ་འབད་ཨིན་ན་ལཱ་འབད་ཨིན་ན་ཧ་མ་གོ་བའི་གི་ཧེ་མ་དེ་ག་ཅི་གི་དོན་ལས་ལག་ལེན་འཐབ་ཨིན་ན་དེ་ཧ་གོ་དགོཔ་ཁག་ཆེ་བས་ལགས། ད་Verifiable Credential ཟེར་མི་འདི་ལགས། ད་དོན་འབྱོར་ངོ་ཡིག་ཟེར་མི་འདི་ད་རང་རང་གི་ངོ་སྟོན་ནི་ཅིག་ལགས། ད་རང་རང་ལུ་གི་ངོ་སྤྲོད་འབད་ནི་བཟུམ་ཅིག་གི་དོན་ལས་སྦེ་ལག་ལེན་འཐབ་དོ་བ་ལགས། ཏེ་ད་ལྟོ་ཚུན་ཚོད་འབད་བ་ཅིན་འདི་ཏེ་ད་ཞབས་ཏོག་ག་ཅི་ར་ཨིན་དེ་འབད་རུང་འདྲ་ད་ག་ར་ད་ང་བཅས་ཀྱི་ངོ་སྤྲོད་ཀྱི་ཐོག་ཁ་ལས་སྦེ་བརྗེ་སོར་འབདཝ་ད་ལུ་ཏེ་ཡང་ཅིན་མིང་ད་ཡང་ཅིན་རང་གི་ཏེ་ཨང་འདི་ཚུ་ཏེ་བརྗེ་སོར་འབད་དོ་ལགས། ལགས། ད་ཨ་ནི་པར་དགོ་མི་འདི་ལགས། ད་དཔེར་ན་འབད་བ་ཅིན་ད་ཞབས་ཏོག་ལེན་མི་ནཱ་གིས་ད་དངུལ་དེབ་ཅིག་ཁ་ཕྱེ་ནི་འབད་བ་ཅིན། ལགས། ཏེ་ད་རང་གི་པར་འདི་མེད་ཐབས་མེདཔ་ཅིག་མས་སྨོ་ལགས། ད་རང་གི་དངུལ་རྩིས་འདི་དངུལ་རྩིས་ཀྱི། ལགས། ཨ་ནི་སྒོ་ཕྱེ་ནི་འབད་བ་ཅིན་ད་ཨ་ནི་འབདཝ་ད་ལུ་དེ་བཟུམ་མའི་གི་ཞབས་ཏོག་ནང་ལུ་ཕར་དགོ་ནི་གི་དོན་ལུ་ལགས། ཏེ་དེ་ནང་དོན་ཉིད་ལས་ད་རང་གི་པར་འདི་རང་གི་ད་དོན་འབྱོར་ངོ་ཡིག་སྦེ་བཙུགས་ནི་གི་དོན་ལུ་ད་པར་གཞན་ག་གིས་བཙུགས་མི་བཏུབ་ལགས། ད། ལགས། རང་རང་གི་པར་ར་བཙུགས་དགོ། ཏེ་དེ་ག་དེ་སྦེ་ང་བཅས་ཀྱིས་སྒྲིག་ཁ་འབདཝ་སྨོ་ཟེར་བ་ཅིན་ལགས། ད་རང་གི་པར་འདི་རང་གི་ཨང་ཅན་ངོ་རྟགས་ཀྱི་རིམ་ལུགས་འདི་ནང་ལུ་བཙུགསཔ་ད་ལུ་ད་ང་བཅས་ཀྱིས་ད་ཕར་མི་རྩིས་ལྷན་ཁག་གི་ད་གཅིག་ཁར་མཐུན་འབྲེལ་ཅིག་འབད་དགོ་པས་ལགས། ད། ལགས། ད་རང་གི་པར་མེན་པ་ཅིན་ཏེ་ད་ང་གིས་ད་ནཱ་ལས་སྦེ་གི་པར་ནཱ་ངེ་གི་ཨང་ཅན་ངོ་རྟགས་ཀྱི་རིམ་ལུགས་ནང་ལུ་དེ་སྦེ་བཙུགས་བཞག་མི་བཏུབ་ལགས། ལགས། ད་ཚར་གཅིག་པར་འདི་ཨང་ཅན་ངོ་རྟགས་ཀྱི་རིམ་ལུགས་ནང་འཛུལ་སོང་པའི་སྒང་ལས་ད་དེ་རང་གི་དེ་གི་ར་པར་འདི་ར་ཨིན། ག་ཨིན་མི་དེ་ཕར་ར་ལྷོད། ལགས། ལགས། དེ་ལས་རྐྱངམ་ཅིག་ཁོང་གིས་ཏེ་ག་ར་དེ་སྦེ་འབད་ནི་ལགས་སོ་ལགས། ལགས། ད་འཕྲོ་མཐུད་དེ་ནཱ་ལུ་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ད་ལྟོ་ནཱ་ཏེ་གསུང་མི་གི་ནང་ལུ་དཔྱེ་བཟུམ་ཅིག་འབད་བ་ཅིན་ད་རིས་ཏེ་ང་བཅས་ར་Verifiable Credential སྨོ་ལགས། དོན་བྱེད་ངོ་ཡིག་གི་ཐོག་ལས་སྦེ་དེ་ནང་ལུ་ད་རྩིས་ཁྲ་ཨང་ཅིག་ད་ང་ཏེ་དངུལ་ཁང་ནང་ལས་ཕར་བཟོ་དགོ་པས་ཟེར་བ་ཅིན་ད་དེ་ནང་ལུ་དེ་ལས་བརྒྱུད་དེ་གིས་སྦེ་བཟོཝ་ཨིན་མས། ད་ཨ་ནི་འབདཝ་ད་ལུ་ད་རིས་ཅིག་ད་ང་བཅས་ར་གི་ལོ་རྒྱུས་འདི་ག་ཅི་སླབ་སྨོ་ཟེར་བ་ཅིན་ད་Digital Wallet ཟེར་ད་ང་བཅས་ར་གི་དངུལ་འདི་བཏོན་དགོ་པ་ཅིན་ད་རིས་NDI གི་ཐོག་ལས་སྦེ་ཨང་ཅན་ངོ་རྟགས་ཀྱི་ཐོག་ལས་སྦེ་བཏོན་དགོ་པ་ཅིན་ད་རང་གི་Digital Wallet འདི་དགོཔ་ཨིན་མས་ལགས། དེ་ནང་ལུ་ང་བཅས་ར་གི་འཕྲུལ་རིག་གི་ཐོག་ལས་སྦེ་ཏེ་ཕར་ང་བཅས་ཀྱི་དངུལ་འབྲེལ་གྱི་ད་འབྲེལ་བའི་གི་ཞབས་ཏོག་ལེན་ནི་གི་དེ་ལས་འདི་དགོ་པས་ལགས། ད་Digital Wallet ཟེརཝ་ད་ལུ་སྤྱིར་བཏང་ང་བཅས་ར་མི་སེར་སོ་ནམ་པ་གི་འདི་ཚུ་གི་དོན་ལས་འབད་རུང་ཧ་གོ་དགོཔ་འདི་ག་ནི་བ་ཁག་ཆེ་བས་ལགས། ད་འདི་ནང་ལུ་ང་བཅས་ར་ཆོས་ཡོན་ཏན་བཏང་མི་འདི་ཚུ་གིས་ཏེ་ཧ་གོ་དོ་འོང་ལགས། ཨིན་རུང་ད་ང་བཅས་ར་གི་ད་རིས་ཏེ་ཨང་ཅན་གྱི་ངོ་རྟགས་འདི་ལག་ལེན་འཐབ་མི་འདི་ཏེ་ང་བཅས་ར་ཆོས་ཡོན་ཏན་བཏང་མི་རྐྱངམ་ཅིག་མེན་ཟེར་ཞུ་ནི་ལགས། གཡུས་སྒོ་ནང་ལས་ཕར་སྡོད་མི་འདི་ཚུ་རྒྱལ་ཁབ་ནང་ལུ་ཡོད་མི་གི་མི་སེར་ག་ར་གིས་འདི་ནང་ལུ་ཏེ་དུས་ཚོད་དང་བསྟུན་ཏེ་གིས་སྦེ་འདི་ཚུ་ལག་ལེན་འཐབ་དགོ་ལགས། ད་ཨ་ནི་འབདཝ་ད་ལུ་ག་དེམ་ཅིག་ལུ་ཧ་གོ་ནི་ན་ག་དེ་སྦེ་འདི་Digital Wallet ཟེརཝ་ད་ལུ་ག་དེ་སྦེ་ལག་ལེན་འཐབ་ནི་ན་འདི་ཚུ་གི་སྐོར་ལས་ཅིག་གསུང་གནང་པ་ཅིན། ལགས། ད་Digital Wallet ཟེར་དང་པ་ར་Digital Wallet མ་འདྲཝ་ལེ་ཤ་ཡོད་པས་ལགས། ལགས། ད་Digital Wallet ཟེར་མི་འདི་ར་ག་ཅི་སྨོ་ཟེར་བ་ཅིན་ག་ཅི་ཅིག་འབད་རུང་ཅིག་རང་གི་གནས་སྡུད་ཡང་དངུལ་འབད་རུང་ཅིག་ནང་ན་བཙུགས་ནི་གི་ཐབས་ཤེས་ཅིག་རིམ་ལུགས་ཅིག་ལུ་གོཝ་མས་པ་ལགས། ལགས། ད་མ་འདྲཝ་ལེ་ཤ་ཡོད་པས་ལགས། ད་དངུལ་ཁང་བཟུམ་ཅིག་ནང་ལས་འབད་བ་ཅིན་ཁོང་གི་ད་རིམ་ལུགས་འདི་དངུལ་བཞག་ནི་གི་དོན་ལུ་རྐྱངམ་ཅིག་Digital Wallet ཅིག་ཡོད་ལགས། ལགས། ད་དཔེ་སྦེ་བཞག་པ་ཅིན་ད་ང་བཅས་ཀྱི་ད་རྒྱལ་ཡོངས་དངུལ་ཁང་ནང་ལས་ཡང་གཞན་མི་དངུལ་ཁང་ནང་ལས་ད་མོ་བཱའིལ་ཨེཔ་སྦེ་ང་བཅས་ཀྱིས་ཏི་རུ་འདི་ད་ཨེཔ་གི་ཐོག་ལས་སྦེ་ཚོང་འབྲེལ་ཚུ་འབད་བའི་སྐབས་སུ་ཏི་རུ་ཨ་ནཱ་ལས་སྤྲོད་ཐབས་ཅིག་སྟོན་ནི། ལགས། ཡོད་མི་འདི་Digital Wallet ཨིན་ལགས། འདི་དངུལ་གྱི་Digital Wallet མེན་ལགས། ལགས། ད་ཌེ་ཊ་གི་དོན་ལུ་དོ་རུང་གནས་སྡུད་ཀྱི་དོན་ལུ་Digital Wallet སོ་སོ་སྦེ་ཡོད་པས་ལགས། ད་རྒྱལ་ཡོངས་ཨང་ཅན་ངོ་རྟགས་ཀྱི་རིམ་ལུགས་འདི་ད་ལྟོ་ཚུན་ཚོད་འབད་བ་ཅིན་ད་གནས་སྡུད་བཞག་ཐབས་ཀྱི་དོན་ལུ་རྐྱངམ་ཅིག་མ་གཏོགས་ད་གཞན་མི་བཞག་ནི་མེད་ལགས། ལགས། ད་གནས་སྡུད་མ་འདྲཝ་ལེ་ཤ་ཡོད་པས་ལགས། ད་ལྟོ་ཚུན་ཚོད་འབད་བ་ཅིན་ད་ཨང་དང་ཡང་ཡི་གུ་གི་ཐོག་ལས་རྐྱངམ་ཅིག་Numerical Data ཟེར་གོཝ་མས་པ་ལགས། ལགས། ཨ་ནི་ཚུ་རྐྱངམ་ཅིག་བཞག་ནི་མ་གཏོགས་ད་གཞན་མི་མ་འདུག། ད་ད་ལྟོ་ང་བཅས་ཀྱིས་ད་གསར་བཏོན་འབད་མི་འདི་ནང་ལུ། ལགས། ད་པར་འདི་ཚུ་ཡང་ཏེ་ གནད་བསྡུས་སྦེ་བཞག་བཏུབ་ཟེར་ཞུ་ནི་སྦེ་ཨིན་ལགས། ཏེ་ངེའི་ཆ་རོགས་ཀྱིས་གསུངས་དོ་བཟུམ་སྦེ་ཏེ་ཞབས་ཏོག་སྤྲོད་པའི་སྐབས་པའི་ཕར་ང་བཅས་ཀྱི་ཨང་ཆེན་ངོ་རྟགས་རིམ་ལུགས་སྟེང་ལས་སྤྲོད་ཚུགས་ཟེར་ཞུ་ནི་སྦེ་ཨིན། ད་ཌི་ཇི་ཊལ་ཝ་ལེཊ་མ་འདྲཝ་གཉིས་ཡོད་ཟེར་སྨོ་ལགས། ཏེ་དེ་གིས་མ་དོ་བར་ད་ཀྲིབ་ཊོ་ཀ་རེན་སི་ཝ་ལེཊ་ཟེར་དགོ་ནི་ཡོད་ལགས། ད་དེ་ཚུ་འདི་ང་བཅས་ཀྱིས་ད་ལྟོ་ཞབས་ཏོག་སྤྲོད་ནི་མེད། དེ་འབདཝ་ད་ཝ་ལེཊ་མ་འདྲཝ་ཡོད་པའི་ནང་ལས་ད་ཅིག་གསུམ་འབད་བ་ཅིན་དེ་ཚུདཔ་མས་ལགས། ཏེ་མ་པ་སྤྱིར་བཏང་འདི་ཏེ་མནོ་བསམ་ཅིག་བཏང་སྦེ་འབདཝ་ད་ལུ་ད་ཆོས་ཡོན་ཏན་མ་བཏང་མི་འདི་ཚུ་གིས་ཏེ་ཨ་ཙི་ཅིག་ལཱ་ཁག་བཏང་ནི་བཟུམ་ཅིག་ཚོར་ཡི། དེ་ཚུ། ལགས། ད་འདི་བདེན་ལགས། ལགས། ད་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ཨིན་ཀུ་ལུ་ཞཱན་ཟེར་དགོ་མས་པ་ལགས། ལགས། ད་ཌི་ཇི་ཊལ་ལི་ཊི་རེ་སི་མེད་མི་ད་འགྲུལ་འཕྲིན་མོ་བཱའིལ་འདི་ཚུ་ལག་ལེན་འཐབ་མ་ཤེས་མི་ཚུ་ལུ་ཏེ་ནང་འཛུལ་ག་དེ་སྦེ་འབད་ནི་ཨིན་ན། ད་ཡང་ཏེ་འགྲུལ་འཕྲིན་མོ་བཱའིལ་འདི་ར་མེདཔ་འདྲཝ་ཅིག་འབད་བ་ཅིན་ཏེ་ཞབས་ཏོག་ག་དེ་སྦེ་སྤྱོད་ནི་སྨོ་ཟེར། དེ་ཚུ་གི་དོན་ལུ་ང་བཅས་ཐབས་ཤེས་སྟོན་མི་ག་ར་ཡོད་ལགས། ད་འགྲུལ་འཕྲིན་མེདཔ་འདྲཝ་ཅིག་འབད་བ་ཅིན་གཞན་མི་ཐབས་ཤེས་ཅིག་སྟོན། ཡང་ཀཱཌ་མ་འདྲཝ་ཅིག་སྦེ་དེ་ནང་ལུ་མཁོ་ཆས་མ་འདྲཝ་ཅིག་བཙུགས་ཞིནམ་སྦེ་ད་དེ་ནང་ལས་ཞབས་ཏོག་ལེན་ཚུགས་མི་ཅིག། དེ་ཚུ་ཡང་ང་བཅས་ཐབས་ཤེས་སྟོན་ཏེ་ར་ཡོད། ད་ལོག་ཤུལ་ལས་འབད་བའི་སྒང་ལས་ད་ཐབས་ཤེས་ཚུ་སྟོན་འབདཝ་ད་ང་བཅས་གོ་བརྡ་དེ་ཚུ་ཡང་སྤྲོད་དེ་ར་སྡོད་འོང་ཟེར་ཞུ་ནི་ཨིན། ལགས་བཀའ་དྲིན་ཆེ། ད་ལམ་ལུགས་དེ་ང་བཅས་ར་རྒྱུ་ད་བཞི་གི་གྲས་ལས་རྒྱུ་གཅིག་ག་ཅི་སྨོ་ཟེར་བ་ཅིན་ད་ང་བཅས་ར་secure peer to peer chat ཟེར་ཏེ་ང་བཅས་ར་མི་ངོ་དང་དེ་ལས་ཏེ་གཞུང་དང་ལས་སྡེ་དང་ལས་སྡེ་གི་བར་ན་གཞུང་དང་གཞུང་གི་བར་ན་ལུ་ད་ཨ་ནི་བཟུམ་སྦེ་གི་ཏེ་ཁོང་འདི་ནང་ལུ་ཏེ་གསུང་གྲོས་གནང་ས་གི་ས་གོ་བཟུམ་ཅིག་སྦེ་ཨིན་པས་པ་ལགས། ད་ཨ་ནི་འབདཝ་ད་ལུ་ད་རེས་ང་བཅས་ར་གི་རྒྱལ་ཡོངས་ཨང་ཆེན་ངོ་རྟགས་འདི་ཏེ་ག་ར་གིས་འདི་ནང་ལུ་ཕབ་ལེན་འབད་རང་རང་སོ་སོ་གི་འགྲུལ་འཕྲིན་མོ་བཱའིལ་ནང་ལུ་ཡོད་ལགས། ད་ཨ་ནི་འབདཝ་ད་ལུ་ད་ང་དང་ང་ར་ཆ་རོགས་གཉིས་ཀྱི་བར་ན་ལུ་ཏེ་འདི་ནང་ལུ་གསུང་གྲོས་གནང་མི་ཏེ་གཞུང་གི་ལས་སྡེ་དང་ལས་སྡེ་གི་བར་ན་ལུ་གསུང་གྲོས་གནང་མི་འདི་ཚུ་ཏེ་ཉེན་སྲུང་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས་ལགས། ད་དང་པ་ར་secure peer to peer chat ཟེར་སྨོ་ལགས། ལགས། ད་ཕན་ཚུན་གཉིས་ཀྱི་བར་ན་འཕྲིན་ཡིག་གི་ཐོག་ལས་སྦེ་བརྡ་དོན་སྤྲོད་ལེན་འབད་ནི་འདི་ཨིན་མས་པ་ལགས། ད་དེ་ལག་ལེན་འཐབ་ཐངས་ཀྱི་ཐད་ཁར་ལྷོད་པ་ཅིན་འདི་ཏེ་ད་ཧེ་མ་ལས་ར་ཡོད་པའི་གི་ད་ཅེཊ་འབད་ནི་གི་རིམ་ལུགས་ཚུ་དང་གཅིག་ཁར་མ་འདྲཝ་ག་ནི་ཡང་མེད་ཟེར་ཞུ་ནི་ལགས། ལགས། ད་དེ་འབདཝ་ད་ལུ་ད་ཉེན་སྲུང་གི་ཐད་ཁར་ལྷོདཔ་ད་མས་སྨོ་ལགས། ད་ཉེན་སྲུང་གི་ཐད་ཁར་ལྷོདཔ་ད་ལུ་ཏེ་ད་ང་བཅས་ནང་ད་གཞན་མི་གི་རིམ་ལུགས་ནང་མེད་མི་གི་ཁྱད་རྣམ་ད་ཧམ་པ་མ་འདྲཝ་གཉིས་གསུམ་ཅིག་ར་ཡོད་ཟེར་ཞུ་ནི་ལགས། ལགས། ད་ཏེ་དང་པ་ར་ཏེ་ད་མི་གཉིས་ཕན་ཚུན་གཉིས་ཀྱི་བར་ན་འབྲེལ་བ་འཐབ་ནི་གི་དོན་ལུ་ཏེ་དང་པ་ར་ཀ་ནེག་ཤཱན་འདི་ཨེསི་ཊེབ་ལིཤ་འབདཝ་ད་ལུ་ལགས། ད་བར་ན་ཁོང་གཉིས་མཐུན་འབྲེལ་འདི་བཟོཝ་ད་ལུ་ད་གཉིས་ཆ་ར་གི་དབང་ཚད་ཅིག་དགོ་པས་ལགས། ད་རང་དབང་ཅིག། ལགས། ད་ཁོ་གི་ཁ་ཐུག་ལས་ཏེ་ད་རང་དབང་ཅིག་བྱིན་དགོ་པས་ཡོད་པས་ལགས། ཏེ་ཨ་ནི་འབདཝ་ད་ལུ་ད་དཔེར་ན་ཝཊསི་ཨེཔ་བཟུམ་ཅིག་འབད་བ་ཅིན་ཏེ་ད་ནཱ་གི་འགྲུལ་འཕྲིན་ཨང་འདི་ང་ལུ་ཡོད་པ་ཅིན་ད་ང་གིས་ཕྲང་ཕྲང་ས་ནཱ་ལུ་ཏེ་འཕྲིན་ཡིག་ཅིག་བསྐྱལ་བཏུབ་ནི་མས་པ་ལགས། ད་དེ་འབདཝ་ད་ད་ང་བཅས་ཀྱི་ནང་ལུ་འབད་བ་ཅིན་ཏེ་དང་པ་ར་ཕན་ཚུན་གཉིས་ཆ་ར་གིས་ཏེ་རང་དབང་མ་བྱིན་ཚུན་ཚོད་ཏེ་གཅིག་གིས་གཅིག་ལུ་དེ་སྦེ་ཡི་གུ་བསྐྱལ་མི་བཏུབ་ཟེར་ཞུ་ནི་ལགས། ལགས། ཏེ་གཉིས་པ་ཟེརཝ་ད་ལུ་ཏེ་ད་ད་རེས་ནངས་པ་ད་མི་སྡེ་ནང་དཀའ་ངལ་སྦོམ་ཤོས་ཅིག་དེ་སྦེ་མཇལཝ་མས་སྨོ་ལགས། ད་རང་གི་ངོ་རྟགས་རྫུན་པ་བཟོ་ནི་འདི་ལགས། ལགས། ད་ང་བཅས་ཨང་ཆེན་ངོ་རྟགས་ཀྱི་ཏེ་peer to peer chat འདི་ནང་ལྷོདཔ་ད་ལུ་ཏེ་ད་ངོ་རྟགས་རྫུན་པ་བཟོ་ནི་གི་ལམ་ར་མེད་ཟེར་ཞུ་ནི་ལགས། ད་རང་གི་མིང་འདི་ཚུ་ག་ར་ད་རང་གི་མི་ངོ་སྤྲོད་ལག་ཁྱེར་ནང་ཡོད་པའི་གི་མིང་འདི་ཚུ་ཐོབ་པར་འགྱོ་བའི་སྒང་ལས་ཏེ་ད་རང་གི་མིང་ལས་འགོ་བཙུགས་ཏེ་ར་ཤོབ་རྐྱབ་མི་ཚུགས་ཟེར་ཞུ་ནི་ལགས། ལགས། ད་གསུམ་པམ་ད་ཁག་ཆེ་ཏོག་ཏོ་འདི་ར་ཏེ་ད་གཅིག་གིས་གཅིག་ལུ་འབྲེལ་བ་འཐབ་ད་གི་ད་བརྒྱུད་ལམ་འདི་མས་སྨོ་ལགས། ད་ང་བཅས་ཀྱི་ད་messaging protocol ཟེར་ད་ང་བཅས་ཀྱི་བར་ན་ད་ཁ་སླབ་ད་གི་བརྒྱུད་ལམ་འདི་མས་ལགས། ད་དེ་ཡང་ད་ང་བཅས་ཀྱིས་འབད་བ་ཅིན་ད་DID communication ཟེར་སླབ་ཨིན་ལགས། ད་ང་བཅས་ཀྱིས་decentralized identifier communication ཟེར་སླབ་འོང་པ་ལགས། ད་ཨ་ནི་གིས་འབད་ཞིནམ་ལས་ད་མི་རེ་རེ་ལུ་ངོ་རྟགས་རེ་རེ་སྤྲོད་དོ་ཡོད་པས་ལགས། ད་decentralized identifiers ཟེར་ད་ངོ་རྟགས་རེ་རེ་སྤྲོད་ནི་ཡོད་ནི་དེ་གིས་ད་ནཱ་གིས་འཕྲིན་ཡིག་བཏང་མི་དེ་ནཱ་འབད་བ་ཅིན་ད་ལོག་ཤུལ་ལས་ད་ནཱ་གིས་དེ་ད་འཕྲིན་ཡིག་བཏང་མི་དེ་ནཱ་མེན་ཟེར་བའི་གི་ལོ་རྒྱུས་དེ་ད་ཕར་འོང་མི་དེ་ལགས། ལགས། ཏེ་དེ་གི་ནང་དོན་ཉིད་ལས་ཏེ་ད་ང་བཅས་གཉིས་ཀྱི་བར་ན་ཏེ་ད་བཏང་ནི་ཡོད་པའི་གི་འཕྲིན་ཡིག་ཚུ་ཏེ་ནཱ་དང་ངེ་གི་བང་མཛོད་ནང་ཟེར་སླབ་མས་སྨོ་ལགས། མཛོད་ཁང་ནང་ཌེ་ཊ་བེསི་ནང་རྐྱངམ་ཅིག་མ་གཏོགས་ང་བཅས་ར་གི་འགྲུལ་འཕྲིན་ནང་རྐྱངམ་ཅིག་མ་གཏོགས་ཏེ་དེ་ཡང་ག་ར་གཅིག་ཁར་སྦེ་བསགས་སྡོད་ས་གི་སར་ཝར་ཅིག་མེད་ལགས། ད་ང་བཅས་ལུ་ཏེ་ཡར་ལས་མར་ལྟ་རྟོག་འབད་མི་གི་མི་དེ་ག་ཡང་མེད། ཏེ་དེ་གནམ་མེད་ས་མེད་ཉེན་སྲུང་དང་ལྡནམ་ཅིག་ར་ཨིན་ཟེར་ཞུ་ནི་ལགས། ལགས་སོ་ལགས་སོ། ད་ནཱ་ལུ་ཞུ་དགོ་པས་ལགས། ད་འཕྲོ་མཐུད་དེ་ཅིག་ད་རིས་ང་བཅས་ར་གི་ད་ཨང་ཅན་ངོ་རྟགས་ཀྱི་ད་རིམ་ལུགས་འདི་ཏེ་ཕབ་ལེན་འདི་ཚུ་འབད་ཏེ་ང་བཅས་ར་གི་འདི་སྤྱོད་པའི་གི་ནམ་དུས་ལུ་ད་དཀའ་ངལ་ར་ཏེ་འདི་ཚུ་བྱུངམ་ཨིན་མས་ཟེར་ཞུ་ནི་ལགས། ད་ད་རིས་ང་བཅས་ར་རྒྱལ་ཁབ་ནང་ལུ་རྐྱངམ་ཅིག་མེན་ལགས། ད་ང་བཅས་ར་འབྲུག་པའི་གི་མི་ངོམ་ད་ཕྱི་ཁར་སྡོད་མི་འདི་ཚུ་ཡང་འདི་ལག་ལེན་འཐབ་ས་མཐོང་ཡི་ཟེར་ཞུ་ནི་ལགས། ནཱ་ལུ་ཏེ་ཁོ་ར་གི་ཏེ་ཡིག་ཆ་ཅིག་ག་ཅི་བཀོད་དེ་འབད་དེ་འབད་ཞུ་རུང་ད་ང་བཅས་ར་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ཐོག་ལས་འབད་དགོཔ་ཐོན་མི་འབདཝ་ད་ལུ་ཏེ་འགྲུལ་འཕྲིན་བཏང་སྟེ་གིས་སྦེ་ཕར་ཏེ་མི་གི་ཏེ་མི་ངོམ་འདི་ང་བཅས་ར་ཕྱི་རྒྱལ་ཁབ་ནང་ལས་ཕར་ཡོད་དེ་འབད་དེ་འབད་ཞུ་རུང་དེ་ལས་ཨང་ཅན་གྱི་ངོ་རྟགས་འདི་ཚུ་ཕབ་ལེན་འབད་འདི་ཚུ་འབད་དགོ་པས་ལགས། འབདཝ་ད་ལུ་འདི་ནང་ལུ་དཀའ་ངལ་བྱུང་བའི་གི་ལོ་རྒྱུས་འདི་ཚུ་ཡང་སླབ་ཨིན་མས་ལགས། མ་པ་ཏེ་ང་བཅས་ར་གི་རྒྱལ་ཡོངས་ཨང་ཅན་གྱི་ངོ་རྟགས་འདི་ད་ལྟོ་ལཱ་འབད་བའི་སྒང་ཨིན་མས། འབད་འཕྲོ་སྒང་འབད་བའི་སྒང་ཨིན་མས། ཨིནམ་ད་ལུ་དཀའ་ངལ་འདི་ཐོན་དེ་འབདཝ་ད་ལུ་ད་རེས་ཀྱི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་ག་དེམ་ཅིག་གི་གནས་ཚད་ནང་ལུ་ལྷོད་དེ་ཡོད་ག་ཟེར་མི་ཅིག་ལགས། ལགས། ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། དཀའ་ངལ་འདི་བྱུང་སྲིད་ལགས། ད་འཕྲུལ་རིག་གི་རིམ་ལུགས་ཅིག་བཟོ་བའི་སྒང་ལས་འགོ་དང་པ་ད་རྒྱལ་ཁབ་ནང་འཁོད་ནང་ལུ་ད་nationwide launch ཟེར་གོ་མས། ལགས། འདི་འབད་བའི་སྐབས་སུ་ར་ང་བཅས་ཀྱིས་ད་དེ་དཀའ་ངལ་ཅིག་བྱུང་སྲིད། ལགས། ད་མི་མང་གི་དཀའ་ངལ་ཐོནམ་ད་ལུ་ ད་ང་བཅས་དཀའ་ངལ་འདི་ག་དེ་སྦེ་སེལ་ནི་ཨིན་ན་ད་ཐབས་ལམ་ག་དེ་སྦེ་སྟོན་ནི་ཨིན་ན་འདི་ཚུའི་སྐོར་ལས་ད་ང་བཅས་ཀྱིས་ད་མི་སྡེ་བརྡ་བརྒྱུད་ནང་ལས་ཕར་ང་བཅས་ཀྱིས་བཀྲམ་སྤེལ་འབད་དེ་ར་སྡོད་ཡི་ལགས་གནས་ཚུལ་ཚུ། དེ་མེན་པར་འབད་ཞིན་ན་ང་བཅས་འགྲུལ་འཕྲིན་ཨང་གྲངས་ཚུ་ཡང་ཏེ་ཡོངས་འབྲེལ་ཁ་བྱང་ནང་ལས་ཕར་ཡང་སྤྲོད་དེ་ར་ཡོད་ལགས། ད་དཀའ་ངལ་ཚུ་དང་པ་ར་ད་ག་ཅི་གི་ཐད་ཁར་ཐོནམ་སྨོ་ཟེར་བ་ཅིན་རིམས་གློག་འདི་ནང་ལུ་ནང་འཛུལ་འབད་མ་བཏུབ་པའི་དཀའ་ངལ་ཅིག། དེ་པར་མ་འདྲཝ་སྦེ་བའི་ཡོ་མེ་ཊིག་ཨོ་ཐེན་ཊི་ཀེ་ཤཱན་འབད་མ་བཏུབ་པའི་དཀའ་ངལ་ཅིག་ཐོན། ཡང་འཕྲལ་འཕྲལ་གནས་སྡུད་འདི་ཚུ་ཕར་ད་སྤྲོད་མ་བཏུབ་པའི་དཀའ་ངལ་ཅིག་ཐོན། ཡང་ཏེ་དཀའ་ངལ་འདི་ཡང་ཨང་ཅན་ངོ་རྟགས་རིམས་གློག་འདི་ནང་ལས་ཐོན་ཐོནམ་ཨིན་ན་ཡང་འབྲེལ་མཐུད་འབད་བའི་སྐབས་སུ་ལས་སྡེ་ཚུ་གི་ནང་ལས་ཐོན་ཐོནམ་ཨིན་ན། དེ་དཀའ་ངལ་ཚུ་ང་བཅས་ཀྱིས་དང་པ་ར་ཨ་ནི་འདི་བལྟ་ཡི་ལགས། ཏེ་ང་བཅས་ཀྱི་ཁ་ཐུག་ལས་ཐོན་པ་ཅིན་ད་ག་དེ་དྲག་དྲག་ང་བཅས་ཀྱིས་མགྱོགས་ཤིག་སྦེ་མི་བཙུགས་ཏེ་ཡོད་ལགས། འདི་དཀའ་ངལ་སེལ་ཐབས་ཀྱི་དོན་ལུ། དེ་མ་པ་ལས་མ་བཏུབ་པ་ཅིན་ད་ཐིམ་ཕུག་ནང་ལས་ཕར་ར་ཡོད་དེ་ར་ཡོད་པ་ཅིན་ཏེ་མི་ཚུ་ང་བཅས་ཀྱི་ཡིག་ཚང་ནང་བྱོན་ཏེ་སྦེ་ར་ང་བཅས་དཀའ་ངལ་སེལ་བྱུང་ལགས། དེ་མེན་པར་འབད་ཞིན་ན་སྦེ་ཝཊས་ཨེཔ་ནང་ལས་ང་བཅས་ཀྱི་འགྲུལ་འཕྲིན་ནམ་བར་འདི་ཡོད་ལགས། བཙུགས་ཏེ་ར་ཡོད། ཏེ་དེ་ནང་ལས་ད་སི་ཀི་རིན་ཤེ་རིང་ཟེར་གོ་སྨོ་ལགས། འདི་འབད་ཞིན་ན་ལས་ང་བཅས་ཀྱི་དཀའ་ངལ་འདི་དུས་ཐོག་ལས་སེལ་ནི་གི་ཐབས་ཤེས་ཚུ་འདི་སྟོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་རིམས་གློག་ད་ང་བཅས་ར་འདི་གི་སྐོར་ལས་ད་ད་རེས་ལམ་ལུགས་གསརཔ་བཞི་གསར་བཏོན་འབད་དེ་ཡོདཔ་འདུག། ད་ཨ་ནི་འབདཝ་ད་ལུ་ད་ང་བཅས་ར་མི་སེར་ཆ་ཁྱབ་ཀྱིས་ཧ་གོ་དགོཔ་ཁག་ཆེ། གོ་བ་བརྡ་སྤྲོད་འབད་དགོཔ་ཁག་ཆེ་བས་ལགས། ཨ་ནི་འབདཝ་ད་ལུ་ད་རེས་ལག་ལེན་འཐབ་མི་འདི་ང་བཅས་ར་རྒྱལ་ཡོངས་ཨང་ཅན་ངོ་རྟགས་དེ་སྤྱོད་མི་འདི་ཚུ་གི་དོན་ལས་འབད་བ་ཅིན་ད་འདི་ང་བཅས་ར་གོ་བ་བརྡ་སྤྲོད་ཅིག་ནཱ་བུ་གི་ཁ་ཐུག་ལས་ག་དེ་སྦེ་ཅིག་ཟེར་ཅི་ག་ཟེར་མི་ཅིག། ད་ལྟོ་འབད་རུང་ཏེ་ཨ་ནི་བཟུམ་མའི་གི་ལམ་ལུགས་གསརཔ་འདི་ཚུ་ཏེ་བཏོན་པའི་གི་སྐབས་ལུ་ཡང་ག་དེ་སྦེ་ར་ཟེར་ཅི་ག་ཟེར་མི་ཅིག་ལགས། ལགས་ལགས། ད་ནཱ་གིས་གསུངས་མི་འདི་བདེན་མས་སྨོ་ལགས། ད་ང་བཅས་ཀྱིས་ད་ག་དེ་སྦེ་བཟོ་བཞག་སྟེ་འབད་རུང་ད་མཇུག་མཐའ་མཇུག་ལུ་འདི་ད་ཏེ་རོགས་སྤྱོད་མི་ཚུ་གི་ལག་པར་ལེགས་ཤོམ་སྦེ་ལྷོད་དགོཔ་འདི་ཨིན་མས་པ་ལགས། ད་ཨ་ནི་འབད་ནི་གི་དོན་ལུ་ད་ང་བཅས་ད་གོབ་ཊེཀ་ཨེ་ཇེན་སི་ལགས། ང་བཅས་ད་ཁོང་ཚུ་མཐུན་འབྲེལ་འབད་དེ་གིས་སྦེ་ད་ཁོང་རོགས་ཟླ་ངོ་གཅིག་དེ་ཅིག་གི་དོན་ལུ་ད་གཡུས་སྒོ་ཚུ་ནང་ལས་ཕར་འགྱོ་སྟེ་གིས་སྦེ་ཏེ་ཨང་ཅན་ངོ་རྟགས་ཀྱི་ཏེ་རིམས་གློག་གསརཔ་ག་དེ་སྦེ་འོང་དོ་ཡོདཔ་ཨིན་ན། ཁྱད་རྣམ་གསརཔ་ཚུ་ག་དེ་སྦེ་འོང་དོ་ཡོདཔ་ཨིན་ན། ཏེ་དེ་གིས་ག་དེ་སྦེ་ཕན་ཐོགསཔ་ཨིན་ན་ཚུ་གི་སྐོར་ལས་བརྡ་དོན་སྤྲོད་ལེན་འབད་དེ་ར་ཡོད་ཟེར་ཞུ་ནི་ལགས། ལགས། ད་དེ་དང་གཅིག་ཁར་སྦེ་ཏེ་ད་ང་བཅས་ཀྱི་གཙོ་བོ་ར་ཞབས་ཏོག་འདི་ང་བཅས་ཀྱིས་ད་ཞབས་ཏོག་ཕུལ་མི་ཚུ་ལུ་ལྷན་ཐབས་བཟུམ་ཅིག་སྦེ་འབདཝ་ད་པ་ལགས། ང་བཅས་ཞབས་ཏོག་འདི་ད་ལས་སྡེ་དང་ལས་ཁུངས་ག་ར་ཨིན་རུང་ཏེ་ཁོང་ཚུ་ལུ་ཡང་ད་ང་བཅས་ཀྱིས་ཏེ་ད་ང་བཅས་ཀྱི་ཁྱད་རྣམ་གསརཔ་འདི་ཚུ་ག་དེ་སྦེ་ཡོདཔ་ཨིན་ན་ཁོང་ཚུ་ལུ་ཡང་ཏེ་ད་མ་བཏུབ་བཏུབ་སྦེ་བརྡ་དོན་སྤྲོད་ལེན་འབད་དེ་སྦེ་ཡོད་ཟེར་ཞུ་ནི་ལགས། ད་ཁོང་གིས་ཡང་ང་བཅས་ཀྱི་འདི་ལག་ལེན་འཐབ་ཆོག་ཆོག་སྦེ་ར་ཡོད་ཟེར་ཞུ་ནི། ལགས། ད་དྲི་བ་མཇུག་ཅིག་ཏེ་ནཱ་ལུ་རེ་རེ་རེ་ཕུལ་གེ་ལགས། ཏེ་ད་རེས་ཏེ་ང་བཅས་ར་གི་ཅིག་ཨིན་ཊི་གི་རེ་ཤཱན་སླབ་ཨིན་མས་སྨོ་ལགས། ད་རྒྱལ་ཡོངས་ཨང་ཅན་ངོ་རྟགས་དང་གཅིག་ཁར་ལུ་ཏེ་ང་བཅས་ར་གི་ཅིག་གཞུང་གི་ལས་སྡེ་འདི་ཚུ་འབད་རུང་ཏེ་ཨ་ནི་བཟུམ་མའི་གི་ད་ལས་སྡེ་འདི་ཚུ་དང་གཅིག་ཁར་ལུ་ཏེ་འབྲེལ་མཐུད་ཅིག་ཏེ་ག་དེ་སྦེ་འབད་ཚུགས་ཅི་ག་ཟེར་མི་ཅིག་ལགས། ལགས། ད་ཅི་འགོ་བཙུགསཔ་ད་ཞུ་དོ་བཟུམ་ཅིག་ར་ཨིན་ལགས། ད་ལས་ཁུངས་ལས་འཛིན་ག་འབད་རུང་ཅིག་ད་private organizations, corporations ཟེར་གོ་སྨོ་ལགས། ག་འབད་རུང་ཅིག་ད་ག་འབྲེལ་མཐུད་འབད་བའི་སྐབས་སུ་ང་བཅས་ཀྱིས་ད་དེ་སྦེ་གཞུང་གི་རྐྱངམ་ཅིག་ནང་ན་འབྲེལ་མཐུད་འབད་ད་ཆོག་ཟེར་མེད་ལགས། ག་འབད་རུང་ཅིག་ཁོང་ར་གི་ད་རེ་ཇིས་ཊརཌ་ཀམ་པ་ནི་སྦེ་ཡོདཔ་ཅིག་འབད་བ་ཅིན་འབྲེལ་མཐུད་འབད་ད་ཆོག་ཟེར་གོ་ནི་ཞུ་ནི་སྦེ་ཨིན་ལགས། ད་ཨང་ཀི་ཐད་ཁར་ཞུ་དགོ་པ་ཅིན་ད་50ལས་བརྒལ་ཏེ་ཡོད་ལགས། ང་བཅས་ཀྱི་ནང་ལུ་ཨིན་ཊི་གི་རེ་ཤཱན་མ་འདྲཝ་ཚུ་ལས་སྡེ་50དེ་ཅིག་དང་གཅིག་ཁར་ལུ་ལགས། འབྲེལ་མཐུད་འབད་དེ། ད་ནཱ་ལས་ཕར་ཚུར་ད་ད་ལྟོ་ང་བཅས་ད་བློ་སླབ་པའི་སྐབས་སུ་ར་ད་ང་བཅས་ཀྱི་ཆ་རོགས་ཚུ་གིས་ད་འབྲེལ་མཐུད་འབད་དེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཡིག་ཚང་ནང་བཞུགས་སྦེ། ཏེ་ནམ་བར་གྱི་ཐད་ཁར་ཞུ་དགོ་པ་ཅིན་ལགས། ད་ནང་འཛུལ་ཨང་ཅན་ངོ་རྟགས་ཀྱི་རིམས་གློག་འདི་སྤྱོད་མི་ད་ནམ་བར་གྱི་ཐད་ཁར་ཞུ་དགོ་པ་ཅིན་ད་འབུམ་གསུམ་ལས་ལྷག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ ལགས་སོ། ད་ནཱ་ལུ་མཇུག་ཅིག་ད་ད་རེས་ཏེ་ང་བཅས་ར་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ཏེ་རིམས་གློག་ནང་ལུ་ཏེ་ད་ལྟོ་ཕྱག་ལཱ་འདི་ཚུ་མཛད་པའི་སྒང་ལས་ཨིན་མས། ད་རེས་འབད་བའི་སྒང་ལས་ཏེ་ལམ་ལུགས་གསརཔ་བཞི་གསར་བཏོན་འབད་དེ་གི་འབད་འདུག། ད་ནཱ་ལས་ཕར་ཏེ་འཆར་གཞི་ལས་རིམ་འདི་ཚུ་དོ་རུང་ར་ད་ཨ་ནི་བཟུམ་མའི་གི་ཏེ་ང་བཅས་ར་གི་ཏེ་ལམ་སྟོན་གསརཔ་འདི་ཚུ་བཏོན་ཏེ་གི་སྦེ་ག་ཅི་ག་ཅི་ར་བཟུམ་ཅིག་ད་བཟོ་ནི་གི་འཆར་གཞི་འདི་ཚུ་བརྩམ་དོ་ག་ཟེར་མི་ཅིག་ལགས། ལགས་ལགས། ད་ད་ལྟོ་ནཱ་དེབ་རཱཇ་གིས་ཞུ་དོ་བཟུམ་སྦེ་ལགས། ད་ང་བཅས་ལྷན་ཁག་དང་ལས་སྡེ་ཚུ་དང་གཅིག་ཁར་འབྲེལ་མཐུད་འབད་དེ་འགྱོ་བའི་སྒང་ལུ་ཏེ་ད་ད་རུང་ལྷན་ཁག་སོ་སོ་གི་ད་དགོཔ་སོ་སོ་ཐོནམ་མས་སྨོ་ལགས། རི་ཀོ་ཡར་མེནཊ་སོ་སོ་ཐོནམ་མས། ད་ང་བཅས་ཀྱིས་དེ་དང་འཁྲིལ་ཏེ་གི་སྦེ་ཏེ་ད་ང་བཅས་ཀྱིས་ཁྱད་རྣམ་གསརཔ་མ་འདྲཝ་ལེ་ཤ་ར་བཟོ་དགོཔ་ཐོན་འོང་ལགས། དེ་བཟོ་ཡང་བཟོ་དོ། ད་ལྷག་པར་དུ་ད་ལྟོ་འདི་ག་ཅི་གི་ཐད་ཁར་ལཱ་འབད་དོ་ཟེར་བ་ཅིན་ཏེ་ད་ད་ཅི་ནཱ་གིས་གསུངས་ཏེ་སྨོ་ལགས། ད་འགྲུལ་འཕྲིན་མེད་མི་ཚུ་གི་དོན་ལས་འབད་བ་ཅིན་ད་དཔེར་ན་འབད་བ་ཅིན་འགྲུལ་འཕྲིན་མེད་མི་ཚུ་གི་དོན་ལས་འབད་བ་ཅིན་ཏེ་ད་རྒེད་འོག་སེན་ཊརསི་ནང་འགྱོ་སྟེ་གི་སྦེ་ཏེ་ད་ཁོང་གི་གློག་རིག་ཀམ་པིའུ་ཊར་གྱི་ཐོག་ཁ་ལས་སྦེ་ཏེ་ད་ནང་འཛུལ་འབད་ནི་གི་ཞབས་ཏོག་འདི་ཚུ་ཡང་ཏེ་ད་ང་བཅས་ཧ་ལམ་ད་བརྒྱ་ཆ་80་90དེམ་ཅིག་གྲུབ་སྟེ་ཡོད་ལགས། ལགས། ཏེ་དེ་གི་ནང་ལས་ཏེ་ད་ཌི་ཇི་ཊལ་སིག་ནེ་ཅར་ཟེར་སྨོ་ལགས། ད་ང་བཅས་ཀྱི་ས་ཡིག་འདི་ཚུ་ལགས། ད་ག་ར་ཏེ་ད་ འཕྲུལ་ཆས་ཀྱི་ཐོག་ཁ་ལས་སྦེ་ཝེ་རི་ཕའི་འབད་ཚུགསཔ་སྦེ་ད་དེ་ཚུ་གི་ཞབས་ཏོག་དེ་ཚུ་ཡང་ཏེ་ད་ཧ་ལམ་བརྒྱ་ཆ་80 དང་90 དེམ་ཅིག་ད་ཧ་ལམ་ག་ར་གྲུབ་སྟེ་ཡོད་ཟེར་ཞུ་ནི་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་ར་ཏེ་ད་རིས་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཀྱི་རིམ་ལུགས་ནང་ལུ་ཏེ་ལམ་ལུགས་གསརཔ་བཞི་གསར་བཏོན་འབད་དེ་ཡོདཔ་ལས་བརྟེན་ཏེ་གིས་སྦེ་ད་འདི་ལམ་ལུགས་ལས་བརྟེན་ཏེ་གིས་སྦེ་སྤྱིར་བཏང་ག་དེ་སྦེ་ཕན་ཐོགས་ནི་ཨིན་ན། ད་ནཱ་ལས་ཕར་འདི་ཚུ་ང་བཅས་ར་གིས་ག་དེ་སྦེ་ལག་ལེན་འཐབ་སྟེ་གིས་སྦེ་འདི་ཚུ་མཛད་ནི་ཨིན་ན་ད་རིས་གོ་བ་བརྡ་སྤྲོད་བཟུམ་ཅིག་སྦེ་ཏེ་ལས་རིམ་ཅིག་ནང་ལས་སྦེ་ཕུལ་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་དང་འདོད་ཅན་གྱི་ཞུ་ཡིག་བཙུགས་མི་ཚུ་གིས་ཉིན་རེའི་ཐོག་ལུ་ཆུ་དྲོད་བཏང་ནིའི་ལམ་ལུགས་གཞི་བཙུགས་འབད་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། དང་འདོད་ཅན་ཚུ་གིས་ཉིན་རེའི་ཐོག་ལུ་ཞུ་ཡིག་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.moenr.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་15གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་174-6872དང་ཡང་ཅིན་གློག་འཕྲིན་ཁ་བྱང་ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བདུན་པ་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་6པའི་ཚེས་13དང་14་སྤྱི་ཟླ་8པའི་སྤྱི་ཚེས་7དང་8ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ཚོགས་བཞུགས་འདི་ནང་ལུ་རྩིས་ལོ་2025དང་2026ལོའི་འཆར་དངུལ་དང་འཆར་གཞིའི་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2024དང་25གི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒྱལ་ཡོངས་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་གཅོད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་དང་སྡེ་ཚན་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་8པའི་སྤྱི་ཚེས་7གྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ཀྲོང་གསར་གྱི་བིའུ་པོའིནཊ་རི་སོརཊ་དེ་སྤྱི་ཟླ་8པའི་སྤྱི་ཚེས་22དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་གི་དངུལ་ཁང་གི་སྒྲིང་ཁྱིམ་ཐོག་གཉིས་པའི་ནང་ལུ་སྦེ་གོང་ཚད་འགྲན་བསྡུར་ཐོག་ལས་བཙོང་ནི་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་179-8633དང་1799-0098ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་6པའི་25དང་26སྤྱི་ཟླ་8པའི་སྤྱི་ཚེས་18དང་19ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2024དང་2025གི་གྲུབ་འབྲས་སྙན་ཞུ་ཕུལ་ནི་དང་རྩིས་ལོ་2025དང་2026གི་འཆར་གཞིའི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་ཆ་འཇོག་གནང་ནི་དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་8པའི་སྤྱི་ཚེས་11གི་དྲོ་པ་ཆུ་ཚོད་10གི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། འདི་དང་གཅིག་ཁར་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་8པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་བ་སྦིས་ས་གི་ཚོད་བསྲེ་ཁྲོམ་འདི་སྤྱི་ཟླ་8པའི་སྤྱི་ཚེས་2ལས་སྒོ་ཕྱེ་ནི་ཨིནམ་ལས་ཨོ་ལ་ཁ་ལུ་ཡོད་པའི་སོ་ནམ་པ་དང་ཚོང་མགྲོན་པ་ཚུ་གིས་གོང་འཁོད་ཚེས་གྲངས་ལུ་བ་སྦིས་ས་གི་ཚོད་བསྲེ་ཁྲོམ་གསརཔ་ནང་ལུ་སྤོ་བཤུད་འབད་དགོ་པའི་ཞུ་བ་ཕུལཝ་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊའིརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90་དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45་དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27་མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321161དང་323487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་འཐུས་དངུལ་ཀྲམ་100,075་སྦེ་སྤྱི་ཟླ་8པའི་སྤྱི་ཚེས་18ལས་ཉིན་གྲངས་སྐད་ཅིག་2ཀྱི་རིང་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ཨིནམ་ད་བྱོན་འདོད་ཡོད་མི་ཚུ་གིས་17140000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་7དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, welcome to the English news segment of the BBS. I'm Pupken. Our main stories tonight. His Holiness the Je Khenpo presiding over Sangye Menla Drupchen. The country records 7.5% GDP growth last year, nearly 3 percentage points higher than 2023. And government approves new foreign direct investment rules to boost investment and private sector growth. His Holiness the Je Khenpo is presiding over Sangye Menla Drupchen at the Faculty of Traditional Medicine at Gangwang Changsa in Thimphu. Hundreds of devotees gathered to receive blessings. The three-day Drupchen is being conducted to commemorate the 78th birthday of His Majesty the Fourth Druk Gyalpo, His Holiness the Je Khenpo and Her Majesty Queen Mother Dorji Wangmo Wangchuck. On the final day, His Holiness will administer Medicine Buddha empowerment. It is to spiritually cleanse and revitalize the Faculty of Traditional Medicine and its hospital. Bhutan is currently drafting its Nationally Determined Contributions, or NDC 3.0. It is a climate action plan that each country submits under the Paris Agreement to reduce greenhouse gas emissions and adapt to the impacts of climate change. And this time, voices from the youth will also be included. More than 1,000 students from six districts were engaged in youth climate consultation. One of the key findings was the disruption of education caused by seasonal flash floods and landslides affecting access to schools. Some focused on water, sanitation and hygiene, with students reporting missed classes due to inadequate facilities. Psychological distress from disaster exposure and lack of preparedness in schools also emerged as a concern. In southern regions, health impacts such as dengue and trauma from disasters were also highlighted as causes of anxiety among students. Among the key recommendations were the integration of climate education, strong disaster preparedness and local response capacity, and improved services linking climate impacts to physical and mental well-being. Student representatives presented over 22 recommendations. So youth are incredibly important in the fight against climate change because it is us youth who have to face its long-term consequences. And we bring fresh perspectives and innovative solutions against climate change. And our voices raise awareness, drives grassroots actions and hold leaders accountable. Practical learnings are crucial for youth to understand climate change because this approach allows youth to understand climate change in real life and increase their understanding and sense of responsibility. Achieving these goals requires the active participation of all segments of the society, including children and youth, who together make up more than 40% of the country's population. NDCs play a crucial role in achieving the objectives of the Paris Agreement, particularly the target to limit global warming to well below 2 degrees Celsius, ideally to 1.5 degrees Celsius. This is Devika Pradhan for BBS News. Bhutan's economy showed strong signs of recovery and growth in 2024. According to the National Account Statistics 2025 launched today, the country recorded a GDP growth rate of 7.5%, a significant increase of 2.87 percentage points from 2023. Among the three broad economic sectors, the tertiary sector, which includes services such as hotels and restaurants, finance and insurance, retail and communication, continued to dominate, contributing 54% of the economy. An increase in the tertiary sector's contribution generally indicates that more economic activity is happening in the service industry. The secondary sector, including manufacturing and construction, made up 31%, while the primary sector, comprising agriculture, forestry, and livestock, contributed 14%. Globally, the GDP growth is like little more than 2%. But however, in the context of South Asians, so it is like 5%. But when it comes to our context, so it has done really good session, you know, with the 7.5%. I think it's the one of the highest within the region as well as global. I will not say globally, but compared to global average, so Bhutan's GDP has done very well. For an individual household, what it represents is that as the economy booms, there's more opportunity for investments and things like that. And 7.5 growth rate, what it translates into is increase in productivity of the individuals. The Finance Ministry had projected an 8.9% GDP growth for 2025, with the economy recording a 7.5% growth in 2024. An official from the ministry said the forecast remains on a stable growth path. We are quite confident that this growth rate will be achieved. As I said, it's mainly on account of Punatsangchhu 2 commissioning, and then you have seen the progress over the period which has been reported on a timely manner. And until now, when we have updated our forecast, it holds true. The size of the economy for 2024 was estimated at over 280 billion ngultrum, marking an increase of more than 31 billion ngultrum compared to the previous year. Samten Dolkar, BBS News. More than a dozen cattle have been killed in Ussu Gewog in Haa over the past 3 months as residents grapple with repeated bear attacks that show no sign of stopping. Gewog officials report that a lone bear has been targeting livestock since April, with attacks becoming more frequent and aggressive in recent weeks. At least 18 cattle have been killed and three injured in Ussu and neighboring Samar Gewogs. What has raised alarm is the bear's increasing proximity to human settlements. It has been sighted as close as 100 to 300 meters from village outskirts and appears unfazed by people or efforts to scare it away. The bear has attacked not only free grazing cattle in the forest, but also those tethered near homes. Such behavior is considered unusual for this time of year, with bears typically less active in these areas. The pattern has left villagers worried for their safety. In response, many residents have moved their cattle closer to home and remain on high alert. The village has also made efforts to close all possible entry points to the villages. Forestry officials have been deployed to the area to monitor the situation, but there have been no concrete measures taken to prevent further losses or assess whether relocation of the bear is necessary. དོམ་འདི་གིས་གསོད་སའི་ས་གོ་འདི་ཚུ་ག་ར་ང་བཅས་རའི་གཡུས་ཀྱི་ཉེ་འདབས། The attacks are happening very close to our homes and we are worried the bear might start attacking people next. We have reported the situation to forestry officials and asked for their help. We just hope this is resolved soon. ཏེ་དེ་ལས་ཡར་རུ་ནགས་ཚལ་གྱི་འགོ་དཔོན་ཚུ་ལུ་སྙན་ཞུ་འབད། རྫོང་ཁག་བདག་སྐྱོང་ལུ་སྙན་ཞུ་འབད། Gewog officials are urging the public to report sightings and avoid forested areas when alone. So far, no human injuries have been reported. For Namgay Wangchuk and Karma Samten in Paro, this is Singye Dema for BBS News. To tackle future congestion and support inmate reintegration, a new skill-based rehabilitation center at Yarju in Wangdue Phodrang is being constructed. It is expected to open in 2 years from now. This is Zhemgang Central Prison in Thimphu, the largest prison in the country. Though the prison's capacity is 400, the prison currently has more than 600 inmates. Today, nearly 1,300 inmates are being deployed across 20 open-air prisons nationwide, with the majority being placed at the Gyalsung project sites. This is the immediate solution to the overcrowding in prisons. As part of the long-term strategic solution, the construction of Yarju Wholesome Open Air Project began in November last year. After the completion of the Yarju Wholesome Open Air Prison Project, it will be able to house 500 inmates. Currently, there are some 2,000 prisoners in the country. Tashi Dekar, BBS News. The Education Ministry is reviewing the findings of the teacher requirement exercise. It was done to find out teacher surplus and shortages. Based on this, the ministry will implement necessary actions, including redeployment, retraining, and targeted recruitment to ensure that teacher distribution effectively meets the actual needs of schools and students. Education Monitoring, Management and Information Service ཟེར་སླབ་ཨིན། ཨ་ནི་འདི་ད། The Education Monitoring, Management and Information Service has been improved, and we are studying the outcomes of the trial. This includes exploring the possibility of setting limits on student intake in schools. Additionally, we are examining how many students a classroom can accommodate and determining the number of sections each school can have. After reviewing all these factors, we will be able to assess whether there are enough teachers or if more are needed. དེ་ལས་རྐྱངམ་ཅིག་སློབ་དཔོན་མངམ་མས་ག་ཉུང་མས་ག་དེ་ཨ་ནཱ་ལས་ཧ་གོ་ནི་མས་ཟེར་ཞུ་ནི་ཨིན། The Cabinet has approved the new Foreign Direct Investment Rules and Regulations 2025. It will replace the FDI Rules and Regulations 2019 and 2014. The revised framework aims to facilitate easier business operations for foreign investors in Bhutan and support private sector growth. It simplifies procedures and allows investments in more sectors. It will officially be launched next week. ང་བཅས་ར་གི་རྒྱལ་ཁབ་ནང་ལུ་དཔལ་འབྱོར་ཡར་དྲག་གཏང་ནི་གི་ནང་ལུ། We looked at boosting our economy, developmental goals, and aligning with international FDI rules and regulation while revising the framework. Our private sector need new laws and regulation to boost their growth. We have considered that as well. This policy will benefit our country. 2025 ཅན་མ་གི་འདི་ཕན་ལ་སྦོམ་སྦེ་ར་ཐོན་འོང་ཟེར་ཞུ་ནི། It may soon become easier and faster to transport goods to remote locations in Bhutan. This can be made possible through the use of drones. To study the feasibility of this technology, a demonstration flight today successfully delivered a bag of rice from Sangay Gam to Phajoding in Thimphu. This is a part of a bigger initiative to use drones to deliver food and medicine, among others, to remote locations of the country. This is the drone used for the demonstration. Called as Sable 20, it is an unmanned drone capable of carrying goods up to 20 kilograms. Today, it is loaded with this bag of rice. Operated by a remote controller, it flies to Phajoding Monastery. The 10-minute flight is captured by another drone. Upon reaching Phajoding, the delivery was received with the traditional prayer ceremony by the monastery's lam. This symbolic gesture is described as convergence of innovation and spirituality. This initiative is led by the Druk Holding and Investments. Endure Air, a private Indian drone technology company, is providing the technical expertise. Thing that we did today and deliver a rice bag to a monastery, it actually takes, like, 3 hours. but we did it in, like, 10 minutes, and then we came back as well. Test flight འདི་ཁ་ཙ་ཁ་ཉིནམ་ང་བཅས་ After conducting the test flight at around the end of May and area inspections being done, the team left back. Then we planned for the demonstration. During the phase, we identified two bases for the demo flight. So, through rigorous planning, we were able to do the demo flight from Sangay Gang to Phajoding today. དེ་ཅིག་ཕར་ཨ་ནི་ཕ་ཇོ་སྡིངས་ཀྱི་མཇུག་ལུ་སྦེ་སྦེ། The project aligns with the government's efforts to overcome geographical and infrastructural challenges in transportation using advanced technology. སོ་སོ་ཨེ་རི་ཡ་ནང་ལས་ཨེགསི་པ་ལོར་འབད་ནི་གི་ཊའི་འབད་དོ་ལགས། We are trying to explore other areas to use logistic drones in delivering medicines, for carrying construction materials and conducting power line inspections. These are our tentative plans. ང་བཅས་ད་ལྟོ་འཆར་གཞི་ཡོད་ལགས། We also have other drones as well that can also carry up to 70 kgs. This drone can also act like a firefighting drone, where a nozzle can be attached to it and it can tether in the air and it can spray through the fire hazards. On top of that, emergency medicinal supplies, those can also be carried out. Officials now aim to develop a system to operate delivery drones in Bhutan. This is expected to improve critical service delivery and position Bhutan as a hub for emerging technology adoption. Kezang Chopel, BBS News. A recap of our main stories. His Holiness the Je Khenpo presiding over Sangye Menla Drupchen. Country records 7.5% GDP growth last year, nearly 3 percentage points higher than 2023. And government approves new foreign direct investment rules to boost investment and private sector growth. In the weather forecast, mostly cloudy to cloudy weather with light to moderate rainfall is expected across the country tomorrow. And on Sunday and Monday, mostly cloudy to cloudy weather with light to moderate rainfall is expected across the country, with heavy rainfall likely in some areas of the southern region. A few places in the country are likely to experience thunderstorms during the same period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. The Bank of Bhutan thereby announces the open auction for the sale of Viewpoint Resort in Trongsa on as is where is basis. The auction will be held at the Training Hall, second floor, Corporate Office, Norzin Lam in Thimphu on 22nd of August 2025 at 10 a.m. For details, please call 17908633 or 17990098. The Dzongkhag administration in Mongar informs that the 8th Dzongkhag Tshogdu session of the third local government will commence from 18th to 19th of August 2025, corresponding to the 25th till 26th day of the 6th month of the Bhutanese calendar. During the session, the report on the results of the work for the year 2024 to 2025, the budget for the years 2025 and 2026, and other important issues will be discussed. Therefore, any agenda which are immensely beneficial for the nation should be submitted to the office of Dzongkhag Tshogdu within 11th of August 2025 before 10 a.m. The agenda and bill submitting after the given deadline shall not be accepted. In this regard, the members of the Dzongkhag Tshogdu and concerned officials are requested to make your presence at 8:30 a.m. on 18th of August 2025 in the old Dzongkhag Tshogdu Hall. The Department of Energy under the Ministry of Energy and Natural Resources in Thimphu invites the interested applicants to apply for the solar water heating systems to be rolled out as part of the ongoing project under the cost-sharing mechanism. The application form can be accessed from www.moenr.gov.bt. The duly filled application must be submitted to the department within 15th of August 2025. For further clarifications, please contact or WhatsApp the focal person at 17406872 or email at ksingay@moenr.gov.bt during office hours. The Bhutan Broadcasting Service would like to invite sealed quotations from eligible firms for the supply of tires and tubes for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. The Department of Agricultural Marketing and Cooperatives informs all farmers and the general public that the wholesale vegetable market at Babesa will commence operations starting 2nd August 2025. Farmers and sellers currently located at the temporary site in Olakha are requested to relocate to Babesa on the aforementioned date. They appreciate your cooperation and look forward to a smooth transition. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02322600 during office hours or email at procurementbbs.bt@gmail.com. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS, and late fees. Any repayment shall be adjusted in the order of late fees, interest accrued, and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit in corporate office at 02321161 or 323487 or extension number 363. The Bhutan Broadcasting Service would like to invite sealed quotations from eligible firms for the annual pest management services for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. The Bhutan Broadcasting Service is pleased to re-announce an open auction of two electric vehicles on 7th of August 2025 from 10:30 a.m. onwards. Interested bidders are requested to deposit an earnest amount of Ngultrum 10,000 along with a registration fee of Ngultrum 300 on or before 10 a.m. on the day of the auction. For inspection and further details, please call 17698785 or 322600 during office hours. Kuzuzangpo and welcome to this program. I'm Samden Dolkar. Bhutan's national digital identity, launched in 2023, promised to make our lives easier, safer, and more connected. Now, with powerful new features like biometric liveness checks, image-based credentials, and secure in-app communication, it's time to ask the real questions. Has it truly made a difference? Are people using it? Is it solving the problems it set out to fix? In today's discussion, we go beyond the features and look at the real impact of NDI on everyday lives. And to talk about this, we have Pallavi Sharma, who is the lead for marketing and communications at Bhutan NDI. And next, we have Anand Acharya, who is the product lead for Bhutan NDI. Welcome to the program, and thank you for joining us. Now, to start off, NDI has been around for a while. What's new in this rollout? All right, I'll take that. So, we recently launched an advanced set of features. These are value-added services. They include in-app OTP, biometric liveness verification, peer-to-peer chat, which allows users to chat with individuals through the Bhutan NDI digital wallet, and image as a verifiable credential. So this is mainly to incorporate requirements around eKYC for regulated sectors like financial institutes as well as telecommunications. Now, to you, Anand sir, how are you measuring the success and effectiveness of this whole NDI? So, yeah, since NDI, it uses a decentralized approach, so we don't have a direct metrics to how to measure the success, but we have a set of data sets which, of course, give us a bit of a insights into how people are using it or what are the main features being used. So, for now, what we have seen is the, after we have launched these new features, we have seen a certain rise in the number of people using this. So, as per our last number, we had almost 387 users who have installed this app, wallet. And then before that, of course, we were lingering around 300,000. So, we do have metrics like how many has onboarded and through our Apple app and the Play Store apps, we can get these numbers. And then the features, of course, which feature who is using is we can only find it through the organization we have integrated with. So, like, for example, with the BOB, they have certain features they have integrated with, and with, I think we have a new one with NPPF that's coming up, where this image as a VC and liveness is going to come into picture. So, those information, of course, being decentralized and consent based, those information can only be extracted through those organizations. So, that's why we get the proper consent from them before we get the information. So, yeah, so bits from whatever information we are getting, so these new features are being used very efficiently by these organizations. In fact, with NPPF, we are going live with this liveness feature. And surprisingly, P2P chat is something that has, I think, been popular among our users. Right. So, we are talking about new features, and yes, there are, like, four new features. Can one of you talk about these features briefly? Okay. So, I'll just go one by one. So, image as a VC. So, usually, if you look into the current eKYC integration we have done with organizations like TashiCell and BOB. So, we are, right now we are only giving them information like text-based information like your name, your CID number, and henceforth. But what we saw was, so this, all these features actually is developed with their requirement gathering that we have done. So, if you see, currently the eKYC only has the text, but this image as a VC is been used when we fill up those form using this text and VCs la. So, like, it was not complete before because we were only sending text-based information. Right now, for filling up or opening an account, you would need a passport size image. So that is something that we have solved that issue. Not issue, I think that was some weakness that we had, that we have solved it through this image. But when we say image, it's not just a regular image that we are sending. So this image, when uploaded to your wallet, actually we cross-verify with Department of Civil Registration, which makes sure that I give my right image to wherever I'm sending, and that image is verified by the Department of Civil Registration. In the same way, we have OTP. So OTP basically, if you look into the current practice, this OTP is being sent by telecom industries. So what that means is that there's a certain third party that has the access to whatever OTP you are sending. So even if you are communicating between a bank and you, the OTP needs to go through a third party, whether be it telecommunication or thing. So what we have solved with this OTP is that NDI, we have a one-to-one relation with all the organizations. So me as an individual, if I connect to banks, and if bank need an OTP, we need not have to route it through a third party because it can be directly sent to me. So in this way, we are stopping all the scam and phishing activity that is quite in news these days. And then another one is liveness. So if you see, there are certain transaction that happens is like, maybe let's say it's a high value transactions la. So that needs like, according to our last information, was it 500,000? That was 1 million. Okay. So according to our last one, so any transaction more than 1 million had to have a kind of a approval from RMA or banks. So that is now we have solved that issue by having a liveness test where we test if it's the real person doing the transaction. Okay, okay. So that's about four features. If you have anything to add. Yeah. So, like, he already covered the features, right? But I did want to cover, you know, what it means for the users as well, and as well as for the ecosystem. Like Anand already mentioned, we do requirement gathering. So when we are using, you know, when we are gauging the experience of users, we not only look at the experiences of our customers or the end users, which is the citizens, but also of the companies who have integrated with us la. So it was based on their requirements that we identified these new features, and going forward, we will continue to do that. The idea is to create a very secure digital ecosystem. So if you look at these choices of new features that we worked on and we prioritized, it is mainly to ensure that, you know, we focus on things like reducing identity theft, fraud reduction, especially for high value transactions, be it in the banking sector or as well as even, you know, property transactions. We are also looking at e-voting so that, you know, we also prioritize convenience for citizens. So the impact is, you know, very long-term impact that we are targeting. But we hope that even in the near term, users can continue to experience convenience and ease of use when they are accessing both public and private services. Okay, so when we talk about e-voting, what are we talking about here? Like voting as in, like, political voting or? Yeah, oh, yeah, political voting. So as of now, it requires, you know, voting requires individuals and citizens to travel to their own constituencies, and that can be very far from, you know, where an individual is based or working. So what e-voting will do is enable citizens to vote from wherever they are based. By that, I don't really mean, like, vote from their couches at home, because it still requires a certain measure of, you know, integrity in these kind of, you know, democratic activities. So while they will be required to go and visit a kiosk or, you know, a polling station, they don't have to travel back to constituencies. This is not only going to help citizens, you know, save a lot of time and cost, but it's also going to help the government firstly increase the number of votes, and secondly, you know, reduce their own costs of, you know, that goes into conducting these elections. Okay, right, right. Interesting. Anand sir, now, you said that the peer-to-peer chat feature is really popular amongst the four features that NDI currently has. Now, because we also have other apps like WhatsApp, why shouldn't we use that, and why should we use peer-to-peer chat feature on NDI? So the peer-to-peer chat that we talked about is usually, so if you look into other chat features, there usually is, the server is outside of Bhutan, like there's something where there's a centralized server always involved, where you, whether you like it or not, it goes through, routed through the outside networks, and also it has a, although there are encryption, but in the P2P chat in Bhutan is, firstly, I think it's Bhutan centric, so it's developed specially for the need of Bhutan. So we are actually targeting government communications. We are also targeting secure based communication. Of course, it doesn't have other features like photo sharing or thing. It's just text based chat for now, which we are going to develop into further other features in going forward. But now the P2P chat is that all the text or the chat is, of course, is securely encrypted based on the secure encryption that we use. So we use a very secure encryption called Kerberos Crystal encryption, and also it is a purely P2P, saying that there is no centralized server or any server involved in the middle. So usually what digital identity, you have to go a bit behind and see what actually digital identity is. So how you know me and how I know Pallavi are two different identities, right? So how I know Pallavi and how you would know or identify Pallavi is entirely to the context of your involvement or engagement with her. So in the same way, the P2P chat, so wherever it's not something that you can just create a connect, I mean, you can just find someone and create a connection, but there is a process in which I can connect with you one to one, and that chat only resides either in yours or mine, I mean, in both yours and mine wallet la. So there is no way in which there is a third party which is snooping on whatever chat that's going on between the two persons. So in that way, it's quite unique, and also it's very rare for someone to have developed this in a decentralized environment. So it's always a centralized service which is involved in all the other chat that you had mentioned before. Right, right. Now, all these features sound very interesting, but now BBS did a story in April this year on NDI, the awareness program on NDI, and we received a lot of comments. So can we have the comments on screen, Facebook comments? Right. So a lot of people are saying, you know, I mean, I can read the first comment, like, before giving awareness program on NDI, it must properly fix technical issues that NDI is facing when it cannot operate smoothly. How can this awareness program be effective enough? And the other comment says, the service is so poor, sometimes you can't log in, please give better service. And Anand sir earlier spoke about how this is a success. Now, how, because there are so many technical issues, how are you trying to solve it? And do you take the accountability that there is a problem, technical issues? I think so. The issue that you have highlighted, of course, there are sections where there is a equal combination of technical problem, and I think there is, I mean, there has been not much of awareness of how to use it, because there is an equal amount of people not actually understanding how to use it, and there are technical problems, which, of course, we, when being a decentralized system, which was, I think, the first one in the world, there was some technical limitation to how it could be used. So those, of course, going forward, we had a small problem called scaling problem, in which we had not anticipated this massive usage of system. So, and then we did find the problem at that point, and then we have been working on how to solve it. And I think to some extent, going, I think last 2-3 months back, we have almost, it's technically, it's been almost been solved. I think the best proof, or I think best presentation of that is when we are doing the bond for the, with RSEBL for GMC. I think that the system was very smooth and very efficient la. So that's why we could, in combination with RSEBL, we could reach the targeted amount quite earlier, because most of the bond could only be purchased, or the eKYC information could only be done through NDI la. So that was a testimonial of that, what we have worked forward to make it more smoother la. The other thing, of course, equally important is that the user needs to be educated, which of course we might not have done, like, to some extent that we would like to do. mainly because of lack of manpower, because NDI is a bit small team, and then I think Pallavi is continuously working on doing, educating the user. So I think with this feature and also whatever mitigation we have done, I think we have, to some extent, we have already technical features, we have already solved that issues. And there's also another issue. A lot of people are also asking about how the biometrics for this NDI was collected, like, 5, 4 years ago by DCRC. And, like, for example, let's just cite my example. I've gained quite a lot of weight in this 4 to 5 years. So there are people who gains a lot of weight, there are people who loses weight, there are people whose, you know, face feature change over time. So now, will the NDI app recognize these people even after years of, you know, change? I think this is a common question that we get. So for NDI, for this biometric feature, we have bought a license. I think we use something called Regula system, so which are NIST. So there's a US based cyber security standard called NIST standard. So it's supposed to be, it needs to be rated with that NIST standard for us to use the Regula biometric facial matching system. So we have used that Regula service for matching the biometric images. So right now we are getting images from two sources, which is, I think, one is called the NDI, which I think this other NDI that was carried out 5, 6 years back. And then there's another source from Department of Civil Registration, which earlier when it's the much earlier system where people who has not have their, the new pictures taken, their picture is already always there. So those are the two reference point we take for matching your biometrics image. But we don't do a raw matching of the image because it's quite, it's not advised to do that. So what we have done is we have made a templatized image of everyone. So it's basically we have converted from image to a certain number of your facial points, which is called templates, which is basically a bunch of numbers la. So which your face is translated to that. So in that way, we actually compare whatever you are doing on the wallet with that templatized image la. So going back to the question, even if it is 10 to 15 years of the difference between now and your picture, we have not had any image. And I think I myself actually have not done the NDI photo la. I think my image in DCRC is quite a long time back. I think it's almost 10, yeah, I think it's 10 years back, which I've kept it, like, for my own, for our testing features. So we, in that matter, we have not really had any problems with people not being matching the face because it was quite old picture. Of course, there are certain technical issues which we go and connect with them personally in order to get it solved. But apart from that, that it should not be a bigger issue. Right, right. Now, Pallavi, are government offices and businesses fully using NDI now? Yes, absolutely. So we are continuously integrating with governments. So the integrations happen in two ways. One is we reach out by identifying certain target sectors. These are identified mainly based on, you know, how critical is the service that they provide. One, or the second one is how frequently they are being used by customers. And we reach out to these organizations both in the public and private sectors, and then we conduct a roadshow and we get them to integrate. The second is organizations themselves identify a use case with NDI, particularly around, you know, fraud reduction and identity related authentication that needs to be incorporated into their business process, and then it comes from there, from their side. So now we have integrated with, you know, a lot of companies. I think with G2C, it's over 50 G2C services. Then we have also completed integration with almost all the banks for eKYC. So this is mainly going to help users, you know, complete remote onboarding into the banks. So now you don't really have to visit a bank, you know, a bank branch to open a bank account. Then we also completed integration with both the telecommunication service providers. We do eKYC and registration for Gyalsung. Then we are also integrated, we have completed integration with RCSC, TTPL for all the DHI companies and, you know, DHI itself. So, and we have also completed integration with RUB for, you know, providing academic and student credentials. So, organizations are starting to use it. Initially, when we started, you know, building these use cases, we were looking at, you know, firstly catching the low-hanging fruits, right? So we began with doing just passwordless login for most of these systems. But now we have moved to, you know, level 2 kind of integration, which basically means that users can get verifiable credentials into their wallet, and then using these verifiable credentials, they can access other services and portals of the service providers. And these are like, for example, opening bank accounts and, you know, sharing, logging into others' websites and portals and things like that. So we are continuously building these levels, and the idea is to get to a point where, you know, you don't have to submit any physical documents, but you can just use your verifiable credentials to access one service from another service provider by just, you know, using these credentials. So they have started using, like Anand already mentioned earlier, RSEB was a really big, you know, big success for us. While I think RSEB bond was open for about a month, in the first, you know, first few weeks, of course, there was, you know, slow rate of how many bonds were being purchased, right? But then, on the last, I think, last day or last two, three days, the volume of transaction was such that we saw 1 billion worth of bond being bought in those last two or three days. So even at that time, NDI was able to handle that kind of scale, and, you know, it really simplified purchasing a bond. So in the traditional way, if you were to suppose, you know, buy a bond of this kind, you would have to go to a broker, you would have to take a witness, you would have to buy legal stamps and, you know, fill out an extensive form to, you know, meet all the KYC requirements by both RSEB as well as RME. But with NDI, we have incorporated and integrated these kind of compliance so that everything is automated through the platform itself, and users were just, all they had to do is scan a QR code, and then all of their data was being pulled from their wallet and getting populated, and they were able to, you know, purchase the bond. And I think that's the, you know, difference I would like to highlight, because that you were able to do this in such a short period of time, and it didn't require extensive paperwork. It didn't require you to get another person witness to, you know, take time out from their lives and go and sit with you to complete this form, right? So that's the kind of impact we hope to have, so that, you know, every kind of digital process and services can be accessed with convenience and ease for the users. But definitely, it is a long journey, and, you know, users have to be patient while we, you know, better the platform and iterate. Right. Okay. So, I'll give the last question to Anand sir. Now, what more needs to be done to make this NDI more useful, trusted, and more user-friendly, efficient? Yeah, of course, like Pallavi mentioned, so it's being a decentralized system. So firstly, of course, we have to have more of a, so when we launched our NDI, so the app also that we have right now, the wallet, it does lack certain UI features which might be ease of use, because it was also a first of its kind of product that we launched. So right now we are taking feedback, like Pallavi mentioned, so we are taking this feedback, we incorporated this feedback to make it so we are targeting in October to have another launch of the new wallet where it will incorporate all the feedbacks that we have had from our users and also from our stakeholders. So that is going to make the app more user friendly, and also people who are not that digitally savvy can also use it la. So that's one approach. The other approach is that making it user friendly is one approach. The other is to make it more of a value. So that is needed because we are basically carrier of information. So we get certain information from organization A, and that information on your wallet assimilated with whatever information you have prior can be used for, let's say, organization B, where they need certain information about you. So instead of that organization talking to organization A and B behind your backs and talking and getting your information, it needs to be sent from your wallet la. So what happens is, what I mean from there is that we need to integrate with more organization, which we are doing it right now. So I think from this month we are really driving up, trying to have a more communication with organizations, and the more information those organization gives to our wallet, the more powerful and useful the wallet actually becomes la. So right now, by default, you have your CID information, and then you have your permanent address, which is a default information you have on your wallet. But we would need further more information on your wallet to actually people see the actual power or the use cases that can be done through this wallet la. So our next step is to integrate with more organization and have more information that can be used for other use cases. And we are soon launching another version called mobile verifier la. So basically, it's kind of a mini version of the NDI wallet, where we are extending the QR code or login features can be used by mobilely. I think the best example would be, let's say, a traffic police la. So they can verify whatever information on your wallet, be it license or CID, for if you are moving throughout the country. So it can be verified anywhere in the country. People don't need computer. So that, basically, we are going to launch it, I think, in the coming weeks. And also, there's another feature called digital signature la. So this is a feature that, so right now, for all digital signature, we are using international features like DocuSign and all those things, which of course has their own centralized system, and there are lots of process that needs to be done to that. But Bhutan NDI, we have simplified everything, so we have made it very Bhutan centric, and that digital signature is, I think, we have already talked and integrated with few of the organizations, so it's going to be coming in production, I think, mostly, maybe in August, na? So at that point, that gives the power of signing documents and then verifying it with our digital signature within using Bhutan's own context la. So those are the features that we are building up, and we are hoping that people will see more use cases and power of Bhutan NDI app, with a wallet with that features la. So those are our strategic decision for now. All these features sound very interesting, but we all know at the end of the day, real success is measured in people's experience and whether, you know, it is faster, safer, and convenient. So, yes, we come to the end of this conversation, and it helped us reflect not just on what NDI can do, but whether it's really working for people, which is, like, built for them. So yes, thank you so much for joining us, and we wish you best of luck for, you know, any features coming on again in the next few days, few weeks, months, and years. Thank you. The Bank of Bhutan thereby announces the open auction for the sale of Viewpoint Resort in Trongsa on as is where is basis. The auction will be held at the Training Hall, second floor, Corporate Office, Norzin Lam in Thimphu on 22nd of August 2025 at 10 a.m. For details, please call 17908633 or 17990098. The Dzongkhag administration in Mongar informs that the 8th Dzongkhag Tshogdu session of the third local government will commence from 18th to 19th of August 2025, corresponding to the 25th till 26th day of the sixth month of the Bhutanese calendar. During the session, the report on the results of the work for the year 2024 to 2025, the budget for the years 2025 and 2026, and other important issues will be discussed. Therefore, any agenda which are immensely beneficial for the nation should be submitted to the office of Dzongkhag Tshogdu within 11th of August 2025 before 10 a.m. The agenda and bill submitting after the given deadline shall not be accepted. In this regard, the members of the Dzongkhag Tshogdu and concerned officials are requested to make your presence at 8:30 a.m. on 18th of August 2025 in the old Dzongkhag Tshogdu Hall. The Department of Energy under the Ministry of Energy and Natural Resources in Thimphu invites the interested applicants to apply for the solar water heating systems to be rolled out as part of the ongoing project under the cost-sharing mechanism. The application form can be accessed from www.moenr.gov.bt. The duly filled application must be submitted to the department within 15th of August 2025. For further clarifications, please contact or WhatsApp the focal person at 17406872 or email at ksingay@moenr.gov.bt during office hours. The Bhutan Broadcasting Service would like to invite sealed quotations from eligible firms for the supply of tyres and tubes for the financial year 2025 to 2026. Tender documents must be submitted within 19th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. The Department of Agricultural Marketing and Cooperatives informs all farmers and the general public that the wholesale vegetable market at Babesa will commence operations starting 2nd August 2025. Farmers and sellers currently located at the temporary site in Olakha are requested to relocate to Babesa on the aforementioned date. They appreciate your cooperation and look forward to a smooth transition. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02322600 during office hours or email at procurementbbs.bt@gmail.com. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS, and late fees. Any repayment shall be adjusted in the order of late fees, interest accrued, and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit in corporate office at 02321161 or 323487 or extension number 363. The Bhutan Broadcasting Service would like to invite sealed quotations from eligible firms for the annual pest management services for the financial year 2025 to 2026. Tender documents must be submitted within 19th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. The Bhutan Broadcasting Service is pleased to re-announce an open auction of two electric vehicles on 7th of August 2025 from 10:30 a.m. onwards. Interested bidders are requested to deposit an earnest amount of Ngultrum 10,000 along with a registration fee of Ngultrum 300 on or before 10 a.m. on the day of the auction. For inspection and further details, please call 17698785 or 322600 during office hours. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I've composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo, welcome to the English news segment of the BBS. I'm Pupke. Our main stories tonight. His Holiness the Je Khenpo presiding over Sangye Menla Drupchen. The country records 7.5% GDP growth last year, nearly 3 percentage points higher than 2023. And government approves new foreign direct investment rules to boost investment and private sector growth. His Holiness the Je Khenpo is presiding over Sangye Menla Drupchen at the Faculty of Traditional Medicine at Gangwang Changsa in Thimphu. Hundreds of devotees gathered to receive blessings. The three-day Drupchen is being conducted to commemorate the 78th birthday of His Majesty the Fourth Druk Gyalpo, His Holiness the Je Khenpo and Her Majesty Queen Mother Dorji Wangmo Wangchuck. On the final day, His Holiness will administer Medicine Buddha empowerment. It is to spiritually cleanse and revitalize the Faculty of Traditional Medicine and its hospital. Bhutan is currently drafting its Nationally Determined Contributions, or NDC 3.0. It is a climate action plan that each country submits under the Paris Agreement to reduce greenhouse gas emissions and adapt to the impacts of climate change. And this time, voices from the youth will also be included. More than 1,000 students from six districts were engaged in youth climate consultation. One of the key findings was the disruption of education caused by seasonal flash floods and landslides affecting access to schools. Some focused on water, sanitation and hygiene, with students reporting missed classes due to inadequate facilities. Psychological distress from disaster exposure and lack of preparedness in schools also emerged as a concern. In southern regions, health impacts such as dengue and trauma from disasters were also highlighted as causes of anxiety among students. Among the key recommendations were the integration of climate education, strong disaster preparedness, and local response capacity, and improved services linking climate impacts to physical and mental well-being. Student representatives presented over 22 recommendations. So youth are incredibly important in the fight against climate change because it is us youth who have to face its long-term consequences. And we bring fresh perspectives and innovative solutions against climate change. And our voices raise awareness, drives grassroots actions, and holds leaders accountable. Practical learnings are crucial for youth to understand climate change because this approach allows youth to understand climate change in real life and increase their understanding and sense of responsibility. Achieving these goals requires the active participation of all segments of the society, including children and youth, who together make up more than 40% of the country's population. NDCs play a crucial role in achieving the objectives of the Paris Agreement, particularly the target to limit global warming to well below 2 degrees Celsius, ideally to 1.5 degrees Celsius. This is Devika Pradhan for BBS News. Bhutan's economy showed strong signs of recovery and growth in 2024. According to the National Account Statistics 2025 launched today, the country recorded a GDP growth rate of 7.5%, a significant increase of 2.87 percentage points from 2023. Among the three broad economic sectors, the tertiary sector, which includes services such as hotels and restaurants, finance and insurance, retail and communication, continued to dominate, contributing 54% of the economy. An increase in the tertiary sector's contribution generally indicates that more economic activity is happening in the service industry. The secondary sector, including manufacturing and construction, made up 31%, while the primary sector, comprising agriculture, forestry, and livestock, contributed 14%. Globally, the GDP growth is like little more than 2%. But however, in the context of South Asians, so it is like 5%. But when it comes to our context, so it has done really good session with the 7.5%. I think it's the one of the highest within the region as well as global. I will not say globally, but compared to global average, so Bhutan's GDP has done very well. For an individual household, what it represents is that as the economy booms, there's more opportunity for investments and things like that. And 7.5 growth rate, what it translates into is increase in productivity of the individuals. The Finance Ministry had projected an 8.9% GDP growth for 2025, with the economy recording a 7.5% growth in 2024. An official from the ministry said the forecast remains on a stable growth path. We are quite confident that this growth rate will be achieved. As I said, it's mainly on account of Punatsangchhu 2 commissioning, and then you have seen the progress over the period which has been reported on a timely manner. And until now, when we have updated our forecast, it holds true. The size of the economy for 2024 was estimated at over 280 billion ngultrum, marking an increase of more than 31 billion ngultrum compared to the previous year. Samten Dolkar, BBS News. More than a dozen cattle have been killed in Issu Gewog in Haa over the past 3 months as residents grapple with repeated bear attacks that show no sign of stopping. Gewog officials report that a lone bear has been targeting livestock since April, with attacks becoming more frequent and aggressive in recent weeks. At least 18 cattle have been killed and three injured in Issu and neighboring Samar Gewogs. What has raised alarm is the bear's increasing proximity to human settlements. It has been sighted as close as 100 to 300 meters from village outskirts and appears unfazed by people or efforts to scare it away. The bear has attacked not only free grazing cattle in the forest, but also those tethered near homes. Such behavior is considered unusual for this time of year, with bears typically less active in these areas. The pattern has left villagers worried for their safety. In response, many residents have moved their cattle closer to home and remain on high alert. The village has also made efforts to close all possible entry points to the villages. Forestry officials have been deployed to the area to monitor the situation, but there have been no concrete measures taken to prevent further losses or assess whether relocation of the bear is necessary. དོམ་འདི་གིས་བསད་སའི་ས་གོ་འདི་ཚུ་ག་ར་ང་བཅས་ར་གཡུས་ཀྱི་ཉེ་འདབས། The attacks are happening very close to our homes and we are worried the bear might start attacking people next. We have reported the situation to forestry officials and asked for their help. We just hope this is resolved soon. ཏེ་དེ་ལས་ཡར་རུ་ནགས་ཚལ་གྱི་འགོ་དཔོན་ཚུ་ལུ་སྙན་ཞུ་འབད་ཡི། རྫོང་ཁག་བདག་སྐྱོང་ལུ་སྙན་ཞུ་འབད་ཡི། Gewog officials are urging the public to report sightings and avoid forested areas when alone. So far, no human injuries have been reported. For Namgay Wangchuk and Karma Samten in Paro, this is Singye Dema for BBS News. To tackle future congestion and support inmate reintegration, a new skill-based rehabilitation center at Yarju in Wangdue Phodrang is being constructed. It is expected to open in 2 years from now. This is Zhemgang Central Prison in Thimphu, the largest prison in the country. Though the prison's capacity is 400, the prison currently has more than 600 inmates. Today, nearly 1,300 inmates are being deployed across 20 open-air prisons nationwide, with the majority being placed at the Gyalsung project sites. This is the immediate solution to the overcrowding in prisons. As part of the long-term strategic solution, the construction of Yarju Wholesome Open Air Project began in November last year. After the completion of the Yarju Wholesome Open Air Prison Project, it will be able to house 500 inmates. Currently, there are some 2,000 prisoners in the country. Tashi Dekar, BBS News. The Education Ministry is reviewing the findings of the teacher requirement exercise. It was done to find out teacher surplus and shortages. Based on this, the ministry will implement necessary actions, including redeployment, retraining, and targeted recruitment to ensure that teacher distribution effectively meets the actual needs of schools and students. Education Monitoring, Management and Information Service ཟེར་སླབ་ཨིན། ཨ་ནི་འདི་ད། The Education Monitoring, Management and Information Service has been improved, and we are studying the outcomes of the trial. This includes exploring the possibility of setting limits on student intake in schools. Additionally, we are examining how many students a classroom can accommodate and determining the number of sections each school can have. After reviewing all these factors, we will be able to assess whether there are enough teachers or if more are needed. དེ་ལས་རྐྱངམ་ཅིག་སློབ་དཔོན་མངམ་མས་ག་ཉུངམ་མས་ག་དེ་ཨ་ནཱ་ལས་ཧ་གོ་ནི་མས་ཟེར་ཞུ་ནི་ཨིན། The Cabinet has approved the new Foreign Direct Investment Rules and Regulations 2025. It will replace the FDI Rules and Regulations 2019 and 2014. The revised framework aims to facilitate easier business operations for foreign investors in Bhutan and support private sector growth. It simplifies procedures and allows investments in more sectors. It will officially be launched next week. ང་བཅས་ར་གི་རྒྱལ་ཁབ་ནང་ལུ་དཔལ་འབྱོར་ཡར་དྲག་གཏང་ནི་གི་ནང་ལུ། We looked at boosting our economy, developmental goals, and aligning with international FDI rules and regulation while revising the framework. Our private sector need new laws and regulation to boost their growth. We have considered that as well. This policy will benefit our country. 2025 ཅན་མ་གི་འདི་ཕན་ལ་སྦོམ་སྦེ་ར་ཐོན་འོང་ཟེར་ཞུ་ནི། It may soon become easier and faster to transport goods to remote locations in Bhutan. This can be made possible through the use of drones. To study the feasibility of this technology, a demonstration flight today successfully delivered a bag of rice from Sangay Gaon to Phajoding in Thimphu. This is a part of a bigger initiative to use drones to deliver food and medicine, among others, to remote locations of the country. This is the drone used for the demonstration. Called as Sable 20, it is an unmanned drone capable of carrying goods up to 20 kilograms. Today, it is loaded with this bag of rice. Operated by a remote controller, it flies to Phajoding Monastery. The 10-minute flight is captured by another drone. Upon reaching Phajoding, the delivery was received with the traditional prayer ceremony by the monastery's lam. This symbolic gesture is described as convergence of innovation and spirituality. This initiative is led by the Druk Holding and Investments. Endeavour Air, a private Indian drone technology company, is providing the technical expertise. Thing that we did today and deliver a rice bag to a monastery, it actually takes like 3 hours, but we did it in like 10 minutes, and then we came back as well. Test flight དེ་ཁ་ཙ་ཁ་ཉིནམ་ང་བཅས་ After conducting the test flight at around the end of May and area inspections being done, the team left back. Then we planned for the demonstration. During the phase, we identified two bases for the demo flight. So, through rigorous planning, we were able to do the demo flight from Sangay Gaon to Phajoding today. དེ་ཅིག་ཕར་ཨ་ནི་ཕ་ཇོ་སྡིངས་ཀྱི་མཇུག་ལུ་སྦེ་སྦེ། The project aligns with the government's efforts to overcome geographical and infrastructural challenges in transportation using advanced technology. སོ་སོ་ཨེ་རི་ཡ་ནང་ལས་ཨེགསི་པི་ལོར་འབད་ནི་གི་ཊའི་འབད་དོ་ལགས། We are trying to explore other areas to use logistic drones in delivering medicines, for carrying construction materials and conducting power line inspections. These are our tentative plans. ང་བཅས་ད་ལྟོ་འཆར་གཞི་ཡོད་ལགས། We also have other drones as well that can also carry up to 70 kgs. This drone can also act like a firefighting drone, where a nozzle can be attached to it and it can tether in the air and it can spray through the fire hazards. On top of that, emergency medicinal supplies, those can also be carried out. Officials now aim to develop a system to operate delivery drones in Bhutan. This is expected to improve critical service delivery and position Bhutan as a hub for emerging technology adoption. Kezang Chopel, BBS News. A recap of our main stories. His Holiness the Je Khenpo presiding over Sangye Menla Drupchen. Country records 7.5% GDP growth last year, nearly 3 percentage points higher than 2023. And government approves new foreign direct investment rules to boost investment and private sector growth. In the weather forecast, mostly cloudy to cloudy weather with light to moderate rainfall is expected across the country tomorrow. And on Sunday and Monday, mostly cloudy to cloudy weather with light to moderate rainfall is expected across the country, with heavy rainfall likely in some areas of the southern region. A few places in the country are likely to experience thunderstorms during the same period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. The Bank of Bhutan thereby announces the open auction for the sale of Viewpoint Resort in Trongsa on as is where is basis. The auction will be held at the Training Hall, second floor, Corporate Office, Norzin Lam in Thimphu on 22nd of August 2025 at 10 a.m. For details, please call 17908633 or 17990098. The Dzongkhag administration in Mongar informs that the 8th Dzongkhag Tshogdu session of the third local government will commence from 18th to 19th of August 2025, corresponding to the 25th till 26th day of the 6th month of the Bhutanese calendar. During the session, the report on the results of the work for the year 2024 to 2025, the budget for the years 2025 and 2026, and other important issues will be discussed. Therefore, any agenda which are immensely beneficial for the nation should be submitted to the office of Dzongkhag Tshogdu within 11th of August 2025 before 10 a.m. The agenda and bill submitting after the given deadline shall not be accepted. In this regard, the members of the Dzongkhag Tshogdu and concerned officials are requested to make your presence at 8:30 a.m. on 18th of August 2025 in the old Dzongkhag Tshogdu Hall. The Department of Energy under the Ministry of Energy and Natural Resources in Thimphu invites the interested applicants to apply for the solar water heating systems to be rolled out as part of the ongoing project under the cost-sharing mechanism. The application form can be accessed from www.moenr.gov.bt. The duly filled application must be submitted to the department within 15th of August 2025. For further clarifications, please contact or WhatsApp the focal person at 17406872 or email at ksingay@moenr.gov.bt during office hours. The Bhutan Broadcasting Service would like to invite sealed quotations from eligible firms for the supply of tires and tubes for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. The Department of Agricultural Marketing and Cooperatives informs all farmers and the general public that the wholesale vegetable market at Babesa will commence operations starting 2nd August 2025. Farmers and sellers currently located at the temporary site in Olakha are requested to relocate to Babesa on the aforementioned date. They appreciate your cooperation and look forward to a smooth transition. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02322600 during office hours or email at procurementbbs.bt@gmail.com. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS, and late fees. Any repayment shall be adjusted in the order of late fees, interest accrued, and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit in corporate office at 02321161 or 323487 or extension number 363. The Bhutan Broadcasting Service would like to invite sealed quotations from eligible firms for the annual best management services for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. The Bhutan Broadcasting Service is pleased to re-announce an open auction of two electric vehicles on 7th of August 2025 from 10:30 a.m. onwards. Interested bidders are requested to deposit an earnest amount of Ngultrum 10,000 along with a registration fee of Ngultrum 300 on or before 10 a.m. on the day of the auction. For inspection and further details, please call 17698785 or 322600 during office hours. Kuzuzangpo and welcome to this program. I'm Samden Dolkar. Bhutan's national digital identity, launched in 2023, promised to make our lives easier, safer, and more connected. Now, with powerful new features like biometric liveness checks, image-based credentials, and secure in-app communication, it's time to ask the real questions. Has it truly made a difference? Are people using it? Is it solving the problems it set out to fix? In today's discussion, we go beyond the features and look at the real impact of NDI on everyday lives. And to talk about this, we have Pallavi Sharma, who is the lead for marketing and communications at Bhutan NDI. And next we have Anand Acharya, who is the product lead for Bhutan NDI. Welcome to the program and thank you for joining us. Now, to start off, NDI has been around for a while. What's new in this rollout? All right, I'll take that. So, we recently launched an advanced set of features. These are value-added services. They include in-app OTP, biometric liveness verification, peer-to-peer chat, which allows users to chat with individuals through the Bhutan NDI digital wallet, and image as a verifiable credential. So this is mainly to incorporate requirements around eKYC for regulated sectors like financial institutes as well as telecommunications. Now, to you, Anand sir, how are you measuring the success and effectiveness of this whole NDI? So, yeah, since NDI, it uses a decentralized approach, so we don't have a direct metrics to how to measure the success, but we have a set of data sets which of course give us a bit of a insights into how people are using it or what are the main features being used. So, for now, what we have seen is the, after we have launched these new features, we have seen a certain rise in the number of people using this. So, as per our last number, we had almost 387 users who have installed this app, wallet. And then before that, of course, we were lingering around 300,000. So, we do have metrics like how many has onboarded and through our Apple app and the Play Store apps, we can get these numbers. And then the features, of course, which feature who is using is we can only find it through the organization we have integrated with. So, like, for example, with the BOB, they have certain features they have integrated with, and with, I think we have a new one with NPPF that's coming up, where this image as a VC and liveness is going to come into picture. So, those information, of course, being decentralized and consent based, those information can only be extracted through those organizations. So, that's why we get the proper consent from them before we get the information. So, yeah, so bits from whatever information we are getting, so these new features are being used very efficiently by these organizations. In fact, with NPPF, we are going live with this liveness feature. And surprisingly, P2P chat is something that has, I think, been popular among our users. Right. So, we are talking about new features, and yes, there are, like, four new features. Can one of you talk about these features briefly? Okay. So I'll just go one by one. So image as a VC. So usually, if you look into the current eKYC integration we have done with organizations like TashiCell and BOB. So right now we are only giving them information like text-based information like your name, your CID number, and henceforth. But what we saw was, so all these features actually is developed with their requirement gathering that we have done. So if you see, currently the eKYC only has the text, but this image as a VC is been used when we fill up those form using this text and VCs la. So, like, it was not complete before because we were only sending text-based information. Right now, for filling up or opening an account, you would need a passport size image. So that is something that we have solved that issue. Not issue, I think that was some weakness that we had that we have solved it through this image. But when we say image, it's not just a regular image that we are sending. So this image, when uploaded to your wallet, actually we cross-verify with Department of Civil Registration, which makes sure that I give my right image to wherever I'm sending, and that image is verified by the Department of Civil Registration. In the same way, we have OTP. So OTP basically, if you look into the current practice, this OTP has been sent by telecom industries la. So what that means is that there's a certain third party that has the access to whatever OTP you are sending. So even if you are communicating between a bank and you, the OTP needs to go through a third party, whether be it telecommunication or thing. So what we have solved with this OTP is that NDI, we have a one-to-one relation with all the organizations. So me as an individual, if I connect to banks, and if bank need an OTP, we need not have to route it through a third party because it can be directly sent to me. So in this way, we are stopping all the scam and phishing activity that is quite in news these days. And then another one is liveness. So if you see, there are certain transaction that happens is like, maybe let's say it's a high value transactions la. So that needs like, according to our last information, was it 500,000? That was 1 million. Okay. So according to our last one, so any transaction more than 1 million had to have a kind of a approval from RMA or banks. So that is now, we have solved that issue by having a liveness test where we test if it's the real person doing the transaction. Okay, okay. So that's about four features. If you have anything to add. Yeah. So, like, he already covered the features, right? But I did want to cover, you know, what it means for the users as well, and as well as for the ecosystem. Like Anand already mentioned, we do requirement gathering. So when we are using, you know, when we are gauging the experience of users, we not only look at the experiences of our customers or the end users, which is the citizens, but also of the companies who have integrated with us la. So it was based on their requirements that we identified these new features, and going forward, we will continue to do that. The idea is to create a very secure digital ecosystem. So if you look at these choices of new features that we worked on and we prioritized, it is mainly to ensure that, you know, we focus on things like reducing identity theft, fraud reduction, especially for high value transactions, be it in the banking sector or as well as even, you know, property transactions. We are also looking at e-voting so that, you know, we also prioritize convenience for citizens. So the impact is, you know, very long-term impact that we are targeting. But we hope that even in the near term, users can continue to experience convenience and ease of use when they are accessing both public and private services. Okay, so when we talk about e-voting, what are we talking about here? Like voting as in, like, political voting or? Yeah, political voting. So as of now, it requires, you know, voting requires individuals and citizens to travel to their own constituencies, and that can be very far from, you know, where an individual is based or working. So what e-voting will do is enable citizens to vote from wherever they are based. By that, I don't really mean, like, vote from their couches at home, because it still requires a certain measure of, you know, integrity in these kind of, you know, democratic activities. So while they will be required to go and visit a kiosk or, you know, a polling station, they don't have to travel back to constituencies. This is not only going to help citizens, you know, save a lot of time and cost, but it's also going to help the government firstly increase the number of votes and secondly, you know, reduce their own costs of, you know, that goes into conducting these elections. Okay, right, right. Interesting. Anand sir, now, you said that the peer-to-peer chat feature is really popular amongst the four features that NDI currently has. Now, because we also have other apps like WhatsApp, why shouldn't we use that and why should we use peer-to-peer chat feature on NDI? So the peer-to-peer chat that we talked about is usually, so if you look into other chat features, there usually is, the server is outside of Bhutan, like there's something where there's a centralized server always involved, where you, whether you like it or not, there it goes through, routed through the outside networks, and also, it has a, although there are encryption, but in the P2P chat in Bhutan is firstly, I think it's Bhutan centric, so it's developed especially for the need of Bhutan. So we are actually targeting government communications. We are also targeting secure based communication. Of course, it doesn't have other features like photo sharing or thing. It's just text based chat for now, which we are going to develop into further other features in going forward. But now the P2P chat is that all the text or the chat is, of course, is securely encrypted based on the secure encryption that we use. So we use a very secure encryption called Kyber Sky Crystal encryption. And also, it is purely P2P, saying that there is no centralized server or any server involved in the middle. So usually, what digital identity, you have to go a bit behind and see what actually digital identity is. So how you know me and how I know Pallavi are two different identities, right? So how I know Pallavi and how you would know or identify Pallavi is entirely to the context of your involvement or engagement with her. So in the same way, the P2P chat, so wherever it's not something that you can just create a connect, I mean, you can just find someone and create a connection, but there is a process in which I can connect with you one to one, and that chat only resides either in yours or mine, I think in both yours and mine wallet la. So there is no way in which there is a third party which is snooping on whatever chat that's going on between the two persons. So in that way, it's quite unique, and also, it's very rare for someone to have developed this in a decentralized environment. So it's always a centralized service which is involved in all the other chat that you had mentioned before. Right, right. Now, all these features sound very interesting, but now, BBS did a story in April this year on NDI, the awareness program on NDI, and we received a lot of comments. So can we have the comments on screen, Facebook comments? Right. So a lot of people are saying, you know, I mean, I can read the first comment, like, before giving awareness program on NDI, it must properly fix technical issues that NDI is facing when it cannot operate smoothly. How can this awareness program be effective enough? And the other comment says, the service is so poor, sometimes you can't log in, please give better service. And Anand sir earlier spoke about how this is a success. Now, how, because there are so many technical issues, how are you trying to solve it? And do you take the accountability that there is a problem, technical issues? I think so. The issue that you have highlighted, of course, there are sections where there is a equal combination of technical problem, and I think there is, I mean, there has been not much of awareness of how to use it, because there is an equal amount of people not actually understanding how to use it, and there are technical problems, which, of course, we, when being a decentralized system, which was, I think, the first one in the world, there were some technical limitation to how it could be used. So those, of course, going forward, we had a small problem called scaling problem, in which we had not anticipated this massive uses of system. So, and then we did find the problem at that point, and then we have been working on how to solve it, and I think to some extent, going, I think last two, three months back, we have almost, it's technically, it's been almost been solved. I think the best proof or I think best presentation of that is when we are doing the bond for the, with RSEBL for GMC. I think that the system was very smooth and very efficient la. So that's why we could, in combination with RSEBL, we could reach the targeted amount quite earlier, because most of the bond could only be purchased or the eKYC information could only be done through NDI la. So that was a testimonial of that, what we have worked forward to make it more smoother la. The other thing, of course, equally important is that the user needs to be educated, which of course we might not have done, like, to some extent that we would like to do, mainly because of lack of manpower, because NDI is a bit small team, and then I think Pallavi is continuously working on doing, educating the user. So I think with this feature and also whatever mitigation we have done, I think we have, to some extent, we have already technical features, we have already solved that issues. And there's also another issue. A lot of people are also asking about how the biometrics for this NDI was collected, like, five, four years ago by DCRC. And, like, for example, let's just cite my example. I've gained quite a lot of weight in this 4 to 5 years. So there are people who gains a lot of weight, there are people who loses weight, there are people whose, you know, face feature change over time. So now, will the NDI app recognize these people even after years of, you know, change? I think this is a common question that we get. So for NDI, for this biometric feature, we have bought a license. I think we use something called Regula system, so which are NIST. So there's a US-based cyber security standard called NIST standard. So it's supposed to be, it needs to be rated with that NIST standard for us to use the Regula biometric facial matching system. So we have used that Regula service for matching the biometric images. So right now we are getting images from two sources, which is, I think, one is called the NDI, which I think this other NDI that was carried out five, six years back. And then there's another source from Department of Civil Registration, which earlier when it's the much earlier system where people who has not have their, the new pictures taken, their picture is already always there la. So those are the two reference point we take for matching your biometrics image. But we don't do a raw matching of the image because it's quite, it's not advised to do that. So what we have done is we have made a templatized image of everyone la. So it's basically we have converted from image to a certain number of your facial points, which is called templates, which is basically a bunch of numbers la. So which your face is translated to that. So in that way, we actually compare whatever you are doing on the wallet with that templatized image la. So going back to the question, even, like, even if it is 10 to 15 years of the difference between now and your picture, we have not had any image. And I think I myself actually have not done the NDI photo la. I think my image in DCRC is quite a long time back. I think it's almost 10, yeah, I think it's 10 years back, which I've kept it, like, for my own, for our testing features. So we, in that matter, we have not really had any problems with people not being matching the face because it was quite old picture. Of course, there are some certain technical issues which we go and connect with them personally in order to get it solved. But apart from that, that it should not be a bigger issue. Right, right. Now, Pallavi, are government offices and businesses fully using NDI now? Yes, absolutely. So we are continuously integrating with governments. So the integrations happen in two ways. One is we reach out by identifying certain target sectors. These are identified mainly based on, you know, how critical is the service that they provide. One, or the second one is how frequently they are being used by customers. And we reach out to these organizations both in the public and private sectors, and then we conduct a roadshow and we get them to integrate. The second is organizations themselves identify a use case with NDI, particularly around, you know, fraud reduction and identity-related authentication that needs to be incorporated into their business process, and then it comes from there, from their side. So now we have integrated with, you know, a lot of companies. I think with G2C, it's over 50 G2C services. Then we have also completed integration with almost all the banks for eKYC. So this is mainly going to help users, you know, complete remote onboarding into the banks. So now you don't really have to visit a bank, you know, a bank branch to open a bank account. Then we also completed integration with both the telecommunication service providers. We do eKYC and registration for Gyalsung. Then we are also integrated, we have completed integration with RCSC, TTPL for all the DHI companies and, you know, DHI itself. So, and we have also completed integration with RUB for, you know, providing academic and student credentials. So organizations are starting to use it. Initially, when we started, you know, building these use cases, we were looking at, you know, firstly catching the low-hanging fruits, right? So we began with doing just passwordless login for most of these systems. But now we have moved to, you know, level 2 kind of integration, which basically means that users can get verifiable credentials into their wallet, and then using these verifiable credentials, they can access other services and portals of the service providers. And these are like, for example, opening bank accounts and, you know, sharing, logging into others' websites and portals and things like that. So we are continuously building these levels, and the idea is to get to a point where, you know, you don't have to submit any physical documents, but you can just use your verifiable credentials to access one service from another service provider by just, you know, using these credentials. So they have started using, like Anand already mentioned earlier, RSEB was a really big, you know, a big success for us. While I think RSEB bond was open for about a month, in the first, you know, first few weeks, of course, there was, you know, slow rate of how many bonds were being purchased, right? But then, on the last, I think, last day or last two, three days, the volume of transaction was such that we saw 1 billion worth of bond being bought in those last two or three days. So even at that time, NDI was able to handle that kind of scale, and, you know, it really simplified purchasing a bond. So in the traditional way, if you were to suppose, you know, buy a bond of this kind, you would have to go to a broker, you would have to take a witness, you would have to buy legal stamps and, you know, fill out an extensive form to, you know, meet all the KYC requirements by both RSEB as well as RME. But with NDI, we have incorporated and integrated these kind of compliance so that everything is automated through the platform itself, and users were just, all they had to do is scan a QR code, and then all of their data was being pulled from their wallet and getting populated, and they were able to, you know, purchase the bond. And I think that's the, you know, difference I would like to highlight, because that you were able to do this in such a short period of time, and it didn't require extensive paperwork. It didn't require you to get another person witness to, you know, take time out from their lives and go and sit with you to complete this form, right? So that's the kind of impact we hope to have, so that, you know, every kind of digital process and services can be accessed with convenience and ease for the users. But definitely, it is a long journey, and, you know, users have to be patient while we, you know, better the platform and iterate. Right. Okay. So I'll give the last question to Anand sir. Now, what more needs to be done to make this NDI more useful, trusted, and more user-friendly, efficient? Yeah, of course, like Pallavi mentioned, so it's being a decentralized system. So firstly, of course, we have to have more of a, so when we launched our NDI, so the app also that we have right now, the wallet, it does lack certain UI features which might be ease of use, because it was also a first of its kind of product that we launched. So Right now we are taking feedback, like Pallavi mentioned, so we are taking this feedback, we incorporated this feedback to make it so we are targeting in October to have another launch of the new wallet where it will incorporate all the feedbacks that we have had from our users and also from our stakeholders. So that is going to make the app more user friendly, and also people who are not that digitally savvy can also use it la. So that's one approach. The other approach is that making it user friendly is one approach. The other is to make it more of a value. So that is needed because we are basically carrier of information. So we get certain information from organization A, and that information on your wallet assimilated with whatever information you have prior can be used for, let's say, organization B, where they need certain information about you. So instead of that organization talking to organization A and B behind your backs and talking and getting your information, it needs to be sent from your wallet la. So what happens is, what I mean from there is that we need to integrate with more organization, which we are doing it right now. So I think from this month we are really driving up, trying to have a more communication with organizations, and the more information those organization gives to our wallet, the more powerful and useful the wallet actually becomes la. So right now, by default, you have your CID information, and then you have your permanent address, which is a default information you have on your wallet. But we would need further more information on your wallet to actually people see the actual power or the use cases that can be done through this wallet la. So our next step is to integrate with more organization and have more information that can be used for other use cases. And we are soon launching another version called mobile verifier la. So basically, it's kind of a mini version of the NDI wallet, where we are extending the QR code or login features can be used by mobilely. I think the best example would be, let's say, a traffic police la. So they can verify whatever information on your wallet, be it license or CID, for if you are moving throughout the country. So it can be verified anywhere in the country. People don't need computer. So that basically we are going to launch it, I think, in the coming weeks. And also there is another feature called digital signature la. So this is a feature that, so right now for all digital signature we are using international features like DocuSign and all those things, which of course has their own centralized system, and there are lots of process that needs to be done to that. But Bhutan NDI, we have simplified everything, so we have made it very Bhutan centric, and that digital signature is, I think we have already talked and integrated with few of the organizations, so it's going to be coming in production, I think, mostly maybe in August na. So at that point, that gives the power of signing documents and then verifying it with our digital signature within using Bhutan's own context la. So those are the features that we are building up, and we are hoping that people will see more use cases and power of Bhutan NDI app with a wallet with that features la. So those are our strategic decision for now. Yes, yes. All these features sound very interesting, but we all know at the end of the day, real success is measured in people's experience and whether, you know, it is faster, safer, and convenient. So, yes, we come to the end of this conversation, and it helped us reflect not just on what NDI can do, but whether it's really working for people, which is, like, built for them. So, yes, thank you so much for joining us, and we wish you best of luck for, you know, any features coming on again in the next few days, few weeks, months, and years. Thank you. The Bank of Bhutan thereby announces the open auction for the sale of Viewpoint Resort in Trongsa on as is where is basis. The auction will be held at the Training Hall, second floor, Corporate Office, Norzin Lam in Thimphu on 22nd of August 2025 at 10 a.m. For details, please call 17908633 or 17990098. The Dzongkhag administration in Mongar informs that the 8th Dzongkhag Tshogdu session of the third local government will commence from 18th to 19th of August 2025, corresponding to the 25th till 26th day of the sixth month of the Bhutanese calendar. During the session, the report on the results of the work for the year 2024 to 2025, the budget for the years 2025 and 2026, and other important issues will be discussed. Therefore, any agenda which are immensely beneficial for the nation should be submitted to the office of Dzongkhag Tshogdu within 11th of August 2025 before 10 a.m. The agenda and bill submitting after the given deadline shall not be accepted. In this regard, the members of the Dzongkhag Tshogdu and concerned officials are requested to make your presence at 8:30 a.m. on 18th of August 2025 in the old Dzongkhag Tshogdu Hall. The Department of Energy under the Ministry of Energy and Natural Resources in Thimphu invites the interested applicants to apply for the solar water heating systems to be rolled out as part of the ongoing project under the cost-sharing mechanism. The application form can be accessed from www.moenr.gov.bt. The duly filled application must be submitted to the department within 15th of August 2025. For further clarifications, please contact or WhatsApp the focal person at 17406872 or email at ksingay@moenr.gov.bt during office hours. The Bhutan Broadcasting Service would like to invite sealed quotations from eligible firms for the supply of tyres and tubes for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. The Department of Agricultural Marketing and Cooperatives informs all farmers and the general public that the wholesale vegetable market at Babesa will commence operations starting 2nd August 2025. Farmers and sellers currently located at the temporary site in Olakha are requested to relocate to Babesa on the aforementioned date. They appreciate your cooperation and look forward to a smooth transition. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02-322-600 during office hours or email at procurementbbs.bt@gmail.com. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS, and late fees. Any repayment shall be adjusted in the order of late fees, interest accrued, and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit and corporate office at 02321161 or 323487 or extension number 363. The Bhutan Broadcasting Service would like to invite sealed quotations from eligible firms for the annual pest management services for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322-600 during office hours or email at procurementbbs.bt@gmail.com. The Bhutan Broadcasting Service is pleased to re-announce an open auction of two electric vehicles on 7th of August 2025 from 10:30 a.m. onwards. Interested bidders are requested to deposit an earnest amount of Ngultrum 10,000 along with a registration fee of Ngultrum 300 on or before 10 a.m. on the day of the auction. For inspection and further details, please call 1769-8785 or 322-600 during office hours. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo dum and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la.